པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་ཧྲིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཚུ་ཕུལ་ཏེ་དེ་གི་བསྟུན་ཞིནམ་ད་དེ་བཞིན་མི་ལས་རིམ་འདི་ཚུ་རིམ་པ་སྒྲིག་སྟེ་གི་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཡོངས་ཚོགས་སྡེའི་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་ཆུའི་ཉེན་སྲུང་དང་རྐ་འཛིན་སྐྱོང་གི་དོན་ལུ་ཏེ་ཆུ་ཁྲལ་དུམ་གྲ་རེ་བཀལ་དགོ་པའི་གི་གྲོས་འདེབས་ཕུལ་ནུག། ཨིན་རུང་འཐུས་མི་ལ་ལུ་ཅིག་གིས་ཆུ་ཁྲལ་བཀལ་ནི་གི་འོས་འབབ་དེ་ག་དེ་སྦེ་འོང་ག་ཟེར་བའི་གི་ཚ་གྱང་ཚུ་ཞུ་ཡོདཔ་ཨིན། ཏེ་གྲོས་འདེབས་དེ་ཡང་གནམ་གཤིས་དང་མཐུན་པའི་ཆུའི་རྐ་འཛིན་སྐྱོང་གི་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་བའི་སྐབས་ཕུལ་ཡོདཔ་ཨིན་མས། འཐུས་མི་ལ་ལུ་ཅིག་གིས་ཞུ་མི་ནང་མི་ཚུ་གིས་ཆུ་ཁྲལ་འདི་ཧེ་མ་ལས་ར་བཏབ་དོ་ཡོདཔ་ལས་ཁྲལ་ཐེབས་བཀལ་དགོཔ་མིན་འདུག་ཟེར་ཨིན་མས། ད་གལ་སྲིད་ག་དེམ་ཅིག་སྦེ་ཁྲལ་དུམ་གྲ་རེ་བཀལ་དཔ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་མི་གིས་ཁྲལ་ཅིག་ཕུལ་བའི་སྒང་ལས་དེ་ལས་ཁོང་ར་གི་སེམས་ཤུགས་ཀྱིས་བསྐྱེད་དེ་གི་སྦེ་ཏེ་བདག་དབང་བཟུང་སྟེ་གི་སྦེ་འབད་ནི་ནང་ལུ་འདི་ཏེ་ཨ་ཙི་ཅིག་ཏེ་དོགས་པ་ཆགསཔ་མས་ཟེར་ཞུ་ནི། ཨིན་རུང་ཚོགས་ཆུང་གིས་འབད་བ་ཅིན་ཁྲལ་འདི་རན་ཏོག་ཏོ་སྦེ་བཀལ་འོང་ཟེར་ཨིན་མས། ཆུ་གི་རྐ་བདག་འཛིན་འབད་མི་མང་ཤོས་ཅིག་ལཱ་ཁག་ལུ་མར་སྡོད་མི་འདི་ཚུ་ཆུ་གི་རྐ་ཡོད་སའི་ས་གོ་ནང་ལུ་མར་སྡོད་མི་འདི་ཚུ་ཨིན་ཟེར་ལགས། ཨིནམ་ད་ལུ་ད་ཆུ་གཅོད་མི་འདི་ག་སྨོ་ཟེར་བ་ཅིན་མར་གཤོང་ནང་ཕར་སྡོད་མི་ཡུལ་ཆུ་འོག་ལུ་མར་སྡོད་མི་གི་མི་སེར་ཚུ་ཨིན་པས། འབདཝ་ད་ལུ་ད་ཆུ་འདི་མར་གྱི་གཅོད་ཡར་གྱི་ཚུ་ལུ་ཐོ་ཕོགམ་ཅིག་ག་ནི་ཡང་མེད། འབད་བ་ཅིན་དེ་དང་བསྟུན་ཏེ་སྦེ་གི་དང་པ་ཅིག་དམིགས་ཡུལ་དེ་ལས་བརྟེན་ཏེ་ལགས། ད་རུང་ཚོགས་ཆུང་གིས་ཞིང་ཆུའི་དོན་ལུ་ཆུ་འཐེན་ནི་གི་འཕྲུལ་ཆས་ལག་ལེན་འཐབ་མི་མི་སེར་སོ་ནམ་པ་ཚུ་ལུ་མི་ཁྲལ་མར་ཕབ་འབད་དགོ་པའི་གྲོས་འཆར་ཡང་བཀོད་ནུག། ཨ་ནི་གི་མེ་ཤིན་འདི་ཆུ་མར་ལས་བཏོན་ནི་གི་མེ་ཤིན་འདི་ཚུ་སྤྱི་འོག་རེ་རེ་གནང་སྟེ་ཡོད་ལགས་གཞུང་གི་ཁ་ཐུག་ལས། ཨ་ནི་གནང་མི་འདི་ཚུ་མར་ལས་ལག་ལེན་འཐབ་པའི་སྐབས་ལུ་གློག་མེ་ནང་འགྱོ་དགོ་འདི་གིས་གློག་མེ་གི་ཁྲལ་འདི་ཨ་ནི་ཝ་ཊར་ཨ་ནི་གི་ཧ་ཛརཌ་ཨ་ནི་ཝཊ་གནམ་མེད་ས་མེད་བོལ་ཊེཇ་ཧའི་འདུག་ལགས། ཨ་ནི་འབད་ནི་འདི་ཁོ་པམཔ་རྐྱབ་དགོ་ན་ཆུ་འདི་མར་ལས་ཐེབས་ན་ཨ་ནི་གི་འདི་ཁྲལ་འདི་ཏེ་ཨ་ནི་གི་བིལ་འདི་ལེ་ཤ་འོང་མས་པ་ལགས། ཏེ་ད་ལྟོ་ནཱ་གིས་གསུང་མི་གིས་ལ་ལུ་གསུངས་དེས་ལགས། ང་བཅས་ཀྱི་ཁྲལ་ཡངས་ཆག་100ཡུ་ནིཊ་100ཡོད་ཟེར། 100འདི་ང་བཅས་ར་གི་རུ་རལ་ནང་གྲོང་གསེབ་ནང་པ་ང་བཅས་ར་སྤྱིར་བཏང་གི་ཨ་ནི་ལུ་རྐྱངམ་ཅིག་ཐོབ་ལགས། ཨ་ནི་མར་ལས་ཝ་ཊར་པམཔ་ཡར་འཐེན་མི་འདི་ལུ་འདི་མི་ཐོབ་ཟེར་ཞུ་ནི་ལགས། འདི་རྒྱལ་ཡོངས་ཀྱི་དཀའ་ངལ་སྦེ་འདུག་ག་ཟེར་ལགས། རྫོང་ཁག་20ནང་ལུ་ར་ཏེ་ཆུ་འདི་ཚུ་པམཔ་རྐྱབ་སྟེ་གི་སྦེ་ཏེ་གློག་མེ་ལག་ལེན་འཐབ་དགོ་པའི་གི་ཏེ་མི་སྡེ་ག་དེམ་ཅིག་འདུག་ག། མི་སེར་ག་དེམ་ཅིག་འདུག་ག། ཁྱིམ་གུང་པ་ག་དེམ་ཅིག་འདུག་ག། འདི་ཚོགས་ཆུང་གིས་ཁུངས་སྐྱེལ་ཚུགས་ག་ཟེར་ཞུ་ནི་ལགས། ཏེ་གྲོས་འདེབས་འདི་བསྐྱར་ཞིབ་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་དང་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ངན་ལས་བཀག་སྡོམ་ལྷན་ཚོགས་ཀྱིས་སྤ་རོ་རྫོང་ཁག་བཟོ་རིག་སྡེ་ཚན་ནང་སྤྱི་ལོ་2018ལས་འགོ་བཙུགས་ཏེ་ཏེ་ལོ་6གི་ངན་ལྷད་ཀྱི་གནད་དོན་ཚུ་བདའ་ཟུན་ཏེ་འདུག། དེ་ཡང་ཞིབ་དཔྱད་འབད་བའི་སྐབས་བཟོ་རིག་འགོ་དཔོན་ཚུ་གིས་དབང་ཚད་ལོག་སྤྱོད་དང་ཡིག་ཆ་རྫུན་མ་བཟོ་ནི་དེ་ལས་ནང་སོ་སྤྲོད་ལེན་དང་ཏེ་གཡོ་སྒྱུ་གི་བྱ་ངན་ཚུ་འབད་ཡོདཔ་སྦེ་མཐོང་ནུག། སྤྱི་ལོ་2024དང་2025ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་ངན་ལྷད་ཀྱི་བྱ་ངན་ཚུ་ཡང་བཟོ་རིག་འགོ་དཔོན་དང་ཁག་འབགཔ་ཚུ་ཁ་སྡོམ་ཞིནམ་ལས་འབད་ནུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་བྱ་ངན་དེ་ནང་གཞུང་གི་འགོ་དཔོན་དྲུག་དང་སྒེར་གྱི་མི་ངོམ་21་འབྲེལ་གཏོགས་ཡོད་མི་དང་བསྟུན་གནས་སྐབས་ཅིག་གི་དོན་ལས་བཟོ་སྐྲུན་གྱི་ཆོག་ཐམ་བརྒྱད་ཆ་མེད་བཏང་དགོཔ་ཐོན་ཡི་ཟེར་ཨིན་མས། ད་རུང་ལྷན་ཚོགས་དེ་གིས་ནང་གསུག་སྤྲོད་ལེན་དང་ཁྲིམས་འགལ་གྱི་བྱ་ངན་འབད་ཡོད་མི་ལས་དངུལ་ཀྲམ་ས་ཡ་13་དེ་ཅིག་ལོག་ལེན་ནི་གི་རྩིས་ཡང་རྐྱབ་དོ་ཟེར་ཨིན་མས། ཏེ་བྱ་ངན་དེ་ནང་བཟོ་སྐྲུན་གྱི་ལས་འགུལ་17་ཚུད་དེ་འདུག། ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་ཟླ་བཞི་པའི་ནང་བཟོ་རིག་འགོ་དཔོན་གཉིས་བཟུང་མི་དང་བསྟུན་ཐིམ་ཕུག་དང་སྤ་རོ་ལུ་འབྲེལ་ཡོད་མི་ངོམ་ཚུ་འཚོལ་ནི་འགོ་བཙུགས་ནུག། དེའི་སྒང་ཡིག་ཆ་རྫུན་མ་དང་ཁྲིམས་འགལ་གྱི་དངུལ་གཏོང་ལེན་འབད་མི་གི་སྒྲུབ་བྱེད་ཚུ་ཡོད་མི་འགྲུལ་འཕྲིན་དང་གཞུང་འབྲེལ་གྱི་ཡིག་ཆ་དེ་ལས་གཞན་མི་མཁོ་ཆས་ཚུ་འཕྱོག་ཡོདཔ་ཨིན་མས། ཏེ་ད་རེས་རྩོད་གཞི་འདི་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ལུ་ཕུལ་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་དང་དྲོད་ཤུགས་ཀྱི་ཚད་གཞི་འདི་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་14་ཆད་པའི་15་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་རུང་ཏེ་ཡར་ངོའི་དུས་བཟང་ཕོགཔ་ལས་གནམ་ཁ་དགེ་བའི་ལཱ་ལུ་བརྩོན་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལཱ་འབད་བསྟུན་གྲོས་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་16་གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་ཆབ་སྒོ་ཡང་ཁུ་གནང་ནི་དང་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དར་འཕྱར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་གི་སྒྲིབ་བྱེད་འདི་ཚུ་མཛད་དགོ་ནི་ཨིན་པས་ཟེར་ཞུ་ནི། དེ་བཞིན་ཁྱིམ་ལཱ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གསན་གནང་ཟེར་ཞུ་གེ། བཀའ་དྲིན་ཆེ། བདུད་འཇོམས་ཁྲོས་མ་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་མི་དབང་ཡབ་སྲས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་བདུད་འཇོམས་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་ཕུན་ཚོགས་གླིང་བདུད་འཇོམས་ཁྲོས་མ་མཆོད་ཁང་ནང་ལུ་སྤྱི་ཟླ་12པའི་སྤྱི་ཚེས་10ལས་16ཚུན་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་ལོ་ལྟར་གནམ་ལྕགས་སྤུ་གྲི་གི་སྒྲུབ་ཆེན་དང་ཕུར་པའི་གཏོར་བཟློག་གནང་ནི་ཟེར་མས། སྒྲུབ་ཆེན་འདི་སྤྱི་ཚེས་16ལུ་དངོས་གྲུབ་བླང་བ་དང་བཅས་པའི་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་མས། ནམ་ཞིག་ཚེ་འཕོས་གྱུར་མ་ཐག་བདེ་བ་ཅན་དུ་སྐྱེ་གྱུར་ཅིག་ཟེར་གསུངས་དོ་བཟུམ་སྦེ་བདེ་བ་ཅན་གྱི་ཞིང་ཁམས་ལུ་སྐྱེ་ནི་གི་དོན་ལུ་སྐྱེ་བའི་རྒྱུ་བཞི་ལས་གཅིག་འདི་མགོན་པོ་འོད་དཔག་མེད་ཀྱི་ཞིང་ཁམས་ཀྱི་བཀོད་པ་སེམས་ལུ་དྲན་ནི་འདི་ཨིནམ་ལས་འོད་དཔག་མེད་ཀྱི་ཞིང་བཀོད་ཀྱི་མཐོང་གྲོལ་ཆེན་མོ་འདི་ཡར་མར་མཐོ་ཚད་ཕིཊ་35དང་ཕར་ཚུར་རྒྱ་ཚད་30ཅན་མ་འདི་སེམས་རྟོགས་ཁ་རྫོང་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་8ལས་ཁྲུས་གསོལ་དང་རབ་གནས་ཕུལ་སྦེ་ཆུ་ཚོད་10ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཇལ་ནི་གི་དང་འདོད་ཡོད་མི་ཚུ་གིས་མཇལ་ཁ་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་Cloud Servicesནང་ལུ་སྤོ་བཤུད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་སྦེ་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱིའི་ནང་ལུ་ཚུད་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ལུ་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་11ལས་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་སྤྱི་ཚེས་28ལུ་འགྲུལ་འཁོར་བཱས་ཀྱི་ཐོག་ལས་དེ་ལས་སྤྱི་ཟླ་12པའི་སྤྱི་ཚེས་29ལས་ནེ་པཱལ་ལུ་གནམ་གྲུའི་ནང་ལུ་སྦེ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་གནས་སྐོརཔ་ཚུ་སྟབས་བདེ་ནི་གི་དོན་ལུ་བཱས་གཅིག་རྐྱངམ་གཅིག་འབག་ནི་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱས་ཀྱི་ཐོག་ལས་ཐེངས་དངུལ་ཀྲམ་སྟོང་ཕྲག་25དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་སྟོང་ཕྲག་47སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91931715393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892262264ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77447700དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གི་ཉེ་འདབས་ཀྱི་འགྲུལ་སྐྱེལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། གལ་ཏེ་སྤྱི་པའི་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་དེ་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འགྲུལ་སྐྱེལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འགྲུལ་སྐྱེལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྱོན་ནི་དང་ཡང་ན་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་20232600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Explore Amazing Himalaya Tours and Treks གིས་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་བག་གྲོ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་ཨ་ཇན་ཏ་དང་ཨི་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཉིན་བྱེལ་གྱི་འཐུས་ཚུ་ལེགས་ཤོམ་སྦེ་ར་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་སངས་རྒྱས་རྡོ་རྗེ་དང་གཅིག་ཁར་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་པའི་བསྒང་ཡོད་མི་འབྲུག་གི་ཉ་རྒྱས་ཀྱི་འགྲན་བསྡུར་གཞི་འགྲན་མཐའ་དཔྱད་འདི་སྤྱི་ཟླ་12པའི་སྤྱི་ཚེས་7ལུ་དང་དེ་བཟུམ་སྦེ་མཐའ་དཔྱད་འགྲན་བསྡུར་འོགམ་འདི་སྤྱི་ཚེས་13ལུ་བུམ་ཐང་རྫོང་ཁག་ནང་ལུ་སྦེ་ཉིན་མ་ཆུ་ཚོད་2ལས་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ག་ར་གིས་ག་ནི་བ་སྤྲོ་སྣང་ཅན་གྱིས་འབྲུག་གི་ཉ་རྒྱས་འགྲན་བསྡུར་གྱི་ལས་རིམ་འདི་གཟིགས་ཏེ་ར་བཞུགས་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་ཨ་ནི་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་ཨིན་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྐད་ཡིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། མ་གཞི་ང་བཅས་ར་ལས་རིམ་གཟིགས་མི་ཚུ་ག་ར་གིས་མཁྱེན་ལགས། ང་བཅས་ར་སྐད་ཡིག་ཟེར་བའི་སྒང་ལས་ཆོས་དང་ལམ་སྲོལ་རིག་གཞུང་འདི་ཚུ་གི་གཞི་རྟེན་ཟེར་རུང་ཡང་སྐད་ཡིག་འདི་ཨིན་པ་ལས་བརྟེན་ཏེ་གི་སྦེ་སྐད་ཡིག་འདི་ང་བཅས་ར་གི་རྒྱལ་ཁབ་རང་དབང་རང་བཙན་གྱི་དོན་ལུ་ཡང་ངོ་རྟགས་ཁག་ཆེ་ཤོས་ཅིག་ཨིནམ་འདི་ལས་རིམ་གཟིགས་མི་ཡོངས་ཀྱིས་མཁྱེན་ཟེར་ཞུ་ནི་ཨིན་ལགས། ཨིན་རུང་ཡང་ང་བཅས་ར་ཡིག་ཚང་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རང་རང་སོ་སོ་གི་སྐད་ཡིག་དང་འབྲེལ་བའི་གི་ཡི་གུ་ཡིག་ཐོག་ལུ་འབྲི་དགོ་རུང་ངག་ཐོག་ལས་སླབ་དགོ་རུང་དེ་ཚུ་ནང་ལུ་ ལག་ལེན་འཐབ་ཐངས་ཀྱི་རིམ་པ་ནང་ལུ་འདྲ་མི་འདྲ་ལེ་ཤ་ཐོནམ་ཨིན་པས་ཟེར། དེ་ཚུ་སྟབས་མ་བདེཝ་ཡོད་མི་ཚུ་གི་གྲལ་ཁ་ལས་གཅིག་འདི་ང་བཅས་ར་ཡིག་ཚང་གི་མིང་སྦེ་འབྲི་རུང་འདྲ་རང་རང་སོ་སོ་གི་ཚོང་གི་མིང་ག་ཅི་ར་འབྲི་སྟེ་གི་སྦེ་འབད་རུང་ང་བཅས་ར་གི་སྐད་ཡིག་ནང་ལུ་དམིགས་བསལ་གྱི་ཁྱད་ཆོས་ཅིག་འདི་ཡི་གུ་ག་ཅི་ར་འབྲི་སྟེ་གི་སྦེ་འབད་རུང་འདི་གི་ཧེ་མ་ལུ་འབྲི་ནི་ཡོད་མི་གི་གུ་རྒྱན་ཟེར་མི་འདི་ཨིན་པས་ཟེར་ཞུ་ནི་ལགས། དེ་ནང་ལུ་ཡང་ལག་ལེན་འཐབ་ཐངས་ཀྱི་རིམ་པ་ཚུ་འདྲཝ་མི་འདྲཝ་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་ལག་ལེན་འདི་གཅིག་མཚུངས་སྦེ་འཐབ་ནི་གི་དོན་ལུ་ད་རེས་ལས་རིམ་ཅིག་ནཱ་ལས་ཕར་ཕུལ་འདྲཝ་ཅིག་འབད་བ་ཅིན་དེ་གིས་ཕན་རླབས་ཅིག་འབྱུང་ཚུགས་པའི་གི་རེ་བ་བསྐྱེད་དེ་གི་སྦེ་ནཱ་ལས་ཕར་ལས་རིམ་སྒྲིག་ནི་གི་གོ་རིམ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་གི་དོན་ལུ་ང་རའི་གི་སྐུ་མགྲོན་འདི་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སྐད་ཡིག་གོང་འཕེལ་གཙོ་འཛིན་འོགམ་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ལགས། ང་རའི་གིས་འཕྲལ་འཕྲལ་ར་ཞུ་བ་ཕུལ་དགོཔ་ཐོནམ་མས། ནཱ་གིས་དུས་ཚོད་བཏོན་ཏེ་གི་སྦེ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ནི་མ་གཞི་ང་ར་གིས་ཐིག་ཕྲེང་ཅིག་བཟོ་སྟེ་གི་སྦེ་ཡོད་ལགས། ཐིག་ཕྲེང་འདི་གསལ་སྟོན་མ་ཕུལ་གྱི་ཧེ་མ་ལུ་དང་པ་ར་ང་བཅས་ར་ནི་སྐད་ཡིག་གི་ནང་ལུ་དམིགས་བསལ་སྦེ་ལག་ལེན་འཐབ་ནི་ཡོད་མི་གུ་རྒྱན་འདི་གི་ཁུངས་དང་དགོས་པ་ཅིག་དུམ་གྲ་ཅིག་བཤད་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་ལགས། ལགས་སོ་ལགས། ད་དང་པ་ར་སློབ་དཔོན་ཕུན་ཚོགས་ཀྱིས་ཏེ་ལན་འདི་མ་ཕུལ་གྱི་ཧེ་མ་ད་རེས་ཏེ་ད་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་དང་པའི་གི་ཁ་ཐུག་ལས་ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ང་ལུ་དེ་བཟུམ་མའི་གི་བཤད་པ་རྐྱབ་ནི་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་དང་ཏེ་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཏེ་ང་བཅས་ར་སྐད་ཡིག་ཟེར་མི་འདི་སྤྱི་ལས་བལྟ་བ་ཅིན་ཏེ་འཇམ་ཏོང་ཏོ་བཟུམ་བདག་འཛིན་འབད་ནི་གནམ་མེད་ས་མེད་ལཱ་ཁག་མེདཔ་བཟུམ་ཅིག། ཏེ་ནཱ་ཐོས་ར་ཕར་མནོ་བསམ་ཅིག་གཏིང་ཟབ་དྲགས་སྦེ་བཏང་པ་ཅིན་ཏེ་གཞི་བཙུགས་འབད་ནི་ལུ་གནམ་མེད་ས་མེད་ལོ་ཡུན་འགོར་བའི་གི་གནས་སྟངས་ཅིག། དེ་ལས་ཁོ་སླབ་དགོ་རུང་སླབ་མ་ཤེས་པར་ཏེ་ཁོ་ར་རིམ་པ་བཞིན་དུ་ངམ་ངམ་ཤུགས་ཀྱིས་འགྲོས་ཀྱིས་བཏང་ཨ་ནི་སྦེ་བརླག་འགྱོ་ནི་གི་ཉེན་ཁ་ཡོད་པའི་གི་ངོ་རྟགས་ཅིག་མས་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་ར་ད་ག་ཅི་གི་ཐད་ལས་ར་འབད་རུང་ཡི་གུ་གི་དེབ་འབད་རུང་དེ་ལས་ད་ང་བཅས་ར་དེ་བཟུམ་སྦེ་བརྡ་སྦྱོར་གྱི་ལམ་ལུགས་འབད་རུང་དེ་ནང་ལུ་དེ་ལས་ཡི་གུ་གི་ཆ་ཤས་ཕར་དང་ཚུར་ཤད་ལོ་ཚེག་ལོ་དེ་ལས་གུ་རྒྱན་ལོ་ཟེར་མི་ཚུ་གི་ཐོབ་ཐང་བཅའ་ཐངས་འདི་ཚུ་ཕར་ལམ་ལུགས་ལྟར་དུ་སྦེ་བདག་འཛིན་མ་འབད་བ་ཅིན་ཏེ་གཅིག་གིས་འཛོལ་བྲིས་གཉིས་ཀྱིས་འཛོལ་བྲིས་ཡོདཔ་ཅིག་ལས་དེ་ལས་འཛོལ་མི་འདི་ར་ཨིནམ་འདྲས་མནོ་ག་ར་གིས་འཛོལ་བྲིས་སྦེ་སྦེ་ཨ་ནི་སྦེ་མེདཔ་འགྱོ་ནི་ཉེན་ཁ་སྦོམ་ར་འདུག་པ་སྨོ་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་རེས་ནངས་པ་ང་བཅས་ར་ཏེ་ཨ་ནི་བཟུམ་མའི་གི་ལམ་ལུགས་འདི་ཚུ་ནང་ཨ་ཙི་རེ་ཏེ་འཐུས་ཤོར་འགྱོ་དོ་བཟུམ་སྦེ་ར་ཚོརཝ་མས་ལགས། ཏེ་དེ་འབད་ནི་འདི་གིས་ནཱ་གིས་ད་དྲི་བ་གི་ལན་འདི་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་ཏེ་ད་ཨ་ནི་ང་བཅས་ར་ཡིག་ཚང་གི་མིང་ཟེར་ནི་མིན་ནུག་སྨོ་ཤིག་ལགས། དེ་ལས་དེ་བཟུམ་སྦེ་ད་གཞུང་རྟ་ང་བཅས་ར་གི་གཞུང་རྟ་གི་ཐད་ཁར་ལུ་ཡང་ལག་ལེན་འཐབ་དགོཔ་ཐོནམ་མས། དེ་བཟུམ་སྦེ་ད་ང་བཅས་ར་མདོར་བསྡུ་བ་ཅིན་ལྷན་སྡེ་རྣམ་གསུམ་གྱི་མངའ་འོག་ལུ་ཡོད་པའི་གི་ཏེ་ད་ལྷན་ཁག་དང་ཡིག་ཚང་མ་ཧེ་དེམ་ཅིག་འདུག། དེ་ལས་རང་སྐྱོང་ལས་སྡེ་མ་ཧེ་དེམ་ཅིག་འདུག་སྨོ་ལགས། ད་ཨ་ནི་ཚུ་ག་ར་གི་ཡིག་ཚང་གི་མིང་དང་དེ་བཟུམ་འཁྲིལཝ་ད་ཏེ་གུ་རྒྱན་འདི་ལག་ལེན་འཐབ་ར་འཐབ་དགོ་པས་ལགས། ཏེ་གུ་རྒྱན་འདི་ལག་ལེན་འཐབ་དོ་ནི་འདི་ཚུལ་བཞིན་དུ་འཐབ་དགོཔ་འདི་མ་པ་ལས་ར་ཁག་ཆེ་ར་ཆེ་སྨོ་ཤིག་ལགས། ཏེ་ད་གུ་རྒྱན་ལག་ལེན་འཐབ་དགོ་མི་འདི་ཏེ་ང་བཅས་ད་ལམ་ལུགས་གསརཔ་མེན་མས་པ་ལགས། རོགས་དང་ཕུ་ལས་ར་ཏེ་གུ་རྒྱན་འདི་བཀའ་འགྱུར་བསྟན་འགྱུར་ནང་ལས་ཕར་ར་ཏེ་དཔེ་ཆ་ག་ཅི་ར་འབད་རུང་ཏེ་གནད་དོན་ག་ཅི་གི་ཐད་ལས་ར་འབད་རུང་ཡར་ལས་ཕར་དཔེ་ཆ་གི་མཚན་བྱང་འདི་ཚུ་བྲིཝ་ད་ཏེ་དང་པ་ར་གུ་རྒྱན་ཅིག་བཙུགས། ཏེ་གུ་རྒྱན་འདི་ལུ་རྒྱས་བསྡུས་འདི་ཏེ་ད་ནཱ་གིས་གསུངས་དེ་སྨོ་ལགས། ལྟད་མོ་མ་ལངམ་རིམ་པ་བཞིན་དུ་ལེ་ཤ་ཡོད་པའི་ལོ་རྒྱུས་མས། དེ་ཐད་ཁར་ལུ་གསལ་ཏེ་ཞུ་གེ་ལགས། ཏེ་ད་ཨ་ནི་མཚན་བྱང་འདི་ཚུ་བྲི་བའི་ནམ་དུས་ལུ་དང་པ་གུ་རྒྱན་དེ་ལས་ཤད་དེ་ལས་ཏེ་ནཱ་ལས་ཕར་གུ་རྒྱན་ག་ཅི་ར་ཁོ་རའི་གི་མཚན་བྱང་འདི་ག་ཅི་ཨིན་མི་འདི་བྲི། དེ་གི་མཇུག་ལས་ཤད་རྐྱབ་ཐངས། ད་དེ་བཟུམ་སྦེ་ཏེ་ང་བཅས་ར་ཧ་ག་རྒྱན་འདི་དང་འདི་ཚུ་འབད་རུང་ཏེ་རོགས་མཚན་བྲིཝ་ད་ཏེ་དང་ཕུ་ལས་ར་ཏེ་བྲི་སྲོལ་ལམ་ལུགས་འདུག་པ་སྨོ་ཤིག་ལགས། སྒོ་ར་སྒོ་ཁ་ལུ་འབད་རུང་ཏེ་ཕྲང་ཕྲང་ས་ར་རུང་ཡང་མཚན་འདི་གནས་འདི་དང་རྫོང་གཞིས་འདི་གི་མཚན་འདི་བྲི། དེ་ལས་ཏེ་བྲིཝ་ད་ཏེ་གུ་རྒྱན་དང་དེ་ཚུ་རྐྱབ་ཐངས་དང་ཕུ་ལས་ར་དེ་སྦེ་ར་འདུག་ལགས། དེ་ཅོག་ར་འཐདཔ་སྦེ་ད་རེས་ནངས་པ་ང་བཅས་ཨ་ནི་གི་ལམ་ལུགས་འདི་མར་ལེན་ཏེ་གི་སྦེ་ཏེ་ད་ལྷན་ཁག་གི་མིང་ཨིན་རུང་འདྲ་ཏེ་ལྷན་ཁག་རང་རང་སོ་སོ་གི་དེ་ལས་ཏེ་ད་ཕར་མཚན་གནས་དང་བསྟུན་པའི་གི་ད་གཞུང་རྟ་ཡིག་ཚང་གི་རྟགས་སྨོ་ལགས། ལོ་གོ་ཟེར་མི་ཨིང་ལིཤ་ནང་འབད་བ་ཅིན་ཏེ་ཨ་ནི་ཚུ་བྲིཝ་ད་དང་པ་ར་གུ་རྒྱན་བྲི། ཏེ་དེ་ལས་ཤད་ཐོབ་ཐངས་ཏེ་དེ་ལས་མིང་ག་ཨིན་མི་འདི་བྲི། དོ་རུང་ཤད་ཨ་ནི་སྦེ་འོང་དགོ་པས་ཏེ་སྨོ་ཤིག་ལགས། ཏེ་ཨ་ནི་བཟུམ་འབདཝ་ད་ད་ཏེ་མ་པ་ལས་ར་ཁག་ཆེ་དྲགས་ཅིག་སྦེ་ཏེ་ར་ཁུངས་ཡང་ཡོདཔ་ཅིག་སྦེ་ཡར་སོ་ནུག་པ་ཏེ་སྨོ་ཤིག་ལགས། ཏེ་ཡོདཔ་ད་དེ་འབདཝ་ད་ཏེ་ག་ཅི་སྦེ་དང་ཕུ་ལས་ར་ཏེ་གུ་རྒྱན་འདི་རྐྱབ་དགོ་པས་ན་ཟེར་བ་ཅིན་ཨ་ནི་གི་དོན་དག་ཅིག་དགོ་པས་པ་སྨོ་ལགས། ཏེ་འདི་རྐྱབ་དགོ་པའི་གནད་དོན་ངོ་མ་འདི་ར་འདི་ཏེ་རུང་ང་བཅས་ར་བཀའ་དང་བསྟན་བཅོས་དང་འཁྲིལ་ཏེ་གི་སྦེ་ར་ཕར་གུ་རྒྱན་ཅིག་དང་པ་ར་ཡི་གུ་བྲིས་མ་ད་པ་ཞིནམ་ལས་ཏེ་མིང་ཅིག་བྲིཝ་ད་ཡར་གུ་རྒྱན་ཅིག་བྲི་དགོ་མི་འདི་གུ་རྒྱན་འདི་ང་བཅས་ཀྱིས་གུ་རྒྱན་རྒྱས་བསྡུས་ལེ་ཤ་ཏེ་ལྟད་མོ་མ་ལངམ་ཐོན་འོང་སྨོ་ཤིག་ལགས། དེ་ཚུ་ག་ར་རུང་ཨ་ནི་དང་ཕུ་སཾསྐྲྀཏ་ཀྱི་ ཕར་ང་བཅས་ལེགས་སྦྱར་གྱི་ཐོག་ལུ་ར་བྲིས་ཏེ་ཡོདཔ་མས་པ་ལགས། ལགས། བྲི་སྲོལ་ཡོདཔ་མས་པ། ཕར་ལུ་ཨོཾ་ཟེར་ཡོདཔ་ཟེར་འོང་པ་རུང་། ད་ཨ་ནི་ཨོཾ་ཟེར་མི་འདི་ད་ལྟོ་ང་བཅས་ནཱ་གི་མགོ་རྒྱན་འདི་རྒྱས་བསྡུས་ག་དེམ་ཅིག་ར་འབད་རུང་ཨ་ནི་ཨོཾ་འདི་ལས་སྦེ་མར་ལུ་དཔེ་བཤུབ་སྟེ་གི་སྦེ་ད་ཨ་ནི་སྦེ་འོངམ་མས་པ་ལགས། ཏེ་ཨོཾ་ཟེར་མི་འདི་རུང་དོན་དག་འདི་ང་བཅས་འབད་བ་ཅིན་ཕར་ད་རྒྱུད་ཀྱི་ནང་གི་བཤད་པ་སྦེ་ཞུ་བ་ཅིན་འདི་ཚུ་མ་པ་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ཞུ་དགོཔ་འདི་མིན་འདུག། ཏེ་ཨིན་རུང་རྒྱུད་རྡོ་རྗེ་རྩེ་མོ་ལས་རུང་ཡི་གེ་ཨོཾ་ནི་ཅི་ཞིག་བརྗོད་ཟེར་བའི་གི་ཚིག་གི་ནང་ལུ་མར་དེ་ལས་དེ་རྐྱབ་དགོ་པའི་གི་གནད་དོན་ལེ་ཤ་ཅིག་གསུངས་ཏེ་འདུག་པ་ལགས། ལགས་ལགས། མཆོག་དང་ནོར་དང་དཔལ་དང་དབྱངས་ཟེར་ལེ་ཤ་ཅིག་ཡོད་ལགས། ཏེ་ད་དེ་ཚུ་བཅུད་བསྡུ་བ་ཅིན་ཨོཾ་ཟེར་རྐྱབ་དགོ་མི་འདི་བཀྲ་ཤིས་པ། ལགས། གཡང་ཆགས་པ། དེ་ལས་མཆོག་སྟེར་བ། ཨ་ནི་བཟུམ་མའི་གི་གནད་དོན་མས་པ་ལགས། ཏེ་དེ་ལས་རུང་ཕར་སྔགས་ནང་ཨིན་པ་ཅིན་ད་མཚན་སྔགས་རང་རང་སོ་སོ་གི་དམིགས་བསལ་གྱི་དོན་དག་ལེ་ཤ་བཤད་ནི་ཡོད། ཏེ་ངོ་མ་འདི་སྔགས་ཀྱི་འགོ་འདྲེན་སྦེ་བཤད་ནི། སྔགས་ཀྱི་འགོ་འདྲེན་ཟེརཝ་ད་གཙོ་བོ་སྔགས་ཀྱི་འགོ་འདྲེན་ཨིན་པའི་ཆ་ལས་ཕར་བཀྲ་ཤིས་པའི་གི་དོན་དག་ལགས། མཚོན་ནི་གི་དོན་ལུ་མས་པ། ཨ་ནི་འབད་ནི་འདི་གིས་ཏེ་ང་བཅས་ད་དཔེ་ཆ་གི་མཚན་བྱང་འབད་རུང་ཏེ་ཡིག་ཚང་གི་མིང་འབད་རུང་ལྷན་ཁག་གི་མིང་སྨོ་ཤིག་ལགས། ག་ཅི་ར་འབད་རུང་གཞུང་དང་སྒེར་གྱི་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ག་ཅི་ར་འབད་རུང་ཡར་ལས་ཕར་བྲིཝ་ད་ཐ་ན་ལུ་ཚོང་ཁང་ཅིག་གི་མིང་ར་བྲིས་རུང་ཨ་ནི་མགོ་རྒྱན་འདི་ལག་ལེན་འཐབ་མས་པ་སྨོ་ཤིག་ལགས། ཏེ་འཐབ་ད་གཙོ་བོ་ར་ཨ་ནི་མིང་དང་བསྟུན་པའི་གི་དེ་ནང་གི་ལས་སྡེ་ལས་ཁུངས་ཚོང་ག་ཅི་ཨིན་རུང་ཨ་ནི་བཀྲ་ཤིས་པ་གཡང་ཆགས་པ་སྦེ་འགྱོ་ནི་གི་གནད་དོན་ཨིན་མས་པ་འདི་ལགས། ལགས་ལགས་སོ། ཨ་ནི་མི་ཚུ་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་མགོ་རྒྱན་རྐྱབ་དགོ་པའི་གི་ཁུངས་འདི་ཚུ་སངས་རྒྱས་ཀྱི་བཀའ་དང་བསྟན་བཅོས་ལུ་གཞི་བཞག་སྟེ་གི་སྦེ་ར་གསུངས་གནངམ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ང་ར་གིས་བཟོ་སྟེ་ཡོད་མི་གི་ཐིག་ཁྲམ་འདི་ནཱ་གསལ་སྟོན་ཕུལ་སྦེ་སྦེ་ད་ཐིག་ཁྲམ་གུ་སྦེ་འགྱོ་གེ་ཟེར་ལགས། ལགས་སོ་ལགས་སོ། ད་ཐིག་ཁྲམ་འདི་གྲ་སྒྲིག་ཚུདཔ་འདྲཝ་ཅིག་འབད་བ་ཅིན་ཨ་ནཱ་ད་ལྟོ་ང་ར་གིས་ནཱ་བཟོ་སྟེ་གི་སྦེ་གྲ་སྒྲིག་རྐྱབ་ཡོད་མི་ཐིག་ཁྲམ་འདི་ཨིན་པ་ཅིན་ཨ་ནི་ཨིན་ལགས། ད་ཐིག་ཁྲམ་འདི་ནང་ལྟཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་མགོ་རྒྱན་ལག་ལེན་འདི་ཡོདཔ་ཅིག་རྒྱསཔ་དང་འབྲིང་གི་ནང་ལུ་འབད་བ་ཅིན་འཛོལ་བ་ཡོད་མི་ཡོདཔ་ཅིག་ཁག་10་དེ་ཅིག་ཡོདཔ་སྦེ་དེ་སྦེ་མཐོངམ་ཨིན་པས་ཟེར་ལགས། དེ་ཚུ་ཐད་ཀར་དུ་འཛོལ་བ་ཨིན་པས་ཟེར་མི་འདི་ང་ར་གིས་ཁུངས་བཀལ་ནི་གི་ས་གོ་མིན་འདུག་ལགས། ཁུངས་ཅིག་ལྷོད་པའི་གི་སྦེ་བཀལ་གནང་དགོ་ནི་མས་ཟེར་ལགས། ད་ཨ་ནི་ནང་ལུ་གཅིག་དང་གཉིས་གསུམ་བཞི་ལས་10་ཚུན་ཚོད་ག་ར་མ་འདྲཝ་མ་འདྲཝ་སྦེ་ལག་ལེན་འཐབ་མི་ཨིན་པས་པ་ལགས། ཨ་ནི་འབདཝ་ད་ངོ་མ་འདི་ག་དེ་སྦེ་ལག་ལེན་འཐབ་དགོ་ག། དེ་ལས་ངོ་མ་ལག་ལེན་འཐབ་དགོ་མི་གི་ཁུངས་དང་དགོས་པ་ཚུ་ག་དེ་སྦེ་ཡོད་ག། དེ་བཟུམ་སྦེ་རྒྱསཔ་འདི་ཨིན་པ་ཅིན་ག་དེ་སྦེ་འབྲི་དགོ་ག། འབྲིང་འདི་ཨིན་པ་ཅིན་ག་དེ་སྦེ་འབྲི་དགོ་ག་ཅིག་བཤད་པ་ཅིག་ནཱ་ལྷོད་པའི་གི་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་ལགས། ཏེ་ད་མ་པ་ནཱ་གིས་གསལ་རི་རི་སྦེ་ར་ནཱ་ཐིག་ཁྲམ་ནང་བཀོད་གནང་ནུག་ལགས། ད་ཨ་ནི་ཅོག་ར་འཐདཔ་སྦེ་ནཱ་གིས་བཀོད་དོ་བཟུམ་སྦེ་ར་ཏེ་ང་ར་གིས་ད་ཕར་དང་ཚུར་ག་དེམ་ཅིག་ཨ་ནི་བཟུམ་འཛོལ་འདི་ལེ་ཤ་ར་མཐོང་ཅི་ལགས། ཏེ་ད་དོ་རུང་ལོག་ཐག་ཞུ་དགོ་པས། གཅིག་ལས་ལྟ་བ་ཅིན་ཨ་ནི་གི་གནད་དོན་འདི་ཆམ་ཆིམ་ཅིག་བཟུམ་སྦེ་ཏེ་མ་ཤེས་མི་ལྟ་བ་ཅིན་དེ་སྦེ་ཚོར་ནི་མས་པ་ལགས། ལགས། ཏེ་ད་ཕར་རྒྱུས་ཆ་ཡོད་མི་ཅིག་ལྟ་བ་ཅིན་ཨ་ནི་གནམ་མེད་ས་མེད་ཕར་གནད་དོན་སྦོམ་ཨིན་མས་པ་ལགས། ང་བཅས་ར་ད་དཔེ་འབད་བ་ཅིན་གཞུང་རྟ་འདྲཝ་ཏེ་ཡིག་ཚང་གི་ཨ་ནི་རྟ་འདྲཝ་ཅིག་ཨིན་པ་ཅིན་ད་མར་ག་ར་གིས་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་གི་ཡིག་ཚང་ནང་ལུ་ཡིག་ཤོག་ཡོདཔ་སྨོ་ལགས། ལགས། ཡིག་ཤོག་གི་མགུ་ཏོ་ཁར་ཡང་ཨ་ནི་བྲིས་འོང་མས་པ་ཏེ་ལགས། སོང་སྟེ། ཏེ་ཡི་གུ་འདི་ང་བཅས་ར་གཞུང་འབྲེལ་གྱི་ཐོག་ལས་ཕྱི་རྒྱལ་ཁབ་ལས་ཕར་གནང་དགོཔ་ཐོན་འོང་སྨོ་ཤིག་ལགས། ཏེ་ཨ་ནི་འབདཝ་ད་རུང་ཕྱི་རྒྱལ་ཁབ་ཀྱི་མི་གིས་ཨ་ནི་ཚུ་ཚུལ་མཐུན་སྦེ་བྲིས་ཏེ་མེད་པ་ཅིན་ཏེ་ཨ་ནི་ང་བཅས་ཆོས་སྐད་ཀྱི་ལམ་ལུགས་ནང་རྫོང་ཁ་ནང་ཅོག་ར་འཐད་ནི་འདི་གིས་ཏེ་དེ་ལས་རུང་ཆོས་སྐད་ཤེས་མི་འདི་ད་རེས་ནངས་པ་ཕྱི་གླིང་པ་འདུག་པ་སྨོ་ཤིག་ལགས། རྒྱལ་ཁབ་ག་ཏེ་གི་མི་ཨིན་འདུག། དེ་ཚུ་གིས་ཕྲང་ཕྲང་ས་ར་ཏེ་འབྲུག་རྒྱལ་ཁབ་ནང་གི་ཡིག་ཚང་ཨ་ནི་གི་ཏེ་ཐ་ན་ལུ་ཏེ་ཤེལ་གྱི་རྐྱབ་ཐངས་ཅིག་དང་ཡི་གུ་མགོ་རྒྱན་གྱི་བྲི་ཐངས་ཅིག་ར་ཧ་མ་གོ་ཡི་ཟེར། ཕྲང་ཕྲང་ས་ར་ཨ་ནི་དེ་ལས་ཏེ་ཕྱི་རྒྱལ་ཁབ་ཀྱི་མི་གིས་ཚོར་ཡོད་ག་ལས་ང་བཅས་རྒྱལ་ཁབ་ཀྱི་མིང་གཏམ་སྦེ་འགྱོ་ནི་མས་པ་ལགས། ལགས། ད་ཨ་ནི་འབདཝ་ད་གནད་དོན་འདི་སྦོམ་ར་འདུག་ཟེར་མནོཝ་མས་ལགས། ཏེ་ནཱ་ད་ནཱ་གིས་བཀོད་དོ་བཟུམ་སྦེ་ར་ནཱ་གཞུང་དང་སྒེར་གྱི་ལས་རྟགས་དང་གཞུང་དང་དེ་ལས་ཡིག་ཚང་གི་ཏེ་མིང་ཚུ་གུ་ལུ་ཕར་ད་ཨ་ནི་མགོ་རྒྱན་ཟེར་སླབ་ད་ང་བཅས་ད་ཅི་མགོ་རྒྱན་ཟེར་རྐྱངམ་ཅིག་ཐོན་ཡོདཔ་སྨོ་ལགས། སོང་སྟེ། ཏེ་མ་པ་རུང་ཆོས་སྐད་ནང་འབད་བ་ཅིན་མིང་འདི་མགོ་རྒྱན་རྐྱངམ་ཅིག་ཟེར་མེན། མ་གཞི་ནཱ་ང་བཅས་རྫོང་ཁ་ནང་མངམ་ལགས་མགོ་རྒྱན་ཟེར་མི་འདི། ཏེ་རུང་ཆོས་སྐད་ནང་འབད་ཡི་གུ་ལོ་དབུ་ཁྱུད་ལོ་བེར་ཀ་ལོ་དང་ཅོག་ལོ་རྟིང་ཅོག་ལོ་ཟེར་སླབ་ཐངས་ལེ་ཤ་འདུག་པ་ལགས། ཏེ་ད་རྒྱས་བསྡུས་འདི་ཡར་ལས་ཕར་ནཱ་གིས་ཨ་ནི་གུར་ཞལ་ནང་ཡང་གནང་ནུག་སྨོ་ཤིག་ལགས། ལགས། ཏེ་ཨ་ནི་སྦེ་བྲིས་ཡོད་པའི་གི་ད་རྩ་བ་ལུ་ཤེལ་གྱི་ཐོབ་ལམ་ཚུ་ངེས་པར་དུ་ཏེ་དག་བཅོས་མཛད་དེ་གི་སྦེ་ཚུལ་མཐུན་སྦེ་བྲི་དགོ་པའི་གི་ཞུ་བ་ཨིན་མས་པ་སྨོ་ལགས། ད་ང་བཅས་ཁ་ཐུག་ལས་ནཱ་གི་ཁ་ཐུག་ལས་དེ་སྦེ་ངེའི་ཁ་ཐུག་ལས་འབད་རུང་ཨ་ནི་འདི་ང་བཅས་ཀྱིས་ད་སྐྱོན་བཏོནམ་མེན། མ་གཞི་ནཱ་ཞུ་བ་ར་ཨིན་ཟེར་མནོཝ་མས་ལགས། ག་ར་ལུ་ཏེ་ད་ཐུགས་ཀྱི་དྲན་གསོ་དང་ཞུ་བ་སྦེ། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་མར་རིམ་པ་བཞིན་དུ་གྱངས་ཁ་དང་འཁྲིལ་ཏེ་གི་སྦེ་འབད་བ་ཅིན་ད་དང་པ་འདི་ནང་འབད་བ་ཅིན་ཨ་ནི་མགོ་རྒྱན་འདི་བྲིས་ཚརཝ་ཅིན་ཕྲང་ཕྲང་ས་ར་ཨ་ནི་ཤེལ་གཉིས་འདི་བརྗེ་རྐྱབ་ད་ནུག་པ་ལགས། ད་ཨ་ནི་ཤེལ་གཉིས་ཀྱི་བར་ན་ས་སྟོང་བཞག་དགོ་པ་ལགས། ཤེལ་གཉིས་ཀྱི་བར་ན་ས་སྟོང་འདི་ས་སྟོང་གི་སྦོམ་ཆུང་འདི་ག་དེམ་ཅིག་བཞག་དགོཔ་སྨོ་ཟེར་བ་ཅིན་མ་པ་རོགས་ཕར་བརྡ་སྦྱོར་གྱི་ལམ་ལུགས་སུམ་རྟགས་དག་གསུམ་གྱི་ལམ་ལུགས་དང་འཁྲིལ་བ་ཅིན་ང་བཅས་ཨ་ནི་ཡི་གུའི་བར་ན་ཚག་རྐྱབ་ནི་ཡོདཔ་སྨོ་ལགས། ཚག་10་གི་ཚད་གཞི་ནང་བཞག་དགོ་ཟེར་མས་པ་ལགས། ཉུང་བ་ཅིན་ཚད་10། དེ་ལས་མཐོ་བ་ཅིན་ཚད་13། ཚེས་ད་ཆོས་སྐད་ནང་འབད་བ་ཅིན་ཚེས་ང་བཅས་ནོར་མལ་ཚ་ཟེར་སླབ་མི་འདི་མངམ་འདུག་སྨོ་ཤིག་ལགས། ཏེ་རྫོང་ཁ་ནང་ཨ་ནི་ཚ་ད་ལྟོ་ཡར་མ་པ་རྐྱབ་སྟེ་འདུག་པ་ཕར་ཕྱོགས་ཁ་ལུ། ཨ་ནི་ཚ་10དང་13གྱི་བར་ན་བཞག་དགོ་ཟེར། ཨིན་རུང་དེ་ཚུ་དང་པ་ལག་པར་ཡི་གུ་ལག་པར་བྲི་དགོ་པའི་གི་ནམ་དུས་ཀྱི་ཚད་གཞི་ཨིན་མས་པ་ལགས། ཏེ་ད་རེས་ནངས་པ་འདི་ད་གློག་རིག་གི་ཐོག་ལས་འབད་བའི་སྒང་ལས་ཏེ་རུང་ཨ་ནི་ད་ཨིང་ལིཤ་ནང་ལས་མ་སོང་སི་པེསི་ཟེར་མས་སྨོ་ལགས། ལགས། ས་སྟོང་ཐེམ་པ་གཅིག་རོགས་ཁོ་ར་ཕར་ཨ་ནི་བཞག་ནི་གི་དེམ་ཅིག་ཡོདཔ་སྨོ་ལགས། ཨ་ནི་ཐེམ་པ་གཅིག་བཞག་པ་ཅིན་བཏུབ་པ་ལགས། ཏེ་དེ་ལས་ཅིག་ཐེམ་པ་གཉིས་ཐེམ་པ་གཉིས་ལས་ཏེ་ཡར་བཏང་ནི་མས་སྨོ་ལགས། ཐེམ་པ་གསུམ་ཡར་སོང་པ་ཅིན་གནམ་མེད་ས་མེད་སྦོམ་སྦེ་ས་གོ་དྲག་ནུག་ལགས། ཏེ་ཨ་ནི་ད་དང་པ་འདི་ནང་འབད་བ་ཅིན་འཛོལ་བ་འདི་ཨ་ནི་དང་པ་ཤེལ་གཉིས་ཀྱི་བར་ན་ས་སྟོང་འདི་མ་བཞག་པས། ལགས། ཏེ་དེ་ལས་གཉིས་པ་ནང་ཨིན་པ་ཅིན་ཡི་གུ་ཨ་ནི་མགུ་རྒྱན་འདི་བྲི་ཚརཝ་ཅིག་ས་སྟོང་འདི་བཞག་ནུག། ཏེ་ཨ་ནི་འཛོལ་སོང་ནུག་ལགས། ཏེ་ས་སྟོང་འདི་སྦུག་ལུ་བཞག་དགོ་པ་ཨ་ནི་ཤེལ་གཉིས་ཀྱི་བར་ན་ལུ། དེ་ལས་གསུམ་པ་ནང་ཨིན་འདི་ཨིན་པ་ཅིན་ད་རིམ་པ་བཞིན་དུ་ཕྲང་ཕྲང་ས་ར་མགུ་རྒྱན་འདི་བྲི་ཚརཝ་ཅིག་ཤེལ་གཉིས་ཀྱིས་རྐྱབ་ད་ནུག་སྨོ་ཤིག་ལགས། ས་སྟོང་བཞག་དགོ་ས་མ་བཞག་པས། བཞག་མི་དགོ་ས་བཞག་ནུག། དེ་ལས་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ས་སྟོང་འདི་ཨ་ནི་དེ་སྦེ་བཞག་ནུག། དེ་འབདཝ་ད་ཕར་མཐའ་མ་གི་ནཱ་ལས་ཕར་མིང་འདི་བྲིས་སྦེ་ཕར་མཐའ་མཐའ་མ་གི་ཤེལ་འདི་གཉིས་རྐྱབ་དགོཔ་འབད་དོ་བ་ལགས། ཏེ་མ་པ་འདི་ཚུ་ཨ་ནི་ངོ་མ་ཟེར་མི་འདི་ནང་དང་པ་ད་ཨ་ནི་སྦེ་ཚུ་ཨིན་རྟགས་བཀལ་ཡོད་མི་འདི་ནང་ལས་སྦེ་སེལ་ཚུགས་པས་པ་སྨོ་ཤིག་ལགས། ད་ཨ་ནི་ཤེལ་གཉིས་ཐོབ་པ་ལུ་ཤེལ་གཅིག་མ་རྐྱབ་པས་པ་ཨ་ནི་བཞི་པ་འདི་ནང་ལུ། ཏེ་ལྔ་པ་འདི་ནང་བཟུམ་ཅིག་འབད་བ་ཅིན་ད་ཨ་ནི་ས་སྟོང་འདི་ལོག་ཅི་ལོག་ཅི་བསྐྱར་ཟློས་སྦེ་ཞུ་མ་དགོ་པས། ད་ཨ་ནི་ས་སྟོང་བཞག་ཐངས་འདི་འཛོལ་སོང་ནུག་སྨོ་ཤིག་ལགས། ཏེ་དྲུག་པ་འདི་ནང་ཡང་ས་སྟོང་བཞག་ཐངས་འཛོལ་སོང་ནུག་མགུ་རྒྱན་འདི་གི་གཙོ་བོ་གིས། དེ་བཟུམ་སྦེ་བདུན་པ་ནང་ཡང་ས་སྟོང་བཞག་ཐངས་འཛོལ་སོང་ནུག། བརྒྱད་པ་ནང་ཡང་ཤེལ་ར་མ་རྐྱབ་པས། ད་བརྒྱད་པ་ནང་ཨིནམ་བཟུམ་ཅིག་འབད་བ་ཅིན་ཤེལ་གཉིས་ས་སྟོང་བཞག་སྟེ་གིས་སྦེ་རྐྱབ་དགོཔ་ཨིན་པ་ལུ་ཤེལ་ར་མ་རྐྱབ་པས་པ་ལགས་སྨོ་ཤིག་ལགས། ཏེ་དགུ་པ་ནང་ཨིན་པ་ཅིན་ཚུར་མགུ་རྒྱན་འདི་ར་བྲི་མ་ཤེས་པས་པ་ལགས། ཏེ་ཨ་ནི་སྦེ་བྲི་བྲིཝ་ད་ང་གིས་ལེ་ཤ་ར་མཐོང་ཅི་ལགས། ནཱ་གིས་དེ་སྦེ་ར་གཟིགས་གཟིགསཔ་འོང་ནི་མས། ཏེ་ད་དོ་རུང་མཐོང་མི་ནང་ལས་ད་ཕྲང་སྟེ་ར་ཞུ་དགོ། ཡིག་ཚང་ཆམ་ཆིམ་ཆུང་ཀུ་འབད་རུང་དྲག་པས་ཟེར་སྨོ་ཤིག་ལགས། ང་བཅས་ར་གནམ་མེད་ས་མེད་གནད་འགག་ཆེ་བའི་གི་མངོན་པར་མཐོ་བའི་གི་ཡིག་ཚང་འདི་ཚུ་གི་མགུ་རྒྱན་དང་ག་ཅི་ལོ་ཨ་ནི་མཚན་གནས་དང་དེ་ལས་དེ་བཟུམ་སྦེ་ཁོང་གི་གཞུང་རྟགས་ཡིག་ཚང་གི་རྟགས་ལོ་གོ་འདི་ཚུ་ནང་ཕར་འཛོལ་ཏེ་འདུག་པ་ལགས། ཏེ་དེ་ལས་10པ་ནང་ཡང་ད་ཨ་ནི་ཚུར་མགུ་རྒྱན་འདི་ར་བྲི་ཐངས་འདི་འཛོལ་ཡར་སོང་ནུག་པ་སྨོ་ཤིག་ལགས། ཏེ་ཡང་ད་ཚུར་ཨ་ནི་ངོ་མ་ཟེར་མི་འདི་ནང་བལྟ་བ་ཅིན་ད་ཨ་ནི་མགུ་རྒྱན་ལུ་བརྒྱད་དེ་གཉིས་ཡོད་པ་ལགས། ཚུར་དྲན་གསོ་ནང་ལུ་འདུག་པ་སྨོ་ཤིག་ལགས། བརྒྱད་པ་འདི་འབད་བ་ཅིན་ཨ་ནི་གསུམ་སྦེ་བཏང་དགོ་པས་ལགས། ཡར་ལས་རིམ་ཐེངས་གསུམ་སྦེ། ཏེ་དེ་ལས་འབྲིང་འདི་འབད་བ་ཅིན་རིམ་ཐེངས་གཉིས་སྦེ། མ་པ་ཨ་ནི་འདི་ད་ཅི་ཞུ་དོ་བཟུམ་སྦེ་ཕར་ལེགས་སྦྱར་ནང་འབད་བ་ཅིན་ཨོམ་གྱི་ཁྱད་ཨིན་ཟེར་མས་པ་ལགས། ཨོམ་ནང་ལས་ཨ་ནི་རོགས་སཾསྐྲྀཏ་ལེགས་སྦྱར་ནང་ཨོམ་ཨོམ་ཟེར་ཨོམ་རིམ་ཅིག་དང་ཐུང་ཀུ་ཅིག་འདུག་པ་ལགས། ཨ་ནི་ཨོམ་རིམ་འདི་གི་བཟོ་ལྟ་འདི་བལྟ་བ་ཅིན་ཡོདཔ་ཅིག་ཨ་ནི་ད་ཆ་འདྲ་སུ་ཅིག་སྦེ་ཨ་ནི་ལས་མར་ང་བཅས་འབད་བ་ཅིན་ད་འབྲི་ཤོག་འདི་ཟེར་སླབ་ན་ཡང་ཅིན་དེ་ག་ལས་ཨ་ཙི་ཙི་མར་བྲི་ཐངས་དེ་སྦེ་འགྱོ་སྦེ་སྦེ་སོར་འགྱོ་འགྱོཝ་ཅིག་ར་ཨིན་མས་པ་ལགས། ཏེ་ང་བཅས་ར་དང་ཕུ་གི་དཔེ་ཆ་རྙིངམ་ལྷག་པར་དུ་སྔགས་རྙིང་མ་གི་དཔེ་ཆ་ཚུ་ནང་ཨིན་པ་ཅིན་ཏེ་རོགས་ཨོམ་ཕྱེད་ཀ་སྦེ་བྲི་བྲིཝ་སྦེ་ཐོན་ཡོད་པ་ལགས། ངོ་མ་སྦེ་ར། ད་ཨ་ནི་ཚུ་གི་སྐོར་ལས་འདི་ད་ལྟོ་ང་ཞུ་མི་ཚུ་ཨོམ་ཨིནམ་དང་མེན་མི་གི་སྐོར་ལས་རོགས་མཁས་དབང་དགེ་འདུན་ཆོས་འཕེལ་གྱིས་ཁོ་གི་ཨ་ནི་གཏམ་གྱི་གསེར་གྱི་ཐང་མ་ནང་ལུ་ལེའུ་8པ་ནང་ལུ་མར་གསུངས་ཏེ་འདུག་པ་ལགས། གསལ་ཞིང་གསལ་བ་སྦེ་གསུངས་ཏེ་ཡོད་ལགས། དེ་ལས་ཨ་ནི་ད་ཚུར་ངོ་མ་འདི་ནང་བལྟཝ་ད་ཨ་ནི་བརྒྱད་འདི་བྲི་བ་ཅིན་བྲི་ཐངས་འདི་ཨ་ནི་སྦེ་ལགས། ག་ཅི་ལོ་མགུ་རྒྱན་འདི་བྲི། དེ་ལས་ཤེལ་གཅིག་རྐྱབ། དེ་ལས་ས་སྟོང་གཅིག་བཞག། དེ་ལས་ཤེལ་གཅིག་རྐྱབ། དེ་ལས་ཕར་ཡི་གུ་འདི་བྲི། དེ་ལས་མཐའ་མ་ལུ་ཤེལ་གཉིས་སྨོ་ཤིག་ལགས། དེ་ལས་མར་འབྲིང་འདི་ཨིན་པ་ཅིན་ཏེ་ཤེལ་ད་ཨ་ནི་ག་ཅི་ལོ་རིམ་པ་གཉིས་སྦེ་བཏང་མི་ཤོག། ཨ་ནི་གཉིས་དང་གསུམ་སྦེ་བཏང་ནི་འདི་ཡང་རིམ་ཐེངས་གསུམ་སྦེ་མགུ་རྒྱན་རིམ་ཐེངས་གསུམ་སྦེ་བྲི་ནི་འདི་དཀོན་མཆོག་གསུམ་མཚོན་མི་ཟེར་སྨོ་པ་ལགས། དེ་ཚུ་དོན་དག་མེདཔ་མེན་མས་པ། ཏེ་མར་གཉིས་སྦེ་བཏང་མི་འདི་ང་བཅས་འབད་བ་ཅིན་ཐབས་དང་ཤེས་རབ་མཚོན་མི་ཟེར་སྨོ་ལགས། ད་ཨ་ནི་ད་མཚོན་བྱེད་དང་འཁྲིལ་ཏེ་གིས་སྦེ་དེ་ལས་རོགས་ཤེལ་གྱི་ཐོབ་ཐངས་འདི་ཨ་ནི་སྦེ་ད་ནཱ་གསལ་ཞིང་གསལ་བ་སྦེ་བཀོད་ནུག་སྨོ་ཤིག་ལགས། ལགས་སོ། ད་ཨ་ནི་སྦེ་བྲི་དགོ་ཟེར་སྨོ་ལགས། ལགས་སོ་ལགས་སྦེ། སློབ་དཔོན་གྱི་ཁ་ཐུག་ལས་ཨ་ནི་ཐིག་ཁྲམ་ནང་ཡོད་མི་ཚུ་མ་བཏུབ་བཏུབ་སྦེ་ར་གསལ་ཏོག་ཏོ་སྦེ་ར་ཁུངས་དང་དགོས་པ་ཚུ་བཤད་དེ་གིས་སྦེ་གནང་ཡི་ལགས། ཨ་ནི་བརྒྱད་ཅིག་དང་འབྲིང་ཅིག་འདུག་པ་སྨོ་ལགས། གཉིས་འབད་མི་ཅིག་དང་གསུམ་འབད་མི་ཅིག་དཀོན་མཆོག་གསུམ་མཚོན་པའི་གི་བརྡ་མཚོན་ཨིནམ་སྦེ་གསུངས་གནང་སྟེ། ཨ་ནི་འབདཝ་ད་བརྒྱད་འདི་ཐོབ་ཐངས་འབད་བ་ཅིན་ཡིག་ཚང་གི་མིང་ཨ་ནི་བཟུམ་ཚུ་གུ་ཐོབ་པ་ཅིན་འོས་འབབ་ཆེ་ཏོག་ཏོ་མཐོང་ནི་མས་ཟེར་མི་ཅིག་དང་འབྲིང་འདི་ཨིན་པ་ཅིན་ཨ་ནི་བཟུམ་ཚུ་ལུ་ལག་ལེན་འཐབ་པ་ཅིན་འོས་འབབ་ལྡན་ཏོག་ཏོ་ཅིག་མཐོང་ནི་མས་ཟེར་གྱི་ཐུགས་འཆར་ཅིག་ཡོད་ག་ལགས། ལགས་སོ། ད་དེའི་ཁ་ཐུག་ལུ་ཨིན་པ་ཅིན་འདི་ད་ལྟོ་ཚུན་ཚོད་ཀྱི་བྲི་བྲིཝ་ཅིག་བལྟཝ་ད་ཨ་ནི་གསུམ་སྦེ་དཀོན་མཆོག་གསུམ་མཚོན་མི་གི་འདི་གནམ་མེད་ས་མེད་ཅིག་ར་ལག་ལེན་མི་འཐབ་པས་ལགས། ཏེ་མང་ཤོས་ཅིག་དེ་རུང་ང་བཅས་ར་ག་ཅི་ལོ་བཀའ་འགྱུར་བསྟན་འགྱུར་གྱི་ད་དཔེ་ཆ་གནད་དོན་སྦོམ་སྟོན་མི་གི་དོན་ཚན་སྦོམ་སྟོན་མི་དཔེ་ཆ་ཚུ་ནང་འབད་བ་ཅིན་ཨ་ནི་བྲིཝ་མས་པ་ལགས། ཏེ་ང་བཅས་ཡིག་ཚང་གི་མིང་དང་དེ་བཟུམ་ནང་གནམ་མེད་ས་མེད་མི་བྲི། མང་ཤོས་ར་ཨ་ནི་འབྲིང་འདི་བྲིཝ་མས་པ་ལགས། ཐབས་དང་ཤེས་རབ་མཚོན་མི་འདི། ཏེ་མ་པ་ཨ་ནི་ཚུ་གི་ཐོབ་ཐངས་རྐྱབ་ཐངས་འདི་ད་ལྟོ་སེམས་ཁར་དྲན་མི་ག་ལས་ཞུ་བཞག་དགོ་པས། དེ་ཚུ་ཕར་སུམ་རྟགས་ཀྱི་དཔེ་ཆ་ཚུ་ནང་རྒྱས་ཤིང་རྒྱས་སྦེ་ཡོད་པའི་ཁར་ལུ་ལྷག་པར་དུ་རྒྱ་རིམ་པ་བདུན་ཟེར་མི་ཅིག་ཡོད་པ་ལགས། ད་ཨ་ནི་རྒྱ་རིམ་པ་བདུན་ནང་ལུ་ཡར་ལས་ཕར་ད་ཐོ་བཀོད་ཅིག་ཞུ་ད་པ་ཅིན་དང་པ་ར་ཡར་ལས་ཕར་དོན་མི་འཁྲུལ་བ། ཚེག་གི་རྒྱ་ཟེར་གཅིག་སྨོ་ཤིག་ལགས། དེ་ལས་ཚིག་རྐང་མི་འཁྲུལ་བ་ཤད་ཀྱི་རྒྱ་ཟེར། ད་ཨ་ནི་གཉིས་ཚེག་རྐྱབ་ཐངས་དང་ཤད་རྐྱབ་ཐངས་ཀྱི་ཐོབ་ཐང་ཨིན་མས་པ་ལགས། དེ་ལས་དེ་བཟུམ་སྦེ་ཚིག་དོན་མི་འཁྲུལ་བ་ལེའུའི་རྒྱ་ལོ། དེ་ལས་ཤོ་ལོ་ཀ་མི་འཁྲུལ་བ་བམ་པོའི་རྒྱ་ལོ། དེ་ལས་བམ་པོ་མི་འཁྲུལ་བ་བམ་པོའི་གྲངས་ཀྱི་རྒྱ་ཟེར། ཏེ་དེ་ལས་མཐའ་མི་འཆོལ་བ་གནས་ཐིག་གི་རྒྱ་ཟེར། དེ་ལས་པོ་ཏི་མི་འཁྲུལ་བ་སྤྱན་དར་གྱི་རྒྱ་ཟེར། ཨ་ནི་རྒྱ་རིམ་པ་བདུན་འདུག་པ་ལགས། ལགས། ཨ་ནི་ཚུ་ནང་རྒྱས་ཤིང་རྒྱསཔ་སྦེ་གསུངས་ཏེ་ཡོད་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ཁུངས་དང་བརྒྱུད་པ་དེ་ལས་ཨ་ནི་རྒྱབ་རྟེན་གྱི་ཡིག་ཆ་འདི་ཚུ་ལུ་མ་གཟིགས་པ་ཅིན་ཏེ་ད་ད་ཅི་ང་བཅས་ཀྱིས་ནཱ་སྟོན་དོ་བཟུམ་སྦེ་ག་ར་ཆིག་བརྒྱུད་སྦེ་ཤད་ཀྱི་ཐོབ་ཐང་ཟེར་མེད། ཏེ་དེ་ལས་མགུལ་རྒྱན་གྱི་འབྲི་ཐངས་ཟེར་ཉེས་པ་ག་ནི་ཡང་མེད་པས། ག་སྟབས་བདེཝ། ཏེ་ལྷག་པར་དུ་ཨ་ནི་ང་བཅས་ར་ཌི་ཛའི་ནར་ཟེར་མི་སྨོ་ལགས། ཏེ་བྲིཝ་ད་དང་པ་འགོ་འདྲེན་འཐབ་མི་ལུ་ཡང་རག་ལས་དགོ་པས། གཉིས་པ་ཟེརཝ་ད་ད་ཨ་ནི་འགོ་འདྲེན་འཐབ་མི་འདི་ཐབས་འདི་ད་ག་ར་མར་ང་བཅས་ར་ཨ་ནི་ཌི་ཛའི་ནར་བཀོད་རིས་འབད་མི་སྨོ་ལགས། རྫོང་ཁ་ནང་ལས་འབད་བ་ཅིན་བཀོད་རིས་འབད་མི་འདི་གིས་བཀོད་རིས་འབདཝ་ད་ཁོ་གིས་ཕར་འཕྲུལ་རིག་གི་ཁ་ཐུག་ལས་ཀྱི་གློག་རིག་ནང་ལུ་སྟབས་བདེ་ཏོག་ཏོ་བལྟ་ནི་མེན། མ་གཞི་ནཱ་གཙོ་བོ་ར་ཕར་རོགས་འདི་གི་ཐོབ་ཐང་བཅའ་ཐངས་འདི་ཚུ་རྒྱབ་རྟེན་གྱི་ཡིག་ཆ་དང་བསྟུན་སྦེ་སྦེ་བྲི་དགོ་པ་ཏེ་སྨོ་ཤིག་ལགས། ཏེ་ལ་ལུ་ཅིག་ད་ཨ་ནི་སྦེ་འགྱོ་འགྱོཝ་འདུག་པ། དཔེ་སྐྲུན་ཁང་ཚུ་ནང་ཕར་ཨ་ནི་བལྟ་བར་འགྱོཝ་ད་ཏེ་ད་ག་ར་པི་རིན་ཊིང་པི་རེསི་སྨོ་ཤིག་ལགས། དཔེ་སྐྲུན་གྱི་ཚོང་ཁང་ནང་ལས་པར་སྐྲུན་གྱི་ཚོང་ཁང་ནང་ལས་འབད་དགོ་པས་ལགས། འདི་ཚུ་ཏེ་ཨ་ནཱ་ཁ་གི་ད་བཀོད་རིས་འདི་ཚུ་གིས་ད་ཨ་ཙི་འཛོལ་དོ་ཡོདཔ་བཟུམ་ཅིག་ཚོར་ཡི་ལགས་ང་ར་གིས་འབད་བ་ཅིན། ལགས་སོ། ལགས་སོ། བཀའ་དྲིན་ཆེ་ལགས་སློབ་དཔོན། ད་ཨ་ནི་རྒྱསཔ་དང་འབྲིང་རྐྱངམ་ཅིག་མེན་པར་ད་རུང་བསྡུསཔ་ད་ཏེ་འདི་གི་ནང་དོན་འདི་ལས་བསྡུས་སུ་ཅིག་སྦེ་འབྲི་བ་ཅིན་ཤིན་ཏུ་བསྡུས་པ་ཟེར་མི་ཅིག་འདུག། ལགས། དེ་ང་ར་གིས་ཐིག་ཕྲེང་ཅིག་བཟོ་སྟེ་གི་སྦེ་གཟིགས་འབུལ་ཕུལ་དགོ་ནི་མས་ལགས། ཨ་ནི་ཐིག་ཕྲེང་དང་འཁྲིལ་ཏེ་གི་སྦེ་སློབ་དཔོན་གྱི་ཁ་ཐུག་ལས་བཤད་པ་ཅིག་གནང་ཚུགས་པ་ཅིན་ཐིག་ཕྲེང་གཉིས་པ་འདི་ཨ་ནི་ལགས་སློབ་དཔོན་ང་ར་གིས་གྲ་སྒྲིག་རྐྱབ་སྟེ་ཡོད་མི་འདི། ཨ་ནི་གུ་བལྟཝ་ད་ལུ་བསྡུས་པ་ཅིག་དང་ཤིན་ཏུ་བསྡུས་པ་ཅིག། ཏེ་བསྡུས་པའི་གི་ནང་ལས་ད་རུང་དབྱེ་བ་མ་འདྲཝ་གོ་རྒྱན་དབྱེ་བ་མ་འདྲཝ་བཞི་དེ་ཅིག་སྦེ་འདི་ནང་ལུ་གཟིགས་འབུལ་ཕུལ་ཏེ་གི་སྦེ་ཡོད་ལགས། དེ་དང་བསྟུན་བསྟུན་པའི་གི་བཤད་པ་ཅིག་བཟོ་བ་དང་ངོ་མ་འདི་ག་འབྲི་དགོཔ་ཨིན་ན་ཅིག་སློབ་དཔོན་གྱིས་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ཨིན་མས་ལགས། ད་ཨ་ནི་ད་རྒྱསཔ་དང་འབྲིང་འདི་ད་ཅི་ཡར་སོ་ཡི་སྨོ་ཤིག་ལགས། ཏེ་ད་ལྟོ་ནཱ་གི་ད་ཨ་ནི་བསྡུསཔ་དང་ཤིན་ཏུ་བསྡུས་པ་འདི་ག་ར་ཆ་ཚང་སྦེ་ར་འདུག། ཏེ་ཨ་གུ་ད་ཁ་གི་དྲན་གསོ་ཡི་གུ་འདི་མ་གཞི་ཅོག་ར་འཐདཔ་སྦེ་སྨོ་ལགས། ཏེ་མ་ད་ཨ་ནི་དང་པ་ར་དང་པ་འདི་ནང་ཨང་དང་པ་འདི་ནང་ག་ཅི་འཛོལ་སོ་ནུག་ཟེར་བ་ཅིན་ད་གོ་རྒྱན་འདི་བསྡུས་པ་འདི་ལག་ལེན་འཐབ་ནུག་པ་སྨོ་ཤིག་ལགས། བསྡུས་པ་འདི་ལག་ལེན་འཐབ་ད་ལུ་ཨ་ནི་བསྡུས་པ་ལག་ལེན་འཐབ་པའི་སྐབས་སུ་ལུ་ཤད་མི་ཐོབ་པ་ལགས། ལགས། གོ་རྒྱན་བསྡུས་པ་འདི་བྲི་ཚར་བ་ཅིན་ཤད་འདི་རྐྱབ་ནི་མེད་ལགས། ཕྲང་ཕྲང་ས་ར་ག་ཨིན་མི་ཡི་གུ་མཚན་ནི་ག་ཨིན་མི་འདི་བྲི་ནི་ལགས། ཨ་ནི་བྲི་ཚར་བ་ཅིན་ཏེ་ཕར་རྒྱབ་ཁ་ལུ་ཡང་ཤད་གཉིས་མི་ཐོབ་ལགས། ལགས། ཁོ་བསྡུས་པ་ཨིན་མི་ཆ་ལས་ཤད་གཅིག་བ་རྐྱབ་ནི་མེད་ལགས། ད་ཨ་ནི་ཚུ་མ་པ་སྔོན་མ་གནམ་ལོ་2013་14་དེ་ཅིག་ནང་པ་ཏེ་ང་རྫོང་ཁ་གོང་མའི་ལྷན་ཚོགས་ནང་ཕྱག་ཞུ་སྟེ་ཡོད་པ་ལགས། ལགས། རྫོང་ཁ་གོང་མའི་ལྷན་ཚོགས་ནང་ང་བཅས་ཨ་ནི་ག་ར་ཐག་བཅད་ཚར་ཡི་ལགས་ཨ་ནི་ཚུ། ལགས། ཏེ་གོ་རྒྱན་བྲི་དགོ་པ་ཅིན་གོ་རྒྱན་རྒྱས་བསྡུས་དང་འཁྲིལ་རྒྱསཔ་བྲི་བ་ཅིན་ཤད་ཨ་ནི་སྦེ་རྐྱབ་ནི་ཟེར། དེ་ཚུ་ཡང་ད་ཅི་ཞུ་དོ་བཟུམ་སྦེ་ར་ཁུངས་ག་ར་རྒྱབ་ཁུངས་ག་ར་ཕར་རོགས་བཀའ་དང་བསྟན་བཅོས་གུ་ལུ་བཀལ་ཏེ་གི་སྦེ་ལགས། དེ་ལས་བསྡུསཔ་བྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར། ཤིན་ཏུ་བསྡུསཔ་བྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར་ཐག་བཅད་ཚར་ཡི་པ་ལགས། ཨིན་རུང་ད་དེ་ཚུ་མི་ལུ་གོ་བརྡ་ལྷོད་མ་ལྷོད་དང་དེ་ལས་སྤྲོད་ཚུགས་མ་ཚུགས་པའི་ཁྱད་པར་གྱིས་སྦེ་དེ་སྦེ་ནོར་འཁྲུལ་འགྱོ་ནུག་པ་སྨོ་ཤིག་ལགས། ད་ཨ་ནི་གཉིས་པ་ནང་ཨིན་པ་ཅིན་ཨ་ནི་ད་ལོག་ཅི་ལོག་ཅི་ཞུ་མི་དགོ་པས། ཤད་མ་ཐོབ་པའི་གི་ས་གོ་ནང་ལུ་ཤད་རྐྱབ་ད་ནུག། ཤད་རྐྱབ་ད་ནུག་ས་ཏོ་འདི་བཞག་ཐངས་འདི་ག་ཏེ་ག་ཅི་ལོ་ཆ་མ་ཚུགསཔ་སྦེ་རྐྱབ་ད་ནུག་སྨོ་ཤིག་ལགས། ལགས། དེ་བཟུམ་སྦེ་གསུམ་པ་ཡང་དེ་སྦེ་ར་ཨིན་མས། དང་པ་ཤད་ར་མི་ཐོབ། ཤད་རྐྱབ་ད་ནུག། བཞི་པ་ཡང་དེ་སྦེ་ར་ཨིན་མས། དེ་ལས་ད་མ་ལྔ་པ་ནང་ད་ལྔ་པ་ནང་ཨིན་ཏེ་འཕྲོ་མཐུད་དེ་ར་ཞུ་ད་གེ་སྨོ་ཤིག་ལགས། ད་ལྔ་པ་ནང་ཨིན་ཏེ་འབད་བ་ཅིན་ཤིན་ཏུ་བསྡུས་པ་འདི་གི་གྲངས་སུ་ཨིན་མས་པ་ལགས། ད་ནི་ཤིན་ཏུ་བསྡུས་པ་འདི་ཨིན་པ་ཅིན་མ་པ་ཁོ་ལུ་འབྲུ་ཤད་ཟེར་སླབ་སླབ་ཨིན་ཟེར་མ་པ་ནཱ་གིས་ཕར་བཀོད་ནུག་པ་སྨོ་ཤིག་ལགས། ལགས། ཨ་ནི་ཁོ་ལུ་འབྲུ་ཤད་ཟེར་སླབ་འབད་དོ་པ་ལགས། ད་འབྲུ་ཤད་ཟེར་སླབ་ད་མ་པ་ཁོ་གི་ཕར་བཀའ་འགྱུར་བསྟན་འགྱུར་དང་ཨ་ནི་བཟུམ་ནང་ཨིན་པ་ཅིན་རོགས་ཁོ་གི་ཐོབ་ཐང་འདི་ནང་ལུ་གོ་རྒྱན་གྱི་གྲངས་སུ་སྦེ་གནམ་མེད་ས་མེད་མི་སྤྲོད་པ་ལགས། ལགས། རོགས་གཙོ་བོ་ར་ཁོ་ཕར་ང་བཅས་ར་ཨ་ནི་དཔེ་ཆ་ནང་ལུ་དོན་ཚན་ལེ་ཤ་ཅིག་ཡོད་པའི་ནང་ལས་དོན་ཚན་རེ་རེ་རྫོགསཔ་ད་དོན་ཚན་གྱི་བར་མཚམས་སྦེ་བར་མཚམས་མཚོན་ནི་གི་དོན་ལུ་སྦེ་བྲིཝ་མས་པ། དེ་ལས་དེ་བཟུམ་སྦེ་དཔེ་ཆ་གི་ས་བཅད་ཟེར་བཀྲམ་ནི་ཡོདཔ་སྨོ་ལགས། གསུངས་ཏེ། ད་ཨ་ནི་ཨིང་ལིཤ་ནང་འབདན་ཀོན་ཊེནཊ་གསུངམ་མས། ད་ཨ་ནི་ས་བཅད་འདི་ཚུ་ཕར་རོགས་དོན་ཚན་དང་འཁྲིལ་ས་བཅད་རིམ་པ་ཚར་རེ་རྫོགསཔ་ད་ཏེ་དེ་ལས་རིམ་པ་གསརཔ་ཅིག་འགོ་བཙུགསཔ་ད་ཨ་ནི་མགུ་ཏོ་ཁར་རྐྱབ་མས་པ་ལགས། ཨིན་རུང་ང་བཅས་ད་ནཱ་འབྲུག་ལུ་ཟེར་ནི་མིན་ནུག། ཏེ་ད་ཨ་ནི་གོ་རྒྱན་ཡི་གུ་ལག་ལེན་འཐབ་མི་གི་ས་གོ་ནང་ལུ་ཕར་དེ་ཚུ་ད་ལག་ལེན་ཨ་ནི་སྦེ་མིང་དང་བཟུམ་གུ་ལག་ལེན་འཐབ་མས་པ། ཏེ་འཐབ་ད་འཐབ་ཐངས་འདི་ཨ་ནི་ཤིན་ཏུ་བསྡུས་པ་འདི་འབད་རུང་ཁོ་གོ་རྒྱན་འདི་བྲི་ཚར་བ་ཅིན་ཤད་མི་ཐོབ་ལགས། ཤད་རྐྱབ་ནི་མེད་ལགས། ཕྲང་ཕྲང་ས་ར་བྲི་ནི། ད་དེ་ཚུ་ཕར་ཨ་ནི་ངོ་མ་ཟེར་མི་འདི་ནང་ག་ཨིནམ་སྦེ་བྲིས་ད་པ་ཅིན་བཏུབ་པས་པ་སྨོ་ཤིག་ལགས། ལགས། ད་ཨ་ཕར་ངོ་མ་འདི་ནང་ལུ་ནཱ་གིས་གསལ་རི་རི་སྦེ་བཀོད་ནུག་པ། དང་པ་གོ་རྒྱན་འདི་བྲི། ད་བསྡུས་པ་འདི་ཨིན་རུང་མ་ཤིན་ཏུ་བསྡུས་པ་འདི་ཨིན་རུང་གོ་རྒྱན་འདི་བྲི་ཚར་བ་ཅིན་ཡི་གུ་འདི་བྲི། ཡི་གུ་དེ་འབདཝ་ད་ལྟོ་ར་ས་སྟོང་འདི་ཨ་ཕ་བཟུམ་སྦེ་ར་བཞག་དགོ་ལགས། ས་སྟོང་མ་བཞག་པར་ལ་ལུ་ཅིག་ཨ་ནི་སྦེ་བྲིས་བྲིསཝ་མཐོང་ཅི། ཏེ་དེ་ལས་ནཱ་ལས་ཕར་ཡི་གུ་འདི་བྲི་ཚུགས་ཅིག་ཕར་རྒྱབ་ཁ་ལས་ཤེལ་ཅིག་རྐྱབ་སྦེ་སྦེ། ཏེ་ད་ཨ་ནི་ཤིན་ཏུ་བསྡུས་པ་འདི་ནང་ག་ར་ད་ཨ་ནི་ཤེལ་གྱི་ཐོབ་ཐང་མེད་སར་ཐོབ་ཐང་རྐྱབ་ད་ས་གོ་བཞག་དགོ་ས་མ་བཞག་བཞག་མ་དགོ་ས་བཞག་སྦེ་ཡར་སོ་ནུག་པ་སྨོ་ཤིག་ལགས། ཏེ་ད་དེ་ལས་ཏེ་ད་ཅི་ཁ་དྲན་གསོ་ཅིག་ག་ཅི་ཞུ་དགོ་པས་ཟེར་བ་ཅིན་ང་བཅས་ཀྱིས་ཨ་ནི་ཡ་ཨ་ནི་བསྡུས་པ་འདི་ནང་ལུ་བསྡུས་པ་འདི་ད་ཨ་ནི་མར་ལས་ཀྱི་མཇུག་ལས་ཀྱི་འཕུར་ཤད་འདི་མ་རྐྱབ་པར་བྲི་ནི་འདུག་པ་སྨོ་ཤིག་ལགས། ང་བཅས་ནཱ་ཡང་བྲི་བཅུག་འདུག། རེ་རེ་གཉིས་གཉིས་ང་གིས་མཐོང་ཅི་ལགས། ད་ཨ་ནི་སྦེ་བྲི་ཐངས་ཅིག་མ་པ་ངེ་མར་ལས་ཨ་ཙི་རེ་ཨ་ཙི་རེ་འདུག། དེ་འབདཝ་ད་གནམ་མེད་ས་མེད་ཡོངས་གྲགས་མིན་ནུག་པ་ལགས། ལགས། ཏེ་ད་ངེ་གི་ཁ་ཐུག་ལས་ཨིན་པ་ཅིན་ང་བཅས་ར་ནཱ་གཟིགས་མི་གི་སྐུ་མགྲོན་ཡོངས་ལུ་བསྡུས་པ་འདི་བྲི་ནི་ཨིན་པ་ཅིན་ད་ལྟོ་ནཱ་གི་ཨ་ནཱ་ངོ་མ་ཟེར་མི་འདི་གི་ཚིག་ཕྲེང་ནང་མར་བཀོད་མི་འདི་ག་ཨིནམ་སྦེ་བྲི། ཏེ་དེ་ལས་མར་ཨ་ནི་བསྡུས་པ་འདི་མར་མཇུག་ལས་ཨ་ནི་འཕུར་ཤད་ཡོད་མི་འདི་འཕུར་ཤད་རྐྱབ་སྦེ་འདུག་པ་སྨོ་ཤིག་ལགས། ཨ་ནི་འཕུར་ཤད་ཡོད་མི་འདི་ར་བྲི་བ་ཅིན་གནམ་མེད་ས་མེད་ང་བཅས་འབད་བ་ཅིན་ཁྱད་ཆོས་དགའ་ཏོག་ཏོ་དེ་ལས་རྒྱས་འབྲིང་བསྡུས་གསུམ་ཏེ་འགྲིག་ཏོག་ཏོ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཨ་ནི་བསྡུས་པའི་ནང་ལུ་གཉིས་འདུག་པ་སྨོ་ལགས། འཕུར་ཤད་མ་གཅིག་དང་མར་ལས་ཤད་མེད་མི་གཅིག་འབདཝ་ད་ལགས། དང་པམ་གྱི་འདི་རྐྱབ་པ་ཅིན་འོས་འབབ་ཆེ་ཟེར་གསུངས་མི་ཨིན་ན་ལགས། ལགས། ཨ་ནི་གི་ཐད་ཁར་ལུ་ལྷོདཔ་ད་ཤིན་ཏུ་བསྡུས་པ་འདི་ད་ཀྲིག་ཀྲི་གསུངས་ཡི་ལགས། ལགས། ནཱ་གིས། ད་ཨ་ནི་ཁག་གཉིས་འདུག་པ་སྨོ་ཤིག་ལགས། བྲི་ཐངས་ཁག་གཉིས། བྲི་ཐངས་ཁག་གཉིས་འདི་ད་ང་བཅས་ཀྱི་ནཱ་ད་ལྟོ་ཨ་ནི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཡིག་གཟུགས་བཟོ་མི་གི་DDC་དབུ་ཅན་ཟེར་མི་ཅིག་ཡོད་པ་སྨོ་ལགས། DDC་དབུ་ཅན་ཨིན་རུང་འདྲ་སྔོན་མ་ཚུ་ཡིག་ཟེར་བྲིས་ཏེ་ཡོད། དེ་ལས་དེ་བཟུམ་སྦེ་ད་རེས་ནངས་པ་DDC་མགྱོགས་ཡིག་ཟེར་འདུག། དེ་ལས་དབང་འདུས་29་ཟེར་ཡོད། ཨ་ནི་ཚུ་ནང་ལུ་ཨིན་པ་ཅིན་ཨ་ནི་ཏེ་ཤིན་ཏུ་བསྡུས་པ་ག་ཅི་ལོ་ཚུར་གདོང་ཁར་ཡོད་མི་འདི་ད་ཨ་ནཱ་ཚུར་ངོ་མ་ཟེར་མི་འདི་ནང་འབད་བ་ཅིན་ཡར་ལྟག་ལུ་ཡོད་མི་གི་མགུ་རྒྱན་འདི་ཁོང་གིས་ཕར་ཡིག་གཟུགས་མ་བྲིས་པ་ལགས། ལགས། མ་པ་ཨ་ནི་སྔོན་མ་ཨ་ནི་བཟོ་མི་གི་ཕྱི་གླིངཔ་འདི་ལུ་ང་ཞུ་བ་འདི་ཕུལ་ཡི། ད་ཨ་ནི་འདི་བཟོ་དགོཔ་ཡོད་ཟེར། ཏེ་དེ་འབདཝ་ད་འདི་ཁོ་གི་ཐུགས་ལས་ཡོད་ས་མེན་ན་མ་ཤེས། འདི་བཟོ་མ་གནང་མས་པ། ལགས། ཨ་ཕི་སྦྲུལ་ཤད་ཕར་སོ་སོ་འདི་རྐྱངམ་ཅིག་བཟོ་གནང་དོ་བ། ཚུར་ངོ་མ་ནང་འབད་བ་ཅིན་མར་འོག་ལས་ཡོད་མི་འདི་རྐྱངམ་ཅིག། ལགས། ཏེ་ད་ལྟོ་བྲིཝ་ད་ཡར་གྱི་འདི་བྲི་གེ་མནོ་རུང་ཕྲང་ཕྲང་ས་མ་ཡི་འདི་ནང་འཛུལ་དོ་མས་པ་ལགས། ཕར་བྲིས་བྲིས་མི་ནི་འདི། ལགས། ཨིན་རུང་ཨ་ནི་ང་བཅས་ར་ཕར་ཕོནཊ་ཡིག་གཟུགས་གློག་རིག་ནང་ལས་ཨ་ནི་གདམ་ཁ་རྐྱབ་ད་ལུ་ཌོབ་ཌའུན་ནང་ལས་གདམ་ཁ་རྐྱབ་ད་མའི་ཀོ་རོ་སོཕཊ་ཧི་མ་ལ་ཡན་ཟེར་མི་ཅིག་འདུག་པ་ལགས། ལགས། ཕོནཊ་གི་མིང་། ཨ་ནི་འདི་ནང་ལས་ཨ་ནི་ཐོན་བཏུབ་པས་པ་ལགས། ལགས། ཨ་ནི་ཐོན་བཏུབ་ད་ཨ་ནི་ལག་ལེན་འཐབ་དགོ་པ་ཅིན་ཨ་ནི་སྦེ་འདུག་ཟེར། ཤིན་ཏུ་བསྡུས་པ་དང་པ་འདི་ཨིན་སྨོ་ལགས། ཤིན་ཏུ་བསྡུས་པ་དང་པ་འདི། ལགས། ཏེ་དེ་ལས་ད་ཨ་ནི་ཤིན་ཏུ་བསྡུས་པ་གཉིས་པ་འདི་འབད་བ་ཅིན་མ་པ་འདི་ངོ་མ་འདི་ང་བཅས་ནཱ་ཚུ་ཡིག་བྲི་ནི་ནང་ལུ་ལག་ལེན་འཐབ་ནི་གི་མེན་མས་པ། རུང་ཨ་ནི་ང་བཅས་འབད་བ་ཅིན་དབུ་མེད་ཡོད་མེན་ན་ལགས། ལགས། བོད་ཀྱི་དབུ་མེད་བྲིཝ་ད་དབུ་མེད་ནང་ལུ་འབྲུ་ཚ་ཟེར་མི་ཅིག། འབྲུ་ཚ་ཟེར་སླབ་ཨིན། འབྲུ་ཚ་ཟེར་སླབ་ཨིན། ཨ་ནི་བྲིཝ་ད་གི་ཨིན་མས་པ་ལགས་གུ་གི། ལགས་སོ་ལགས། ལགས་སོ། ད་ཅི་འདི་ད་ཐིག་ཕྲེང་ནང་གི་བཤད་པ་འདི་དེམ་ཅིག་སྦེ་བཞག་སྦེ་སྦེ་སློབ་དཔོན་ལུ་དོགས་སེལ་གཅིག་གཉིས་ཅིག་ཞུ་དགོ་ནི་མས་ལགས། ལགས། ཅི་འདི་དེ་བཟུམ་མའི་གི་སྲོལ་འདི་ཚུ་ང་བཅས་ཧེ་མ་ལས་མ་འགྲིགཔ་འདྲས་མནོ་སོང་པ་འགྲིགཔ་འགྲིག་ས་ར་འདུག་སྨོ་ལགས། འགྲིགཔ་ད་ལུ་གཅིག་མཚུངས་མེད་པའི་གི་དཀའ་ངལ་ཅིག་ཐོན་འབདཝ་ད་འདི་རྩིས་ད་ཡང་ག་གིས་བཏང་མ་ཆོགཔ་འདྲས་ཟེར་ག་དེ་སྦེ་འགྲིག་རུང་བཏུབ་འདྲས་མནོ་བའི་གི་དོགས་པ་ཅིག་ཆགས་ནི་མས། འདི་ཅིག་ཐང་ཐིག་ག་ཏེ་ལས་ཤོར་སོང་པས་ན་ཟེར་གི་དོགས་སེལ་ཅིག་གནང་དགོ་ནི་མས་ལགས་སློབ་དཔོན། ད་མ་པ་ནཱ་གིས་གསུངས་མི་འདི་ཐུགས་བདེན་མས་ལགས། ཨ་ནི་ཚུ་གི་རིགས་འདི་མ་པ་གནད་འདི་གནམ་མེད་ས་མེད་ལཱ་ཁག་ཅིག་ག་ནི་ཡང་མེན་མས་པ་སྨོ་ཤིག་ལགས། ག་གིས་འདི་གོ་བརྡ་ཅིག་སྤྲོད་པ་ཅིན་བྱང་མ་ཚུགས་པས་ག་ནི་ཡང་མིན་ནུག། སྐར་མ་ལྔ་དྲུག་ཅིག་ནང་ར་བྱང་ཚུགས་པའི་གི་ཨིན་མས་པ་ལགས། ད་ཨ་ནི་ཚུ་ད་ང་བཅས་ར་ཨ་ནི་འབྲེལ་ཡོད་ཀྱི་ཡིག་ཚང་ཏེ་དེ་གི་འགན་ཁུར་ཕོག་མི་འདི་ཚུ་གིས་ཨིན་ཟེར་ཅི་རུང་ཐུགས་རྗེ་རྒྱ་ཆེ་ས་ལས་གནང་སྦེ་སྦེ་གནམ་མེད་ས་མེད་འབད་དགོཔ་ག་ནི་ཡང་མིན་ནུག་པ་ལགས། དེ་མ་ད་ཅི་ཞུ་དོ་བཟུམ་སྦེ་དཔེ་སྐྲུན་གྱི་ཚོང་ཁང་བཙུགས་སྡོད་མི་གི་པི་རིན་ཊིང་པི་རེསི་ཚུ་ནང་འགྱོ་ཞིནམ་ཨ་མ་གིས་ད་བཀོད་རིགས་ཨིན་རུང་འདྲ་དེ་མ་ལཱ་འབད་མི་ཨིན་རུང་འདྲ་དེ་ཚུ་ལུ་ཅིག་དུས་ཡུན་ཆུ་ཚོད་ཕྱེད་ཀ་དེ་ཅིག་གི་སྦྱོང་བརྡར་ཅིག་གནང་ད་པ་ཅིན་སྦྱོང་བརྡར་ཅིག་བྱིན་གོ་བརྡ་གི་ལས་རིམ་ཅིག་འབད་ད་པ་ཅིན་ཏེ་དཀའ་ངལ་འདི་འཇམ་ཏོང་ཏོ་སྦེ་སེལ་ཚུགས་པས་ཟེར་མནོཝ་མས་ལགས། ཏེ་ཨིན་ནི་འདི་དེ་གི་འགན་ཁུར་འདི་ད་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་ག་ཅི་ར་འབད་རུང་རང་རང་སོ་སོ་གི་རུང་ཨ་ནི་ད་ལོ་གོ་སྨོ་ཤིག་ལགས། ཡིག་ཚང་གི་རྟགས་བཟོ་ནི་དང་དེ་ལས་ཡིག་ཚང་གི་མིང་ད་ཤེས་རིག་ལྷན་ཁག་བཟུམ་གསོ་བའི་ལྷན་ཁག་ལོ་ཟེར་རང་རང་སོ་སོའི་ལྷན་ཁག་གི་མིང་བྲི་ནི་འདི་རུང་ལྷན་ཁག་དེ་གི་འགན་ཁག་དང་དབང་ཚད་ཨིན་མས་པ་ཏེ་སྨོ་ཤིག་ལགས། ཏེ་ཨ་ནི་འབདཝ་ད་དེ་ནང་གི་ཨ་ནི་འགོ་འདྲེན་འཐབ་བྲི་མི་འདི་ཚུ་གིས་ཏེ་དེ་སྦེ་ར་ཕར་དང་ཚུར་ད་ཡང་ཅིན་ཤེས་མི་ལུ་ར་ལེགས་ཤོམ་སྦེ་གྲོས་བསྟུན་གནང་སྨོ་ཤིག་ལགས། བསྟུན་གྲོས་ལེགས་ཤོམ་སྦེ་གནང་། ཏེ་དེ་ལས་ལེགས་ཤོམ་སྦེ་ཕར་བྲི་བའི་སྐབས་སུ་ལུ་ཚུལ་དང་མཐུནམ་སྦེ་ར་ཁུངས་དང་ར་ཁུངས་བཅད་ཞིནམ་སྦེ་བྲི་དགོཔ་འདི་རང་རང་སོ་སོའི་འགན་ཁུར་ཅིག་བསྣམ་དགོཔ་མེན་ན་ཟེར་དེ་སྦེ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཆམ་ཆིམ་ག་ར་ད་ང་བཅས་ར་ཕྲང་སྟེ་ར་ཞུ་ཡི་ཏེ། ཨ་ནི་སྦེ་ལོག་འཛོལ་སོང་སྦེ་ག་ལས་འཛོལ་སོང་ནི་ཟེར་ཞུ་བ་ཅིན་ག་ཡང་ཐུགས་མི་དགྱེས་པས་སྨོ་ཤིག་ལགས། ཏེ་ད་ཧེ་མ་བྲིས་ག་ལས་ར་ལེགས་ཤོམ་སྦེ་དབྱེ་བ་ཅིག་འབད་འབད་ཏེ་ད་རྫོང་ཁག་གི་འགོ་འདྲེན་འཐབ་བྲི་མི་ཚུ་གིས་འབད་རུང་ཐུགས་རྗེ་རྒྱ་ཆེ་ས་ལས་གནང་དགོ་ནི་མས་པ་ལགས། ཨ་ནི་འབདཝ་ད་ཅིག་འཛོལཝ་ད་མ་པ་གནད་དོན་ཆུང་ཀུ་ཅིག་ར་མེན། དེ་འབདཝ་ད་དེ་གིས་རྒྱལ་ཁབ་ཀྱི་ ང་བཅས་རའི་གི་དབུ་འཕང་མཐོ་བའི་རྒྱལ་ཁབ་ཀྱི་མཚན་གནས་འདི་གུ་ལུ་ར་ཨ་ཙི་རེ་སྨོ་ལགས། ཁོང་ཨ་ནི་འབྲུགཔ་ཚུ་གིས་ཨ་ནི་འབྲི་མི་ཤེས་པས་ཟེར། ག་ཅི་སྨོ་ཟེར་ཨ་ནི་ལམ་ལུགས་འདི་གཅིག་མཚུངས་སྦེ་འབྲི་མི་རྒྱལ་ཁབ་གཞན་ཁར་མི་ལེ་ཤ་ཡོདཔ་འདི་སྨོ་ཤིག་ལགས། ཨ་ནི་ཚུ་ག་ར་ཐུགས་རྗེ་རྒྱ་ཆེ་ས་ལས་གནང་དགོ་གནང་ཞིནམ་ལས་འགན་ཁུར་གནང་དགོ་པས་ཟེར་མནོཝ་མས་ལགས། ལགས་སོ། ད་འདི་གཅིག་མཚུངས་སྦེ་འབྲི་ནི་གི་དོན་ལུ་ཐབས་ལམ་འདི་ཨིན་པ་ཅིན་ཐུགས་བཞེད་རྒྱ་ཆེ་ས་ལས་གནང་སྨོ་ལགས། དབྱེ་ཞིབ་ཅིག་ལེགས་ཤོམ་སྦེ་གནང་སྦེ་འབྲི་ད་པ་ཅིན་ཏེ་ཚུལ་དང་མ་མཐུནམ་སྦེ་ཏེ་མི་འགྱོ་ནི་ཨིན་པས་ཟེར། ཨིན་རུང་ད་གཙུག་སྡེ་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རྫོང་ཁ་འབྲི་མི་རེ་རེ་གཉིས་གཉིས་ཀྱིས་རེ་རེ་གཉིས་གཉིས་ར་ཨིན་པས་ཟེར། རེ་རེ་གཉིས་ཀྱི་ཁ་ཐུག་ལས་མཁྱེན་ཆ་ཚུགས་པའི་གི་གནད་དོན་ཅིག་སྦེ་གནས་སྟངས་ཅིག་སྦེ་མཇལ་མི་ཚུགས་པས་ཟེར་ལགས། གཙུག་སྡེ་བརྡ་བརྒྱུད་ཀྱི་ཁ་ཐུག་ལས་འབྲིཝ་ད་ལུ་བརྡ་བརྒྱུད་ཀྱི་ཁ་ཐུག་ལས་ཀྱི་ཁུངས་ཅིག། ཁྲིམས་བཟོ་གི་ཁ་ཐུག་ལས་འབྲིཝ་ད་ཁྲིམས་བཟོ་གི་ཁ་ཐུག་ལས་ཁུངས་ཅིག་བཀལ་འབདཝ་ད་ཡིག་སྡེབ་ཡང་མ་འདྲཝ་སྦེ་ཐོན། དེ་ལས་བརྡ་སྦྱོར་གྱི་རིམ་པ་དེ་ཚུ་ཡང་འདྲཝ་མ་འདྲཝ་ལེ་ཤ་ཐོན་སྦེ་སྦེ་རྫོང་ཁ་གི་གནས་སྟངས་འདི་དེ་ས་ཅིག་གུ་སྦེ་ར་ཡར་སོངམ་འདྲཝ་ཅིག་འབད་བ་ཅིན་ཕུགས་ལས་འདི་གི་ཉེན་ཁ་འདི་སློབ་དཔོན་གྱིས་གསུངས་གནངམ་ཨིན་པས། ཨིན་རུང་དེ་ས་ཅིག་སྦེ་ར་ཐང་ཐེ་ཤོར་སོངམ་འདྲཝ་ཅིག་འབད་བ་ཅིན་ནམ་རྒྱུན་ལུ་ང་བཅས་ར་རྒྱལ་ཡོངས་སྐད་ཡིག་གི་འདི་ང་བཅས་ར་རྒྱལ་ཁབ་ཀྱི་ངོ་རྟགས་ཅིག་སྦེ་བརྟན་ག་མི་བརྟན་ག་ཅིག་ཐུགས་བཞེད་གནང་དགོ་ནི་མས་ཟེར་དེ་ཅིག་སློབ་དཔོན་གྱིས་ག་ཅི་གསུང་ནི་ཡོད་ལགས། ད་ཨ་ནི་གི་ཐད་ཁར་འདི་མ་པ་ཏེ་ཨིན་ནི་འདི་ཏེ་ད་རྫོང་ཁ་ལུ་གནམ་མེད་ས་མེད་ཀྱི་ད་གནས་ཚད་མཐོ་དྲགས་སྦེ་འབད་བ་དང་བཅས་པ་ལུ་ད་སྐད་ཡིག་གི་ཁ་ཐུག་ལས་ར་དོ་འགྲན་འབད་དགོཔ་ལེ་ཤ་ཅིག་ཐོན་ནི་ཡོདཔ་འདི་སྨོ་ཤིག་ལགས། ལགས། ང་བཅས་ར་རྒྱལ་སྤྱི་གི་ཏེ་རོགས་ཨིང་ལིཤ་གི་ཁ་སྐད་འདི་གི་ཐོག་ལུ་གནམ་མེད་ས་མེད་ཤུགས་རྐྱབ་དགོ་པའི་གི་གནས་སྟངས་ཅིག་ཡོད་པའི་སྒང་ལས་ཏེ་ཨ་ནི་གི་དཀའ་ངལ་ཡོད་པའི་ཁར་ལུ་ཏེ་མ་པ་ད་དེ་གི་བྱ་རིམ་དང་ལས་རིམ་འདི་ཚུ་འདི་ཏེ་ང་བཅས་ར་ཐད་ཀར་དུ་རྫོང་ཁ་གོང་འཕེལ་ལྷན་ཚོགས་ལུ་འགན་ཁུར་འབག་མ་འབག་སྨོ་ལགས། ལགས། ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཨ་ནི་ཚུ་གི་ད་རབ་དང་རིམ་པ་འདི་ཚུ་ལེགས་ཤོམ་སྦེ་ར་སྒྲིག་སྟེ་མ་འོངས་པ་ཕུགས་ཀྱི་འཆར་གཞི་དང་སྲིད་བྱུས་འདི་ཚུ་གཟིགས་སྦེ་སྦེ་ཕྱག་ལཱ་ཏེ་རོགས་ད་ལྟོ་གནང་ཡང་གནང་སྟེ་ཏེ་དེ་སྦེ་ར་འཕྲོ་མཐུད་གནངམ་ད་ལུ་མ་འོངས་པ་ནང་སྟབས་བདེ་ཏོག་ཏོ་ཅིག་སྦེ་ག་ར་གིས་གཅིག་མཚུངས་སྦེ་ལག་ལེན་འཐབ་ཚུགས་པའི་གི་གནས་སྟངས་ཅིག་གུ་འདི་ཤར་འོང་ཟེར་ང་ར་གིས་བཟུམ་ཅིག་འབད་ནི་དེ་སྦེ་ར་རེ་བ་བསྐྱེདཔ་མས་ལགས། ཏེ་ཨིན་རུང་ཨ་ནི་ཤར་དགོ་པ་ཅིན་གྲུབ་འབྲས་ཨ་ནི་ཐོན་དགོ་པ་ཅིན་མ་ལས་ཕར་ད་ལྟོ་རིམ་པ་བཞིན་དུ་ད་གོམ་ཡར་སྤོ་ལཱ་འབད་དགོ་པ་འདི་སྨོ་ཤིག་ལགས། ཏེ་ལཱ་འབདཝ་ད་ལུ་འཆར་གཞི་དགོ་པས། སྲིད་བྱུས་དགོ་པས། འཆར་དངུལ་དགོ་པས་སྨོ་ཤིག་ལགས། ཏེ་ཨ་ནི་ཚུ་ག་ར་རིམ་པ་སྒྲིག་སྟེ་གི་སྦེ་མ་འོངས་པ་ནང་འདི་གཅིག་མཚུངས་བཟོ་དགོ་པའི་ཁག་ཆེ། བཟོ་ཡང་བཟོ་ར་བཟོ་དགོཔ་འོང་། ཏེ་བཟོ་ནི་གི་ཕྱག་ལཱ་ག་ར་གིས་གནང་དོ་འོང་ར་ཟེར་མནོཝ་མས་ལགས། ལགས་སོ། ད་ལྟོ་གི་ནང་ལུ་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཤུལ་ཏེ་ལྟ་མ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་རུང་ང་བཅས་ལག་ལེན་འཐབ་ད་ལུ་ལ་ལུ་ནང་ཤེས་ཡོདཔ་དང་མེདཔ་གི་ཁྱད་པར། ལ་ལུ་ནང་ས་སྟོང་བཞག་དགོ་ས་ལུ་མ་བཞག། བཞག་མ་དགོ་ས་ལུ་བཞག་པའི་གི་གནས་སྟངས་ཡང་ལེ་ཤ་འདུག་ལགས། ཨ་ནི་ཚུ་གུ་སྦེ་ལོག་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་ལྟོ་གི་ནང་མ་བཏུབ་བཏུབ་སྦེ་གསན་གནང་ཡི་ལགས། བཀའ་དྲིན་ཆེ་ལགས། ལགས་སོ། ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16 དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གི་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77447700དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེམ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16 དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གི་ཉེ་འདབས་ཀྱི་འགྲུལ་སྐྱེལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། ག་དེམ་ཅིག་སྦེ་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་དེ་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འགྲུལ་སྐྱེལ་ཉེན་སྲུང་ལས་འཛིན་ཚད་ཀྱིས་འགན་ཁག་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འགྲུལ་སྐྱེལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོ་རོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Explore Amazing Himalaya Tours and Treks གིས་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་བག་གྲོ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་ཨ་ཇན་ཏ་དང་ཨི་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཉལ་འགྲུལ་གྱི་འཐུས་ཚུ་ལེགས་ཤོམ་སྦེ་ར་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་སངས་རྒྱས་རྡོ་རྗེ་དང་གཅིག་ཁར་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་པའི་བསྒང་ཡོད་མི་འབྲུག་གི་གཉའ་རྒྱལ་གྱི་འགྲན་བསྡུར་གཞི་འགྲན་མཐའ་དཔྱད་འདི་སྤྱི་ཟླ་12པའི་སྤྱི་ཚེས་7ལུ་དང་དེ་བཟུམ་སྦེ་མཐའ་དཔྱད་འགྲན་བསྡུར་འོགམ་འདི་སྤྱི་ཚེས་13ལུ་བུམ་ཐང་རྫོང་ཁག་ནང་ལུ་སྦེ་ཉིན་མ་ཆུ་ཚོད་2ལས་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ག་ར་གིས་ག་ནི་བ་སྤྲོ་སྣང་ཅན་གྱིས་འབྲུག་གི་གཉའ་རྒྱལ་འགྲན་བསྡུར་གྱི་ལས་རིམ་འདི་གཟིགས་ཏེ་ར་བཞུགས་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བདུད་འཇོམས་ཁྲོས་མ་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་མི་དབང་ཡབ་སྲས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་བདུད་འཇོམས་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་ཕུན་ཚོགས་གླིང་བདུད་འཇོམས་ཁྲོས་མ་མཆོད་ཁང་ནང་ལུ་སྤྱི་ཟླ་12པའི་སྤྱི་ཚེས་10ལས་16ཚུན་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་ལོ་ལྟར་གནམ་ལྕགས་སྤུ་གྲི་གི་སྒྲུབ་ཆེན་དང་ཕུར་པའི་གཏོར་བཟློག་གནང་ནི་ཟེར་མས། སྒྲུབ་ཆེན་དེ་སྤྱི་ཚེས་16ལུ་དངོས་གྲུབ་བླང་བ་དང་བཅས་པའི་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་མས། ནམ་ཞིག་ཚེ་འཕོས་གྱུར་མ་ཐག་བདེ་བ་ཅན་དུ་སྐྱེ་གྱུར་ཅིག་ཟེར་གསུངས་དོ་བཟུམ་སྦེ་བདེ་བ་ཅན་གྱི་ཞིང་ཁམས་ལུ་སྐྱེ་ནི་གི་དོན་ལུ་སྐྱེ་བའི་རྒྱུ་བཞི་ལས་གཅིག་འདི་མགོན་པོ་འོད་དཔག་མེད་ཀྱི་ཞིང་ཁམས་ཀྱི་བཀོད་པ་སེམས་ལུ་དྲན་ནི་འདི་ཨིནམ་ལས་འོད་དཔག་མེད་ཀྱི་ཞིང་བཀོད་ཀྱི་མཐོང་གྲོལ་ཆེན་མོ་འདི་ཡར་མར་མཐོ་ཚད་ཕིཊ་35དང་ཕར་ཚུར་རྒྱ་ཚད་30ཅན་མ་འདི་སེམས་རྟོགས་ཁ་རྫོང་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་8ལས་ཁྲུས་གསོལ་དང་རབ་གནས་ཕུལ་སྦེ་ཆུ་ཚོད་10ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཇལ་ནི་གི་དང་འདོད་ཡོད་མི་ཚུ་གིས་མཇལ་ཁ་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་བཤལ་མི་Cloud Servicesནང་ལུ་སྤོ་བཤུད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་རྩིས་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ནང་ལུ་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་11ལས་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་སྤྱི་ཚེས་28ལུ་འགྲུལ་འཁོར་བཱསི་གི་ཐོག་ལས་དེ་ལས་སྤྱི་ཟླ་12པའི་སྤྱི་ཚེས་29ལས་ནེ་པཱལ་ལུ་གནམ་གྲུའི་ནང་ལུ་སྦེ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་གནས་སྐོརཔ་ཚུ་སྟབས་བདེ་ནི་གི་དོན་ལུ་བཱསི་ཅིག་རྐྱངམ་ཅིག་འབག་ནི་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་གི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམོ་དང་གཅིག་ཁར་ཀླད་ཀོར་91993171539 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་918926264ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཤོག་ཐེངས་གཉིས་པའི་དཔེ་གསུབ་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྡེ་ཚན་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤ་རོ་རྫོང་ཁག་བཟོ་རིག་སྡེ་ཚན་ནང་སྤྱི་ལོ་2018ལས་ལོ་དྲུག་གི་ནང་འཁོད་དངུལ་ཀྲམ་ས་ཡ་13གནས་པའི་ངན་ལྷད་ཀྱི་གནད་དོན་ཚུ་བདའ་ཚུད་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དཔལ་རི་ཐང་ལུ་སྦེ་བདེ་སྲུང་སྦྱོང་བརྡར་ལས་རིམ་ནང་ལུ་གྲལ་ཁར་གཏོགས་པའི་བསྒང་བཞུགས་མི་ཤོག་ཐེངས་གཉིས་པའི་དཔེ་གསུབ་ཚུ་ལུ་མཇལ་འཕྲད་གནང་ནུག། ཏེ་ད་རེས་ཀྱི་ཤོག་ཐེངས་ནང་ལུ་ཕོ་རྒྱས་189དང་ཨམ་སྲུ་161ཡོདཔ་ཨིནམ་ད་ཏེ་སྦྱོང་བརྡར་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་དེ་ཡང་སྤྱི་ཟླ་འདི་གི་སྤྱི་ཚེས་5ལུ་འགོ་འདྲེན་འཐབ་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དུས་ཅི་སྤྱི་ཟླ་10པའི་སྤྱི་ཚེས་7ལུ་སྒོ་འབྱེད་མཛད་གནང་མི་དཔལ་སྲུང་ལས་རིམ་འདི་འབྲུག་པའི་ན་གཞོན་ཚུ་འདྲིས་བཅར་ནི་དང་ལྕོགས་གྲུབ་ཡོདཔ་བཟོ་ནི་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ན་གཞོན་གྱི་དམིགས་བསལ་ལས་རིམ་ཅིག་ཨིན། ཏེ་ལས་རིམ་འདི་བདེ་སྲུང་སྦྱོང་བརྡར་ལས་སྦེ་འགོ་བཙུགས་དོ་ཡོདཔ་ད་དེ་ཡང་འདྲིས་བཅར་ནི་དང་ཉེན་ཐོབ་ཅན་དེ་ལས་སྡེ་ཚན་གྱི་ལཱ་དང་རྒྱལ་ཡོངས་ཞབས་ཏོག་ལུ་གཙོ་རིམ་བཟུང་མི་གཞི་རྟེན་གཙོ་བོ་ཅིག་ཨིན་མས། དཔལ་སྲུང་ཤོག་ཐེངས་དང་པ་འདི་མཇུག་བསྡུ་མི་དང་བསྟུན་གསར་གཏོད་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་གྱི་ཆ་ཤས་ཅིག་སྦེ་ཁོང་ཆ་ཁྱབ་ཀྱིས་ཐབས་ལམ་ཚུ་སྟོན་ནི་གི་དོན་ལས་ལཱ་ཚུ་སྡེ་ཚན་ནང་སྦེ་འབད་ནི་དང་དྲན་ཤེས་ཁྲོམ་གྱི་ས་ཁོངས་ཚུ་ནང་འགྱོ་ནི་དེ་ལས་གོ་བསྡུར་ཞལ་འཛོམས་དང་གྲོས་བསྟུན་གྱི་ལས་རིམ་ཚུ་ནང་གྲལ་ཁར་གཏོགས་པའི་བསྒང་ར་འདུག། དེ་བཟུམ་སྦེ་ཤོག་ཐེངས་གཉིས་པའི་དཔལ་གསུབ་ཚུ་གིས་ཡང་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་དང་འཁྲིལ་ཏེ་ལག་ལེན་དངོས་བསྟར་དང་དྲན་ཤེས་ཀྱི་ཐབས་ལམ་ཚུ་སྟོན་ནི་ནང་ལཱ་ཚུ་སྡེ་ཚན་ནང་སྦེ་འབད་ནི་ཨིན་མས། དེ་ལས་ཉིནམ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ཡོད་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྡེ་ཚན་ཚུ་ལུ་མཇལ་འཕྲད་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་ཏེ་ཆུའི་ཉེན་སྲུང་དང་རྐ་འཛིན་སྐྱོང་གི་དོན་ལུ་ཆུ་ཁྲལ་དུམ་གྲ་རེ་བཀལ་དགོ་པའི་གྲོས་འདེབས་ཕུལ་ནུག། ཏེ་ཨིན་རུང་འཐུས་མི་ལ་ལུ་ཅིག་གིས་ཆུ་ཁྲལ་བཀལ་ནི་གི་འོས་འབབ་དེ་ག་དེ་སྦེ་འོང་ག་ཟེར་བའི་གི་ཚ་གྱང་ཚུ་ཞུ་ཡོདཔ་ཨིན། ཏེ་གྲོས་འདེབས་དེ་ཡང་གནམ་གཤིས་དང་མཐུན་པའི་ཆུའི་རྐ་འཛིན་སྐྱོང་གི་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་བའི་སྐབས་ཕུལ་ཡོདཔ་ཨིན་མས། འཐུས་མི་ལ་ལུ་ཅིག་གིས་ཞུ་མི་ནང་མི་ཚུ་གིས་ཆུ་ཁྲལ་འདི་ཧེ་མ་ལས་ར་བཏབ་དོ་ཡོདཔ་ལས་ཁྲལ་ཐེབས་བཀལ་དགོཔ་མིན་འདུག་ཟེར་ཨིན་མས། ད་གལ་སྲིད་ག་དེམ་ཅིག་སྦེ་ཁྲལ་དུམ་གྲ་རེ་བཀལ་དཔ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་མི་གིས་ཁྲལ་ཅིག་ཕུལ་བའི་སྒང་ལས་དེ་ལས་ཁོང་ར་གི་སེམས་ཤུགས་ཀྱིས་བསྐྱེད་དེ་གིས་སྦེ་ཏེ་བདག་དབང་བཟུང་སྟེ་གིས་སྦེ་འབད་ནི་ནང་ལུ་འདི་ཏེ་ཨ་ཙི་ཅིག་ཏེ་དོགས་པ་ཆགསཔ་མས་ཟེར་ཞུ་ནི། ཨིན་རུང་ཚོགས་ཆུང་གིས་འབད་བ་ཅིན་ཁྲལ་འདི་རན་ཏོག་ཏོ་སྦེ་བཀལ་འོང་ཟེར་ཨིན་མས། ཆུ་གི་རྐ་བདག་འཛིན་འབད་མི་མང་ཤོས་ཅིག་ལ་ཁ་ལས་མར་སྡོད་མི་འདི་ཚུ་ཆུ་གི་རྐ་ཡོད་སའི་ས་གོ་ནང་ལས་མར་སྡོད་མི་འདི་ཚུ་ཨིན་ཟེར་ལགས། ཨིནམ་ད་ལུ་ད་ཆུ་གཅོད་མི་འདི་ག་སྨོ་ཟེར་བ་ཅིན་མར་གཤོང་ནང་ཕར་སྡོད་མི་ཡུལ་ཕྱོགས་འོག་ལས་མར་སྡོད་མི་གི་མི་སེར་ཚུ་ཨིན་པས། འབདཝ་ད་ལུ་ད་ཆུ་འདི་མར་གྱི་གཅོད་ཡར་གྱི་ཚུ་ལུ་ཐོ་ཕོགམ་ཅིག་ག་ནི་ཡང་མེད། འབད་བ་ཅིན་དེ་དང་བསྟུན་ཏེ་སྦེ་གི་དང་པ་ཅིག་དམིགས་ཡུལ་དེ་ལས་བརྟེན་ཏེ་ལགས། ད་རུང་ཚོགས་ཆུང་གིས་ཞིང་ཆུའི་དོན་ལུ་ཆུ་འཐེན་ནི་གི་འཕྲུལ་ཆས་ལག་ལེན་འཐབ་མི་མི་སེར་སོ་ནམ་པ་ཚུ་ལུ་མི་ཁྲལ་མར་ཕབ་འབད་དགོ་པའི་གྲོས་འཆར་ཡང་བཀོད་ནུག། ཨ་ནི་གི་མེ་ཤིན་འདི་ཆུ་མར་ལས་བཏོན་ནི་གི་མེ་ཤིན་འདི་ཚུ་སྤྱི་འོག་རེ་རེ་གནང་སྟེ་ཡོད་ལགས་གཞུང་གི་ཁ་ཐུག་ལས། ཨ་ནི་གནང་མི་འདི་ཚུ་མར་ལས་ལག་ལེན་འཐབ་པའི་སྐབས་ལུ་གློག་མེ་ནང་འགྱོ་དགོ་འདི་གིས་གློག་མེ་གི་ཁྲལ་འདི་ཨ་ནི་ཝ་ཊར་ཨ་ནི་གི་ཧ་ཛརཌ་ཨ་ནི་ཝ་ཊར་གནམ་མེད་ས་མེད་བོལ་ཊེཇ་ཧའི་འདུག་ལགས། ཨ་ནི་འབད་ནི་འདི་ཁོ་པམཔ་རྐྱབ་དགོ་ན་ཆུ་འདི་མར་ལས་ཐེབས་ན་ཨ་ནི་གི་འདི་ཁྲལ་འདི་ཏེ་ཨ་ནི་གི་བིལ་འདི་ལེ་ཤ་འོང་མས་པ་ལགས། ཏེ་ད་ལྟོ་ནཱ་གིས་གསུང་མི་གི་ལ་ལུ་གསུངས་དེས་ལགས། ང་བཅས་ཀྱི་ཁྲལ་ཡངས་ཆག་100ཡུ་ནིཊ་100ཡོད་ཟེར། 100འདི་ང་བཅས་ར་གི་རུ་རལ་ནང་གྲོང་གསེབ་ནང་པ་ང་བཅས་ར་སྤྱིར་བཏང་གི་ཨ་ནི་ལུ་རྐྱངམ་ཅིག་ཐོབ་ལགས། ཨ་ནི་མར་ལས་ཝ་ཊར་པམཔ་ཡར་འཐེན་མི་འདི་ལུ་འདི་མི་ཐོབ་ཟེར་ཞུ་ནི་ལགས། འདི་རྒྱལ་ཡོངས་ཀྱི་དཀའ་ངལ་སྦེ་འདུག་ག་ཟེར་ལགས། རྫོང་ཁག་20ནང་ལུ་ར་ཏེ་ཆུ་འདི་ཚུ་པམཔ་རྐྱབ་སྟེ་གིས་སྦེ་ཏེ་གློག་མེ་ལག་ལེན་འཐབ་དགོ་པའི་གི་ཏེ་མི་སྡེ་ག་དེམ་ཅིག་འདུག་ག། མི་སེར་ག་དེམ་ཅིག་འདུག་ག། ཁྱིམ་གུང་པ་ག་དེམ་ཅིག་འདུག་ག། འདི་ཚོགས་ཆུང་གིས་ཁུངས་བཀལ་ཚུགས་ག་ཟེར་ཞུ་ནི་ལགས། ཏེ་གྲོས་འདེབས་འདི་བསྐྱར་ཞིབ་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་དང་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤ་རོ་རྫོང་ཁག་བཟོ་རིག་སྡེ་ཚན་ནང་སྤྱི་ལོ་2018ལས་འགོ་བཙུགས་ཏེ་ལོ་དྲུག་གི་ངན་ལྷད་ཀྱི་གནད་དོན་ཚུ་བདའ་ཚུད་དེ་འདུག། དེ་ཡང་ཞིབ་དཔྱད་འབད་བའི་སྐབས་བཟོ་རིག་འགོ་དཔོན་ཚུ་གིས་དབང་ཚད་ལོག་སྤྱོད་དང་ཡིག་ཆ་རྫུན་མ་བཟོ་ནི་དེ་ལས་ནང་སོ་སྤྲོད་ལེན་དང་ཏེ་གཡོ་སྒྱུ་གི་བྱ་ངན་ཚུ་འབད་ཡོདཔ་སྦེ་མཐོང་ནུག། སྤྱི་ལོ་2024དང་2025ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་ངན་ལྷད་ཀྱི་བྱ་ངན་ཚུ་ཡང་བཟོ་རིག་འགོ་དཔོན་དང་ཁག་འབགཔ་ཚུ་ཁ་བསྡོམས་ཞིནམ་ལས་འབད་ནུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་བྱ་ངན་དེ་ནང་གཞུང་གི་འགོ་དཔོན་དྲུག་དང་སྒེར་གྱི་མི་ངོམ་21འབྲེལ་གཏོགས་ཡོད་མི་དང་བསྟུན་གནས་སྐབས་ཅིག་གི་དོན་ལས་བཟོ་སྐྲུན་གྱི་ཆོག་ཐམ་བརྒྱད་ཆ་མེད་བཏང་དགོཔ་ཐོན་ཡི་ཟེར་ཨིན་མས། ད་རུང་ལྷན་ཚོགས་དེ་གིས་ནང་སུ་སྤྲོད་ལེན་དང་ཁྲིམས་འགལ་གྱི་བྱ་ངན་འབད་ཡོད་མི་ལས་དངུལ་ཀྲམ་ས་ཡ་13དེ་ཅིག་ལོག་ལེན་ནི་གི་རྩིས་ཡང་རྐྱབ་དོ་ཟེར་ཨིན་མས། ཏེ་བྱ་ངན་དེ་ནང་བཟོ་སྐྲུན་གྱི་ལས་འགུལ་17ཚུད་དེ་འདུག། ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་ཟླ་བཞི་པའི་ནང་བཟོ་རིག་འགོ་དཔོན་གཉིས་བཟུང་མི་དང་བསྟུན་ཐིམ་ཕུག་དང་སྤ་རོ་ལུ་འབྲེལ་ཡོད་མི་ངོམ་ཚུ་འཚོལ་ནི་འགོ་བཙུགས་ནུག། དེའི་སྒང་ཡིག་ཆ་རྫུན་མ་དང་ཁྲིམས་འགལ་གྱི་དངུལ་གཏོང་ལེན་འབད་མི་གི་སྒྲུབ་བྱེད་ཚུ་ཡོད་མི་འགྲུལ་འཕྲིན་དང་གཞུང་འབྲེལ་གྱི་ཡིག་ཆ་དེ་ལས་གཞན་མི་མཁོ་ཆས་ཚུ་འཕྱོག་ཡོདཔ་ཨིན་མས། ཏེ་ད་རེས་རྩོད་གཞི་འདི་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ལུ་ཕུལ་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཤོག་ཐེངས་གཉིས་པའི་དཔལ་སྲུངཔ་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྡེ་ཚན་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤ་རོ་རྫོང་ཁག་བཟོ་རིག་སྡེ་ཚན་ནང་སྤྱི་ལོ་2018ལས་ལོ་དྲུག་གི་ནང་འཁོད་དངུལ་ཀྲམ་ས་ཡ་13གནས་པའི་ངན་ལྷད་ཀྱི་གནད་དོན་ཚུ་བདའ་ཟུན་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་དང་དྲོད་ཤུགས་ཀྱི་ཚད་གཞི་དེ་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་14ཆད་པའི་15གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་རུང་ཏེ་ཡར་ངོའི་དུས་བཟང་ཕོགཔ་ལས་རྣམ་དཀར་དགེ་བའི་ལཱ་ལུ་བརྩོན་ནི་འདུ་ལེགས་ཤོམ་འདུག། དེ་བཞིན་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཏེ་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་16གཟའ་སྤེནམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་དགེ་བའི་རྟེན་གསུམ་གསར་བཞེངས་འབད་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་གཡང་འགུགས་གནང་ནི་དང་ཏེ་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དར་འཕྱར་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་གི་སྒྲིབ་བྱེད་ཚུ་མཛད་དགོཔ་ཁག་ཆེ་ནི་ཨིན་མས། དེ་བཞིན་ཁྱིམ་ལཱ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། བདུད་འཇོམས་ཁྲོས་མ་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་མི་དབང་ཡབ་སྲས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་བདུད་འཇོམས་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་ཕུན་ཚོགས་གླིང་བདུད་འཇོམས་ཁྲོས་མ་མཆོད་ཁང་ནང་ལུ་སྤྱི་ཟླ་12པའི་སྤྱི་ཚེས་10ལས་16ཚུན་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་ལོ་ལྟར་གནམ་ལྕགས་སྤུ་གྲི་གི་སྒྲུབ་ཆེན་དང་ཕུར་པའི་གཏོར་བཟློག་གནང་ནི་ཟེར་མས། སྒྲུབ་ཆེན་དེ་སྤྱི་ཚེས་16ལུ་དངོས་གྲུབ་བླང་བ་དང་བཅས་པའི་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་མས། ནམ་ཞིག་ཚེ་འཕོས་གྱུར་མ་ཐག་བདེ་བ་ཅན་དུ་སྐྱེ་གྱུར་ཅིག་ཟེར་གསུངས་དོ་བཟུམ་སྦེ་བདེ་བ་ཅན་གྱི་ཞིང་ཁམས་ལུ་སྐྱེ་ནི་གི་དོན་ལུ་སྐྱེ་བའི་རྒྱུ་བཞི་ལས་གཅིག་འདི་མགོན་པོ་འོད་དཔག་མེད་ཀྱི་ཞིང་ཁམས་ཀྱི་བཀོད་པ་སེམས་ལུ་དྲན་ནི་འདི་ཨིནམ་ལས་འོད་དཔག་མེད་ཀྱི་ཞིང་བཀོད་ཀྱི་མཐོང་གྲོལ་ཆེན་མོ་འདི་ཡར་མར་མཐོ་ཚད་ཕིཊ་35དང་ཕར་ཚུར་རྒྱ་ཚད་30ཅན་མ་འདི་སེམས་རྟོགས་ཁ་རྫོང་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་8ལས་ཁྲུས་གསོལ་དང་རབ་གནས་ཕུལ་སྦེ་ཆུ་ཚོད་10ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཇལ་ནི་གི་དང་འདོད་ཡོད་མི་ཚུ་གིས་མཇལ་ཁ་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་བཤལ་མི་Cloud Servicesནང་ལུ་སྤོ་བཤུད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་རྩིས་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 star དང་4 star ཟ་ཁང་ནང་ལུ་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་11ལས་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་སྤྱི་ཚེས་28ལུ་འགྲུལ་འཁོར་བཱསི་གི་ཐོག་ལས་དེ་ལས་སྤྱི་ཟླ་12པའི་སྤྱི་ཚེས་29ལས་ནེ་པཱལ་ལུ་གནམ་གྲུའི་ནང་ལུ་སྦེ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་གནས་སྐོརཔ་ཚུ་སྟབས་བདེ་ནི་གི་དོན་ལུ་བཱསི་ཅིག་རྐྱངམ་ཅིག་འབག་ནི་ཟེར་ཨིན་མས། ཕོ་ཆུ་མོ་ཆུ་Tours and Trek གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་གི་ཐོག་ལས་ཏི་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17323004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91993171539 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་918926264ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5་བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5་གི་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477000དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེམ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། ག་དེ་ཅིག་སྦེ་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་དེ་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྱོན་ནི་དང་ཡང་ན་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོ་རོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13 འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Explore Amazing Himalaya Tours and Treks གིས་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་བག་གྲོ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་ཨ་ཇན་ཏ་དང་ཨི་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཉིན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ར་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་སངས་རྒྱས་རྡོ་རྗེ་དང་གཅིག་ཁར་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་པའི་བསྒང་ཡོད་མི་འབྲུག་གི་གཉའ་རྒྱལ་གྱི་འགྲན་བསྡུར་གཞི་འགྲན་མཐའ་དཔྱད་འདི་སྤྱི་ཟླ་12པའི་སྤྱི་ཚེས་7ལུ་དང་དེ་བཟུམ་སྦེ་མཐའ་དཔྱད་འགྲན་བསྡུར་འོགམ་འདི་སྤྱི་ཚེས་13ལུ་བུམ་ཐང་རྫོང་ཁག་ནང་ལུ་སྦེ་ཉིན་མ་ཆུ་ཚོད་2ལས་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ག་ར་གིས་ག་ནི་བ་སྤྲོ་སྣང་ཅན་གྱིས་འབྲུག་གི་གཉའ་རྒྱལ་འགྲན་བསྡུར་གྱི་ལས་རིམ་འདི་གཟིགས་ཏེ་ར་བཞུགས་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25་དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཨིན་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་སྐད་ཡིག་དང་འབྲེལ་བའི་གི་ལས་རིམ་ཅིག་ནཱ་ལས་ཕར་གཟིགས་འབུལ་ཕུལ་བའི་སྒང་ར་ཡོད་ལགས། ང་ར་གི་སྐུ་མགྲོན་འདི་ཨིན་པ་ཅིན་སློབ་དཔོན་ཀུན་བཟང་རྡོ་རྗེ་འབྲུག་གཞུང་འཕྲུལ་རིག་ལས་སྡེ་གི་སྐད་ཡིག་གོང་འཕེལ་གཙོ་འཛིན་ནཱ་བྱོན་ཏེ་གི་སྦེ་ཡོད་ཟེར་འཕྲོ་མཐུད་དེ་གི་སྦེ་ཞུ་གནང་མི་ལུ་བཀའ་དྲིན་ཆེ་ལགས། ད་ཅི་འདི་ང་བཅས་ར་ཡི་གུ་མང་ཤོས་ཅིག་ནང་ར་ཤད་ཀྱི་ཐོབ་ལམ་ཚུ་གཅིག་མཚུངས་མེད་པའི་གི་དཀའ་ངལ་ཅིག་དེ་ར་ཐོན་དེས་ཟེར་ལགས། ཨ་ནི་འབདཝ་ད་ཤད་རྐྱབ་དགོ་ས་ཤད་མ་རྐྱབ། ཤད་རྐྱབ་མ་དགོ་ས་ཤད་རྐྱབ་ད་པ་ཅིན་ཤད་ཀྱི་ཁུངས་དང་དགོས་པ་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་མ་རན་ག་ཟེར་གྱི་དོགས་པ་ཅིག་ཆགསཔ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ལགས། ལགས་ལགས། ད་ལས་རིམ་འཕྲོ་མཐུད་དེ་ར་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ར་ང་བཅས་ར་ནཱ་གི་ད་དྲི་བ་གནམ་མེད་ས་མེད་ཁག་ཆེ་དྲགས་ཙང་ཙ་ར་ཨིན་མས་ལགས། ད་རེས་ཨིན་མས་ལགས། ནཱ་གིས་གསུངས་དོ་བཟུམ་སྦེ་ར་ཤད་ཀྱི་ཐོབ་ཐང་འདི་ཚུ་ཏེ་ད་ཅིག་ཁྲེ་ཁྲེ་འདི་ང་ར་ཨ་ནི་སྦེ་མནོཝ་མས་ལགས། ང་བཅས་ར་ད་ཨ་ནི་ལག་ལེན་རྫོང་ཁ་ལག་ལེན་འཐབ་མི་འདི་ཚུ་གིས་ཨིང་ལིཤ་རུང་ཨིང་ལིཤ་ཨིན་པ་ཅིན་གནམ་མེད་ས་མེད་ཕར་ཨིནམ་ཨིནམ་མེནམ་མེནམ་སྦེ་ལམ་ལུགས་ང་བཅས་འབྲུག་པ་གིས་བཟོ་དགོ་པས་མིན་འདུག་པ་སྨོ་ཤིག་ལགས། རོགས་ག་ར་ཕར་རོགས་ཕྱི་ཁ་གི་རྒྱལ་སྤྱིའི་སྐད་ཡིག་འབད་ནི་འདི་གིས་རོགས་ཕར་ད་ཨོགསི་ཕོརཌ་ཌིག་ཤ་ན་རི་ལོ་ཀེམ་བྲིཇ་ཌིག་ཤ་ན་རི་ལོ་ཟེར་མི་ཚུ་ནང་དེ་ལས་ཁོང་གི་བརྡ་སྦྱོར་ལམ་ལུགས་ཚུ་ནང་ལུ་ག་ར་མ་ཚང་ཚངམ་སྦེ་ཡོད་ནི་འདི་ང་བཅས་ག་རུ་ཅོག་རུ་རུ་ཕར་ག་ཨིན་པས་དྲི་དྲིཝ་མས་སེམས་ཁར་སྐྱེཝ་མས་པ་སྨོ་ཤིག་ལགས། ཏེ་ད་ང་བཅས་ཀྱི་རྫོང་ཁ་འདི་ཨིན་པ་ཅིན་ཏེ་མ་པ་ལམ་ལུགས་མེདཔ་འདི་མེན། ཏེ་ང་བཅས་ནཱ་ལམ་ལུགས་ག་ར་ཆ་ཚང་སྦེ་རྒྱབ་ཁུངས་དང་བཅས་སྦེ་ར་ཡོད། ཨིན་རུང་ཡོདཔ་ཅིག་ག་ག་སྦེ་དྲི་རུང་བཏུབ་འདྲས་ཟེར་ཨ་ནི་སྦེ་མནོ་དྲིཝ་འདྲས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ནཱ་གིས་གསུངས་དོ་བཟུམ་སྦེ་ར་ཤད་རྐྱབ་དགོ་སམ་མི་རྐྱབ་པས་སྨོ་ལགས། རྐྱབ་མི་དགོ་སམ་རྐྱབ་མས། ད་ཅི་བགོ་གན་འདི་དེ་སྦེ་ར་ཨིན་མས་པ། ད་ཨ་ནི་བཟུམ་འབདཝ་ད་ཁྲེ་ཁྲེ་རྣམ་རྟོག་ཅིག་སོང་མས། ཡ་ད་ག་དེ་སྦེ་ཡར་སོང་མས་ན་སྨོ། ག་ཅི་ནང་ཕར་ར་འཐུས་ཤོར་དོ་ཨིན་ན་ཟེར་མནོཝ་མས་པ་ལགས། ཏེ་ཨ་ནི་ཤད་ཀྱི་རིམ་པ་འདི་ཨིན་ཅི་མིན་ཅི་ཐོབ་ཐང་དང་འཁྲིལ་དགོ་ལགས་ཁོ། ཐོབ་ཐང་དང་འཁྲིལ་དགོ་མི་འདི་ར་ཁུངས་འདི་ད་ཅི་ང་གིས་འགོ་ལས་ཅིག་ཞུ་ཡི། ཨ་ནི་རྒྱ་རིམ་པ་བདུན་ནང་ལུ་ཁོ་ཕར་ང་བཅས་ཚིག་རྐང་མི་འཁྲུལ་བ་ཤད་ཀྱི་རྒྱ་ཟེར་སླབ་ད་ཨ་ནི་གི་ཐད་ཁར་སླབ་པ་ད་རུང་མཁས་པ་འདི་ཚུ་གིས་འདྲ་མ་འདྲ་བཤད་པ་མ་བཏུབ་བཏུབ་སྦེ་རྐྱབ་རྐྱབ་ལེ་ཤ་འདུག་ལགས། ཆོས་སྐད་ཀྱི་ཐོག་ལས་འདུག་རྫོང་ཁ་གི་ཐོག་ལས་འདུག་སྨོ་ཤིག་ལགས། དེ་ལས་གཅིག་འདི་ཏེ་ཁོ་གི་བྱུང་ས་ངོ་མ་འདི་ཕར་སུམ་རྟགས་ནང་ལས་འབད་དོ་བ་སྨོ་ཤིག་ལགས། ཤད་འདི་ད་ང་བཅས་ཀྱི་སུམ་རྟགས་ནང་ལུ་ཡི་གུ་ལུ་དབྱེ་བ་ལེ་ཤ་ཡོད་པ་ལགས། ཡི་གུ་ལུ་དང་པ་དབྱངས་ཀྱི་ཡི་གུ་ལོ་གསལ་བྱེད་ཀྱི་ཡི་གུ་ལོ་ཟེར་སྨོ་ཤིག་ལགས། དེ་ལས་ཕོ་མོ་མ་ནིང་གི་དབྱེ་བ་ཕྱེ་ཕྱེ་བའི་གི་ཡི་གུ་ད་ཕོ་ཡི་ཡི་གུ་ལོ་མོ་ཡི་ཡི་གུ་ལོ། དེ་ལས་ཤིན་ཏུ་མོ་ཡི་ཡི་གུ་ལོ་ཟེར་སྨོ་ཤིག་ལགས། མ་ནིང་གི་ཡི་གུ་ལོ་ཟེར་ལེ་ཤ་ཕྱེ། དེ་ཚུའི་ནང་ལས་དོ་རུང་དེ་ལས་སྲོག་གི་ཡི་གུ་དང་རྐྱེན་གྱི་ཡི་གུ་ཟེར་དབྱེ་བ་གཉིས་ཡོད་པས་ལགས། སྲོག་གི་ཡི་གུ་ཟེར་མི་འདི་གནམ་མེད་ས་མེད་ཡི་གུ་འབྲི་ནི་དང་ལྷག་ནི་སླབ་ནི་ལུ་ཁག་ཆེ་དྲགས་ཨིན་ལགས། དེ་ག་ཅི་དང་ག་ཅི་ལུ་ངོས་འཛིན་སྨོ་ཟེར་བ་ཅིན་ང་བཅས་དབྱངས་བཞི་ཡོད་པ་སྨོ་ལགས། དབྱངས་བཞི་འདི་གུ་ལུ་ཨ་འདི་བཀལ་སྦེ་ད་མར་གསལ་བྱེད་30ནང་གི་ཨ་ཅིག་ཡོད་པ་སྨོ་ཤིག་ལགས། ཨ་འདི་མ་པ་དབྱངས་ལྔ་སྦེ་དཔལ་ཁང་ཆོས་མཛད་དང་མཁས་དབང་དཔལ་ཁང་ཆོས་མཛད་ལ་སོགས་པ་ད་ལ་ལུ་ཅིག་གིས་དབྱངས་ཀྱི་གྲངས་སུ་སྦེ་དབྱངས་ལྔ་སྦེ་བཞེས་མི་ཡོད་པ། དབྱངས་ལྔ་སྦེ་བཞེས་རུང་ག་དེ་སྦེ་འབད་རུང་ད་ཨ་ནི་དབྱངས་བཞི་འདི་གུ་ལུ་ཨ་འདི་བཀལ་ལྔ་ཡར་སོ་སྨོ་ཤིག་ལགས། དེ་གུ་ལུ་ཨ་ནི་ཚེག་འདི་ཚེག་རྐྱབ་ནི་འདི་བཀལ་སྦེ་འབད་ཞིནམ་ཨ་ནི་དྲུག་འདི་སྲོག་གི་ཡི་གུ་སྦེ་རྩིས་དོ་ཡོད་པས་ལགས། ལགས། སྲོག་གི་ཡི་གུ་འདི་ཨ་ནི་ཚེག་འདི་གནམ་མེད་ས་མེད་ཨ་ནི་ཚེག་ཁྱིམ་ནང་ལུ་མ་ཚུད་པ་ཅིན་ཡི་གུ་ལྷག་ར་མ་བཏུབ་སྦེ་བཤད་འབད་དོ་བ། དེ་ཅོག་ར་འཐདཔ་སྦེ་རྐྱེན་གྱི་ཡི་གུ་ནང་ལུ་དབུ་ཁྱུད་ད་ཅི་ང་བཅས་མགུ་རྒྱན་ཟེར་བཤད་ཅི་པ་སྨོ་ལགས། ཨ་ནི་མགུ་རྒྱན་འདི་དང་ཤད་འདི་ཚུ་ག་ར་ཨ་ནི་རྐྱེན་གྱི་ཡི་གུ་ནང་འགྱོ་དོ་ཡོད་ལགས། ཨ་ནི་ཚུ་ཡི་གུ་ར་འབད་དོ་བ་ལགས། ང་བཅས་མང་ཤོས་ཨ་ནི་ཡི་གུ་ཨིན་མི་ཧ་མི་གོ་བས་པ་སྨོ་ལགས། ཤད་འདི་ཨ་འདི་ཕར་ཡི་གུ་ག་དེ་སྦེ་མ་བྲི་རུང་བཏུབ་བྲི་རུང་བཏུབ་འདྲས་མནོཝ་མས་པ། འདི་ཡི་གུ་ར་འབད་དོ་བ། འདི་མ་བྲི་བ་ཅིན་ཡི་གུ་མ་ཚང་མི་འདི་སྨོ་ཤིག་ལགས། ཏེ་དེ་ཚུལ་བཞིན་དུ་མ་བྲི་བ་ཅིན་ཡི་གུ་འཛོལ་སོང་བའི་ལོ་རྒྱུས་ཨིན་ཏེ་ལགས། ཨ་ནི་བཟུམ་སྦེ་ར་གོ་བ་འདི་ཨ་ནི་སྦེ་ལེན་དགོ་པས་ལགས། ཏེ་ཨ་ནི་རྐྱེན་གྱི་ཡི་གུའི་གྲངས་སུ་ངོ་མ་གཙོ་བོ་ཅིག་ཤད་འདི་ཨིན་ལགས། ཏེ་ཨ་ནི་ཤད་འདི་རོགས་ཕར་ཐོབ་ཐང་གི་ལམ་ལུགས་འདི་ནི་སུམ་རྟགས་ནང་ཡང་ཐོན་ཡོད། ཏེ་སུམ་རྟགས་འདི་ཨ་ཙི་ལཱ་ཁག་ཨིན་མས་མནོ་བ་ཅིན་ཕུ་རོ་ཨ་ནི་མཁས་དབང་དབྱངས་ཅན་གྲུབ་པའི་རྡོ་རྗེ་གིས་སུམ་ཅུ་པའི་གི་བཅུད་དོན་ལེགས་བཤད་ལྗོན་པའི་དབང་པོ་ཟེར་མི་ཅིག་ཡོད་པ་སྨོ་ཤིག་ལགས། ཏེ་ཨ་ནི་ལེགས་བཤད་ལྗོན་པའི་དབང་པོ་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན་ཨ་ནི་ལྷུག་པའི་དོན་མང་མི་འཚམ་དང་། དོན་འབྲིང་རྒྱས་དང་དོན་ཉུང་རྫོགས། ཚིགས་བཅད་ག་མཐར་ཆིག་ཤད་བྱ་ཟེར་སྨོ་ཤིག་ལགས། རྫོགས་ཚིག་མཐའ་ཅན་ལྷུག་པ་དང་། ཚིགས་བཅད་རྐང་མཐར་གཉིས་ཤད་ཐོབ་ཟེར་ཤད་གཉིས་རྐྱབ་དགོ་མི། ད་ དེ་ལས་དོན་ཚན་ཆེན་མོ་རྫོགས་པ་དང་ལེའུའི་མཚམས་སུ་བཞི་ཤད་དགོད་ཟེར་ཤད་བཞི་རྐྱབ་དགོ་པས། ད་མདོར་བསྡུ་བ་ཅིན་ཤད་གཅིག་ག་ཏེ་རྐྱབ་དགོཔ་ཨིན་ན། ཤད་གཉིས་ག་ཏེ་རྐྱབ་དགོཔ་ཨིན་ན། ཤད་བཞི་འདི་ག་ཏེ་རྐྱབ་དགོཔ་ཨིན་ན། ཨ་ཕ་གསལ་རི་རི་སྦེ། ད་ང་བཅས་ར་རུང་ཨ་ནི་རྩིས་དང་ཚན་རིག་གི་དཔེ་ཆ་དང་མི་ཚུ་འབད་བ་ཅིན་ཕོར་མུ་ལ་ཟེར་མས་སྨོ་ལགས། ཕོར་མུ་ལ་ཤེས་པ་ཅིན་ཡོདཔ་ཅིག་ཕར་འཇམ་ཏོང་ཏོ་སྦེ་འགྱོ་ཚུགས་པས། ཨ་ནི་ང་བཅས་རྫོང་ཁ་གི་འདི་ཨ་ནི་ཚུ་ཕོར་མུ་ལ་ཨིན་ཏེ་ལགས། ཨ་ནི་ཚུ་ཤེས་པ་ཅིན་ཐོབ་ཐང་ག་ར་གསལ་རི་རི་སྦེ་ཡོད་པ་ལགས། ད་ཨ་ནི་ཤད་འདི་གི་རིམ་པ་འདི་གནམ་མེད་ས་མེད་ཁག་ཆེ། ཏེ་ག་ར་གིས་ཧ་གོ་དགོཔ་ཁག་ཆེ། ད་ལྟོ་ནཱ་གིས་དེ་སྦེ་གསུང་གནང་མི་ནང་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་དེ་སྦེ་ཞུ་འབདཝ་ད་ལུ་ང་ར་གི་ཁ་ཐུག་ལས་ཤད་མ་པ་ལས་མ་རྐྱབ་མི་གི་རིགས་ཅིག་ནཱ་བསྡུ་སྒྲིག་འབད་དེ་གི་སྦེ་ཡོད་ལགས། ད་ལྟོ་ནཱ་ཐིག་ཕྲེང་གསུམ་པ་འདི་གཟིགསཔ་འདྲཝ་ཅིག་འབད་བ་ཅིན་ཐིག་ཕྲེང་གསུམ་པ་འདི་ནང་ལུ་ཨ་ནི་སྦེ་འདུག་ལགས་ལུ་སྦེ། གཞུང་འཁོར་ཟེར་རུང་ཤད་མིན་འདུག། སྒེར་འཁོར་ཟེར་རུང་ཤད་མིན་འདུག། ཨ་ནཱ་ལས་རིམ་པ་བདུན་དེ་ཅིག་ང་ར་གིས་བསྡུ་ལེན་འབད་བའི་ཤུལ་ཨ་ནི་ཐིག་ཕྲེང་ནང་བཙུགས་ཏེ་བཞག་ཡི་ལགས། དེ་ཚུ་ནཱ་ངོ་མ་སྦེ་བྲིས་ཏེ་གི་སྦེ་ཤད་རྐྱབ་དགོཔ་འདྲཝ་ཅིག་འབད་བ་ཅིན་ནཱ་ངོ་མ་ཟེར་མི་གི་ཐིག་ཕྲེང་ནང་ལུ་ཡོད་མི་འདི་གཟིགས་རུང་འཐུས་པས་ལགས། ལྟདམོ་གཟིགས་མི་ཚུ་གིས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཤད་འདི་མེདཔ་འདྲཝ་ཅིག་འབད་བ་ཅིན་སློབ་དཔོན་གྱིས་ལྷབ་ར་མ་བཏུབ་པའི་ཁུངས་ཡང་གསལ་ཏོག་ཏོ་སྦེ་བཀོད་གནང་སྟེ་འདི་ནང་ལུ་འཛོལ་བ་ག་དེ་སྦེ་ཡོད་ག་རེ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 ་སྦེ་ཁུངས་ཅིག་བཀོད་གནང་པ་ཅིན། ལགས་སོ་ལགས། སློབ་དཔོན་ཨ་ནི་འདི་ད་ནཱ་གིས་དེ་སྦེ་ར་གཟིགས་སྦེ་སྦེ་ཏེ་ནཱ་ཐོ་བཀོད་གནང་ནུག། ད་ང་ར་ཡང་ཨ་ནི་གནམ་མེད་ས་མེད་ཚ་གྱང་ལང་ངེ་མ་ལས་ང་གིས་ང་རའི་གི་ཆ་རོགས་འཆམ་མཐུན་དང་ཨ་ནི་ཚུ་ལུ་ལེ་ཤ་ར་ཞུ་ཡི་ལགས། ཨ་ནི་འདི་མི་བཏུབ་པས་ཟེར། ལགས། ད་ང་རའི་གི་སྣུམ་འཁོར་གྱི་མ་གཅིག་ང་ར་གིས་ར་དེ་སྦེ་སྦེ་ཤད་རྐྱབ་སྟེ་ཡོད་ལགས། ལགས། ཨ་ནི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཤད་མ་རྐྱབ་མི་ལེ་ཤ་ད་ནཱ་དང་པ་ནཱ་གཞུང་འཁོར་ཟེརཝ་ད་ཚག་ཡང་མིན་ནུག་ཤད་ཡང་མིན་ནུག་སྨོ་ཤིག་ལགས། ལགས། མ་པ་ངོ་མ་འདི་ཤད་ཐོབ་དགོཔ་འབད་དོ་བ། ད་ཅི་ང་ཞུ་དོ་བཟུམ་སྦེ་ཕར་ལས་ཞུ་སྨོ་སྨོ་ནཱ་ལས་ལྷུག་པའི་དོན་མང་མིང་མཚམས་དང་ཟེར་སླབ་ད། ལགས། ཨ་སྦེ་ཚིག་ལྷུག་པོ་གི་ནང་ན་གི་མིང་སོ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 ་སྦེ་བཅད་ནི་འདི་གི་གོ་བ་འདི་གིས་སྦེ་འབད་ཞིནམ་མིང་གི་རིགས་འདི། ལགས། ང་བཅས་མིང་མི་གི་མིང་བྲི་རུང་འདྲ་ག་ཅི་གི་མིང་བྲི་རུང་འདྲ། ཨ་ནི་ཁོ་ཨིང་ལིཤ་ནང་ལས་མར་སོང་ནའུན་ཟེར་སྨོ་ཤིག་ལགས། ནའུན་བྲིཝ་ད་ཨིན་ཅི་མིན་ཅི་འདི་ནང་ལུ་རོགས་ཤད་རྐྱབ་ར་རྐྱབ་དགོ་པས་ལགས། ཨ་སྦེ་ལྷུག་པའི་དོན་མང་མིང་མཚམས་དང་ཟེར་མི་གི་མིང་གི་མཚམས་ཟེར་མི་འདི་གི་ཨ་ནི་གི་གོ་བ་འདི་གིས་སྦེ་ཨ་ནི་ཁ་ལུ་ཤད་ཐོབ་ཨིནམ་འདི་དུས་རེ་རེ་སྦེ་སྟོནམ་མས་ལགས། ལགས། ཏེ་རུང་ཨིང་ལིཤ་ནང་འབད་རུང་ཕྲང་སྟེ་ར་ཞུ་ཡི། ཏེ་རུང་པང་ཅུ་ཨེ་ཤཱན་མཱརཀ་ཟེར་སྨོ་ཤིག་ལགས། ལགས། ཀོ་མ་ལོ་ཕུལ་སི་ཊོབ་ལོ་དེ་ལས་སེ་མི་ཀོ་ལོན་ལོ་ཀོ་ལོན་ལོ་ཟེར་ལེ་ཤ་འདུག་པ། ལགས། དེ་ཚུ་ག་ར་གིས་ཚུལ་བཞིན་དུ་ར་རྐྱབ་དགོ་པ་དེ་སྨོ་ཤིག་ལགས། རུང་བརྡ་སྦྱོར་གྱི་ལམ་ལུགས་མས་སྨོ་ཤིག་ལགས། ཏེ་ང་བཅས་ཀྱིས་དེ་ཚུ་ཨ་ནི་བཟུམ་ཅོག་ར་འཐདཔ་ལགས། ཕར་གྱི་ད་ཀོ་མ་དང་ཨ་ནི་བཟུམ་ཕུལ་སི་ཊོབ་ལོ་ཟེར་མི་དེ་ཚུ་གི་ད་ལག་ལེན་བརྒྱ་ཆ་100་ཨ་ནི་སྦེ་དོ་ཁ་སྦེ་མེད་དེ་འབད་ཟེར་ཅི་རུང་གཅིག་མཚུངས་ཀྱི་ལག་ལེན་འབད་བཏུབ་པས་ཐོབ་ལམ་གྱི་ལག་ལེན། ལགས། ད་ཨ་ནི་འབདཝ་ད་ད་གཞུང་འཁོར་ཟེརཝ་ད་ཤད་མིན་ནུག། སྒེར་འཁོར་ཟེརཝ་ད་མིན་ནུག། འགག་སྡེ་ཟེརཝ་ད་མིན་ནུག། བསྟན་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་འདི་ད་ཕར་ངོ་མ་ནང་འབད་བ་ཅིན་ཨ་ཕ་ལུ་ང་དང་ཤད་ཀྱི་བར་ན་ལུ་ཚག་ཅིག་རྐྱབ་དགོ་པས་སྨོ་ཤིག་ལགས། ལགས། དེ་རུང་ཕར་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ལེགས་བཤད་ལྗོན་པའི་དབང་པོ་ནང་ལུ་ཚིག་གསལ་རི་རི་སྦེ་ཕོར་མུ་ལ་ཕར་ཡོད་པ་ལགས། ལགས། ག་དེ་སྦེ་ཡོདཔ་ཟེར་བ་ཅིན་ང་ཡིག་མ་གཏོགས་ཡེ་ཤེས་བར། ཚད་མེད་དེ་སོགས་ཞིབ་ཏུ་འབད་ཟེར་ཡོད་པ་དེ་ལགས། ཏེ་ཨ་ནི་འདི་གིས་ཨ་ནཱ་ཤད་དང་ང་གི་བར་ན་ཚག་རྐྱབ་དགོ་ཟེར་མི་འདི་གསལ་རི་རི་སྦེ་བཏུབ་པ་ལགས། ལགས། ཨ་ནི་འབདཝ་ད་ཨ་ནི་སྐུ་སྲུང་ཟེར་མི་ནང་འབད་བ་ཅིན་ཏེ་ཚག་ཅིག་རྐྱབ་ཤད་ཅིག་གནང་དགོ་པས་ལགས། ཏེ་སྐུ་ཚབ་ཟེར་མི་འདི་ཤད་ཅིག་རྐྱབ་དགོ་པས། བླ་འཁོར་ཟེརཝ་ད་ཤད་ཅིག་རྐྱབ་ར་རྐྱབ་དགོ་པས་ལགས། ཏེ་ཨ་ནི་ཤད་འདི་མེད་པ་ཅིན་ད་ཞུ་དོ་བཟུམ་སྦེ་ར་ཤད་མེད་མི་གི་ཤད་དང་ཚེག་ཁྱིམ་ནང་མ་ཚུད་པའི་ཚག་མ་རྐྱབ་པའི་གི་ཡི་གུ་འདི་ལྷག་ར་མ་བཏུབ་སྦེ་ཤེསཔ་མས་པ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་གནད་དོན་ར་ཁུངས་ལེགས་ཤོམ་སྦེ་ཧ་གོ་སྦེ་འབད་བ་ཅིན་ཨ་ནཱ་ལུ་ཤད་ཅིག་རྐྱབ་པ་འདི་ད་འདི་མ་ཤེས་པའི་ག་ནི་མིན་ནུག་པ་སྨོ་ཤིག་ལགས། ཨ་ནི་སྦེ་ང་ར་གི་ཕོ་ཚོད་ཨིན་ལགས། ཨ་ནི་ཚུ་ག་ར་མར་ཨ་ནི་པར་སྐྲུན་གྱི་ཚོང་ཁང་བཙུགས་སྡོད་མི་གི་ཚོང་ལས་གནང་མི་འདི་ཚུ་གིས་ར་འཛོལ་དོ་འོང་ཟེར་མནོཝ་མས། ཨ་ནི་བཟུམ་འདི་ཏེ་ཨ་ནི་ཚུ་ཁོང་ལུ་འབད་རུང་ཏེ་མ་ཤེསཔ་ག་ནི་མིན་ནུག་པ། རོ་ཀེཊ་སའེནསི་འདི་མེན་མས་སྨོ་ཤིག་ལགས། ཏེ་དེ་ཚུ་འཇམ་ཏོང་ཏོ་མས། ནཱ་ང་བཅས་ར་གོ་བརྡ་སྤྲོད་མི་གིས་སྤྲོད། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་ཨ་ནི་འབྲེལ་ཡོད་ཀྱི་ཡིག་ཚང་འགན་ཁུར་གནང་མི་འདི་ཚུ་གིས་ཨ་ནི་ཚུ་ཏེ་སྦྱོང་བརྡར་ག་འདྲ་ཅིག་བྱིན་དགོ་ག་ལགས། བྱིན་མི་དགོ་མེན་ན་ལགས། ཡོདཔ་ཅིག་སྐར་མ་10་15་དེ་ཅིག་གི་གོ་བརྡ་ཅིག་མས་པ། ཨ་ནེམ་ཅིག་ཕུལ་ད་པ་ཅིན་ཏེ་ཁོང་གིས་ཚུལ་བཞིན་དུ་བྲིས། ཚུལ་བཞིན་དུ་ར་བྲིཝ་ད་ར་ང་བཅས་ར་གི་འབྲུག་པའི་གི་སྣུམ་འཁོར་འདི་ཚུ་སྨོ་ལགས། ཕྱི་ཁར་རྡོ་རྗེ་གདན་ལས་མར་གནས་སྐོར་ཨིན་ལོ་ཟེར་ད་རྒྱལ་ཁབ་གཞན་ཁ་ལས་ཕར་འཛུལ་བྱོན་དོ་འོང་མས་སྨོ་ཤིག། ཏེ་ཨ་ནི་སྦེ་བྱོནམ་ད་རུང་ཨ་ནི་ཕྱི་ཁ་གི་མི་རིགས་ལེ་ཤ་ཡོད་པ། ཨ་ནི་ལམ་ལུགས་ཧ་གོ་མི་ལམ་ལུགས་གཅིག་མཚུངས་སྦེ་ང་བཅས་བཟུམ་སྦེ་ལག་ལེན་འཐབ་མི་ཨ་ནི་ཚུ་གི་རྐྱེན་ལུ་ཝའི་རུང་འབྲུག་པའི་ག་རི་ག་ཅི་ལོ་སྣུམ་འཁོར་འདི་ཚུ་ཏེ་ག་ར་ཨ་ནི་སྦེ་མིང་ཅིག་མ་བྲིས་རུང་ཚུལ་བཞིན་དུ་ཤད་ཀྱི་ཐོབ་ཐང་ཚག་གི་ཐོབ་ཐང་ག་ར་འདུག་ཟེར་མི་ཅིག་སྨོ་ལགས། ལགས། ཏེ་མེད་པ་ཅིན་ད་མེད་མི་འདི་སྐྱོན་འདི་ག་གིས་བལྟ་ནི་འདི་ད་མི་གི་རང་བཞིན་མས་སྨོ་ཤིག་ལགས། ལགས། ཏེ་མེད་པ་ཅིན་འབྲུགཔ་འདི་ཚུ་སྣུམ་འཁོར་གུ་ལུ་མིང་ཅིག་ར་ཤད་རྐྱབ་བྲིས་མ་ཤེས་པས་ཟེརཝ་ད་ལགས་སོ། འཛོལ་འོང་མས་པ་ཏེ་སྨོ་ཤིག་ལགས། ཐབས་ལམ་ཡང་འཇམ་ར་འཇམ་པས་སྨོ་ལགས། ཤད་བྲིཝ་དང་མ་འདྲ་བའི་ཁྱད་པར་ཅིག་ཕྱེ་བའི་ཤུལ་ལགས། ཨ་ནི་ཤད་ཐོབ་དགོ་ས་ཤད་རྐྱབ་ནི་ཅིག་ར་ཨིན་པས་པ་ལགས། ཐུགས་བདེན་མས་ལགས། ལགས། ས་སྟོང་གི་ཁྱད་པར་ལྟ་རུང་ཏེ་གནམ་མེད་ས་མེད་ དཀའ་ངལ་ག་ནི་མིན་ནུག་པ་ཏེ་སྨོ་ཤིག་ལགས། ཤེལ་ཅིག་རྐྱབ་ཅིན་ཏེ་དེ་ཕྲང་རྐྱབ་ནི་མས་སྨོ་ཤིག་ལགས། དོ་རུང་གནམ་མེད་ས་མེད་ནཱ་འདོམ་གང་ག་ཏོག་ཏོ་སྦེ་རྐྱབ་དགོ་པ་ཅིན་ད་འོ་ས་གོ་གིས་མི་བདེ་བྱ་ཡང་མི་བྱ་ཟེར་སླབ་རུང་མས་སྨོ་ཤིག་ལགས། ད་ཅི་ད་རེས་འདི་ད་ཐིག་ཁྲམ་འདི་གི་བཤད་པ་འདི་དེམ་ཅིག་སྦེ་བཞག་སྦེ་ཅི་ད་རེས་ཕར་ཨིང་སྐད་ལས་བསྒར་ཏེ་གི་སྦེ་ཨིང་ལིཤ་ལས་བསྒར་བའི་ཞོན་ང་བཅས་ར་གི་རྫོང་ཁ་གི་མི་གི་མིང་འབྲི་རུང་ཡིག་ཚང་གི་མིང་འབྲི་རུང་བར་ན་ལུ་ས་སྟོང་བཞག་འབྲི་ནི་ཅིག་ལང་ཤོར་འགྱོ་དེས་ཟེར་ལགས། ལགས། དེ་ཚུ་ཐོབ་ཐང་ཡང་དེ་སྦེ་ཨིན་ན་ཟེར་རང་གིས་དབྱེ་ཞིབ་ཅིག་འབད་ད་ཤེསཔ་མཐོངམ་ཚུ་ལས་དྲིས་ད་འབདཝ་ད་དེ་ཚུ་ཐོབ་རིམ་པ་ང་བཅས་སྐད་ཡིག་ནང་ལུ་དེ་བཟུམ་མེད་པའི་གི་ལོ་རྒྱུས་བཤད་ནི་འདུག་ལགས། དེ་གི་ཁུངས་ཅིག་གསལ་ཏོག་ཏོ་ཅིག་སློབ་དཔོན་གྱིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར་ལགས། ཨ་ནི་ཐིག་ཁྲམ་བཞི་པ་ནང་ལུ་ང་ར་གི་ཁ་ཐུག་ལས་ནི་ཕར་ལས་ཚུར་བཟོ་མི་དག་པ་ཅིག་ཨ་ནི་བཟུམ་སྦེ་ཨིང་སྐད་ལས་བསྒར་བའི་ཞོན་རྫོང་ཁ་ནང་ཨ་ནི་སྦེ་འབྲི་མི་གི་རིགས་ཅིག་ཐོན་ཏེ་འདུག་ལགས། དེ་ཚུ་རྫོང་ཁ་ནང་ལུ་བརྡ་སྦྱོར་གྱི་རིམ་པ་དང་འཁྲིལཝ་ད་ལུ་ཐོབ་རིམ་པ་ཅིག་ག་དེ་སྦེ་ཡོད་ག། དེ་ཚུ་འཛོལ་བ་ཨིན་ན་ཨིན་པ་ཅིན་འཛོལ་བ་ཨིན་པའི་གི་ཁུངས་ཅིག་ག་ཅི་ཡོད་ག་ཅིག་སློབ་དཔོན་གྱི་ཁ་ཐུག་ལས་བཤད་པ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་ད་ད་རིས་གནད་དོན་ག་ར་ཁག་ཆེ་དྲགས་ཙང་ཙ་ར་ཨིན་མས་ལགས། ཨ་ནི་དེ་ཨིན་མས་ལགས། ང་ར་གིས་ཨ་ནི་ཚོར་ཡི་ལགས། ག་ཅི་སྨོ་ཟེར་བ་ཅིན་ངེ་གི་ངོ་སྤྲོད་ལག་ཁྱེར་གུ་ཨ་ནི་སྦེ་ཡོད་པ་ལགས། ལགས། མིང་འདི་ཀུན་བཟང་ངེ་མིང་ཀུན་བཟང་རྡོ་རྗེ་ཟེར་སླབ་ཨིན་ལགས། ད་ཀུན་བཟང་རྡོ་རྗེ་ཟེར་མི་ཅིག་ནཱ་ཡང་བཀོད་ད་ནུག། ད་ཨ་ནི་ངེ་གི་མིང་གིས་ཨ་ནི་སྦེ་བཏོག་སྟེ་འདུག་པ། ཨ་ནཱ་ཅོག་ར་འཐདཔ་སྦེ་བཏོག་སྟེ་འདུག་ལགས། ཨ་ནི་འབདཝ་ད་ད་ཨ་ནི་གི་ལམ་ལུགས་འདི་རུང་ང་བཅས་ར་དང་ཕུ་གི་ལམ་ལུགས་ཨིན་པ་ཅིན་རྫོང་ཁ་ཨིན་རུང་ར་ཆོས་སྐད་ཨིན་རུང་ར་ཨ་ནི་སྦེ་བཏོག་ནི་གི་ལམ་ལུགས་འདི་ཕར་སུམ་རྟགས་ཀྱི་རིམ་པ་ནང་འདི་དེ་མ་པ་ལས་མེད་ལགས། ད་ཤེལ་རྐྱབ་ནི་ཚག་རྐྱབ་ནི་ཏེ་དེ་ལས་རུང་ད་ད་ཅི་ཞུ་དོ་བཟུམ་སྦེ་རྒྱ་རིམ་པ་བདུན་གྱི་ཐོབ་ཐང་དང་འཁྲིལ་ཏེ་གི་སྦེ་མ་གཏོགས་ཅིག་པོ་ལུ་ཏེ་ས་སྟོང་བཞག་ནི་འདི་མེད་པ། ད་ཨ་ནི་ས་སྟོང་བཞག་ནི་འདི་སྔོན་མ་ང་ཡང་རྫོང་ཁ་གོང་འཕེལ་ལྷན་ཚོགས་ནང་ཕྱག་ཞུ་སྡོདཔ་ད་ང་བཅས་ད་ཨ་ནི་དམིགས་ཡུལ་འདི་ག་ཅི་ལུ་སྦེ་བཀོད་དེ་གི་སྦེ་བཏོག་ཅི་ཟེར་བ་ཅིན་བཏོག་ནིའི་ལམ་ལུགས་འདི་ག་དེ་སྦེ་བཙུགས་ཅི་ཟེར་བ་ཅིན་གཙོ་བོ་ར་མར་ང་བཅས་ར་བློ་གསར་སློབ་གྲྭ་གི་སློབ་ཕྲུག་ཨ་ལུ་ཆུང་ཀུ་འདི་ཚུ་ལུ་དེ་ལས་དེ་བཟུམ་མའི་གཞི་རིམ་སློབ་གྲྭ་སྨོ་ལགས། ད་པ་རའི་མ་རི་སི་ཀུལ་ག་ཅི་ལོ་ཨ་ནི་སྦེ་འདུག་པ་སྨོ་ལགས། ཨ་ནི་ཨ་ལུ་ཆུང་ཀུ་འདི་ཚུ་གི་དོན་ལུ་ཁོང་གིས་ཨ་ནི་ཡི་གུ་བཅད་མཚམས་མ་ཤེསཔ་ད་ལཱ་ཁག་རྐྱབ་མས་ཟེར། ཁོང་གི་དོན་ལུ་དམིགས་ཏེ་གི་སྦེ་མི་སྦོམ་གྱི་དོན་ལུ་མེན་མས་ལགས། ད་ཨ་ནི་གནས་ཚད་སྦེ་ཕྱེ་བ་ཅིན་གཞི་རིམ་མས་པ་སྨོ་ཤིག་ལགས། ལགས། གཞི་རིམ་བར་རིམ་གོང་རིམ་སྦེ་སྨོ་ཤིག་ལགས། ཨ་ནི་སྦེ་བརྩི་བ་ཅིན་ཁོང་མར་བེ་སིཀ་ལེ་ཝེལ་གྱི་བེ་སིཀ་ཨིན་ཊར་མི་ཌི་ཡེཊ་ཨེཌ་ཝཱནསི་འབདཝ་ད་མར་བེ་སིཀ་ལེ་ཝེལ་གྱི་དོན་ལུ་སྦེ་ཨ་ནི་བཏོག་ནི་འདི་འགོ་བཙུགས་བཙུགསཔ་སྦེ་འདུག་པ་ལགས། ཏེ་བཏོགཔ་ད་ལུ་ཡོད་ཚད་ཅིག་ག་ཐོབ་གུ་ཐོབ་སྦེ་བཏོག་ནི་མེན་པ་ཅིན་ཁོ་ཕར་ཚིག་སྦྱོར་གྱི་ཐོབ་ཐང་ང་བཅས་ར་ཨ་ནི་རྫོང་ཁ་སླབ་ད་རྫོང་ཁ་གི་ཨ་ནི་ང་བཅས་ར་སྒྲ་གདངས་ཀྱི་བཅད་མཚམས་དང་དེ་ལས་ཚིག་གི་བཅད་མཚམས་ཡོད་པ་དེ་སྨོ་ཤིག་ལགས། ཨ་ནི་འདི་དང་འཁྲིལ་སྦེ་བཏོག་ནི་མ་གཏོགས་ཅིག་ལུ་ཐབས་ཐོབ་ད་ཨ་ནི་ཚུ་འདི་མིང་མེད་པ། ལྷག་པར་དུ་མིང་ནང་མ་པ་ལས་བཏོག་ནི་མེདཔ་ཨིན་ལགས། མིང་མ་ཅིན་ཀུན་བཟང་རྡོ་རྗེ་ལོ་རྣམ་རྒྱལ་དབང་འདུས་ལོ་བསོད་ནམས་དབྱངས་ཅན་ཟེར་མི་འདི་མིང་འདི་སྨོ་ཤིག་ལགས། ཨིང་ལིཤ་ནང་འབད་བ་ཅིན་ནའུན། ཏེ་ནའུན་འདི་ང་བཅས་རྫོང་ཁ་ནང་ལུ་དང་ཆོས་སྐད་ནང་འབད་ཟེར་ཅི་རུང་བཏོག་ནི་གི་ལམ་སྲོལ་ར་མེད་པ་ལགས། ལགས། ཏེ་བཏོག་ནི་གི་ལམ་ལུགས་འདི་རུང་ཕར་ཚིག་སྦྱོར་སེན་ཊེནསི་སྦེ་ཡོདཔ་ད། ལགས། ཨ་ནི་སྦེ་ཡོདཔ་ད་ཏེ་བར་ན་ཁོ་གིས་ད་ཏེ་ད་ཕྲད་ཀྱི་ཁ་ཐུག་ལས་སྦེ་བཏོག་རུང་ཕར་ཁོ་ད་ཅི་ཞུ་དོ་བཟུམ་སྦེ་ར་བློ་གི་སླབ་ཐངས་ཀྱི་བཅད་མཚམས་དང་འཁྲིལ་སྦེ་བཏོག་དགོ་པས་ལགས། ང་བཅས་ར་དང་ཕུ་ལས་ཀྱི་རྫོང་ཁ་སླབ་ཐངས་དང་འཁྲིལ་ཏེ་གི་སྦེ། ད་ཨ་ནཱ་ག་དེ་སྦེ་ཡར་སོང་སྨོ་ཟེར་བ་ཅིན་ཨིང་ལིཤ་ལས་བཀབ་ནུག་པ་ལགས། ཨ་ནི་ང་གིས་འབད་རུང་གནམ་མེད་ས་མེད་འཛོལ་བ་ཨིན་མས་ཟེར་མནོཝ་མས་ལགས། ད་ཀུན་བཟང་རྡོ་རྗེ་ཟེརཝ་ད་ཀུན་བཟང་ཏེ་ཨིང་ལིཤ་ནང་ག་ཡོད་མི་ལམ་ལུགས་འདི་ང་བཅས་ནཱ་བཙུགས་ཏེ་འགྱོཝ་མིན་འདུག་པ། ག་ཅི་སྨོ་ཟེར་བ་ཅིན་སྐད་ཡིག་གི་རུང་འབྱུང་ཁུངས་ཡང་མི་འདྲ་སྨོ་ཤིག་ལགས། ལག་ལེན་གྱི་མི་འདྲ། ཡར་ལས་མར་གྱི་བྱུང་རབས་ག་དེ་སྦེ་ལྟ་རུང་མི་འདྲ་བ་དེ་ལགས། བློ་གི་སླབ་ཐངས་ཡང་མི་འདྲ་བ་རུང་ཨིང་ལིཤ་ནང་འབད་བ་ཅིན་ཏེ་ཀུན་བཟང་རྡོ་རྗེ་ཟེར་སྨོ་ལགས། ཁོང་གི་བཅད་མཚམས་ཡང་དེ་སྦེ་ར་ཨ་ནི་ཨིན་ཊོ་ནེ་ཤཱན་ཟེར་སླབ་མས་སྨོ། ཨིན་ཊོ་ནེ་ཤཱན་དང་ད་ཨ་ནི་ཌི་མར་ཀེ་ཤཱན་གྱི་ཚིག་གི་ཨ་ནི་འདི་ཚུ་རུང་ཁོང་རའི་ནང་ར་སླབ་ཐངས་ར་དེ་སྦེ་ཨིན་མས་པ་དེ་ལགས། ཏེ་རུང་འབྲི་ཐངས་ཡང་དེ་སྦེ་ར་ལམ་ལུགས་དེ་སྦེ་ར་འདུག་པ་སྨོ་ལགས། ལགས། ང་བཅས་རྫོང་ཁ་ནང་ཨིན་པ་ཅིན་ཏེ་དེ་སྦེ་ཡོད་ར་མེད་པ་དེ་ལགས། ཕར་ཁ་སྐད་ཀྱི་སླབ་ཐངས་སྒྲ་གདངས་ཀྱི་སླབ་ཐངས་ཚིག་གི་བཅད་མཚམས་ར་སོ་སོ་སྦེ་འདུག་པ། ང་བཅས་ཀུན་བཟང་རྡོ་རྗེ་ཟེར་སླབ་ནི་མ་གཏོགས་ཅིག་པོ་ལགས་ཀུན་བཟང་ཟེར་ཨ་ཙི་ཙི་ངལ་འཚོ་དོ་གི་རྣམ་པ་ཅིག་སྟོན་དེ་ལས་རྡོ་རྗེ་ཟེར་ལོག་ཤུལ་མ་སླབ་དགོ་ར་མེད་པ་དེ་ལགས། ཀུན་བཟང་རྡོ་རྗེ་རྣམ་རྒྱལ་དབང་འདུས་སྨོ་ལགས། བསོད་ནམས་དབྱངས་སྐྱིད་ཟེར་དེ་སྦེ་སླབ་ཨིན་མེན་ན་དེ་སྨོ་ཤིག་ལགས། ཏེ་ཨ་ནི་ལྟ་རྟོག་གི་ཨིན་མས་པ། ཨ་ནི་འབདཝ་ད་ད་ཅི་ཞུ་དོ་བཟུམ་སྦེ་ར་སྣུམ་འཁོར་གྱི་དེ་བཟུམ་སྦེ་ར་ཨ་ནི་ངོ་སྤྲོད་ལག་ཁྱེར་དང་དེ་ལས་དེ་བཟུམ་སྦེ་ང་བཅས་རའི་གི་ཡིག་ཆ་ཚུ་ཨ་ནི་མིང་གི་རིགས་ཀྱི་ག་ར་ཨ་ནི་སྦེ་བཏོག་པ་ཅིན་ཏེ་དེ་ལས་རུང་ཕྱི་རོགས་ཀྱི་གདོང་ཁར་ཏེ་ཕྱི་ལྟ་བཤལ་སྦེ་ད་ང་བཅས་རའི་རྒྱལ་ཁབ་ནང་ག་ཏེ་ལས་བྱོནམ་མས་སྨོ་ལགས། ལྟ་བཤལཔ་ལ་ལུ་ཅིག་ཨ་ནི་བཟུམ་མའི་ལམ་ལུགས་གནམ་མེད་ས་མེད་ང་བཅས་བ་མཁསཔ་སྦེ་ལེ་ཤ་བྱོནམ་མས་པ་ད་སྨོ་ཤིག་ལགས། རོགས་ཕར་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ལ་དྭགས་ལོ་དེ་ལས་མར་བལ་པོ་ལོ་དེ་བཟུམ་མའི་ནང་རྒྱ་གར་གཞུང་གི་འོག་ལུ་ཡོད་པའི་གི་འབྲས་ལྗོངས་ལོ་ཟེར་མི་ཚུ་ནང་རུང་ནང་པའི་ཆོས་ང་བཅས་བཟུམ་མའི་སྦེ་ཨ་ནི་གི་ལམ་ལུགས་ཅོག་ར་འཐདཔ་སྦེ་ལག་ལེན་འཐབ་མི་ལེ་ཤ་ཡོད་པ། ཏེ་ཨ་ནི་ཚུ་གི་ཁོང་ནཱ་བྱོན་ཏེ་གི་སྦེ་ང་བཅས་ཀྱི་ཡིག་ཆ་ཨ་ནི་བཟུམ་གཟིགས་རུང་ཡང་འདྲ་སྨོ་ཤིག་ལགས། ཏེ་ང་བཅས་ཀྱི་འབྲུག་མི་འདི་ཚུ་ཕྱི་ཁར་བྱོན་ཏེ་གི་སྦེ་ཁོང་གིས་གཟིགས་རུང་ཡང་འདྲ་ཨ་ཙི་ཙི་ཨ་ནི་ཚུ་ག་ར་ཚུལ་དང་མ་མཐུན་མི་གི་གནས་སྟངས་སྦེ་འགྱོཝ་མས་པ། ལགས་སོ། ད་སོ་ལོ་སྦེ་ད་ཐིག་ཁྲམ་གྱི་རིམ་པ་འདི་ཨ་ནེམ་ཅིག་སྦེ་བཞག་སྦེ་སྦེ་ད་ཐིག་ཁྲམ་བཞི་དེ་ཅིག་བཟོ་དགོཔ་ཐོན་ཡི་ལགས། ལགས། དེ་ཚུ་སྐྱོན་བརྗོད་སྦེ་མེན་པར་ཞིན་ན་སློབ་དཔོན་ང་བཅས་ར་ནི་རུབ་སྟེ་གིས་སྦེ་ཞུ་བ་སྦེ་ཕུལ་དགོ་ནི་ཨིན་པས་ཟེར་ལགས། ཐུགས་བདེན་ལགས། དེ་ཚུ་གཅིག་མཚུངས་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ནམ་རྒྱུན་ང་བཅས་ར་གི་སྐད་ཡིག་གི་རྟེན་གཞི་ར་སྒྲིང་སྒྲི་འགྱོ་ཚུགས་པའི་གི་འོས་འབབ་དང་ནམ་དེ་གི་དེ་བ་ཁག་ཆེཝ་ཅིག་འདི་རང་གི་རྒྱལ་ཁབ་ཀྱི་ངོ་རྟགས་འདི་བདག་འཛིན་འབད་བའི་གི་ཁུངས་ཆོད་ནི་ཨིན་པས་ཟེར་ལགས། དེ་ལས་བརྟེན་ཏེ་གིས་སྦེ་ད་རིས་ང་ར་གི་ཁ་ཐུག་ལས་སྐྱོན་བརྗོད་ཟེར་བ་མེན་པར་བཅའ་ཁ་བཅོ་ཁ་ཅིག་རྐྱབ་སྟེ་གིས་སྦེ་ཕུལ་ཚུགས་པ་ཅིག་མནོ་བའི་གི་རེ་བ་བསྐྱེད། སློབ་དཔོན་གྱི་ཁ་ཐུག་ལས་རོགས་ཁུངས་དང་དགོས་པ་ཚུ་ལུ་གཞི་བཞག་སྟེ་གིས་སྦེ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ལགས། ད་ཅི་ད་རེས་ང་བཅས་ར་རྒྱལ་ཁབ་གོང་འཕེལ་གྱི་འགྱུར་བ་ཚུ་དང་བསྟུན་འབདཝ་ད་སྐད་སྒྱུར་དང་སྒྲ་སྒྱུར་འདི་ཚུ་ནང་ལུ་དོགས་པ་ཆགས་དེ་ལས་ཐེ་ཚོམ་ཆགས་མི་ལེ་ཤ་ཅིག་ར་ཐོནམ་ཨིན་པས་ལགས། དེ་ཚུ་འབད་བ་ཅིན་མ་འབད་བ་ཅིན་མ་བཏུབ། འབད་བ་ཅིན་ལག་ལེན་དང་འདི་ཚུ་ནང་ལུ་ཐང་ཐིག་ཤོར་སུ་ཅིག་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་ཕྱི་རྒྱལ་གྱི་རྒྱལ་ཁབ་ཀྱི་མིང་སྦེ་འབྲི་རུང་འདྲ་མི་གི་མིང་སྦེ་འབྲི་དགོཔ་ད་ལུ་ཡང་ཅིན་སྐད་སྒྱུར་རྐྱབ་དགོ་ག་ཡང་ཅིན་འདི་སྒྲ་སྒྱུར་རྐྱབ་དགོ་ག་ཟེར་མི་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་ཁར་རན་ཆི་འདུག་ཟེར་ལགས། ལ་ལུ་ཅིག་གིས་ཕེསི་བུཀ་ཟེར་མི་ཚུ་ཡང་གདོང་དེབ་ཟེར་གི་ལོ་རྒྱུས་ནང་ཁར་ཐོན་དེས་ཟེར། ཨ་ནི་འབདཝ་ད་སྒྲ་སྒྱུར་རྐྱབ་དགོ་ག་སྐད་སྒྱུར་རྐྱབ་དགོ་ག་ཅིག་ལགས། ས་གནས་ཀྱི་མིང་དང་རྒྱལ་ཁབ་ཀྱི་མིང་མི་གི་མིང་འདི་ཚུ་སྒྲ་སྒྱུར་ཨིན་པ་ཅིན་གཞི་ག་ཅི་ལུ་བཞག་སྟེ་གིས་སྦེ་སྒྲ་སྒྱུར་རྐྱབ་ད་ལུ་ཡི་གུ་གི་ཡིག་བཟོ་དང་ཡི་གུ་གི་དེབ་འདི་ཚུ་ག་དེ་སྦེ་འབྲི་དགོ་ག་ཅིག་ཁུངས་སྐྱེལ་གནང་ཟེར། ལགས་ལགས། ལགས་སྦེ་ཨ་ནི་ཁག་ཆེ་དྲགས་ཅིག་ར་ཨིན་མས་ལགས། ཏེ་ད་ཨ་ནི་མ་ཞུ་ཧེ་མ་ད་ཅི་གི་འདི་གི་ལོ་རྒྱུས་ཆུང་ཀུ་ཅིག་ཨ་ཙི་ཙི་ང་ར་ཁ་ཐུག་ལས་ད་ལྟོ་སེམས་ཁར་དྲན་ཡི་ལགས། ཨ་ནི་འདི་ད་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་ཨ་ནི་འདི་སྐྱོན་མེན་པར་ད་འདི་ག་ར་གིས་ཏིམ་ཟེར་མི་ག་ར་གིས་ཐུགས་རྗེ་དེ་སྦེ་ར་ཞུ་བ་སྦེ་ར་གནང་གནང་ཟེར་ང་ངེའི་ཁ་ཐུག་ལས་དེ་སྦེ་ར་ཞུ་ནི་ལགས། ང་བཅས་ད་ནཱ་གིས་གསུངས་དོ་བཟུམ་སྦེ་ར་ཆུང་ཀུ་ཅིག་འོང་མི་རུང་ཅོག་ཁུ་རྐྱབ་སྟེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་དབུ་འཕང་ལུ་ཡང་མ་གནོདཔ་ཏེ་དེ་ལས་སྐད་ཡིག་གི་སྲུང་སྐྱོབ་ལུ་ཡང་ཏེ་ད་ག་ཅི་ཐད་ལས་ར་འབད་རུང་སྨོ་ཤིག་ལགས། གྲུ་ལམ་ལ་ཅིག་བཟོ་གེ་ཟེར་བའི་གི་མནོ་བསམ་རྣམ་པར་དག་པ་ཅིག་བཏང་སྟེ་གིས་སྦེ་ར་ད་ངེའི་ཁ་ཐུག་ལས་དེ་སྦེ་ར་ཕྱག་ཞུ་དོ། ཏེ་དེ་འབདཝ་ད་ཨ་ནི་ཅོག་ཁུ་རྐྱབ་ནི་གི་ཐབས་ལམ་འདི་གི་ཐད་ཁར་ལྷོདཔ་ད་འབད་བ་ཅིན་ཏེ་ད་ང་བཅས་ར་རོགས་འབྲེལ་ཡོད་ཀྱི་ཡིག་ཚང་ཅིག་གིས་སྦེ་ར་ཨ་ནི་དབང་ཚད་ཀྱི་ཐོག་ལས་སྦེ་ར་ཅོག་ཁུ་རྐྱབ་དགོ་པས་ལགས། དེ་མེན་པ་ཅིན་ང་གི་ཉམས་མྱོང་ཅིག་ཡོད་ལགས། སྒེར་གྱི་ཐོག་ལས་འདི་ང་བཅས་ཅོག་ཁུ་རྐྱབ་མི་ཚུགས་པས། ག་ཅི་སྦེ་ཟེར་བ་ཅིན་ང་གིས་མར་ཨ་ནི་དཔེ་སྐྲུན་གྱི་ཚོང་ཁང་ཚུ་ནང་ཕར་ད་ལོ་བཞི་ལྔ་ཅིག་གི་ཧེ་མ་ལས་ཨིན་ལགས། ང་ཚར་གཅིག་མར་འབྲེལ་བ་འཐབ་དགོཔ་ཅིག་ཐོན་སྦེ་སྦེ་ང་ཨ་ནི་ཁོང་ལུ་ཞུ་ཡི་ལགས། ངེ་གི་འགྲུལ་འཕྲིན་གྱི་ཨང་གྲངས་ཅིག་ཁོང་ལུ་ཕུལ། དེ་ལས་ཨ་ནི་ཝི་ཅེཊ་ཅིག་ཨ་ནི་སྦེ་བསྡོམས་སྦེ་སྦེ་ད་ཁྱེད་ནཱ་ཨ་ནི་བཟུམ་མའི་གི་ཡིག་ཚང་གི་མིང་ཨིན་ལོ་སྣུམ་འཁོར་གྱི་ཨིན་ལོ་ག་ཅི་ག་ཅི་དྲིཝ་ད་དྲི་དགོཔ་ཐོན་སྦེ་སྦེ་ད་ཚོང་མགྲོན་པ་འདི་ཚུ་གིས་ཁྱེད་ལུ་ཨ་ནི་སྦེ་འབག་འོང་པ་ཅིན་ཏེ་ཁྱེད་ཀྱིས་ཨ་ནི་མ་དྲི་གི་ངོ་མ་སྦེ་ཕར་ཐག་མ་བཅད་པའི་ཧེ་མ་ང་ལུ་ཚར་གཅིག་གསུང་གནང་། ང་གིས་ཁྱེད་ལུ་ཞབས་ཏོག་ཕུལ་གེ། ང་ཏི་རུ་ཤི་ཀི་ལེབ་ཅིག་ར་མི་ཞུ། ལགས། ཁྱེད་ང་ཞབས་ཏོག་སྦེ་ཕུལ་འོང་ཟེར་བ་ཅིག་གིས་འབྲེལ་བ་འཐབ་མི་བཏུབ་པས་ལགས། ལགས་སོ། དེ་བཟུམ་སྦེ་ད་ལོ་རྒྱུས་ལེ་ཤ་ཡོད། ད་ནཱ་ང་བཅས་ར་མིང་དྲི་ནི་དང་ཨ་ནི་ཚུ་གུ་ལས་ང་ཨ་ནི་སྦེ་ལེ་ཤ་ཅིག་ཕར་འཚོལ་ཏེ་གིས་སྦེ་ང་ཏི་རུ་ཤི་ཀི་ཅིག་མི་དགོ། ལགས། ཁེ་ཕན་ག་ནི་མི་དགོ། ང་ཞབས་ཏོག་ཕུལ་གེ་ཟེར་སླབ་རུང་སེལ་མི་བཏུབ་པས་ལགས། དོ་རུང་འདི་ཧེང་སྐལ་ཚུད་དོ་བཟུམ་སྦེ་ཚོར་སྦེ་སྦེ་ལ་ལུ་ཅིག་གིས་དོ་རུང་ཅིག་ནི་ཡར་སེང་སུ་ཅིག་སྦེ་ཏེ་ཨ་ཙི་འཇིགས་སྐྲག་སྟོན་སུ་ཅིག་སྦེ་འབདཝ་མས་ལགས། ད་ཨ་ནི་འབདཝ་ད་ད་འདི་ང་བཅས་སྒེར་གྱི་ཁ་ཐུག་ལས་འདི་དེ་ཚུ་གནང་མ་བཏུབ་པས་ལགས། དོ་ཨ་ནི་འབྲེལ་ཡོད་ཡིག་ཚང་ཚུ་གིས་ར་འབྲེལ་བ་འཐབ་སྟེ་གིས་སྦེ་གནང་དགོ་པས་ཟེར། དབང་འཛིན་ཅིག་གིས་སྦེ་ར། དབང་འཛིན་ཅིག་གིས་སྦེ་ར་ཨ་ནི་སྦེ་ཨིན་མས་ལགས། ཨ་ནི་སྦེ་གནང་དགོཔ་ཁག་ཆེ་ཟེར། ལགས། ངེའི་ཉམས་མྱོང་ཨིན་ལགས། མ་པ་གནད་དོན་སོ་སོ་ཡོད་དོ། ངེ་གི་དེ་ལས་ད་ཨ་ནི་དྲི་བ་འདི་གི་ལན་ད་ལྟོ་ནཱ་གི་ལན་ཐད་ཀར་འདི་གནམ་མེད་ས་མེད་ཁག་ཆེ་ཟེར་ཞུ་མི་འདི་ཨ་ནི་འདི་ད་ང་བཅས་ནཱ་ལས་ཕར་རྒྱལ་ཁབ་གོང་འཕེལ་འགྱོ་ཡི་ག་འབད་ནི་འདི་གིས་ག་ར་མཁྱེན་ས་ཨིན་སྨོ་ཤིག་ལགས། ཏེ་ང་བཅས་རའི་གི་རྒྱལ་ཁབ་ནང་ལུ་སྲིད་བྱུས་ཀྱི་ཁ་ཐུག་ལས་འབད་རུང་དེ་ལས་འཛིན་སྐྱོང་གི་ཁ་ཐུག་ལས་འབད་རུང་འཆར་གཞི་གི་ཁ་ཐུག་ལས་འབད་རུང་དེ་ལས་ད་ལྷག་པར་དུ་ད་རེས་ནངས་པ་ད་འཕྲུལ་རིག་གི་ག་ཅི་ལོ་གནས་སྟངས་ནང་སྨོ་ཤིག་ལགས། ཌི་ཇི་ཊལ་ཝརལཌ་ཟེར་མི་འདི་རུང་ད་ཨ་ནི་འཛམ་བུ་གླིང་འདི་ར་འདི་རུང་ཚན་རིག་འཕྲུལ་རིག་གི་རིམ་པ་ནང་ལུ་འགྱོ་ཡི་ནམ་དེ་སྦེ་འབད་ནི་འདི་གིས་ཕྱི་ཁ་ལས་ང་བཅས་གནམ་མེད་ས་མེད་ཀྱི་ཚུར་ཡིག་ཆ་ལག་ལེན་འཐབ་དགོཔ་དང་དེ་ལས་ཏེ་མིང་ཚིག་ལག་ལེན་འཐབ་དགོཔ་ལེ་ཤ་ཐོནམ་ད་ལུ་དེ་གིས་མ་ཚད་ང་བཅས་ར་རྒྱལ་ཁབ་སྨོ་ཤིག་ལགས། འཛམ་བུ་གླིང་ནང་རྒྱལ་ཁབ་ག་ར་མཉམ་འབྲེལ། དེ་ལས་རྒྱལ་ཁབ་མཉམ་འབྲེལ་འབད་བའི་སྒང་ལས་རྒྱལ་ཁབ་ཀྱི་མིང་འོང་མས། རྒྱལ་ཁབ་ནང་གི་ས་གནས་སོ་སོ་གི་མིང་འོང་མས། དེ་ལས་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་ལས་རང་གི་འབྲེལ་བ་འཐབ་ས་གི་མི་ངོམ་ཚུ་གི་མཚན་འདི་ཚུ་ག་ར་ང་བཅས་སྐད་སྒྱུར་རྐྱབ་མི་ཚུགས་པས་ལགས། ཏེ་ཨ་ནི་སྐད་སྒྱུར་རྐྱབ་བཏུབ་པའི་རིགས་འདི་ང་བཅས་རྐྱབ་སྟེ་ར་འགྱོ་དགོཔ་སྨོ་ཤིག་ལགས། ཏེ་དེ་སྦེ་ར་ཨིན་ལམ་ལུ་སྐད་སྒྱུར་རྐྱབ་མ་བཏུབ་པར་འབད་ཞིན་ན་ང་བཅས་ཕར་རུ་སྒྲ་ཕབ་སྟེ་གིས་སྦེ་འབྲི་དགོཔ་ལེ་ཤ་ཡོད་པས་ལགས། ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཕེསི་བུཀ་ལོ་སྨོ་ཤིག་ལགས། ཊུའི་ཊར་ལོ་དེ་ལས་ཡུ་ཊུབ་ལོ་ཝི་ཅེཊ་ལོ་ཨེ་མ་ཟོན་ལོ་ཨ་ནི་འདི་ཚུ་རུང་ང་བཅས་འབད་བ་ཅིན་ཚོང་སྡེ་གི་མིང་མས་པ། ལགས། ཀམ་པ་ནི་གི་མིང་། ཀམ་པ་ནི་མིང་ཚོང་སྡེ་གི་མིང་འདི་ཚུ་ང་བཅས་སྐད་སྒྱུར་རྐྱབ་ནི་མེད་ལགས། ལགས། རུང་འདི་སྐད་བརྡ་རིག་པའི་གི་ཁ་ཐུག་ལས་འབད་རུང་ཨ་ནི་ལིང་གུꯏསི་ཊིཀ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་འདི་ཚུ་རུང་ཨ་ནི་སྦེ་མི་ནུས་པས་ལགས། སྐད་སྒྱུར་རྐྱབ་དགོ་ཟེར་མི་ནུས་པས། རུང་ཁོ་ར་ག་ཨིན་མི་འདི་ར་སྒྲ་ཕབ་སྟེ་ ད་ནམ་ཨིན་ན་ཅིག་ང་བཅས་སྐད་སྒྱུར་གྱི་ལོ་རྒྱུས་ཅིག་ནང་ལུ་མི་མང་ལུ་ཞུ་ཡི་པ་སྨོ། ནཱ་གི་ལས་རིམ་ཅིག་བཟོ། ཨ་ནཱ་ལུ་ད་སྐད་སྒྱུར་འབད་ཐངས་ལུ་ཏེ་ཨ་ནི་སྒྲ་སྒྱུར་དོན་སྒྱུར་དེ་ལས་ལོག་སྒྱུར་སྨོ་ལགས། དེ་ལས་ད་ང་བཅས་ཀྱིས་དཀྲུག་སྒྱུར་ཟེར་སླབ་སྦེ་ཏེ་ཨ་ནི་དེམ་ཚིག་སྒྱུར་སྦེ་རྐྱབ་དགོཔ་ལེ་ཤ་ཡོད་པ། ད་ཨ་ནི་སྐད་སྒྱུར་ཨ་ནི་སྒྲ་སྒྱུར་དོན་སྒྱུར་ཐད་སྒྱུར་ཐད་ལོག་སྒྱུར་བ་ཟེར་སླབ་པའི་ཆོས་སྐད་ནང་འབད་བ་ཅིན། ད་ཨ་ནི་སྦེ་སྐད་སྒྱུར་མ་པ་གཙོ་བོ་གཙོ་རིམ་བཞི་སྦེ་ཡོད་པའི་ནང་ལས་ཨ་ནི་སྒྲ་སྒྱུར་འདི་དང་ཕུ་ལས་ར་ང་བཅས་ར་འདི་རྒྱབ་ཁུངས་ཡང་འདུག་པ་རུང་དང་ཕུ་མར་རྒྱ་ཆེ་བོད་ལུ་བསྒྱུར་ཡི་ནམ་དེ་སྦེ་ཟེར་ཅི་རུང་ད་མར་རྒྱ་གར་གྱི་ཐ་སྙད་དཔེ་འབད་བ་ཅིན་ཡུལ་གྱི་མིང་འབད་བ་ཅིན་ཝཱ་ར་ཎ་སི་ལོ་སྨོ་ཤིག་ལགས། དེ་ལས་ད་མི་གི་མིང་འབད་བ་ཅིན་ཏེ་མི་གི་མིང་འདི་ཏེ་ད་ལེ་ཤ་མས་སྨོ་ཤིག་ལགས། ང་བཅས་ར་ཤཱཀྱ་ཟེར་མི་ཚུ་ད་རིགས་རྒྱུད་ཀྱི་མིང་ཨིན་མས། མི་གི་མིང་འདི་ད་དཔལ་ལྡན་ཟླ་བ་གྲགས་པ་ཟེར་མི་ཚུ་ནཱ་གཱརྫུ་ན་ལོ། དེ་ལས་ཟླ་བ་གྲགས་པ་ཟེར་མི་ཚུ་སྨོ་ལགས། ཙནྡྲ་ཀིརྟི་ལོ། ད་དེ་ལས་ང་བཅས་ར་དཔལ་མར་མེ་མཛད་ཟེར་མི་ཚུ་སྨོ་ཤིག་ལགས། ཨ་ནི་ཚུ་ག་ར་ད་སྐད་སྒྱུར་རྐྱབ་མི་དང་མ་རྐྱབ་མི་དང་ཕུ་འདི་ཏེ་ཨ་ནི་སྦེ་འདུག། དེ་འབདཝ་ད་མི་གི་མིང་སྐད་སྒྱུར་མ་རྐྱབ་པར་བཞག་མི་གི་རིགས་ཀྱི་དེ་སྦེ་ར་ཡོད་པ་དང་ཕུ་ལས་ར། དེ་ལས་ད་མེ་ཏོག་གི་མིང་མེ་ཏོག་པདྨ་ཟེར་མི་ཚུ་སྨོ། ད་རུང་མར་པདྨ་ཟེར་སྨོ་པ། དེ་ལས་ཙམ་པ་ཀ་ལོ། ཨ་ནི་ཚུ་ག་ར་སཾསྐྲྀཏ་གི་མིང་ཨིན་མས་པ། དེ་ལས་ཌ་མ་རུ་ལོ། ད་དེ་ཚུ་ཞུ་དགོ་པ་ཅིན་ཙཀ་ཀ་ལི་ལོ་ཟེར་ལེ་ཤ་འདུག་པ་སྨོ་ཤིག། ཨ་ནི་ཚུ་ག་ར་རུང་དང་ཕུ་ལས་ར་ཁོ་ར་མར་ཡུལ་གྱི་མིང་དང་མི་གི་མིང་དེ་ལས་ཨ་ནི་བཟུམ་མའི་གི་རིགས་ཨིན་པ་ཅིན། ལགས། ད་ང་བཅས་མི་གི་མིང་ཨིན་པ་ཅིན་ཐད་ཀར་དུ་དཔེ་དེམ་ཅིག་ཞུ་བ་ཅིན་འཁོར་ལྔ་སྡེ་བཟང་པོ་གི་མཚན་འདི་ཚུ་སྨོ་ཤིག་ལགས། ཀུན་ཤེས་ཀཽཎྜི་ནྱ་ལོ། ཨ་ནི་འདི་ཚུ་མཚན་ཡང་བོད་ལུ་དེ་སྦེ་བསྒྱུར་བསྒྱུར་མི་བྱེད་པ་དེ་སྨོ་ཤིག་ལགས། ད་རུང་མིང་ག་ཨིན་མི་འདི་ར་ཕར་བྲིས་བཞག་ནུག་པ་སྒྲ་ཕབ་སྟེ། ཨ་ནི་སྒྲ་སྒྱུར་སྦེ་གཏང་དགོ་པས་ལགས། སྒྲ་སྒྱུར་སྦེ། ལགས། སྒྲ་སྒྱུར་ཟེརཝ་ད་ད་རེས་ནངས་པ་གི་ལུགས་སྲོལ་ནང་ལུ་འབད་བ་ཅིན་ཏེ་སྒྲ་ཕབ་ཟེར་སླབ་མས་པ། མ་པ་སྒྲ་སྒྱུར་འདི་ཨིན་མས་པ། ཨ་ནི་སྒྲ་སྒྱུར་སྦེ་གཏང་དགོ་པས། དོན་སྒྱུར་སྦེ་གཏང་ནི་མི་འོང་། ཐད་སྒྱུར་སྦེ་གཏང་ནི་མི་འོང་། ཐད་ལོག་སྒྱུར་སྦེ་གཏང་ནི་མི་འོང་། ཨ་ནི་སྒྲ་སྒྱུར་སྦེ། ཁོ་ར་སྒྲ་ག་ཨིན་མི་འདི་ར་སྒྲ་སོར་བཞག་གི་ཐོག་ལས་ཀྱི་སྦེ་ང་བཅས་ནཱ་ཕབ་སྦེ་སྦེ་བྲི་དགོ་པས། ད་ཨ་ནི་བཟུམ་འདི་ད་རེས་ནངས་པ་ག་ཅི་ཐོན་འོང་ཟེར་བ་ཅིན་ང་བཅས་ནཱ་རྒྱལ་ཁབ་ཀྱི་མིང་སྨོ། ཁྱིམ་ཚང་རྒྱལ་ཁབ་བཟུམ་ཅིག་འབད་རུང་བང་ལ་དེཤ་ལོ་སྨོ་ཤིག་ལགས། ད་ང་བཅས་ཨིན་ཌི་ཡ་འདི་ཏེ་ད་དང་ཕུ་ལས་རྒྱ་གར་ཟེར་ཡོད་པ། ཏེ་ཕར་ནེ་པཱལ་འདི་བལ་ཡུལ་ཟེར་ཡོད། ཨ་ནི་ཡོད་མི་འདི་ཚུ་ག་ཨིན་པས་ར་ལག་ལེན་འཐབ་པས་ལགས། དེ་མེན་པར་བང་ལ་དེཤ་ལོ་ཨ་མེ་རི་ཀ་ལོ་ཕར་ཊར་ཀི་ལོ་ཕ་རཱན་སི་ལོ་ཇ་པཱན་ལོ་ཀོ་རི་ཡ་ལོ་ཟེར་མི་འདི་ཚུ་ང་བཅས་ནཱ་ཏེ་སྐད་སྒྱུར་རྐྱབ་དགོཔ་མེད་པ་ཏེ་ལགས། དོན་སྒྱུར་རྐྱབ་དགོཔ་མེད་པ་ཏེ་ལགས། ཨ་ཕི་འདི་ར་སྒྲ་སྒྱུར་སྦེ་སྒྲ་ཁོ་ར་སོར་བཞག་གི་ཐོག་ལས་སྦེ་རྫོང་ཁ་ནང་བྲི་དགོཔ་ཐོན་འོང་མས། ཏེ་དེ་ལས་དེ་བཟུམ་མའི་མི་གི་མིང་འབད་རུང་ད་ང་བཅས་ར་རྒྱལ་ཁབ་ཀྱི་དབུ་ཁྲིདཔ་ཨིན་པ་ཅིན་སྨོ་ཤིག་ལགས། ང་བཅས་ར་མར་ཁྱིམ་ཚང་རྒྱལ་ཁབ་ཀྱི་དབུ་ཁྲིདཔ་ཏེ་ད་ཤྲི་ན་རེན་དྲ་མོ་ཤིག་ལགས། མོ་དི་ཟེར་མི་ཤྲི་ན་རེན་དྲ་མོ་དི། དེ་ལས་ཕར་ཨ་མེ་རི་ཀ་གི་ད་སྲིད་འཛིན་འདི་ཚུ་འབད་བ་ཅིན་ཏེ་ཇོ་བའི་ཌེན་ལོ་ཌོ་ནལ་ཊམཕ་ལོ། དེ་ལས་ཏེ་ད་ང་བཅས་ར་རྒྱ་ནག་གི་ཞི་ཅིན་ཕིང་ལོ་ཟེར་མི་འདི་ཚུ་གི་ད་རུང་ཨ་ནི་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་བཟུམ་མའི་རྒྱལ་ཁབ་ཀྱི་མི་སྣ་གལ་ཆེན་འདི་ཚུ་ང་བཅས་ར་གི་རྒྱལ་ཁབ་ནང་བྱོན་གནས་ཚུལ་ཅིག་བྲི་དགོ་རུང་ཁོང་གི་མཚན་འདི་ཚུ་ག་ཨིན་པས་བྲི་དགོ་པ་ཏེ་སྨོ་ཤིག་ལགས། ཨ་ནི་བྲི་ཐངས་ཚུ་ག་ར་སྒྲ་ཕབ་སྦེ། ཏེ་ད་ཀམ་པ་ནི་གི་མིང་འདི་ཚུ་ཚོང་སྡེ་གི་མིང་འདི་ཚུ་ད་ཞུ་དོ་བཟུམ་སྦེ། དེ་ལས་ང་བཅས་ར་ཚོང་རྟགས་ཨེ་ཌི་དཱས་ལོ་ལི་ཝའིསི་ལོ་ཟེར་ད་གོ་ལ་དང་ལྷམ་གྱི་ལེ་ཤ་འདུག་པ་སྨོ་ལགས། དེ་བཟུམ་མའི་བཟའ་འཐུང་གི་རིགས་ག་དེམ་ཅིག་ཡོད་དེ་སྨོ་ཤིག་ལགས། ཅ་ཆས་ཀྱི་ཀམ་པ་ནི་གི་ཚོང་སྡེ་གི་མིང་ག་དེམ་ཅིག་ཡོད། ཨ་ནི་ཚུ་ག་ར་ང་བཅས་ཀྱིས་ད་ག་ར་སྒྲ་ཕབ་སྦེ་བྲི་དགོ་ལགས། ལགས། ད་ཨ་ནི་བྲིཝ་ད་ལུ་བྲི་ཐངས་ལམ་ལུགས་འདི་ང་བཅས་རྫོང་ཁ་གི་ད་ལྟོ་དབྱངས་བཞི་དང་གསལ་བྱེད་30་འདི་གིས་བདའ་མི་ཚུགས་མས་ལགས། ཨ་ནི་བདའ་མ་ཚུགསཔ་ད་ཧེ་མ་གནམ་ལོ་2013 14་ཅིག་ལས་ར་རྫོང་ཁ་གོང་འཕེལ་ལྷན་ཚོགས་ནང་ལས་ཨ་ནི་ཚུ་ང་བཅས་ཀྱིས་ཡར་ལས་ཨ་ནི་རྒྱལ་ཁབ་དང་རྒྱལ་ཁབ་ཀྱི་རྒྱལ་ས་འདི་ཚུ་གི་མིང་ཅིག་དཔེ་དེབ་སྦེ་བཏོན་ཡོད་པ་ལགས། ཨ་ནི་བཏོན་མི་ནམ་དུ་ང་བཅས་ག་ར་གཅིག་ཁར་ཚོགས་སྦེ་སྦེ་ཨ་ནི་ལམ་ལུགས་ཅིག་བཟོ་བཟོཝ་ཡོད་པས་ལགས། ལམ་ལུགས་འདི་ག་དེ་སྦེ་བཟོ་ཡི་ཟེར་བ་ཅིན་ཨ་ནི་བཟུམ་མའི་ཕྱི་ཁ་གི་མིང་འདི་ཚུ་བྲི་དགོཔ་དང་སྒྲ་ཕབ་སྟེ་བྲི་དགོཔ་དང་དབྱངས་དང་གསལ་བྱེད་ཀྱིས་བདའ་མི་ཚུགས་མས། དེ་གུ་ལུ་ང་བཅས་ར་སྔགས་ཀྱི་ལེགས་སྦྱར་གྱི་དབྱངས་16་འདུག་པ་ཏེ་སྨོ་ཤིག་ལགས། ཏེ་དབྱངས་16་འདི་ཟེརཝ་ད་དབྱངས་བཞི་འདི་ང་བཅས་འདི་ཕར་ཡོད་མི་འདི་ར་ཨིན་སྨོ་ཤིག་ལགས། དེ་ནང་ལས་ད་རུང་ལ་ལུ་ཅིག་དབྱངས་རིང་ཤོས་སྦེ་ལྷག་མི་ད་ཨ་ཨ་ཟེར་མི་ཚུ་ཨ་དང་ཨི་ཨི་ཨི་ཨ་ནི་འདི་ཚུ་ཕར་ང་བཅས་ཀྱིས་སླབ་ནི་ཡོད། ཕར་ཡི་ད་དབྱངས་ཀྱི་ཐོག་ཏུ་ཐོབ་མི་ཅིག་ར་མས་པ། དེ་ལས་གསལ་བྱེད་ང་བཅས་ནཱ་34་ཡོད་པ་ཏེ་ག་ཅི་ལོ་ང་བཅས་30་ཡོད་པ་ཏེ་སྨོ་ཤིག་ལགས། ཏེ་ཕར་34། 34་འབདཝ་ད་ད་ཏེ་གྱངས་ཁ་འདི་ཏེ་ཡར་དང་མར་ང་བཅས་ནཱ་ལུ་ད་སྟོད་དུ་སྐྱ་ཆ་ཆ་གསུམ་ལོ་སྨད་དུ་ཞྭ་སག་གསུམ་ལོ་ཟེར་བའི་ལོ་རྒྱུས་འདི་ཚུ་ལེ་ཤ་ཡོད། འདི་ཚུ་ནཱ་ཤེས་མ་དགོ་པར་བཞག་སྨོ་ལགས། ཏེ་གང་ལྟར་ཕར་ལེགས་སྦྱར་གྱི་དབྱངས་16་འདི་དང་གསལ་བྱེད་34་འདི། གསལ་བྱེད་34་ཟེརཝ་ད་ཨ་ཕར་ལུ་ང་བཅས་ཀྱི་གསལ་བྱེད་ནང་ལས་ལྷབ་དགོཔ་འདི་ལོག་པ་ལྔ་དང་མཐུག་པོ་ལྔ་འདི་ར་མས་པ་ལགས། ད་ཏ་ལོ་ཏྲ་ཐ་ལོ་ཐྲ་ད་ལོ་དྲ་ན་ལོ་ནྲ་ཟེར་མི་འདི་གིས་སྨོ་ལགས། སྐབས་ཅོ་དེ་ལས་ཤ་ལོ་ཀ་ཟེར་མི་འདི་གིས་ད་ཏ་ལོ་ཏྲ་ཐ་ལོ་ཐྲ་ད་ལོ་དྲ་ན་ལོ་ནྲ་ཤ་ལོ་ཀ་ཟེརཝ་ད་ཨ་ནི་ལོག་པ་ལྔ་སྦེ་བརྩི་ནི་མས་ལགས། ལགས། ཏེ་མཐུག་པོ་ལྔ་འདི་ག་དང་གྷ་ཛ་དང་ཛྷ་ཌ་དང་ཌྲ་ད་དང་དྷ་བ་དང་བྷ་འདི་མས་སྨོ་ཤིག་ལགས། མདོར་བསྡུ་བ་ཅིན་ལྷབ་དགོཔ་ཟེར་རུང་ གསལ་བྱེད་ནང་ལས་ཡི་གུ་10་ར་མས་སྨོ་ཤིག་ལགས། ཏེ་དབྱངས་ནང་ལས་ཕར་དབྱངས་བཞི་འདི་ང་བཅས་ནང་ཡོདཔ་ད་དབྱངས་16་ལས་དབྱངས་བཞི་ང་བཅས་ནང་ཡོདཔ་ད་11་མས། 11་ནང་ལས་ཡར་ལུ་ཕར་དབྱངས་རིང་པོ་འདི་ང་བཅས་ནང་ཚུར་དབྱངས་ཀྱི་ཐོ་འདི་མཐོང་མི་ཅིག་བཟོ་ནི་འབདཝ་ད་ཡོདཔ་ཅིག་དབྱངས་ནང་ལས་དབྱངས་བརྒྱད་དེ་ཅིག་ལྷག་མི་དགོ་པས། མདོར་བསྡུ་བ་ཅིན་ཏེ་ཡི་གུ་དབྱངས་དང་གསལ་བྱེད་བསྡོམས་ལེགས་སྦྱར་གྱི་དབྱངས་18་པ་ག་ཅི་ལོ་དབྱངས་དང་གསལ་བྱེད་ཡི་གུ་18་པ་བྱང་མི་དགོ་པས་ལགས། ཨ་ནི་འདི་ལམ་ལུགས་འདི་བྱང་སོང་པ་ཅིན་ང་བཅས་ཨ་ནི་ཕྱི་ཁ་གི་མིང་འདི་ཚུ་ཚུར་སྒྲ་སྒྱུར་སྒྲ་ཕབ་སྦེ་སྒྲ་སྒྱུར་རྐྱབ་འབྲི་ནི་ནང་ལུ་སྟབས་བདེ་ཏོག་ཏོ་ཡོད་ལགས། ཏེ་རེ་རེ་གཉིས་གཉིས་འདི་ད་རུང་རང་རང་སོ་སོ་གི་ལུང་ཕྱོགས་ཀྱི་སྐད་ཡིག་གི་སྒྲ་གདངས་དང་ཡི་གུ་གི་དབྱངས་ཀྱི་འགྱུར་ཁུག་ལས་བརྟེན་ཏེ་གིས་སྦེ་ཨ་ཙི་རེ་དག་མ་སོངམ་འདི་ཐོནམ་མས་ལགས། ཏེ་དག་མ་སོངམ་འདི་ཚུ་ང་བཅས་ར་གིས་ཨིན་ཅི་མིན་ཅི་ཕར་བརྒྱ་ཆ་100་ཕབ་དགོཔ་ཟེར་ཏེ་སྐད་ཡིག་ག་ཏེ་མི་འགྱོ་བ་ཏེ་སྨོ་ཤིག་ལགས། ཨ་ཙི་རེ་ཟུར་ཨ་ཙི་རེ་ཏེ་རེ་མ་ཚུགསཔ་དེ་སྦེ་ར་ཐོན་འོང་མས། དེ་ཚུ་ཐད་ཁར་ང་བཅས་ཀྱིས་གོ་ཡངས་སུ་ཅིག་སྦེ་འབད་ཞིན་ན་ཏེ་ཨ་ནི་ཚུ་ལམ་ལུགས་འདི་འགོ་བཙུགས་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ཆུང་ཀུ་ཅིག་གསལ་དགོ་ནི་མས་ལགས། ཨ་ནི་ནང་ད་སྒྲ་སྒྱུར་སྦེ་འབྲི་དགོ་ཟེར་ལགས་སྨོ། རྒྱལ་ཁབ་ཀྱི་མིང་འབད་རུང་མི་གི་མིང་འབད་རུང་དེ་ཚུ་ལས་སྡེ་གི་དང་ཚོང་སྡེ་གི་མིང་ག་ཅི་ར་འབད་རུང་སྒྲ་སྒྱུར་ཏེ་གིས་སྦེ་འབྲི་འབདཝ་ད་ལུ་དེ་ལུ་ཕོག་ལམ་འདི་ཨིན་པ་ཅིན་གཅིག་འདི་ལོག་པའི་གི་ཡི་གུ་ཨིན་པས། གཅིག་འདི་ད་ལེགས་སྦྱར་གྱི་དབྱངས་ཡིག་འདི་ཚུ་ལྷབ་འབད་བ་ཅིན་འདི་ཚུ་གིས་འགབ་མ་ཚུགས་པའི་གི་རིགས་འདི་ཚུ་ནང་ང་བཅས་ར་གི་གསལ་བྱེད་30་གི་ནང་འཁོད་དང་དབྱངས་བཞི་གི་ནང་འཁོད་ནང་ལས་འཐུ་སྟེ་གིས་སྦེ་འབྲི་རུང་འཐུས་ག་ཟེར་ལགས། ལགས། དེ་ད་དེ་དེ་སྦེ་ར་ཨིན་ལགས། ད་ནི་རུང་ཕར་ལེགས་སྦྱར་གྱི་ཟེརཝ་ད་ལེགས་སྦྱར་རྐྱངམ་ཅིག་སྦེ་ཏེ་ང་བཅས་འབྲི་མི་ཚུགས་པས་སྨོ་ཤིག་ལགས། ཏེ་ང་བཅས་ནཱ་དབྱངས་དང་གསལ་བྱེད་ཀྱི་དག་ཚུགས་མི་གི་འདི་ཚུ་དེ་གིས་ར་འབྲི་སྨོ་ཤིག་ལགས། ཏེ་དེ་གིས་དག་མ་ཚུགས་མི་གི་རིགས་དང་དེ་ལས་ད་ཕྱི་ཁ་གི་མིང་ཅིག་ཨིན་མི་གི་ཆ་ལས་ད་དཔེ་འབད་བ་ཅིན་ཌོག་ཊར་ཟེར་མི་འདི་གུ་ཆ་བཞག་གེ་སྨོ་ཤིག་ལགས། ཌོག་ཊར་ཟེར་མི་འདི་ཨ་ནི་ཚུ་རུང་ཕྱི་ཁ་གི་མིང་ཨིན་ནི་འདི་གིས་ང་བཅས་ཀྱིས་ཕྲང་ཕྲང་ས་ར་ད་ལོ་སྒྲ་བྲིས་ད་ལོ་སྒྲ་བྲིས་སྨོ་ལགས། ཡར་ལས་དབྱངས་ན་རོ་ཅིག་བཀལ་སྨོ་ལགས། ག་ཅི་ལོ་ད་ལོ་སྒྲ་ཚུ་ལས་ག་ཅི་ལོ་རྗེས་འཇུག་ག་ཅི་བཙུགས་སྨོ། ཌོག་ཟེར་ཨ་ཟེར་སྨོ་ཤིག་ལགས། ཏེ་ཊར་ཟེར་ཞིནམ་དེ་ལས་ཏ་ལོ་ཊ་དེ་ལས་ར་རྗེས་འཇུག་ར་ཅིག་བཀལ་སྦེ་བཏུབ་པས། ཏེ་ཨ་ནི་ཌོག་ཊར་ཟེར་སླབ་པ་ཅིན་ཡར་ལས་དབྱངས་ན་རོ་འདི་བཀལ་ཌོག་ཟེར་སྨོ། ད་ལོ་སྒྲ་གུ་ལུ་ན་རོ་བཀལ་ཚུ་ལས་ཏེ་ཨ་ནི་ག་ཅི་བྲིས་རྗེས་འཇུག་ག་ཅི་བྲིས་ཌོག་ཊར་ཟེར་ཨ་ནི་སྦེ་བཏུབ་པས་ལགས། དེ་འབདཝ་ད་ང་བཅས་ད་ལྟོ་ཚུན་ཚོད་ཉམས་མྱོང་ནང་འབད་བ་ཅིན་མང་ཤོས་ཅིག་ནང་ད་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལས་ང་ཨ་ནི་བཟུམ་ལེ་ཤ་མཇལ་ཡི། ཏེ་དེ་བཟུམ་མའི་ཀུན་གསལ་གསར་ཤོག་དང་ཨ་ནི་བཟུམ་ད་ཕར་ཨ་ཨུ་ད་ར་ད་དྲ་ར་ན་རོ་རོ་ཌོག་ཟེར་འགྱོཝ་མས་པ། ཡང་ཅིན་ག་ར་ད་དྲ་དྲ་ན་རོ་ཌོག་ཊར་ཟེར་བྲི་ནི་ལུ་ར། ཨ་ནི་བཟུམ་འདི་དེ་སྦེ་མ་བྲི་བར་ཞིན་ན་ཕྱི་ཁ་གི་མིང་ཅིག་ཨིན་མི་ཆ་ལས་རུང་དང་ཕུ་གི་རྒྱ་ཆེ་བོད་ལུ་ཅིག་ནམ་དུས་ཕྱི་ཁ་གི་མིང་ཨིན་པ་ཅིན་ཨ་ནི་ཚུ་ག་ར་རུང་ལོག་པའི་ཡི་གུ་དང་དེ་ལས་ལེགས་སྦྱར་གྱི་དབྱངས་དེ་ཚུ་ལག་ལེན་འཐབ་སྦེ་བྲི་ནུག་པ་ཏེ་སྨོ་ཤིག་ལགས། ཨ་ནི་བྲི་དགོ་མི་འདི་དང་པ་སྒྲ་ཐོན་ཚུགས་པའི་ཁར་ལུ་དགོས་པ་ཅིག་འདི་ཁོ་ཕྱི་ཁ་གི་མིང་ཅིག་ཨིན་ཟེར་ཨ་ནི་གིས་ར་སྟོན་ཚུགསཔ་ཟེར་མས་པ། ཏེ་ད་ལྟོ་ང་བཅས་ཀྱིས་ཨ་ནི་ཨིང་ལིཤ་དང་ག་ཅི་གི་ར་ཨིན་རུང་ད་ཕྱི་རྒྱལ་ཁབ་ག་ཅི་གི་སྐད་ཡིག་གི་ཐོག་གི་མིང་ཨིན་རུང་ང་བཅས་ནཱ་བྲིཝ་ད་ལུ་ཨ་ནི་སྦེ་ལོག་པ་དང་ཨ་ནི་ཚུ་གིས་བྲི་བཏུབ་མི་རིགས་འདི་ཚུ་ལོག་པ་གིས་ར་བྲི། ཏེ་དབྱངས་ལེགས་སྦྱར་གྱི་དབྱངས་ཀྱིས་བྲི་བཏུབ་མི་ཚུ་དབྱངས་ཀྱིས་ར་བྲི། ཏེ་དེ་གུ་ཁ་སྐོང་རྐྱབ་དགོཔ་དང་དེ་ཚུ་འདི་ག་ར་ང་བཅས་ར་གི་དབྱངས་དང་གསལ་བྱེད་དང་ལུ་ལུ་བཞི་འདི་གིས་རྐྱབ་སྦེ་འབད་བ་ཅིན་ཏེ་ཕྱི་ཁ་གི་མིང་ཨིནམ་འདི་ཕྲང་ཕྲང་ས་ར་དེ་གིས་མཚོན་ཚུགསཔ་སྨོ་ཤིག་ལགས། ཏེ་དེ་ལས་སྒྲ་ཡང་ཡོདཔ་ཅིག་ང་བཅས་དབྱངས་དང་གསལ་བྱེད་ཀྱི་སྟོན་མི་འདི་རུང་ཨ་ཕི་འདི་སྟོན་མི་འདི་ཨ་ཙི་ཙི་ཕར་ལམ་ཐག་ཉེ་སུ་སྦེ་འགྱོ་ཚུགས་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་དྲི་བ་ལོགས་སུ་ག་ནི་ཡང་ཞུ་དགོཔ་མེད་ལགས། ད་རེས་ཀྱི་ཐད་ཁར་ལུ་དོགས་སེལ་ཁག་བཞི་ལྔ་ཅིག་ཕུལ་དགོཔ་ཐོན་ཡི། དེ་ཚུ་ག་ར་ནཱ་ལས་ཕར་སྐྱོན་བརྗོད་སྦེ་མེན་པར་ཞིན་ན་ང་བཅས་ར་སྐད་ཡིག་འདི་ལག་ལེན་འཐབ་འབདཝ་ད་གཅིག་མཚུངས་སྦེ་འཐབ་འདྲཝ་ཅིག་འབད་བ་ཅིན་སྐད་ཡིག་གོང་འཕེལ་བཏང་ནི་དང་ཕུགས་སྐད་ཡིག་གི་བརྟན་ལྷིང་འདི་ཚུ་ཡང་དུམ་གྲ་ཅིག་ཅོག་ཁ་ཅོག་ཁ་རྐྱབ་སྟེ་གི་སྦེ་ལྷན་ཐབས་འབད་ཚུགསཔ་ཅིག་ཡོད་པ་ཅིན་མནོ་བའི་གི་རེ་བ་རེ་ཆེ་བསྐྱེད་དེ་གི་སྦེ་སློབ་དཔོན་ང་བཅས་གཉིས་བསྡོམས་ཏེ་གི་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། འབྲུག་མི་ཡོངས་ཀྱིས་འབད་རུང་སྐད་ཡིག་འདི་གཅིག་མཚུངས་འགྱོ་ནི་གི་དོན་ལུ་ནཱ་ལས་ཕར་ང་བཅས་ཀྱིས་ཞུ་བ་ཕུལ་མི་ཚུ་ཐུགས་ཁར་བསྣམས་ཏེ་གི་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་དུས་རྒྱུན་ལྟ་བུ་ན་བུ་ར་ང་བཅས་ར་སྐད་ཡིག་དང་འབྲེལ་བའི་གི་ཕྱག་ལཱ་གནང་སྡོད་མི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ལག་ལེན་ཅིག་སྦེ་འཐབ་ནི་ལུ་རྒྱབ་སྐྱོར་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5་བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77447700དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེམ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། ག་དེམ་ཅིག་སྦེ་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་དེ་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོ་རོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Explore Amazing Himalaya Tours and Treks གིས་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་བག་གྲོ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་ཨ་ཇན་ཏ་དང་ཨི་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཉིན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ར་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་སངས་རྒྱས་རྡོ་རྗེ་དང་གཅིག་ཁར་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་པའི་སྒང་ཡོད་མི་འབྲུག་གི་གཉའ་རྒྱལ་གྱི་འགྲན་བསྡུར་གཞི་འགྲན་མཐའ་དཔྱད་འདི་སྤྱི་ཟླ་12པའི་སྤྱི་ཚེས་7ལུ་དང་དེ་བཟུམ་སྦེ་མཐའ་དཔྱད་འགྲན་བསྡུར་འོགམ་འདི་སྤྱི་ཚེས་13ལུ་བུམ་ཐང་རྫོང་ཁག་ནང་ལུ་སྦེ་ཉིན་མ་ཆུ་ཚོད་2ལས་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ག་ར་གིས་ག་ནི་བ་སྤྲོ་སྣང་ཅན་གྱིས་འབྲུག་གི་གཉའ་རྒྱལ་འགྲན་བསྡུར་གྱི་ལས་རིམ་འདི་གཟིགས་ཏེ་ར་བཞུགས་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བདུད་འཇོམས་ཁྲོས་མ་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་མི་དབང་ཡབ་སྲས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་བདུད་འཇོམས་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་ཕུན་ཚོགས་གླིང་བདུད་འཇོམས་ཁྲོས་མ་མཆོད་ཁང་ནང་ལུ་སྤྱི་ཟླ་12པའི་སྤྱི་ཚེས་10ལས་16ཚུན་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་ལོ་ལྟར་གནམ་ལྕགས་སྤུ་གྲི་གི་སྒྲུབ་ཆེན་དང་ཕུར་པའི་གཏོར་བཟློག་གནང་ནི་ཟེར་མས། སྒྲུབ་ཆེན་དེ་སྤྱི་ཚེས་16ལུ་དངོས་གྲུབ་བླང་དབང་དང་བཅས་པའི་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་མས། ནམ་ཞིག་ཚེ་འཕོས་གྱུར་མ་ཐག་བདེ་བ་ཅན་དུ་སྐྱེ་གྱུར་ཅིག་ཟེར་གསུངས་དོ་བཟུམ་སྦེ་བདེ་བ་ཅན་གྱི་ཞིང་ཁམས་ལུ་སྐྱེ་ནི་གི་དོན་ལུ་སྐྱེ་བའི་རྒྱུ་བཞི་ལས་གཅིག་འདི་མགོན་པོ་འོད་དཔག་མེད་ཀྱི་ཞིང་ཁམས་ཀྱི་བཀོད་པ་སེམས་ལུ་དྲན་ནི་འདི་ཨིནམ་ལས་འོད་དཔག་མེད་ཀྱི་ཞིང་བཀོད་ཀྱི་མཐོང་གྲོལ་ཆེན་མོ་འདི་ཡར་མར་མཐོ་ཚད་ཕིཊ་35དང་ཕར་ཚུར་རྒྱ་ཚད་30ཅན་མ་འདི་སེམས་རྟོགས་ཁ་རྫོང་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་8ལས་ཁྲུས་གསོལ་དང་རབ་གནས་ཕུལ་སྦེ་ཆུ་ཚོད་10ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཇལ་ནི་གི་དང་འདོད་ཡོད་མི་ཚུ་གིས་མཇལ་ཁ་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་བཤལ་མི་Cloud Servicesནང་ལུ་སྤོ་བཤུད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་རྩིས་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ནང་ལུ་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་11ལས་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་སྤྱི་ཚེས་28ལུ་འགྲུལ་འཁོར་བཱསི་ཀྱི་ཐོག་ལས་དེ་ལས་སྤྱི་ཟླ་12པའི་སྤྱི་ཚེས་29ལས་ནེ་པཱལ་ལུ་གནམ་གྲུའི་ནང་ལུ་སྦེ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་གནས་སྐོརཔ་ཚུ་སྟབས་བདེ་ནི་གི་དོན་ལུ་བཱསི་ཅིག་རྐྱངམ་ཅིག་འབག་ནི་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་གི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་919931715 393 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892262264གཉིས་ནང་ལུ་འབྲེལ་བ་འཐབ་གནང་ཟེར་མས། མིག་གིས་མ་མཐོང་བའི་ཞ་ཚིལ་གྱི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་ཚིལ་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་ཚིལ་གྱི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་ཚིལ་གྱི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ཤོ་ཐེངས་གཉིས་པའི་དཔལ་གསོལཝ་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྡེ་ཚན་ཚུ་ལུ་མཇལ་འཕྲད་གནང་ཡི། རྒྱལ་ཁབ་ནང་སྒོ་ནོར་གྱི་ཐོན་སྐྱེད་བཟོ་འཇོག་ཁང་བཙུགས་ནི་གི་ཐད་ཁར་རྩོད་བསྡུར་ཚུ་བྱུང་མི་དང་བསྟུན་ཏེ་རྒྱལ་ཡོངས་ཚོགས་འདུ་གིས་འབྲུག་གི་སྒོ་ནོར་དཔྱད་ཡིག་དེ་ཆ་འཇོག་གནང་ཡོདཔ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤ་རོ་རྫོང་ཁག་བཟོ་རིག་སྡེ་ཚན་ནང་སྤྱི་ལོ་2018ལས་ལོ་དྲུག་གི་ནང་འཁོད་དངུལ་ཀྲམ་ས་ཡ་13གནས་པའི་ངན་ལྷད་ཀྱི་གནད་དོན་ཚུ་བདའ་ཚུད་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དཔལ་རི་ཐང་ལུ་སྦེ་བདེ་སྲུང་སྦྱོང་བརྡར་ལས་རིམ་ནང་ལུ་གྲལ་ཁར་གཏོགས་པའི་བསྒང་ཡོད་མི་ཤོ་ཐེངས་གཉིས་པའི་དཔལ་གསོལཝ་ཚུ་ལུ་མཇལ་འཕྲད་གནང་ནུག། ཏེ་ད་རེས་ཀྱི་ཤོ་ཐེངས་ནང་ལུ་ཕོ་རྒས་189དང་ཨམ་སྲུ་161ཡོདཔ་ཨིནམ་ད་ཏེ་སྦྱོང་བརྡར་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་དེ་ཡང་སྤྱི་ཟླ་འདི་གི་སྤྱི་ཚེས་5ལུ་འགོ་འདྲེན་འཐབ་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དུས་ཅི་སྤྱི་ཟླ་10པའི་སྤྱི་ཚེས་7ལུ་སྒོ་འབྱེད་མཛད་གནང་མི་དཔལ་སྲུང་ལས་རིམ་འདི་འབྲུག་པའི་ན་གཞོན་ཚུ་འདྲིས་བཅར་ནི་དང་ལྕོགས་གྲུབ་ཡོདཔ་བཟོ་ནི་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ན་གཞོན་གྱི་དམིགས་བསལ་ལས་རིམ་ཅིག་ཨིན། ཏེ་ལས་རིམ་འདི་བདེ་སྲུང་སྦྱོང་བརྡར་ལས་སྦེ་འགོ་བཙུགས་དོ་ཡོདཔ་ད་དེ་ཡང་འདྲིས་བཅར་ནི་དང་ཉེན་ཐོབ་ཅན་དེ་ལས་སྡེ་ཚན་གྱི་ལཱ་དང་རྒྱལ་ཡོངས་ཞབས་ཏོག་ལུ་གཙོ་རིམ་བཟུང་མི་གཞི་རྟེན་གཙོ་བོ་ཅིག་ཨིན་མས། དཔལ་སྲུང་ཤོ་ཐེངས་དང་པ་འདི་མཇུག་བསྡུ་མི་དང་བསྟུན་གསར་གཏོད་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་གྱི་ཆ་ཤས་ཅིག་སྦེ་ཁོང་ཆ་ཁྱབ་ཀྱིས་ཐབས་ལམ་ཚུ་སྟོན་ནི་གི་དོན་ལས་ལཱ་ཚུ་སྡེ་ཚན་ནང་སྦེ་འབད་ནི་དང་དྲན་ཤེས་ཁྲོམ་གྱི་ས་ཁོངས་ཚུ་ནང་འགྱོ་ནི་དེ་ལས་གོ་བསྡུར་ཞལ་འཛོམས་དང་གྲོས་བསྟུན་གྱི་ལས་རིམ་ཚུ་ནང་གྲལ་ཁར་གཏོགས་པའི་བསྒང་ར་འདུག། དེ་བཟུམ་སྦེ་ཤོ་ཐེངས་གཉིས་པའི་དཔལ་གསོལཝ་ཚུ་གིས་ཡང་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་དང་འཁྲིལ་ཏེ་ལག་ལེན་དངོས་བསྟར་དང་དྲན་ཤེས་ཀྱི་ཐབས་ལམ་ཚུ་སྟོན་ནི་ནང་ལཱ་ཚུ་སྡེ་ཚན་ནང་སྦེ་འབད་ནི་ཨིན་མས། དེ་ལས་ཉིནམ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ཡོད་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྡེ་ཚན་ཚུ་ལུ་མཇལ་འཕྲད་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་ཆུའི་ཉེན་སྲུང་དང་རྐ་འཛིན་སྐྱོང་གི་དོན་ལུ་ཏེ་ཆུ་ཁྲལ་དུམ་གྲ་རེ་བཀལ་དགོ་པའི་གི་གྲོས་འདེབས་ཕུལ་ནུག། ཨིན་རུང་འཐུས་མི་ལ་ལུ་ཅིག་གིས་ཏེ་ཆུ་ཁྲལ་བཀལ་ནི་གི་འོས་འབབ་དེ་ག་དེ་སྦེ་འོང་ག་ཟེར་བའི་གི་ཚ་གྱང་ཚུ་ཞུ་ཡོདཔ་ཨིན། ཏེ་གྲོས་འདེབས་དེ་ཡང་གནམ་གཤིས་དང་མཐུན་པའི་ཆུའི་རྐ་འཛིན་སྐྱོང་གི་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་བའི་སྐབས་ཕུལ་ཡོདཔ་ཨིན་མས། འཐུས་མི་ལ་ལུ་ཅིག་གིས་ཞུ་མི་ནང་མི་ཚུ་གིས་ཆུ་ཁྲལ་འདི་ཧེ་མ་ལས་ར་བཏབ་དོ་ཡོདཔ་ལས་ཁྲལ་ཐེབས་བཀལ་དགོཔ་མིན་འདུག་ཟེར་ཨིན་མས། ད་གལ་སྲིད་ག་དེམ་ཅིག་སྦེ་ཁྲལ་དུམ་གྲ་རེ་བཀལ་ར་འགྱོ་ཅི་འབད་བ་ཅིན་ད་འདི་ནང་ལུ་མི་གིས་ཁྲལ་ཅིག་ཕུལ་བའི་སྒང་ལས་དེ་ལས་ཁོང་ར་གི་སེམས་ཤུགས་ཀྱིས་བསྐྱེད་དེ་གིས་སྦེ་ཏེ་བདག་དབང་བཟུང་སྟེ་གིས་སྦེ་འབད་ནི་ནང་ལུ་འདི་ཏེ་ཨ་ཙི་ཅིག་ཏེ་དོགས་པ་ཆགས་མས་ཟེར་ཞུ་ནི། ཨིན་རུང་ཚོགས་ཆུང་གིས་འབད་བ་ཅིན་ཁྲལ་འདི་རན་ཏོག་ཏོ་སྦེ་བཀལ་འོང་ཟེར་ཨིན་མས། ཆུ་གི་རྐ་བདག་འཛིན་འབད་མི་མང་ཤོས་ཅིག་ལ་ཁ་ལུ་མར་སྡོད་མི་འདི་ཚུ་ཆུ་གི་རྐ་ཡོད་སའི་ས་གོ་ནང་ལུ་མར་སྡོད་མི་འདི་ཚུ་ཨིན་ཟེར་ལགས། ཨིནམ་ད་ལུ་ད་ཆུ་གཅོད་མི་འདི་ག་སྨོ་ཟེར་བ་ཅིན་མར་གཤོང་ནང་ཕར་སྡོད་མི་ཡུལ་ཆུ་འོག་ལུ་མར་སྡོད་མི་གི་མི་སེར་ཚུ་ཨིན་པས། འབདཝ་ད་ལུ་ད་ཆུ་འདི་མར་གྱི་གཅོད་ཡར་གྱི་ཚུ་ལུ་ཐོ་ཕོགམ་ཅིག་ག་ནི་ཡང་མེད། འབད་བ་ཅིན་དེ་དང་བསྟུན་ཏེ་སྦེ་གི་དང་པ་ཅིག་དམིགས་ཡུལ་དེ་ལས་བརྟེན་ཏེ་ལགས། ད་རུང་ཚོགས་ཆུང་གིས་ཞིང་ཆུའི་དོན་ལུ་ཆུ་འཐེན་ནི་གི་འཕྲུལ་ཆས་ལག་ལེན་འཐབ་མི་མི་སེར་སོ་ནམ་པ་ཚུ་ལུ་མི་ཁྲལ་མར་ཕབ་འབད་དགོ་པའི་གྲོས་འཆར་ཡང་བཀོད་ནུག། ཨ་ནི་གི་མེ་ཤིན་འདི་ཆུ་མར་ལས་བཏོན་ནི་གི་མེ་ཤིན་འདི་ཚུ་སྤྱི་འོག་རེ་རེ་གནང་སྟེ་ཡོད་ལགས་གཞུང་གི་ཁ་ཐུག་ལས། ཨ་ནི་གནང་མི་འདི་ཚུ་མར་ལས་ལག་ལེན་འཐབ་པའི་སྐབས་ལུ་གློག་མེ་ནང་འགྱོ་དགོ་འདི་གིས་གློག་མེ་གི་ཁྲལ་འདི་ཨ་ནི་ཝ་ཊར་ཨ་ནི་གི་ཧ་ཛརཌ་ཨ་ནི་ཝ་ཊར་གནམ་མེད་ས་མེད་བོལ་ཊེཇ་ཧའི་འདུག་ལགས། ཨ་ནི་འབད་ནི་འདི་ཁོ་པམཔ་རྐྱབ་དགོ་ན་ཆུ་འདི་མར་ལས་ཐེབས་ན་ཨ་ནི་གི་འདི་ཁྲལ་འདི་ཏེ་ཨ་ནི་གི་བིལ་འདི་ལེ་ཤ་འོང་མས་པ་ལགས། ཏེ་ད་ལྟོ་ནཱ་གིས་གསུང་མི་གི་ལ་ལུ་གསུངས་དེས་ལགས། ང་བཅས་ཀྱི་ཁྲལ་ཡངས་ཆག་100ཡུ་ནིཊ་100ཡོད་ཟེར། 100འདི་ང་བཅས་ར་གི་རུ་རལ་ནང་གྲོང་གསེབ་ནང་ཕར་ང་བཅས་ར་སྤྱིར་བཏང་གི་ཨ་ནི་ལུ་རྐྱངམ་ཅིག་ཐོབ་ལགས། ཨ་ནི་མར་ལས་ཝ་ཊར་པམཔ་ཡར་འཐེན་མི་འདི་ལུ་འདི་མི་ཐོབ་ཟེར་ཞུ་ནི་ལགས། འདི་རྒྱལ་ཡོངས་ཀྱི་དཀའ་ངལ་སྦེ་འདུག་ག་ཟེར་ལགས། རྫོང་ཁག་20ནང་ལུ་ར་ཏེ་ཆུ་འདི་ཚུ་པམཔ་རྐྱབ་སྟེ་གི་སྦེ་ཏེ་གློག་མེ་ལག་ལེན་འཐབ་དགོ་པའི་གི་ཏེ་མི་སྡེ་ག་དེམ་ཅིག་འདུག་ག། མི་སེར་ག་དེམ་ཅིག་འདུག་ག། ཁྱིམ་གུང་པ་ག་དེམ་ཅིག་འདུག་ག། འདི་ཚོགས་ཆུང་གིས་ཁུངས་བཀལ་ཚུགས་ག་ཟེར་ཞུ་ནི་ལགས། ཏེ་གྲོས་འདེབས་འདི་བསྐྱར་ཞིབ་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་དང་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་སྒོ་ནོར་གྱི་ཐོན་སྐྱེད་བཟོ་སྒྱུར་ཁང་བཙུགས་ནི་གི་ཐད་ཁར་ལུ་རྩོད་བསྡུར་ཚུ་བྱུང་མི་དང་བསྟུན་ཏེ་རྒྱལ་ཡོངས་ཚོགས་འདུ་གིས་འབྲུག་གི་སྒོ་ནོར་དཔྱད་ཡིག་2025 མ་འདི་ཆ་འཇོག་གནང་ཡོདཔ་ཨིན། ཏེ་དཔྱད་ཡིག་འདི་ཡང་ཚོགས་ཁང་ནང་འཐུས་མི་47བཞུགས་ས་ལས་ཏེ་འཐུས་མི་25གིས་རྒྱབ་སྐྱོར་གྱིས་ཚོགས་རྒྱན་བཙུགས་ཏེ་ཆ་འཇོག་གནང་ཡོདཔ་ཨིན་མས། ཏེ་དེ་དང་གཅིག་ཁར་དཔྱད་ཡིག་འདི་གུ་ཉིནམ་གཉིས་ཀྱི་རིང་གསུང་གྲོས་ཚུ་རྒྱས་ཤིང་རྒྱསཔ་སྦེ་གནང་ཡོདཔ་ཨིན། དཔྱད་ཡིག་འདི་ནང་སེམས་ཅན་གསོ་ཁང་དང་ཡང་ན་བཟོ་སྒྱུར་ཁང་ཟེར་བའི་ཐ་སྙད་བཟུམ་ཅིག་ལག་ལེན་འཐབ་སྟེ་ཡོད་རུང་གྲོས་འདེབས་འདི་ལུ་འཐུས་མི་དང་མི་མང་གི་ཧོངས་ལས་རྒྱབ་སྐྱོར་སྦོམ་སྦེ་ར་ཡོདཔ་ཨིན་མས། ང་བཅས་ཚོགས་ཆུང་གིས་འབད་བ་ཅིན་ཨིན་ཅི་མིན་ཅི་དེ་སྦེ་འབད་དགོ་ཨིན་ཅི་མིན་ཅི་དེ་སྦེ་འབད་མི་དགོ་ཟེར་རྩ་དང་སྤུ་ལས་མ་ཞུ་ཟེར། ཨ་ནི་ང་བཅས་ར་གི་ད་སེམས་ཅན་གྱི་གསོ་ཁང་འདི་ཨིན་ཅི་མིན་ཅི་བཙུགས་དགོ་ཟེར་ང་བཅས་ཀྱིས་མ་ཞུ། བཙུགས་མི་དགོ་ཟེར་མ་ཞུ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་མི་སེར་གྱིས་གཅིག་ཁར་བསྟུན་གྲོས་རྐྱབ་འབདཝ་ད་ལུ་ལ་ལུ་གིས་དགོ་ཟེར་སླབ་མས། ལ་ལུ་གིས་མི་དགོ་ཟེར་སླབ་མས། ཨ་ནི་འབད་ནི་འདི་ང་བཅས་ཀྱི་ཚོགས་ཆུང་ནང་ལུ་ཡང་ཐུགས་ཐག་བཅད་མ་ཚུགས་ཟེར། ཨ་ནི་འབདཝ་ད་ལུ་ང་བཅས་ར་ནཱ་སྤྱི་ཚོགས་ཀྱི་ཏེ་འཐུས་མི་ང་བཅས་ར་ཆེ་བསྟོད་ཅན་གྱི་འཐུས་མི་ག་ར་མི་སེར་གྱི་ངོ་ཚབ་འབད་བ་ལས་བརྟེན་ཏེ་སྦེ་ཏེ་རང་རང་སོ་སོ་གི་ཏེ་ཤེས་རབ་ཀྱི་ཐོག་ལས་སྦེ་ར་ཏེ་ཐུགས་ཐག་ཅིག་བཅད་གནང་ཟེར། མ་གཞི་གསུང་གྲོས་གནང་བའི་སྐབས་སེམས་ཅན་གསོ་ཁང་གི་གནད་དོན་གུ་ལུ་ཚ་གྱང་ཡོད་ལུགས་ཚུ་ཞུ་ཡོད་རུང་འཐུས་མི་ལ་ལུ་ཅིག་གིས་འབད་བ་ཅིན་གྲོས་གཞི་གཙོ་བོ་འདི་སེམས་ཅན་གསོ་ཁང་གི་སྐོར་ལས་མེན་པར་ཚུལ་མཐུན་གྱི་སྒྲིག་གཞི་ཅིག་དགོ་པའི་སྐོར་ལས་ཨིན་ཟེར་ཞུ་ནུག། བཟའ་མི་ཡོད་པ་ལས་བརྟེན་བསདཔ་མས། བསད་མི་ཡོད་པ་ལས་བརྟེན་ཏེ་གིས་སྦེ་ཁྲིམས་བརྩམ་ར་བརྩམ་དགོ་པས། ཨ་ནི་འབདཝ་ད་ལུ་ཁ་ཙ་ང་ར་གིས་ཞུ་ཡི། ང་བཅས་ཀྱིས་ཤ་བསད་ནི་དང་འདི་ཚུ་གནམ་མེད་ས་མེད་གོང་འཕེལ་བཏང་ནི་གི་མེན། དེ་བསྟར་སྤྱོད་འབད་བའི་སྐབས་ལུ་རེ་གུ་ལེཊ་ཟེར་ལེགས་ཤོམ་སྦེ་གཞུང་གིས་ཞིབ་དཔྱད་འབད་དེ་གིས་འབད་ནི་གི་ཁྲིམས་ཅིག་ཨིན་པས། ཨ་ནི་འབདཝ་ད་མངོན་མཐོང་གཟིགས་མི་ཡོད་དོ་འོང་། ཤེས་མི་འོང་མ་ཤེས་མི་འོང་། གོ་བ་ཕྱི་འགྱུར་སྦེ་རྩ་ལས་ལེན་མ་ད། ད་རེས་ཀྱི་ཁྲིམས་འདི་ནང་ལུ་ང་བཅས་སྤྱི་ཚོགས་ནང་ལས་ཁྲིམས་བཟོ་སྟེ་བཏང་དོ། རྒྱལ་ཁབ་ནང་ལུ་སེམས་ཅན་བསད་ནི་གི་མེན། སེམས་ཅན་ལུ་ཏེ་འགྲོ་བ་མི་ལུ་དབང་ཆ་ཐོབ་དོ་བཟུམ་སྦེ་སེམས་ཅན་ལུ་དབང་ཆ་བྱིན་ནི་གི་ཁྲིམས་ཅིག་ཨིན་ཟེར་ང་ར་གིས་ཡང་ནས་ཡང་དུ་ཏེ་ཨ་ནི་ད་རེས་ནཱ་གསོལཝ་བཏབ་དོ་ཟེར་ཞུ་ནི། ད་རུང་འཐུས་མི་ཚུ་གིས་ནང་འཁོད་རྒྱལ་ཁབ་ནང་ཚེས་བཟང་དུས་བཟང་ཚུ་གི་སྐབས་ལུ་ཤ་བཙོང་མ་ཆོག་པའི་གནད་དོན་གུ་ལུ་ཡང་རྩོད་བསྡུར་ཚུ་བྱུང་ནུག། ཧེ་མ་ལས་མི་དུས་བཟང་སྐབས་ཤ་བཙོང་མ་ཆོག་མི་ཡང་ད་བཙོང་ཆོགཔ་སྦེ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། འདི་ག་ཅི་སྨོ་ཟེར་བ་ཅིན་ཁྲིམས་ནང་ཧིང་སངས་ས་སྦེ་ལེགས་ཤོམ་སྦེ་མ་བཀོད། སྒྲིག་གཞི་ལམ་ལུགས་ལུ་བརྟེན་ཏེ་གིས་བཞག་ནི་ཨིན་ཟེར་བ་ཅིན་ད་ནཱ་སྒྲིག་གཞི་ལམ་ལུགས་དང་འཁྲིལ་ཏེ་གིས་བཙོང་ཆོགཔ་སྦེ་འགྱོ་ནི་གི་ཉེན་ཁ་འདུག། ཏེ་འཐུས་མི་ང་ར་གི་ཁ་ཐུག་ལས་འདི་ཏེ་འདི་ཧེ་མ་ག་ཨིནམ་སྦེ་ར་དུས་བཟང་སྐབས་ལུ་ཏེ་ཤ་ཁང་ནང་ལས་ཕར་ཏེ་ཤ་གི་ཚོང་སྒྱུར་འདི་ཚུ་འཐབ་མི་ཆོག་ཟེར་ར་ཏེ་ཧིང་སངས་ས་སྦེ་བཀོད་ནི་ལུ་ཏེ་ད་རྒྱབ་སྐྱོར་འབད་འབདཝ་ཨིན་ཟེར་ཞུ་ནི། ཤ་ཟ་ན་མ་ཟ་ན་ཏེ་བཞག་ན་མ་བཞག་ན་ནངས་པ་གནངས་ཚེ་གི་ཤ་ད་རིས་ལས་དེམ་འབད་ན་ད་འདི་ཚུ་གི་ཐད་སོངམ་ད་ང་བཅས་ཀྱིས་གསུང་གྲོས་ཕུལ་དགོཔ་མིན་འདུག། ཨིན་རུང་ད་ཨ་ནི་ནང་ལུ་འདི་ང་བཅས་ར་ཏེ་སྔ་ར་ག་ཨིནམ་སྦེ་ཏེ་ཆོ་འཕྲུལ་གྱི་ཟླཝ་ཏེ་དེ་ལས་དུས་བཟང་འདི་ཚུ་ལུ་བཀག་ཐབས་ཡོདཔ་ཅིག་ཏེ་མཛད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་གིས་སྦེ་ཚོགས་ཆུང་དེ་གིས་གྲོས་འདེབས་ཚུ་ལུ་གཞི་བཞག་སྟེ་ཤ་བཙོང་མ་ཆོག་པའི་ཉིནམ་ཐེབས་བཙུགས་དགོ་པའི་རྒྱབ་སྣོན་ཕུལ་ཡོདཔ་ཨིན་མས། དེ་ཡང་ད་རེས་ཀྱི་བཅའ་ཁྲིམས་དང་འཁྲིལཝ་ད་ཚེས་8དང་15དེ་ལས་གནམ་གང་ལུ་ཤ་བཙོང་མ་ཆོགཔ་སྦེ་ཡོད་པའི་ཁར་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་ལྷ་བབས་དུས་ཆེན་དེ་ལས་ཆོ་འཕྲུལ་དང་ས་ག་ཟླ་བའི་དུས་བཟང་ཚུ་ནང་ཡང་ཤ་བཙོང་མ་ཆོགཔ་སྦེ་ཨིན་མས། ཁ་ཙ་གསུང་གྲོས་གནང་སྦེ་ང་བཅས་ཀྱི་ཁ་ཐུག་ལས་ཏེ་གྲོས་འབུལ་འབད་བ་ཅིན་ཏེ་ཚེས་8དང་ཧེ་མ་ཡོད་པའི་གི་ཁར་ལུ་ཐེབས་ང་བཅས་ཀྱི་ཁ་ཐུག་ལས་ག་ཅི་བཙུགས་ཡི་ཟེར་བ་ཅིན་ཚེས་10དེ་ལས་ཚེས་25། དེ་བཟུམ་སྦེ་ཞབས་དྲུང་གི་སྐུ་ཆས་ད་ཨ་ནི་གསུམ་ང་བཅས་ཁ་ཐུག་ལས་ཏེ་ཧེ་མ་ཡོད་པའི་ཧེ་མ་2001གི་བཅའ་ཁྲིམས་ནང་ཡོད་པའི་གི་ཟིན་བྲིས་ཀྱི་ཐོག་ཁ་ལུ་ང་བཅས་ཀྱིས་ཐེབས་ཨ་ནི་གསུམ་བཙུགས་ཡི་ཟེར་མི་གི་ཏེ་སྙན་ཞུ་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། ཨིན་རུང་ཚོགས་དཔོན་གྱིས་ཞུ་མི་ནང་ཞབས་དྲུང་སྐུ་ཆས་འདི་ཚེས་10ལུ་ཕོག་དོ་ཡོདཔ་ལས་ཉིནམ་ཐེབས་བཙུགས་དགོཔ་འདི་གཉིས་ལས་བརྒལ་མིན་འདུག་ཟེར་ཨིན་མས། འདི་དང་གཅིག་ཁར་སོ་ནམ་བློན་པོ་གིས་འཐུས་མི་ཚུ་ལུ་དཔྱད་ཡིག་འདི་ལས་བརྟེན་པའི་ཡུན་བརྟན་གྱི་གནོད་པ་ཚུ་རྩིས་འཇོག་འབད་དགོ་པའི་ཞུ་བ་ཕུལ་ཡོད་རུང་ཚོགས་དཔོན་གྱིས་ཞུ་མི་ནང་ཁྲིམས་ལུགས་འདི་གསརཔ་ཅིག་མེན་ཟེར་ཨིན་མས། ང་བཅས་ག་ར་གིས་ཞལ་གྱིས་ཡང་ཐོན་ཏེ་སྦེ་ཏེ་ནཱ་ཞུཝ་ཨིན་པས། འབྲུག་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་ཟེར། སེམས་ཅན་གྱི་མཐའ་འདི་ང་བཅས་ཀྱིས་གཟིགས་དགོ་ཟེར། ཁ་སླབ་མ་ཤེས་མི་གི་སེམས་ཅན་གྱི་དོན་ལས་ང་བཅས་ར་ཕྱག་ལཱ་ཏེ་འདི་ང་བཅས་ཀྱི་ཁ་ཐུག་ལས་ཏེ་རྒྱབ་སྐྱོར་ཕུལ་དགོ་ཟེར། ཏེ་འདི་དེ་སྦེ་ར་ཨིན་ཟེར་ཞུ་ནི་ལགས། ང་བཅས་ར་གི་དཔྱད་ཡིག་ནང་ལུ་ཡང་གཙོ་བོ་ར་སེམས་ཅན་གྱི་ཕན་བདེ་དང་ད་འདི་ཚུ་མ་བཏུབ་བཏུབ་སྦེ་ང་བཅས་ར་གི་ཁ་ཐུག་ལས་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ག་ར་གིས་ཐུགས་རྗེ་རྒྱ་ཆེ་ས་ལས་གནང་སྟེ་གིས་སྦེ་ཏེ་ང་བཅས་ར་རྒྱལ་ཁབ་དང་མི་སེར་གྱི་དོན་ལུ་ཏེ་ད་རེས་ཀྱི་དཔྱད་ཡིག་འདི་ཏེ་ག་ར་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་ཆ་འཇོག་གྲུབ་ནི་ཡོདཔ་ཅིག་སྦེ་མཛད་དེ་བཀའ་དྲིན་བསྐྱང་གནང་། ང་བཅས་ར་རྒྱལ་ཁབ་འདི་ནང་ལུ་དང་པ་ང་བཅས་ད་ལྟོ་ལག་ལེན་གསརཔ་སྦེ་ཡང་འཐབ་མེན་པས། ཁྲིམས་ཡང་གསརཔ་མེན་པས། ཁྲིམས་འདི་ཧེ་མ་ལས་འདུག་ནུག། ཏེ་ཨ་ནི་ལེགས་བཅོས་སེམས་ཅན་ལུ་སྙིང་རྗེ་གི་ཐོག་ལས་སྦེ་ཏེ་ང་བཅས་ཁ་ཐུག་ལས་འབད་དགོཔ་བྱུང་པ་ཅིན་ཟེར་གཞུང་གི་ཁ་ཐུག་ལས་ད་མི་གི་འགྲོ་བ་མིའི་དབང་ཆ་ལུ་བརྟེན་ཏེ་ད་ཨ་ནི་བཟུམ་རེ་ལག་ལེན་འཐབ་མི་འོང་པ་ཅིན་ཏེ་གཞུང་གི་ཁ་ཐུག་ལས་ལམ་ལུགས་ཚུ་སྒྲིག་གཞི་ཚུ་མ་བཏུབ་བཏུབ་སྦེ་བཟོ་སྦེ་ང་བཅས་ར་གི་བཟའ་འཐུང་གི་ཉེན་བཅོལ་དང་འཁྲིལ་ཏེ་དེ་ལས་མཛད་ནི་སྦེ་གཞུང་གི་ཁ་ཐུག་ལས་དེ་སྦེ་མས་ཟེར་ཞུ་ནི་ལགས། དཔྱད་ཡིག་འདི་ནང་ལེའུ་13ཡོདཔ་ད་དེ་ཡང་སེམས་ཅན་གྱི་ཕན་བདེ་འཛིན་སྐྱོང་དང་སྲུང་སྐྱོབ་དང་སེམས་ཅན་གྱི་འཕྲོད་བསྟེན་དང་ཐོན་སྐྱེད་ཞབས་ཏོག་དེ་ལས་ནད་གཞི་སྔོན་འགོག་དང་ཚོད་འཛིན་དེ་བཟུམ་སྦེ་ཉེས་བྱ་དང་ཉེས་ཁྲིམས་ཚུ་བརྩིས་ཏེ་ཁག་ཆེ་བའི་ལེའུ་ཚུ་ཚུད་དེ་ཡོདཔ་སྦེ་ཨིན་མས། ཏེ་དཔྱད་ཡིག་འདི་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་འཇམ་དབྱངས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་རྐྱེན་ངན་དང་འབྲེལ་བའི་བརྡ་དོན་ཡར་དྲག་གཏང་ནི་དང་གློ་བུར་གྱི་གནས་སྟངས་ལུ་གདོང་ལེན་འབད་ནིའི་དོན་ལས་ཏེ་རྒྱལ་ཡོངས་གློ་བུར་ལག་ལེན་ལྟེ་བ་ཅིག་འོང་ནི་ཨིན་མས། ཏེ་ལྟེ་བ་འདི་ཡང་རྐྱེན་ངན་ཚུ་ཐོན་མི་སྐབས་འགོ་འདྲེན་དང་མཉམ་འབྲེལ་དེ་ལས་བརྡ་དོན་སྤྲོད་ལེན་དང་བཀོད་རྒྱ་གི་ལྟེ་བ་ཅིག་སྦེ་འོང་ནི་ཨིན་མས། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་སྡེའི་དྲི་བཀོད་མཛད་རིམ་ནང་ལུ་ནང་སྲིད་བློན་པོ་གིས་ཞུ་ཡོདཔ་ཨིན། ཏེ་བློན་པོ་གིས་ཞུ་མི་ནང་ལྟེ་བ་དེ་ལས་བརྟེན་ཏེ་ད་རེས་ཉེན་བརྡ་གི་ལམ་ལུགས་སྒྲིང་སྒྲིང་མེད་མི་དང་ལས་སྡེ་ཁག་གི་བར་ན་མཉམ་འབྲེལ་ལེགས་ཤོམ་མེད་མི་དེ་ལས་རྐྱེན་ངན་མ་འདྲཝ་ཚུ་སོ་སོ་སྦེ་འཛིན་སྐྱོང་འབད་ནི་ནང་ལུ་ཕན་ཐོགས་ཟེར་ཨིན་མས། ལུང་བསྟན་ཕུ་ལུ་སྦེ་ཏེ་ང་བཅས་ད་ལྟོ་ཡོད་པའི་གནམ་གྲུ་ཐང་གི་ལྟག་ལུ་སྦེ་ཏེ་ས་གོ་ངོས་འཛིན་འབད་ཞིནམ་ལས་ད་ཨ་ནི་NEOC་འདི་མར་ལུ་རྐྱབ་ནི་ཨིན་ཟེར་ཞུ་ནི་ཨིན་ལགས། ཤུལ་ལས་ཨ་ནི་མར་ལུ་རྐྱབ་ཚར་བའི་གི་ཤུལ་ལུ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཏེ་ད་ད་ཅི་ང་བཅས་རའི་གི་གནམ་གཤིས་ཀྱི་ད་ཨ་ནི་འགྱུར་བ་འདི་ཚུ་ང་བཅས་ཀྱིས་དུས་ཚོད་ནང་ལུ་ཐོབ་མི་ཚུགས་པས་ཟེར། གནས་ཚུལ་འདི་ཚུ་ཏེ་དུས་ཚོད་ནང་ལུ་ཐོབ་མི་ཚུགས་པས་ཟེར་མི་ཚུ་ཨ་ནི་རྐྱབ་ཚར་བའི་གི་ཤུལ་ལུ་ང་བཅས་ཀྱི་འཕྲུལ་ཆས་འདི་ཚུ་ག་ར་དེང་སང་གི་འཕྲུལ་ཆས་ལངམ་སྦེ་བཙུགས་སྦེ་འབད་བའི་གི་ཤུལ་ལུ་ཏེ་ང་བཅས་ཀྱི་གནས་ཚུལ་དང་བརྡ་དོན་འདི་ཚུ་ཏེ་དུས་འཕྲོ་ལས་ད་ཨ་ནི་ནང་ལས་ཐོབ་ཚུགས་པའི་གི་གོ་སྐབས་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། ཧིན་དུ་ཀུཤ་ཧི་མ་ལ་ཡའི་གངས་གུ་ལས་ཕར་གཞིས་ཆགས་ཡོད་མི་ཚུ་ལུ་ཏེ་གནམ་གཤིས་འགྱུར་བའི་གི་གནོད་པ་དང་འཆར་གཞི་རྩ་མེད་ཀྱི་ཉེན་ཁ་ཚུ་བྱུང་དོ་ཡོདཔ་ཨིན་མས། ཏེ་དེ་གིས་སྦེ་འབྲུག་རྒྱལ་ཁབ་བརྩིས་ཏེ་ཧི་མ་ལ་ཡའི་ལུང་ཕྱོགས་རྒྱལ་ཁབ་ཚུ་ནང་ལུ་ཚ་གྱང་ལང་དགོཔ་ཐོན་ཏེ་འདུག། ཨིན་རུང་དཀའ་ངལ་ཚུ་སེལ་ནི་ནང་ལུ་ཡུན་བརྟན་གྱི་ཐབས་ལམ་ཅིག་སྟོན་ནི་གི་དོན་ལས་ཐིམ་ཕུག་ལུ་ལུང་ཕྱོགས་ཁག་ཚུ་ནང་ལས་མཁས་མཆོག་ཚུ་གི་ཞལ་འཛོམས་ཅིག་ཚོགས་དོ་ཡོདཔ་ཨིན་མས། ཧིན་དུ་ཀུཤ་ཧི་མ་ལ་ཡ་འདི་ཀི་ལོ་མི་ཊར་3500་དེ་ཅིག་ནང་རྒྱལ་ཁབ་བརྒྱད་ཀྱི་ས་ཆ་ཚུ་ཁྱབ་སྟེ་ཡོདཔ་མ་ཚད་ཨེ་ཤི་ཡ་ལུ་གཙང་ཆུ་སྦོམ་ཚུ་ཡང་ཡོདཔ་ཨིན་མས། ད་རུང་གངས་རི་ཚུ་གུ་ལས་མི་སེར་ཐེར་འབུམ་གཉིས་ལྷགཔ་ཅིག་ལུ་འཐུང་ཆུ་དང་ཞིང་ཆུ་ནུས་ཤུགས་དང་བཟོ་གྲྭ་དེ་ལས་གཙང་སྦྲ་འཕྲོད་བསྟེན་གྱི་དོན་ལུ་ཕན་ཐོགས་ཏེ་ཡོདཔ་ལས་དེ་གིས་ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་འདི་འཛམ་གླིང་གི་རྒྱུ་དངོས་ཅིག་སྦེ་གྱུར་ཏེ་ཡོདཔ་ཨིན། ཨིན་རུང་རྒྱུ་དངོས་འདི་ཉེན་ཁ་ཡོདཔ་སྦེ་ཨིནམ་ད་དེ་ཡང་ད་རེས་ནངས་པ་གནམ་གཤིས་འགྱུར་འགྲོས་དང་འཆར་གཞི་ལེགས་ཤོམ་སྦེ་མ་བརྩམ་པར་ཁྲོམ་ཚོང་གོང་འཕེལ་གྱི་ལཱ་འབད་མི་ཚུ་ལུ་ཧེ་མ་མེད་པའི་ཉེན་ཁ་ཚུ་ཐོན་ཏེ་འདུག། དེ་གིས་སྦེ་ལུང་ཕྱོགས་ཚུ་ནང་ས་རུད་དང་ཆུ་རུད་དེ་ལས་རང་ལུགས་ཀྱི་བཟོ་བཀོད་ཚུ་འབྱར་ནིའི་ཉེན་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་མས། ཨིན་རུང་ད་རེས་ལུང་ཕྱོགས་ཁག་ཚུ་ནང་ལས་མཁས་མཆོག་ཚུ་གིས་ཡུན་བརྟན་གྱི་ཐབས་ལམ་སྟོན་ནི་གི་དོན་ལུ་ཐིམ་ཕུག་ལུ་ཞལ་འཛོམས་ཚོགས་པའི་སྒང་ར་འདུག། Human settlements in the Hindu Kush Himalayan region are ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་ནང་གནས་སྟངས་ཚུ་ཡུདཔ་ཐེངས་ཅིག་ནང་འགྱུར་བ་འགྱོ་དོ་ཡོད་རུང་ང་བཅས་ཀྱིས་དེ་གི་སྐོར་ལས་དེ་ཅིག་མི་ཤེས་པས། ཞལ་འཛོམས་དེ་ལས་བརྟེན་ང་བཅས་ཀྱིས་གནམ་གཤིས་འགྱུར་བ་དང་ཁྲོམ་ཚོང་གོང་འཕེལ་དེ་ལས་ཕྱིའི་རྒྱལ་ཁབ་གནས་སྤོ་འགྱོ་མི་ལུ་བརྟེན་དཀའ་ངལ་བྱུང་དོ་ཡོད་མི་ཚུ་གི་སྐོར་ལས་གནད་དོན་བསྡུ་ལེན་འབད་དེ་ཐབས་ལམ་ཚུ་སྟོན་ནི་ཨིན། The Hindu Kush Himalaya in many ways. ད་དཀའ་ངལ་འདི་བཟུམ་འདི་ང་བཅས་རྒྱལ་ཁབ་ནང་རྐྱངམ་ཅིག་མེན་པས་ལགས། ད་ང་བཅས་ འབྲེལ་བའི་གི་རྒྱལ་ཁབ་ཧིན་དུ་ཀུཤ་ཧི་མ་ལ་ཡ་ནང་ལུ་ཆ་རོགས་རྒྱལ་ཁབ་གཞན་མི་ཚུ་ཡང་དཀའ་ངལ་འདི་བཟུམ་སྦེ་ཧེ་མ་བྱུང་། དེ་ལས་ལ་ལུ་ཅིག་གིས་ང་བཅས་ལུ་ད་གཅིག་གཅིག་ལུ་ཆ་རོགས་ཡང་འབད་ཚུགས་ཟེར་མནོ་བའི་གི་རེ་བ་ཡོད་ལགས། ཞལ་འཛོམས་ནང་ལུ་ང་བཅས་ཀྱི་གོང་འཕེལ་མཉམ་འབྲེལ་པ་ཡིག་ཚང་ཚུ་ཡང་ང་བཅས་ཀྱི་ནང་ལུ་བཞུགས་ཏེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ག་ར་ཕྱི་རུབ་སྦེ་ང་བཅས་ཀྱི་དཀའ་ངལ་ཡོད་མི་འདི་ཚུ་ཧིན་དུ་ཀུཤ་ཧི་མ་ལ་ཡ་ནང་ལུ་གཅིག་གཅིག་ལུ་ཕྱི་རུབ་སྦེ་ང་བཅས་ཀྱི་དཀའ་ངལ་ཚུ་སེལ་ཚུགསཔ་འོང་ཟེར་མནོ་བའི་རེ་བ་ཨིན། ཏེ་ཞལ་འཛོམས་འདི་གིས་སྦེ་ལུང་ཕྱོགས་ནང་འཁོད་ལུ་གནམ་གཤིས་དང་མཐུན་པའི་ཉེན་སྲུང་ཡོད་པའི་ཐབས་ལམ་ཚུ་སྟོན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་ཨོསི་ཊེ་ལི་ཡ་གི་བར་ན་ཞིབ་འཚོལ་གྱི་མཉམ་འབྲེལ་འདི་ཡར་དྲག་གཏང་ནིའི་དོན་ལས་ཏེ་ཐིམ་ཕུག་ལུ་སྦེ་འབྲུག་དང་ཨོསི་ཊེ་ལི་ཡ་གི་བར་ན་ཞིབ་འཚོལ་གྱི་གྲོས་འཛོམས་ཐེངས་གསུམ་པ་འདི་ཚོགས་པའི་བསྒང་ར་འདུག། ཏེ་གྲོས་འཛོམས་འདི་གིས་ཤེས་ཡོན་བརྗེ་སོར་ཡར་དྲག་གཏང་ནི་དང་མཉམ་འབྲེལ་གྱི་ཞིབ་འཚོལ་བརྒྱུད་དེ་རྒྱལ་ཡོངས་དང་འཛམ་གླིང་གི་གདོང་ལེན་ཚུ་ག་དེ་སྦེ་སེལ་ཚུགས་ག་གི་སྐོར་ལས་གཙོ་རིམ་བཟུང་ཚུགས་པའི་རེ་བ་བསྐྱེདཔ་ཨིན་མས། ཞིབ་འཚོལ་འབད་མི་དང་སྲིད་བྱུས་བརྩམ་མི་ཚུ་གིས་ཞིབ་འཚོལ་གྱི་སྙན་ཞུ་70་དེ་ཅིག་གསལ་ཞུ་འབད་ནི་ཨིན་མས། དེ་སྒང་དགའ་སྐྱིད་དང་ཕན་བདེ་གནམ་གཤིས་འགྱུར་བ་དང་ཆེ་རིམ་ཤེས་ཡོན་འཕྲུལ་རིག་དང་མི་མང་སྲིད་བྱུས་དེ་ལས་འགོ་ཁྲིད་པའི་གནད་དོན་ཚུ་གབ་ཚུད་ནི་ཨིན་མས། ཞིབ་འཚོལ་དང་སྲིད་བྱུས། ཞིབ་འཚོལ་དང་གཞུང་སྐྱོང་། ཞིབ་འཚོལ་དང་གོང་འཕེལ་གྱི་ཕྱག་ལཱ། ཞིབ་འཚོལ་དང་མི་སྡེ་གི་འཚོ་བའི་གནས་སྟངས་ལ་སོགས་པ་གི་བར་ན་ལུ་ཨ་ཙི་ཅིག་ད་ལྟོ་ས་སྟོང་འདི་མང་སུ་མང་སུ་སྦེ་ཞིབ་འཚོལ་ནང་ལས་ཐོན་མི་འདི་ཚོང་གི་ལཱ་འབདཝ་ད་ལུ་ཡང་མི་སྡེ་ནང་ལས་ཕར་ཕྱག་ལཱ་འདྲཝ་མ་འདྲཝ་འབདཝ་ད་ལུ་འདི་ཞིབ་འཚོལ་གྱི་ཕར་འདི་ནང་ལྷོད་མ་ཚུགསཔ་བཟུམ་ཅིག་སྦེ་ས་སྟོང་ཅིག་ཡོདཔ་བཟུམ་སྦེ་ང་བཅས་ཀྱིས་ཨ་ནི་སྦེ་མཐོང་དོ་ཟེར། For both Australia and Bhutan to ལས་རིམ་འདི་འབྲུག་དང་ཨོསི་ཊེ་ལི་ཡ་གི་བར་ན་གཅིག་གིས་གཅིག་ལུ་ཡོན་ཏན་བརྗེ་སོར་འབད་ནི་གི་གོ་སྐབས་སྦོམ་ཤོས་ཅིག་ཨིན། Exploration of ཏེ་ཧེ་མ་སིཌ་ནི་དང་པརཐ་ལུ་སྦེ་ཚོགས་མི་གྲོས་འཛོམས་འདི་ད་རིས་འགོ་དང་པ་འབྲུག་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤ་རོ་རྫོང་ཁག་བཟོ་རིག་སྡེ་ཚན་ནང་སྤྱི་ལོ་2018་ལས་འགོ་བཙུགས་ཏེ་ཏེ་ལོ་དྲུག་གི་ངན་ལྷད་ཀྱི་གནད་དོན་ཚུ་བདའ་ཟུན་ཏེ་འདུག། དེ་ཡང་ཞིབ་དཔྱད་འབད་བའི་སྐབས་བཟོ་རིག་འགོ་དཔོན་ཚུ་གིས་དབང་ཚད་ལོག་སྤྱོད་དང་ཡིག་ཆ་རྫུན་མ་བཟོ་ནི་དེ་ལས་ནང་སོ་སྤྲོད་ལེན་དང་ཏེ་གཡོ་སྒྱུ་གི་བྱ་ངན་ཚུ་འབད་ཡོདཔ་སྦེ་མཐོང་ནུག། སྤྱི་ལོ་2024་དང་2025་ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་ངན་ལྷད་ཀྱི་བྱ་ངན་ཚུ་ཡང་བཟོ་རིག་འགོ་དཔོན་དང་ཁག་འབགཔ་ཚུ་ཁ་བསྡོམས་ཞིནམ་ལས་འབད་ནུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་བྱ་ངན་དེ་ནང་གཞུང་གི་འགོ་དཔོན་དྲུག་དང་སྒེར་གྱི་མི་ངོམ་21་གྲལ་གཏོགས་ཡོད་མི་དང་བསྟུན་གནས་སྐབས་ཅིག་གི་དོན་ལས་བཟོ་སྐྲུན་གྱི་ཆོག་ཐམ་བརྒྱད་ཆ་མེད་བཏང་དགོཔ་ཐོན་ཡི་ཟེར་ཨིན་མས། དོ་རུང་ལྷན་ཚོགས་དེ་གིས་ནང་སོ་སྤྲོད་ལེན་དང་ཁྲིམས་འགལ་གྱི་བྱ་ངན་འབད་ཡོད་མི་ལས་དངུལ་ཀྲམ་ས་ཡ་13་དེ་ཅིག་ལོག་ལེན་ནི་གི་རྩིས་ཡང་རྐྱབ་དོ་ཟེར་ཨིན་མས། ཏེ་བྱ་ངན་དེ་ནང་བཟོ་སྐྲུན་གྱི་ལས་འགུལ་17་ཚུད་དེ་འདུག། ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་ཟླ་4་པའི་ནང་བཟོ་རིག་འགོ་དཔོན་གཉིས་བཟུང་མི་དང་བསྟུན་ཐིམ་ཕུག་དང་སྤ་རོ་ལུ་འབྲེལ་ཡོད་མི་ངོམ་ཚུ་འཚོལ་ནི་འགོ་བཙུགས་ནུག། དེའི་སྒང་ཡིག་ཆ་རྫུན་མ་དང་ཁྲིམས་འགལ་གྱི་དངུལ་གཏོང་ལེན་འབད་མི་གི་སྒྲུབ་བྱེད་ཚུ་ཡོད་མི་འགྲུལ་འཕྲིན་དང་གཞུང་འབྲེལ་གྱི་ཡིག་ཆ་དེ་ལས་གཞན་མི་མཁོ་ཆས་ཚུ་འཕྱོག་ཡོདཔ་ཨིན་མས། ཏེ་ད་རེས་རྩོད་གཞི་འདི་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ལུ་ཕུལ་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་རྫོང་ཁག་དན་ཅི་ཁྲོམ་གྱི་ཉེ་འདབས་ལས་ཕར་སྡོད་མི་ཚུ་ལུ་ཏེ་ཚོད་བསྲེ་བཙོང་སའི་གི་ས་གོ་སྟབས་བདེ་ཏོག་ཏོ་ཅིག་མེདཔ་ཨིན་མས། ཏེ་ཨིན་རུང་རྫོང་ཁག་བདག་སྐྱོང་གིས་དཀའ་ངལ་འདི་སེལ་ནི་གི་དོན་ལས་དུས་ཅི་ལོ་འགོ་བཙུགས་ཁམས་ཅིག་ལས་ཁྲོམ་གྱི་སྦུག་ལུ་ར་ཏེ་ཚོད་བསྲེ་ཁྲོམ་ཅིག་རྐྱབ་ནི་རྐྱབ་པའི་སྒང་ར་འདུག། ཐོག་གཉིས་འབད་མི་ཚོད་བསྲེ་ཁྲོམ་རྐྱབ་ནིའི་ལཱ་འདི་ལེགས་ཤོམ་སྦེ་ར་འགྱོ་དོ་ཡོདཔ་ལས་སོ་ནམ་པ་ཚུ་ཡང་མགྱོགས་པ་ར་ཚོད་བསྲེ་བཙོང་སའི་ས་གོ་སྟབས་བདེ་ཏོག་ཏོ་ཅིག་ཐོབ་ནི་མས་ཟེར་རེ་ཆེ་བསྐྱེད་དེ་འདུག། ཏེ་ཁྲོམ་གྱི་རྩ་བ་ལས་ཕར་སྡོད་མི་སོ་ནམ་པ་ཚུ་གིས་ཚོད་བསྲེ་ལེ་ཤ་ཅིག་ར་བཙུགས་དོ་ཡོད་རུང་བཙོང་སའི་ས་གོ་སྟབས་བདེ་ཏོག་ཏོ་ཅིག་མེདཔ་ལས་དཀའ་ངལ་བྱུང་དོ་ཡོདཔ་ཨིན་མས། དེ་འབདཝ་ལས་བཙོང་མ་ཚུགས་པར་ལུས་མི་ཚོད་བསྲེ་ཚུ་སྐམ་བཞག་དོ་ཡོདཔ་ད་ལ་ལུ་ནོར་གྱིས་ཆག་སྦེ་བྱིན་དོ་ཡོདཔ་སྦེ་བཤད་ཅི། ཚོད་བསྲེ་ཁྲོམ་གསརཔ་དེ་ལས་བརྟེན་ང་བཅས་ལུ་ཕན་སྦོམ་སྦེ་ཐོགས་པའི་རེ་བ་ཡོད། ཉིནམ་ཨ་རྟག་ར་ལྷོད་མ་ཚུགས་རུང་གཟའ་ཉིམ་དང་ཟླཝ་ལུ་ཚོད་བསྲེ་བཙོང་པར་འོང་ནིའི་འཆར་གཞི་ཡོད། དེ་འབདཝ་ལས་ཁྲོམ་དེ་ནང་ཚོད་བསྲེ་བཙོང་སའི་ས་གོ་ཅིག་ཐོབ་པའི་རེ་ཆེ་ཡོད། ང་བཅས་ལུ་ས་གཞི་ཡོད་དེ་འབད་རུང་ཚོད་བསྲེ་བཙོང་སའི་ས་གོ་ཅིག་མེདཔ་ལས་ཚོད་བསྲེ་བཙུགས་མ་ཚུགས་པར་ལུསཔ་མས། ཚོད་བསྲེ་ཁྲོམ་གསརཔ་དེ་ནང་མི་ལེ་ཤ་འོང་པ་ཅིན་ཚོད་བསྲེ་མང་སུ་སྦེ་བཙུགས་ནི་ཨིན། ཏེ་རང་གཡུས་ཁར་སྡོད་མི་ཅིག་འབདཝ་ལས་ཚོད་བསྲེ་བཙོང་པར་ལཱ་ཁག་སྦེ་ཐག་རིང་སར་འགྱོ་མི་ཚུགས་པས། Eba tha local ga momsi khe pukhen. ང་བཅས་ཀྱིས་རང་བཞིན་སོ་ནམ་ཐོན་སྐྱེད་ཚུ་ཚོད་བསྲེ་ཁྲོམ་གསརཔ་འདི་ནང་བཙོང་ཚུགས་པའི་རེ་བ་ཡོད། ཏེ་གཡུས་ཁ་ལས་སོ་ནམ་གྱི་ཐོན་སྐྱེད་ཚུ་མི་གཅིག་གིས་བསྡུ་ཞིནམ་ལས་བཙོང་པར་འབག་ནི་སྦེ་ཆ་རོགས་ཚུ་དང་ཁ་སླབ་ཅི། མི་སེར་བ་ཀ་ད་ཁྲི་པ་ཅ་ཞུ་ལེ། ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་55་དེ་ཅིག་གནས་ནི་ཨིནམ་ད་ཚོད་བསྲེ་ཁྲོམ་འདི་སང་ཕོད་སྤྱི་ཟླ་དགུ་པའི་ནང་རྐྱབ་ཚར་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་གསར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ཤོ་ཐེངས་གཉིས་པའི་དཔལ་གསོཔ་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྡེ་ཚན་ཚུ་ལུ་མཇལ་འཕྲད་གནང་ཡི། རྒྱལ་ཁབ་ནང་སྒོ་ནོར་གྱི་ཐོན་སྐྱེད་བཟོ་འཇོག་ཁང་བཙུགས་ནི་གི་ཐད་ཁར་རྩོད་བསྡུར་བྱུང་མི་དང་བསྟུན་ཏེ་རྒྱལ་ཡོངས་ཚོགས་འདུ་གིས་འབྲུག་གི་སྒོ་ནོར་དཔྱད་ཡིག་དེ་ཆ་འཇོག་གནང་ཡོདཔ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤ་རོ་རྫོང་ཁག་བཟོ་རིག་སྡེ་ཚན་ནང་སྤྱི་ལོ་2018་ལས་ལོ་དྲུག་གི་ནང་འཁོད་དངུལ་ཀྲམ་ས་ཡ་13་གནས་པའི་ངན་ལྷད་ཀྱི་གནད་དོན་ཚུ་བདའ་ཚུད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་དང་དྲོད་ཤུགས་ཀྱི་ཚད་གཞི་དེ་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་དེ་གི་ཤུལ་ལས་དུས་ཡུན་དུམ་གྲ་ཅིག་གི་རྒྱབ་ལས་ཏེ་ང་བཅས་ར་ད་དུས་ཅི་རྒྱལ་ཡོངས་དུས་ཆེན་ཐེངས་118་པའི་གི་དོན་ལུ་ཏེ་ཁ་རྗེ་རྒྱན་ཤོག་གི་ལས་རིམ་ལག་གི་པདྨ་ཟེར་མི་ཅིག་ཏེ་འགོ་བཙུགས་ཏེ་གི་སྦེ་འདུག། ཏེ་ཨ་ནི་གི་ད་འདི་ནང་ལུ་ལམ་ལུགས་དང་སྒྲིག་གཞི་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་དུས་ཡུན་དུམ་གྲ་ཅིག་གི་རྒྱབ་ལས་ལས་རིམ་འདི་ཕུལ་འོང་། ག་ར་གིས་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77447700དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། གལ་ཏེ་སྤྱི་པའི་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་འདི་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྱོན་ནི་དང་ཡང་ན་ཐད་ཀར་ཨང་1818གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Explore Amazing Himalaya Tours and Treks གིས་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་བག་གྲོ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་ཨ་ཇན་ཏ་དང་ཨི་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་དེ་ནས་ཉིན་བྱེལ་གྱི་འཐུས་ཚུ་ལེགས་ཤོམ་སྦེ་ར་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་སངས་རྒྱས་རྡོ་རྗེ་དང་གཅིག་ཁར་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་པའི་བསྒང་ཡོད་མི་འབྲུག་གི་གཉའ་རྒོད་ཀྱི་འགྲན་བསྡུར་གཞི་འགྲན་མཐའ་དཔྱད་འདི་སྤྱི་ཟླ་12པའི་སྤྱི་ཚེས་7ལུ་དང་དེ་བཟུམ་སྦེ་མཐའ་དཔྱད་འགྲན་བསྡུར་འོགམ་འདི་སྤྱི་ཚེས་13ལུ་བུམ་ཐང་རྫོང་ཁག་ནང་ལུ་སྦེ་ཉིནམ་ཆུ་ཚོད་2ལས་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ག་ར་གིས་ག་ནི་བ་སྤྲོ་སྣང་ཅན་གྱི་འབྲུག་གི་གཉའ་རྒོད་འགྲན་བསྡུར་གྱི་ལས་རིམ་འདི་གཟིགས་ཏེ་ར་བཞུགས་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་དུས་ཅི་ང་བཅས་ར་ཏེ་རྒྱལ་ཡོངས་དུས་ཆེན་གྱི་ཉིནམ་དང་འབྲེལ་ཏེ་གིས་སྦེ་ཏེ་ལག་གི་པདྨ་ཟེར་མི་གི་ཏེ་ང་བཅས་ར་ཁ་རྗེ་ཁ་ཐུག་གི་ཏེ་གསོལ་རས་ཀྱི་ལས་རིམ་ཅིག་ཏེ་འགོ་འདྲེན་འཐབ་ནི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ང་བཅས་ར་ཏེ་ལག་གི་པདྨ་གི་ཏེ་ཁ་རྗེ་ཁ་ཐུག་གི་གསོལ་རས་ཀྱི་ལས་རིམ་འདི་ཏེ་འགོ་འདྲེན་འཐབ་པའི་གི་སྐབས་ལུ་ད་འདི་ནང་ལུ་ང་བཅས་ར་གིས་ད་རིམ་ལུགས་ཀྱི་ཐོག་ལས་སྦེ་འདི་ཚུ་ཏེ་འགོ་འདྲེན་འཐབ་པ་ལས་བརྟེན་ཏེ་གིས་སྦེ་ད་ང་བཅས་ར་བཅའ་མར་གཏོགས་ནི་གི་དོན་ལས་ཏེ་འདི་ཚུ་ག་དེ་སྦེ་བཅའ་མར་གཏོགས་ནི་ཨིན་ན་རིམ་ལུགས་ག་ཅི་བཟུམ་ཅིག་ར་ལག་ལེན་འཐབ་སྟེ་གིས་སྦེ་ད་འདི་ཚུ་མཛད་དགོཔ་ཨིན་ན་དོན་ཚན་འདི་གུ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་ཏེ་ནཱ་ལས་མར་ཁ་གསལ་སྦེ་ཏེ་ཧིང་སངས་ས་སྦེ་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ང་བཅས་ར་ཏེ་ལག་གི་པདྨ་གི་ཏེ་འགོ་འདྲེན་པ་ཏེ་རབ་རྒྱས་ཕུན་ཚོགས་ནཱ་ལུ་ཡོད་ཟེར་ཞུ་ནི་ལགས། ད་རིས་ལས་རིམ་ནང་ལུ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་དང་པ་ར་དྲི་བ་ཟེར་ར་ཨ་ནི་ཞུ་དགོ་པས་ལགས། ད་ལག་གི་པདྨ་ཟེར་མི་འདི་ཏེ་དང་པ་ར་འདི་ག་དེམ་ཅིག་ལུ་ཏེ་ཧ་གོ་ནི་ཨིན་ན། ང་བཅས་ར་གི་ལག་གི་པདྨ་གི་ད་རིས་ཏེ་ཁ་རྗེ་ཁ་ཐུག་གི་ཏེ་གསོལ་རས་ཀྱི་ལས་རིམ་འདི་ཚུ་ཏེ་ག་ཅི་བཟུམ་ཅིག་ར་ཨིན་ན་འདི་ཚུ་གི་སྐོར་ལས་དང་པ་ར་ཨ་ནི་ཅིག་གསུང་གནང་ཟེར་སླབ་གེ་ལགས། ལགས་བཀའ་དྲིན་ཆེ་ལགས། ཡང་བསྐྱར་དུ་འབྲུག་རྒྱང་བསྒྲགས་ལས་འཛིན་གྱི་ད་རིས་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་ང་བཅས་ལག་གི་པདྨ་ཟེར་མི་འདི་གི་སྐོར་ལས་ཁ་ཙ་ཁ་ཉིནམ་གི་ལས་རིམ་འདི་ནང་ལུ་ཡང་ང་རའི་ཁ་ཐུག་ལས་ཞུ་ནི་གི་གོ་སྐབས་ཐོབ་ཅི་ལགས། ཏེ་ད་རུང་ཡང་ད་རེས་གོ་སྐབས་ཐོབ་མི་འདི་ལུ་ང་ར་གནམ་མེད་ས་མེད་ཚོར་ཅི་ཟེར་ཞུ་ནི་ཨིན་ལགས། ཏེ་ལག་གི་པདྨ་ཟེར་མི་འདི་ད་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་མི་སེར་གྱིས་སྦེ་མི་སེར་ལུ་གསོལ་རས་ཨིན་ཟེར་ཞུ་ནི་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་གཞན་མི་གིས་ང་བཅས་ར་ཨ་རྟག་འབད་སྲོལ་ཡོད་མི་རོགས་གཞན་ཁ་ལས་ཕར་འབད་སྲོལ་ཡོད་མི་གི་ཏེ་རོགས་ད་རྒན་ཤོས་ཚུ་ནང་ལུ་བཟུམ་སྦེ་ཏེ་ད་མ་དངུལ་ཕྱེད་ཀ་ཅིག་ནཱ་འགོ་འདྲེན་འཐབ་མི་ཚུ་གིས་བཞག་ཕྱེད་ཀ་ཅིག་ཕར་བྱིན་ནི་གི་མེད་ལགས། ལགས། ཏེ་ལག་གི་པདྨ་ཟེར་མི་འདི་གི་ལས་རིམ་འདི་ནང་ལུ་ད་ཏི་རུ་ལྔ་ཐོན་ལྔ་ར་ཕར་ང་བཅས་ར་གསོལ་རས་སྦེ་བཅུ་ཐམ་ཐོན་བཅུ་ཐམ་ར་གསོལ་རས་སྦེ་བརྒྱ་གཅིག་ཐོན་བརྒྱ་གཅིག་ར་གསོལ་རས་སྦེ་བཏང་མི་གི་ལས་རིམ་ཅིག་ཨིན་ཟེར་ཞུ་ནི་ཨིན། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ད་ལྟོ་ནཱ་ཨ་ནི་ཡོད་མི་གི་རིམ་ལུགས་འདི་ལས་ཏེ་ང་བཅས་ཀྱིས་རིམ་ལུགས་འདི་ཏེ་ལག་ལེན་འཐབ་སྦེ་ཏེ་ད་རིས་ང་བཅས་ར་གི་ཏེ་ལག་གི་པདྨ་གི་ཁ་རྗེ་ཁ་ཐུག་གི་གསོལ་རས་ཀྱི་ལས་རིམ་འདི་ཏེ་རིམ་ལུགས་ཨ་ནི་གི་ཐོག་ལས་སྦེ་ཏེ་འབད་ནི་ཨིན་མས་ཟེར་ཞུ་ནི་ལགས། ཨིནམ་ད་ལུ་ ད་ང་བཅས་ར་གི་ངོ་མ་སེ་ར་གི་ངོ་མ་འདི་ཏེ་ང་བཅས་ར་གི་དུས་ཚོད་འབད་བ་ཅིན་ཏེ་ང་བཅས་ར་ཏེ་ད་རེས་ཀྱི་རྒྱལ་ཡོངས་དུས་ཆེན་གྱི་སྐབས་ལུ་ཨིན་མས་ཟེར་ཞུ་ནི། ཨིན་རུང་ཁོང་གི་ཁ་ཐུག་ལས་ཝརམ་ཨཔ་པུལ་ཟེར་ཏེ་དེ་སྦེ་ཅིག་བཟོ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་རེས་ང་བཅས་ར་མོ་བཏབ་བཟུམ་ཅིག་སྦེ་གྲ་སྒྲིག་འདི་ཚུ་ཚུད་ནི་གི་དོན་ལས་འདི་ཚུ་ད་རེས་ག་དེ་སྦེ་ད་ང་བཅས་ར་གི་རིམས་ལུགས་འདི་ཚུ་ག་དེ་སྦེ་ལག་ལེན་འཐབ་ཚུགསཔ་ཨིན་ན་འདི་ཚུ་འབད་བ་ལས་བརྟེན་ཏེ་གི་སྦེ་ད་རེས་མོ་བཏབ་བཟུམ་སྦེ་ད་ཝརམ་ཨཔ་པུལ་གུ་ལས་ཡང་ཁོང་འདི་ཚུ་གི་ཁ་ཐུག་ལས་ཏེ་ད་ལྟོ་ལག་ལེན་འཐབ་སྟེ་གི་སྦེ་ར་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་མ་ཆུ་ཚོད་8་དང་ཏེ་སྐར་མ་30་ནང་ལུ་ཏེ་ང་བཅས་ཀྱི་ནཱ་ལས་མར་དུས་ཚོད་ཏེ་ཁ་རྗེ་གི་སེ་ར་འདི་ཚུ་ཡང་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་དུས་ཚོད་ཨ་ཙི་ཅིག་འདུག། ཡོདཔ་ལས་བརྟེན་ཏེ་གི་སྦེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རེས་ང་བཅས་ར་ཏེ་བཅའ་མར་གཏོགས་ནི་གི་དོན་ལས་ད་ག་ཅི་ག་ཅི་བཟུམ་ཅིག་ར་རིམས་ལུགས་ག་ཅི་ག་ཅི་བཟུམ་ཅིག་ར་དགོཔ་ཨིན་ན་འདི་ཚུ་གསུང་གནང་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ། ད་ཁག་ཆེཝ་ར་ཨ་ནི་ཨ་ཙི་ལགས། ད་རེས་ཀྱི་གནས་སྟངས་ནང་ལུ་ང་བཅས་ག་དེམ་ཅིག་ར་ཏེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སྨོ་ལགས། ཨ་ནཱ་ལས་ཕར་ཏེ་ང་བཅས་ག་དེམ་ཅིག་ར་ཇུ་ག་དེ་སྦེ་ར་སླབ་སྟེ་ར་འབད་ཟེར་ཞུ་རུང་ར་ཏེ་ང་བཅས་འབྲུགཔ་འདི་ཚུ་ཨ་ཙི་ཙི་འདི་ཧ་གོ་ཚུགས་པར་ལཱ་ཁག་བཏང་སུ་ཅིག་སྦེ་ཨིན་ལགས། ཏེ་མནོ་བསམ་ཅིག་བཏང་སྦེ་འབད་ཨིན། ཏེ་དགོཔ་འདི་ཅིག་ཡང་མ་ཧ་སྦེ་མ་དགོཔ་ལེ་ཤ་ར་སླབ་བཞག་ནུག་ཟེར། ལགས། ཏེ་ད་ང་བཅས་ཀྱི་ལ་ཀི་པེམ་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་མའི་བྷུ་ཊཱན་ཨེཔ་འདི་དང་ཌི་ཀེ་གི་ཨེཔ་གཉིས་དགོཔ་འདི་དང་བེངཀ་གི་ཨེཔ་གཉིས་དགོཔ་འདི་ག་ར་གིས་མཁྱེན་ཚར་ཡི་ལགས། ལགས། ཏེ་ད་མི་འདི་ཚུ་གིས་ད་ཨ་ནཱ་ལས་གཉིས་འདི་ནང་ལས་ལྷོད་ཞིནམ་ལས་ད་ཨ་ཕི་འདི་ནང་ལས་འཚོལ་དོ་མས་པ་ལགས། མའི་བྷུ་ཊཱན་ཨེཔ་འདི་ནང་ལས། ཏེ་ད་འདི་ནང་ལས་མེན་པར་ཞིནམ་ལས་ང་བཅས་ཀྱིས་ཁ་གསལ་སྦེ་བཀོད་དེ་བཀོདཔ་ར་ཡོད། འདི་གཉིས་འདི་ནཱ་ལུ་དགོཔ་ཁག་ཆེ་མི་འདི་ནཱ་ལམ་བཟུམ་ཅིག་འགྱོ་བ་ཅིན་ལམ་འགྱོ་ས་གི་འདི་ནང་ལུ་ད་ང་བཅས་ར་ས་གོ་འདི་ནང་ལྷོད་ནི་གི་དོན་ལུ་སྣུམ་འཁོར་བཟུམ་ཅིག་ཨིན་ལགས། ལགས། དེ་འབདཝ་ད་འདི་ནང་འཛུལ་འགྱོ་ནི་གི་དོན་ལུ་དེ་ཡོདཔ་ཅིག་དགོ་པས་ལགས། དེ་ཡོདཔ་འདི་ག་སྨོ་ཟེར་བ་ཅིན་lucky.bt་ཟེར་མི་གི་ང་བཅས་ར་གློག་རིག་ཨ་ནི་ཡོངས་འབྲེལ་འདི་ཨིན་ལགས། ལགས། ཏེ་ཨ་ནི་གཉིས་ཆ་ར་བཙུགས་རེ་ཇིས་ཊར་འབད་དེ་ལས་ག་ར་འབད་ཚར་ཞིནམ་ལས་དེ་ལས་ང་བཅས་ར་ཕོན་ནང་ལས་ཕར་ཏེ་ང་བཅས་ར་གུ་གཱལ་ཀྲོམ་དང་ས་ཕ་རི་ཟེར་སླབ་སྦེ་འབད་རུང་ཨིན་ཊར་ནེཊ་གི་ཨ་ནི་ཅིག་ཡོད་པས་ལགས་བྲའུ་ཛར། ལགས། ཨ་ནཱ་ལུ་lucky.bt་ཨེ་འབད་བ་ཅིན་ཨ་ནི་ཝེབ་སའིཊ་འདི་ནང་ལྷོད་འོང་ཟེར་ཞུ་ནི་ཨིན་ལགས། ད་ཨ་ནི་དུས་ཚོད་ཅིག་རན་དོ་པ་ལགས། ད་ཝརམ་ཨཔ་པུལ་གྱི་དུས་ཚོད་རན་དོ། ཨ་ནི་འབདཝ་ད་ལུ་ཝརམ་ཨཔ་པུལ་ཟེར་མི་འདི་ག་ཅི་ཨིན་ན་ཨ་ནི་ཅིག་གསུང་གནང་ལགས། ལགས། ད་ཨ་ནི་གསུང་སྡོད་པའི་གི་བར་ན་ར་ཏེ་ད་རིས་ཨ་ནི་ང་བཅས་ར་གི་རིམས་ལུགས་ཀྱི་ད་ཁ་རྗེ་གི་ད་གྲུབ་འབྲས་འདི་ཚུ་ཡང་ཐོན་ནི་མས་པ་ལགས། འདི་ཚུ་གསུང་གནང་ལགས། ཝརམ་ཨཔ་པུལ་ཟེར་མི་འདི། ནཱ་གིས་མི་མང་ལུ་ལེགས་ཤོམ་སྦེ་ར་གསུང་ད་ལགས། ཏེ་ང་བཅས་ར་ཝརམ་ཨཔ་པུལ་ཟེར་མི་འདི་ང་བཅས་ར་ད་རེས་རྒྱལ་ཡོངས་དུས་ཆེན་ངོ་མ་གི་དོན་ལུ་ང་བཅས་ནཱ་ལས་མར་བཅའ་མར་མ་གཏོགས་པའི་སྔོན་མ་ལུ་མི་ཚུ་གྲ་སྒྲིག་ཚུད་ནི་གི་དོན་ལུ་ཏེ་ང་བཅས་ཀྱིས་གསོལ་རས་འདི་ཨ་ནེ་སྦེ་སྟོན་ནི་གི་དོན་ལུ་ཏེ་སྦྱང་བ་ཚུད་བཅུག་ནི་གི་དོན་ལུ་ཝརམ་ཨཔ་པུལ་ཟེར་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ད་རེས་འབད་བ་ཅིན་ང་བཅས་ཉིན་གྲངས་གསུམ་ཏེ་ཉིན་གྲངས་གསུམ་འབདཝ་ད་ལུ་གསོལ་རས་མི་གསུམ་ལུ་བྱིན་ཏེ་གི་སྦེ་ཡོད། ལགས། ཏེ་ད་རེས་ཀྱི་ཉིན་གྲངས་གསུམ་འདི་ནང་ལུ་བཅའ་མར་གཏོགས་མི་འདི་ང་བཅས་མི་400་གིས་བཅའ་མར་གཏོགས་ཚུགས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། དེ་འབདཝ་ལས་བརྟེན་ད་ལྟོ་ད་ང་བཅས་ཀྱིས་ད་འདི་གྲུབ་འབྲས་གསལ་བསྒྲགས་འདི་ཨིན་ན་ལགས། ད་ལྟོ་ད་རེས་ཀྱི་ཨིན་ན་ལགས། ད་རེས་ཀྱི་ཨིན་མས་ཟེར་ཞུ་ནི་ཨིན་ལགས། ཏེ་ད་རེས་ད་ཨ་ནི་རྩིས་ཅིག་ང་རེ་ཕབ་སྦེ་ཞུ་ད་གེ། ད་རུང་ང་བཅས་ར་ལས་རིམ་གཟིགས་མི་ཚུ་གིས་ཡར་དང་མར་སྦེ་ཐུགས་ཞིབ་གནང་ནི་གོ་སྐབས་ཡོད། ཏེ་ད་རེས་མི་400་གིས་བཅའ་མར་གཏོགསཔ་ད་ལུ་ཏེ་ད་རེས་སྦྱང་བ་གི་དུས་ནང་ལུ་ཏི་རུ་108་མི་ཕོག་ལགས། ཏི་རུ་100་ཅིག་ར་ཨིན། ད་ཨ་ནི་འབདཝ་ད་40,000་ཏེ་40,000་འོང་སྟེ་གི་སྦེ་ཡོད་ལགས། ཏེ་40་འདི་ང་བཅས་མི་གསུམ་ལུ་བགོ་བཤའ་རྐྱབ་ད་ལུ་མི་རེ་རེ་གིས་ 13,333་དང་ཚག་33་ཐོབ་སྟེ་གི་སྦེ་ཡོད་ཟེར། ལགས། ཏེ་ད་རེས་ཐོབ་མི་གི་ཏེ་ཨང་གྲངས་འདི་ཨ་ནི་གསུམ་ཨིན་པས་ཟེར་ཞུ་ནི་ཨིན་ལགས། ད་གྲུབ་འབྲས་གསལ་སྟོན་འདི་ག་དེ་སྦེ་འབདཝ་སྨོ་ལགས། ཁོང་རིམ་ལུགས་ཀྱིས་སྦེ་ར་ཏེ་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ར་སྨོ་ལགས། དེ་སྦེ་འབདཝ་ཨིན་ན་ཏེ་གཞན་དེ་ཅིག་གིས་འབད་བ་ཅིན་ང་བཅས་ཁ་རྗེ་རྒྱན་ཤོག་འདི་ཚུ་ག་དེ་སྦེ་འབདཝ་སྨོ་ཟེར་བ་ཅིན་ད་ང་བཅས་ར་གི་ཁ་རྗེ་རྒྱན་ཤོག་འདི་ཚར་གཅིག་བཏོག་དེ་ལས་ཕར་ཏེ་སྒྲོམ་ཅིག་ནང་བཙུགས། འདི་ནང་ལས་འཐུ་སྦེ་རྐྱངམ་ཅིག་ང་བཅས་ཀྱིས་ཏེ་ཁ་རྗེ་རྒྱན་ཤོག་གུ་ག་ཕོག་མི་འདི་གུ་གསལ་བསྒྲགས་འདི་དེ་སྦེ་ཐོབ་ཨིན་མས། ད་རེས་འདི་ཚུ་ག་དེ་སྦེ་མཛདཔ་སྨོ་ལགས། ད་རེས་ཨ་ནི་ཚུ་ང་བཅས་ག་ར་ཌི་ཇི་ཊལ་གྱི་ཐོག་ལས་སྦེ་ལགས། ང་བཅས་ར་འདི་ནང་ལུ་མི་མ་པ་ལས་འབྲེལ་བ་མེདཔ་སྦེ་ལགས། ད་ནཱ་བུ་གིས་ཨ་ནཱ་ང་བཅས་ཀྱི་ད་རྒྱན་ཤོག་ནང་ལུ་བཅའ་མར་གཏོགས་པའི་ནམ་དུས་ནང་ལས་ར་ད་རུང་ང་བཅས་ར་ནཱ་ལས་ཕྲང་ཕྲང་ས་ཁྱོད་ར་གི་མའི་བྷུ་ཊཱན་ཨེཔ་གི་ནང་ལས་ཁྱོད་ར་གི་ཨའི་ཌེན་ཊི་ཊི་ཟེར་སླབ་སྦེ་འདུག་པ་ལགས། ང་བཅས་ར་མི་ག་ཨིན་ན་གཡུས་ག་ཏེ་ལས་ཨིན་ན་ཨ་ནི་གི་ཌི་ཊེལ་ཚུ་ག་ར་འབག་ཡར་འོང་ལགས། ལགས། དེ་ལས་བེངཀ་གི་ཐད་ཁར་ཡོདཔ་ད་རུང་བེངཀ་གི་ཏི་རུ་བཏོན་ནི་བཅད་ནི་ཚུ་ག་ར་ཁོང་ར་འབད་ཡར་འོང་། ཏེ་ཨ་ནི་འབདཝ་ད་ལུ་ཨ་ནི་ཊི་ཀེཊ་ཚུ་ཡོད་རུང་ཨ་ནི་lucky.bt་གི་ནང་ལ་ཀི་པེམ་གྱི་ཁ་ཐུག་ལས་རོགས་ང་བཅས་ར་སར་བར་གྱི་ཁ་ཐུག་ལས་རོགས་ཁོ་རའི་ཁ་ཐུག་ལས་རོགས་ང་བཅས་མི་ག་གིས་འབྲེལ་བ་མེདཔ་སྦེ་ཁོང་རའི་ཁ་ཐུག་ལས་སྦེ་ར་རོགས་བཅའ་མར་གཏོགས་མི་འདི་ཚུ་ནང་པ་འདི་ཁོང་ར་མེ་ཤིན་གྱིས་སྦེ་ར་བཏོན་ཏེ་གི་སྦེ་ཨིན་ཟེར་ཞུ་ནི་ཨིན། ད་ད་རིས་འབདཝ་ད་ལུ་ཉིནམ་གསུམ་པ་ཨིན་མས་པ་ལགས། ད་ཉིནམ་10་ཚུན་ཚོད་ཏེ་ཡོད་ཟེར་ཏེ་འདི་ནང་ལུ་ཏེ་ཧིང་སངས་ས་སྦེ་ར་བཀོད་དེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ནངས་པ་ལས་འགོ་བཙུགས་ཏེ་གི་སྦེ་ཡང་འདི་ཚུ་ག་དེ་སྦེ་མཛད་ནི་ཨིན་ན་ཨ་ནི་ཅིག་མི་སེར་གྱིས་ཧ་གོ་ནི་གི་དོན་ལས་ལགས། ཏེ་ཨ་ནི་ད་ལྟོ་གི་ནཱ་གི་དྲི་བ་འདི་གུ་མ་མོ་ཡོད་མ་ད་རིས་ཀྱི་གསོལ་ར་འདི་གུ་ཅིག་ཞུ་བཞག་དགོ་ནི་མས། ལགས། ཏེ་ང་བཅས་ཀྱི་གསོལ་ར་ཐོབ་མི་འདི་ཚུ་ཡང་ཏེ་ད་གསོལ་ར་ཐོབ་པའི་ཤུལ་ལས་ར་ང་བཅས་ནཱ་ལ་ཀི་པེམ་གྱི་ཁ་ཐུག་ལས་ནངས་པ་ལུ་འགྲུལ་འཕྲིན་ལྷོདཔ་ཨིན་ལགས། འགྲུལ་འཕྲིན་འདི་ལྷོདཔ་ཅིག་ག་དེམ་ཅིག་སྦེ་ད་གལ་སྲིད་ད་ཐོབ་མི་འདི་ཁྱོད་ཨིན་པས། ཏེ་ད་ཁྱོད་ར་མི་མང་ལུ་ཐོན་ན་མ་ཐོན་ན་ཅིག་ཁོང་ར་ལུ་གོ་སྐབས་ཕུལ་དོ་ཟེར། ག་དེམ་ཅིག་ར་མི་ཐོན་ཟེར་སླབ་པ་ཅིན་ཏེ་ང་བཅས་ཀྱིས་ད་དེ་རུང་ངོས་ལེན་མཛད་དོ་ཟེར་ཞུ་ནི་ཨིན་ལགས། ད་རུང་ཐོན་ནི་གོ་སྐབས་ཡོད་པ་ཅིན་ང་བཅས་ལུ་ཡང་ཏེ་ད་བསམ་རྫོགས་ཏོག་ཏོ་ཨིན་མས། ག་ར་གིས་མཁྱེན་ཚུགས་ནི་མས་ཟེར། ཨ་ནི་ཚུ་ང་བཅས་ཀྱི་ལ་ཀི་པེམ་གྱི་ཊིག་ཊོག་ཨེ་ཀའུནཊ་ནང་ལུ་ཏེ་བཙུགས་ཏེ་གི་སྦེ་བཞག་འོང་ཟེར་ཞུ་ནི་ཨིན་ལགས། ཌི་ཊེལ་ཚུ། ལགས་ལགས། དེ་ལས་ད་ད་རིས་ ཉིནམ་གསུམ་མམ་འདི་ད་རིས་མཇུག་བསྡུ་ཡི་ཟེར་ཏེ་གསོལ་ར་ཐོབ་མི་ཚུ་ལུ་བཀྲ་ཤིས་བདེ་ལེགས་ཡོད་ཟེར། དེ་གཅིག་ཁར་ད་ནངས་པ་བཟུམ་ཅིག་འབད་བ་ཅིན་ཉིནམ་བཞི་པམ་འདི་ཨིན་པས། ཉིནམ་བཞི་པམ་འདི་འབད་བ་ཅིན་ག་དེ་སྦེ་སྨོ་ཟེར་བ་ཅིན་ང་བཅས་འགོ་བཙུགསཔ་ད་100ཅིག་སྦེ་བཙུགས་ཡི། དེ་ལས་མི་200སྦེ་བཙུགས་ཡི། ལགས། དེ་ལས་ཉིནམ་གསུམ་པམ་འདི་ལུ་200གི་ཏེ་ཨ་ནི་ཐེབས་འབདཝ་ད་ལུ་400སྦེ། ལགས། ད་ནངས་པ་འདི་མི་800གི་ལགས། 800ལགས། 400ལས་སྦེ་མི་800གི་བཅའ་མར་གཏོགས་འོང་ཟེར། ལགས། ཏེ་འདི་ནང་ལུ་ཏི་རུ་100རེ་འབདཝ་ད་80000གི་གསོལ་ར་འདི་མི་བཞི་ལུ་བགོ་བཤའ་རྐྱབ་འོང་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ཉིནམ་ལྔ་པམ་འདི་ནང་ལུ་དེ་ལས་མི་16000གི་ལགས། དེ་ལས་ཉིནམ་ལྔ་པམ་འདི་ནང་ལུ་མི་3200གི། ལགས། ཏེ་ཨ་ནི་སྦེ་ར་འབད་དེ་གིས་སྦེ་ཉིནམ་10པམ་ནང་ལྷོད་ལུ་ང་བཅས་མི་51200གིས་བཅའ་མར་གཏོགས་ཚུགས་ཟེར་ཞུ་ནི་ཨིན་ལགས། ལགས། ཏེ་ཉིནམ་ལྔ་པམ་འདི་ལུ་མི་ལྔ། ཉིནམ་དྲུག་པམ་འདི་ལུ་མི་དྲུག་བདུན་བརྒྱད། དེ་མཇུག་ལུ་མི་10གིས་གསོལ་ར་ཐོབ་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ལས་རིམ་གཟིགས་མི་འདི་ཚུ་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ར་ཏེ་ཧ་གོ་གོ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་ད་ལྟོ་ནཱ་ཏེ་རབ་རྒྱས་ཀྱི་ཏེ་ཁ་ཐུག་ལས་སྦེ་ཏེ་གསུང་མི་འདི་ག་ར་ཏེ་ང་བཅས་ར་ཝརམ་ཨཔ་པུལ་ཟེར་འདི་གྲ་སྒྲིག་འབད་ནི་གི་དོན་ལས་འདི་ཚུ་ཏེ་ང་བཅས་ར་གི་ཏེ་ངོ་མ་འདི་ཏེ་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་གསོལ་ར་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་ཡོདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རྒྱལ་ཡོངས་དུས་ཆེན་གྱི་སྐབས་ལུ་འབད་བ་ཅིན་འདི་ཚུ་ག་དེ་སྦེ་ཨིན་ན། ང་བཅས་ར་གིས་ག་དེ་སྦེ་བཅའ་མར་གཏོགས་ནི་ཨིན་ན། འདི་ནང་ལུ་ང་བཅས་ར་གི་ད་ངོ་མ་འདི་ད་རིམ་ལུགས་འདི་ཚུ་གུ་ང་བཅས་ར་གིས་ཐོ་བཀོད་སྦེ་འདི་ཚུ་མཛད་དགོཔ་ལེ་ཤ་འདུག་པ་ལགས། ཨ་ནི་ཚུ་ལས་ཧིང་སངས་ས་སྦེ་གསུངས། དེ་ལས་ཏེ་ངོ་མ་ཏེ་རྒྱལ་ཡོངས་དུས་ཆེན་གྱི་སྐབས་ལུ་འབད་བ་ཅིན་ཏེ་ག་ཅི་བཟུམ་ཅིག་གསོལ་ར་འབད་བ་ཅིན་ག་དེ་སྦེ་ར་ཡོདཔ་ཨིན་ན། འདི་ཚུ་ཧིང་སངས་ས་སྦེ་ཅིག་གསུང་གནང་ཟེར་ལགས། ཏེ་ད་ང་གོ་རིམ་སྦེ་ཚར་ཅིག་ཞུ་ནི་གི་གོ་སྐབས་གནང་མི་འདི་ལུ་ཧིང་དྭངས་མ་དཀྱིལ་ལས་ར་བཀའ་དྲིན་ཆེ། ད་དང་པ་ར་ང་བཅས་ར་ལག་གི་པདྨ་འདི་ནང་ལུ་བཅའ་མར་གཏོགས་དགོ་པ་ཅིན་མའི་བྷུ་ཊཱན་ཨེཔ་ཟེར་མི་འདི་དགོ་ཟེར་ཞུ་ཡི་ལགས། ལགས། མའི་བྷུ་ཊཱན་ཨེཔ་འདི་ནང་ལུ་ཏེ་མང་ཤོས་ཀྱིས་ཏེ་བྷུ་ཊཱན་ཨེཔ་འདི་མི་བཏུབ་པས་ཟེར་མི་མ་བཏུབ་མི་འདི་སྔོན་མ་གི་བྷུ་ཊཱན་ཨེཔ་ཟེར་མི་ཅིག་ཡོད་པ་ལགས། ལགས། འདི་ལག་ལེན་འཐབ་སྟེ་ར་སྡོད་ནུག་ཟེར་ཞུ་ནི་ཨིན་ལགས། སྔོན་མ་གི་བྷུ་ཊཱན་ཨེཔ་འདི་ད་ལག་ལེན་འཐབ་མི་བཏུབ་ཟེར། ད་ད་རེས་ནངས་པ་མའི་བྷུ་ཊཱན་ཨེཔ་ཟེར་མི་ཅིག་གསརཔ་ཐོན་ཏེ་གིས་སྦེ་འདི་ཕབ་ལེན་འབད་ཞིནམ་ལས་ཏེ་ཨ་ནི་ནང་ལུ་ཏེ་ང་བཅས་ར་རེ་ཇིས་ཊར་འདི་ཚུ་འབད་དེ་དེ་ལས་ག་ར་འབད་ཚར་ཞིནམ་ལས་དེ་ལས་འབྲི་གི་བེངཀ་གི་རྩིས་ཁྲ་ཅིག་ཕྱེ་དགོ་ཟེར་ཞུ་ནི་ཨིན་ལགས། ལགས། དེ་ག་ར་འབད་ཚར་ཞིནམ་ལས་དེ་ལས་ང་བཅས་ར་ཡོངས་འབྲེལ་འདི་ནང་ལུ་འོང་སྟེ་གིས་སྦེ་lucky.bt འདི་ཨེབ་ཅིན་ཨ་ནི་གི་ཏེ་ཝེབ་སའིཊ་འདི་ཐོན་འོང་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་ཐོནམ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་ད་ཉིནམ་བརྒྱད་པམ་འདི་ནང་ལུ་ད་ལྟོ་ག་ར་ཚང་ད་ད་མི་12800གི་ས་གོ་འདུག། དེ་འབདཝ་ད་ད་ལྟོ་ནཱ་11613འཛུལ་སོང་ནུག་སྨོ་ཤིག་ལགས། ལགས། ད་ཨ་ནི་ཚངམ་ཅིག་ཨ་ནི་བདམས་ཡར་འགྱོ། ཏེ་ད་མི་ད་ཉིནམ་དགུ་པམ་དང་10པམ་འདི་ནང་ལུ་བཅའ་མར་གཏོགས་ནི་གོ་སྐབས་ཡོད་ཟེར། ལགས། ཏེ་ཨ་ནི་ནང་ལུ་བཅའ་མར་གཏོགས་ཚར་ཞིནམ་ལས་དེ་ལས་ཏེ་ནེ་ཤ་ནཱལ་ཌེ་པུལ་འདི་མི་འདི་ཚུ་གིས་ད་རུང་ཕར་མ་གཟིགས་པར་ཏེ་སྒོ་མ་ཕྱེ་ཟེར་ཨ་ནི་སྦེ་བཞུགས་ནུག་པ་ལགས། ཏེ་ཨ་ནི་ཝརམ་ཨཔ་པུལསི་གི་ནང་ལས་སྦེ་ནེ་ཤ་ནཱལ་ཌེ་པུལསི་ནང་འགྱོ་བ་ཅིན་ད་ལྟོ་པུལ་ཨེ་འདི་སྒོ་ཕྱེ་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ད་ཨ་ནཱ་ལུ་ཏེ་འཛུལ་ནིའི་དོན་ལུ་1000ཨིན་ཟེར་ཞུ་ནི་ཨིན་ལགས། ད་ནེ་ཤ་ནཱལ་ཌེ་གི་པུལ་ནང་ལུ་ད་ང་བཅས་ར་གི་འདི་ནང་ལུ་ད་སྡེ་ཚན་སྡེ་ཚན་སྦེ་བཟོ་སྟེ་50000རེ་སྡེ་ཚན་གཅིག་ཨིན་ཟེར། 50000ཏེ་འདི་ཚངམ་ཅིག་ར་ད་རུང་ཏེ་སྡེ་ཚན་སོ་སོ་སྦེ་བཟོ་ནི་ཨིན་ཟེར། འདི་ཚུ་ག་དེ་སྦེ་ཨིན་ན་ཅིག་ད་མི་གིས་ཧ་གོ་དགོཔ་ཁག་ཆེ། ད་ད་རེས་ང་བཅས་ཀྱི་ནེ་ཤ་ནཱལ་ཌེ་པུལ་ནང་ལུ་པུལ་ཨེ་འདི་སྒོ་ཕྱེ་སྟེ་གིས་སྦེ་ཡོད་ལགས། ལགས། ད་པུལ་ཨེ་འདི་ཚང་ནིའི་དོན་ལུ་མི་50000ཚང་དགོ་ལགས། ལགས། མི་50000འདི་ཚངམ་ཅིག་ཏེ་ཨ་ནི་པུལ་འདི་སྒོ་བསྡམ་ཡར་འགྱོ་འོང་ཟེར་ཞུ་ནི་ཨིན་ལགས། ཏེ་པུལ་ཨེ་འདི་50000ཚངམ་ཅིག་སྒོ་བསྡམ་མི་ཤུལ་ལས་པུལ་བི་འདི་ཁོ་ར་གིས་རང་བཞིན་གྱིས་སྦེ་ཕྱེ་ཡར་འགྱོ་འོང་ལགས། ལགས། དེ་ལས་ནཱ་པུལ་བི་འདི་ནང་ལུ་བཅའ་མར་གཏོགས། དེ་འབདཝ་ད་མི་མང་གིས་ད་པུལ་ཨེ་ནང་ལུ་བཅའ་མར་གཏོགས་ད་པ་ཅིན་པུལ་བི་ནང་ལུ་བཅའ་མར་གཏོགས་ད་མི་ཆོག་ཟེར། ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་རྒན་ཤོས་གཞན་མི་དང་མི་འདྲ་ཟེར་མི་འདི་ཨ་ནི་ལགས། ལགས། ད་རོགས་ཡོད་མི་འདི་ཚུ་གིས་ཡར་འབད་རུང་གཏོགས་ཏེ་གོ་སྐབས་མངམ་ཐོབ་ནི་གི་འདུག་པ་ལགས། ལགས། དེ་མེན་མི་ཚུ་གིས་རེ་རེ་གིས་གཏོགས་མ་ཚུགས་པས། འོ་ད་ཏེ་ད་རེས་ང་བཅས་ར་རྒྱལ་ཡོངས་དུས་ཆེན་གྱི་དོན་ལུ་ག་ར་ལུ་འདྲ་མཉམ་སྦེ་གོ་སྐབས་ཕུལ་ནིའི་དོན་ལུ་མི་རེ་རེ་གིས་ཏེ་རྒན་ཤོས་ཀྱི་ཊི་ཀེཊ་འདི་རེ་རེ་རྐྱངམ་ཅིག་ཐོབ་ཟེར་ཞུ་ནི་ཨིན་ལགས། ཏེ་པུལ་ཨེ་ནང་འཛུལ་སོང་པ་ཅིན་བི་ནང་མི་ཐོབ་ཟེར། ལགས། ཏེ་ ལགས། ད་ཨ་ནི་ད་ལྟོ་ད་ལས་རིམ་གཟིགས་མི་འདི་ཚུ་གི་ཁ་ཐུག་ལས་ཅིག་ལོག་སྟེ་ར་ཞུ་དགོ་པས། ཏེ་ད་ཁག་ཆེ་བའི་གི་གཏམ་ཡང་ཆ་ར་མེད་པ་ལགས། ཏེ་ང་བཅས་ར་གི་ད་རེས་ཏེ་ཁོང་ད་ང་བཅས་ར་ལ་ཀི་པེམ་གྱི་ཏེ་འདི་ནང་ལུ་ཏེ་ཁ་རྗེ་ཁ་ཐུག་གི་ཏེ་གསོལ་ར་གི་ལས་རིམ་ནང་ལུ་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་གཞན་དེ་ཅིག་གིས་འབད་བ་ཅིན་ཏེ་གཞན་ང་བཅས་ར་ཏེ་ཁ་རྗེ་རྒན་ཤོས་ནང་ལས་འབད་བ་ཅིན་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་མི་ངོམ་ཅིག་གིས་ཁ་རྗེ་རྒན་ཤོས་འདི་10 15 20ག་དེ་སྦེ་ར་གཏོགས་ད་པ་སྨོ་ལགས། ཏི་རུ་ཡོད་མི་གིས། ད་རེས་ཀྱི་འདི་ནང་ལུ་མ་འདྲཝ་ཅིག་ག་ཅི་སྨོ་ཟེར་བ་ཅིན་མི་ངོ་རེ་རེ་གིས་ངོ་བྱང་རེ་རེ་གིས་ད་ང་བཅས་ར་གི་ཁ་རྗེ་རྒན་ཤོས་འདི་ཏེ་རེ་རེ་ལས་བརྒལ་མི་ཐོབ་པས་ཟེར། ཐོ་བཀོད་འབདཝ་ད་ལུ་འདི་ང་བཅས་ར་གི་ཏེ་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་འབདཝ་ད་ལུ་མི་ངོམ་ཏེ་རང་གཅིག་འབད་བ་ཅིན་གཅིག་ལས་བརྒལ་འདི་ནང་ལུ་ཐོ་བཀོད་འབད་མི་ཚུགས་ཟེར། ད་ཨ་ནི་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་ཏེ་ཁོང་གི་ཁ་ཐུག་ལས་ཏེ་ཐུགས་བསམ་ལེགས་ཤོམ་ཅིག་བཞེས་ཏེ་གིས་སྦེ་ད་རེས་གོ་སྐབས་ཅིག་ཏེ་ལེགས་ཤོམ་ཅིག་འདུག་ཟེར་ཞུ་ནི་ལགས། ད་འཕྲོ་མཐུད་དེ་ད་ཨ་ནི་ཞུ་དགོ་པས། ད་གསོལ་ར་གི་དབྱེ་ཁག་འབད་བ་ཅིན་ད་ག་དེ་སྦེ་ཡོད་ག་ཟེར་མི་ཅིག་ལགས། གསོལ་ར་གི་དབྱེ་ཁག་འདི་འབད་བ་ཅིན་ཏེ་ཨ་ནི་གནམ་མེད་ས་མེད་གོ་སྐབས་ལེགས་ཤོམ་ཡར་སོ། ག་ཅི་སྦེ་ཟེར་བ་ཅིན་ད་ད་རེས་ང་བཅས་ཀྱི་ལས་རིམ་འདི་འགོ་བཙུགས་འབདཝ་ད་ལུ་མི་མང་གིས་ཏེ་ད་ཤེས་མི་གིས་ཡར་སྦེ་སླབ་མ་ཤེས་མི་གིས་མར་སྦེ་སླབ་འབདཝ་ད་ལུ་ཏེ་ད་གནས་སྟངས་ལེ་ཤ་ཅིག་གུ་འགྱོ་འབདཝ་ད་ལུ་ཏེ་ལས་རིམ་ཨ་ནི་བཟུམ་ཅིག་འདི་ད་རྒྱལ་ཡོངས་དུས་ཆེན་ཏེ་གནམ་མེད་ས་མེད་ དུས་ཆེན་ཁྱད་པར་ཅན་ཅིག་ནང་ར་བཙུགས་མས་ཟེར། དེ་འབདཝ་ད་ཏེ་ཏི་རུ་བཟའ་ནི་གི་གནས་སྐབས་མས་ཟེར། ཏེ་ཨ་ནི་བཟུམ་གྱི་ལས་རིམ་ནང་ལུ་ཡང་ཏེ་འགོ་འདྲེན་པ་ཚུ་གིས་ཏེ་ད་ཏི་རུ་བཟའ་ནི་གི་མནོ་བསམ་བཏང་ཨ་ནི་བཟུམ་འབདཝ་མས་ཟེར་མི་གི་ལོ་རྒྱུས་འདྲ་མིན་སྣ་ཚོགས་ལེ་ཤ་ར་སླབ་སྟེ་ཏེ་ད་ཕུང་དཀྲུག་སི་དཀྲུག་ཡང་རྐྱབ་སྟེ་སྦེ་ཐོན་ཡི་ལགས། ཏེ་ད་འདི་ཁ་གསལ་སྦེ་ཞུ་དགོ་པས། ཏེ་ད་འདི་ནང་ལུ་ནེ་ཤ་ནཱལ་ཌེ་པུལསི་འདི་ནང་ལུ་པུལ་ཨེ་འདི་ནང་ལུ་50000ཡོད་པས་ལགས། ད་འཛུལ་མི་འདི། ཏེ་འདི་འཛུལ་ནིའི་དོན་ལུ་མི་རེ་རེ་གིས་1000ཨིན་མས་ལགས། མི་ངོམ་50གིས་སྟོང་ཕྲག་རེ་རེ་ལགས། མེན་ལགས། མི་ངོམ་50000གིས་ལགས། ལགས། ཏེ་ཨ་ནི་འབདཝ་ད་50000གིས་སྟོང་ཕྲག་རེ་རེ་བཙུགསཔ་ད་ལུ་500,000ལགས། ས་ཡ་15ཨིན་མས་སྨོ་ཤིག་ལགས། ས་ཡ་15མེན་500,000ལགས། ག་དེ་ལུ་500,000ཨ་ནི་རྩིས་ཁྲ་འདི་ནང་ལྷོདཔ་མས་ལགས། ཏེ་ཨ་ནི་ནང་ལུ་ལྷོད་པའི་ཤུལ་ལས་ཏེ་ཨང་དང་པ་གི་གསོལ་རས་འདི་ག་དེམ་ཅིག་སྤྲོད་དོ་ཟེར་བ་ཅིན་150,000ལགས། ས་ཡ་15ཨིན་མས་སྨོ་ཤིག་ལགས། ཏེ་ཨ་ནཱ་ལས་ད་རྩིས་ཕབ་འདི་བཀའ་དྲིན་བསྐྱང་གནང་ཞུ་ནི་ཨིན་ལགས། ལས་རིམ་གཟིགས་མི་ཚུ་གིས། ཏེ་ད་ཨ་ནཱ་ལས་ད་རུང་ཨང་གཉིས་པ་ཐོབ་མི་འདི་ལུ་འདི་ས་ཡ་10000ལགས། ས་ཡ་10000། ཏེ་ཨང་གསུམ་པ་ཐོབ་མི་འདི་ལུ་ས་ཡ་5ལགས། ད་ཡོངས་བསྡོམས་ཀྱི་ཏེ་ང་བཅས་ཀྱི་300,000འདི་ཨ་ནཱ་ར་འཛུལ་སོ་ཡི་ལགས། ད་500,000ཡོད་ས་ལུ་300ཨ་ནཱ་ར་འཛུལ་སྦེ་སྦེ་ད་འབུམ་ཧ་མཇུག་འདི་ང་བཅས་200,000ར་ཨིན་ལགས། ད་200འདི་ག་ཅི་འབད་ནི་སྨོ་ཟེར་བ་ཅིན་ང་བཅས་ཀྱིས་མི་200ལུ་ཀོན་སོ་ལེ་ཤཱན་པ་རའིཛ་ཟེར་ཏེ་གིས་སྦེ་འདི་ཕུལ་ནི་ཨིན་ཞུ་ནི་ལགས། དེ་ཡང་ག་དེ་རེ་ཕུལ་ནི་སྨོ་ཟེར་བ་ཅིན་མི་200ལུ་མི་རེ་རེ་ལུ་ཏེ་ང་བཅས་ཀྱིས་འབུམ་རེ་འབུམ་རེ་རེ་ཕུལ་ནི་ཨིན་ཟེར། ཨ་ནི་འབད་བའི་སྒང་ལས་ང་བཅས་རྩིས་ཏེ་ཅིག་ཡང་མེད་པར་མཇུག་བསྡུ་ཡི་ཟེར་ཞུ་ནི་ཨིན་ལགས། ལགས། ད་ལེགས་ཤོམ་ཅིག་ག་ཅི་འདུག་ཟེར་བ་ཅིན་ད་མི་སེར་ཆ་ཁྱབ་ཀྱིས་ཨ་ནི་མཁྱེན་དགོ་པས་ལགས། ད་ད་ལྟོ་ནཱ་རབ་རྒྱས་ཀྱིས་ཏེ་ཞུ་མི་གསུང་མི་འདི་གུ་ང་ལོག་སྟེ་ར་ཚར་ཅིག་ཏེ་ཞུ་དོ་ཅིག་འབད་བ་ཅིན་ད་ང་བཅས་ར་གི་པུལ་གཅིག་ནང་ལུ་ལགས། སྡེ་ཚན་གཅིག་ནང་ལུ་ད་འདི་ནང་ལུ་ང་བཅས་ར་གི་མ་དངུལ་བསྡོམས་ཏེ་གིས་སྦེ་ད་500,000ཏེ་ཁོང་གིས་བསྡུ་ལེན་འབད་བ་ཅིན་ལོག་སྟེ་གསལ་ར་སྦེ་འདི་ཏི་རུ་ང་བཅས་ར་ཏེ་ཅིག་ཡང་མ་ལུས་པར་འབད་ཞིནམ་ལས་ག་ར་ལོག་སྟེ་མི་སེར་ལུ་ཏེ་གསལ་ར་སྦེ་ལོག་སྟེ་ར་གནང་མི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་ཞབས་ཏོག་འདི་ད་རིས་ཏེ་མ་འདྲཝ་ཅིག་ར་སྦེ་འདུག་ཟེར་ཞུ་ནི་ལགས། ད་ཅིག་ཨ་ནི་ཞུ་དགོ་པས་ལགས། ད་འཕྲོ་མཐུད་དེ་ང་བཅས་ར་ད་རིས་ཏེ་ཨ་ནི་ཏེ་ལག་གི་པདྨ་ནང་ལུ་བཅའ་མར་གཏོགས་ནི་གི་དོན་ལས་ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་སྡོད་མི་གི་ད་མི་སེར་རྐྱངམ་ཅིག་ཨིན་ན་ཡང་ཅིན་ད་ང་བཅས་ར་འབྲུག་པའི་གི་མི་ཁོངས་འདི་ཚུ་ཕྱི་རྒྱལ་ཁབ་ནང་སྡོད་མི་འདི་ཚུ་ལུ་ཡང་ཞུ་ཡི་ཟེར་ཞུ་ནི་ལགས། འདི་ཚུ་གིས་བཅའ་མར་གཏོགས་ཚུགས་ག་ཟེར་མི་ཅིག་ལགས། ལགས། འདི་ང་བཅས་ར་རྫོང་ཁག་28གི་ལྔ་གི་མི་སེར་ག་ར་བཅའ་མར་གཏོགས་ཚུགས་ཟེར། ཏེ་ང་བཅས་ར་ཕྱི་རྒྱལ་ལས་བཞུགས་མི་འདི་ཚུ་གིས་བཅའ་མར་གཏོགས་ཚུགས་ཟེར་ཞུ་ནི་ཨིན་ལགས། ཏེ་ད་བཅའ་མར་གཏོགས་ཚུགས་ཟེར་སླབ་ད་ཏེ་ད་རེས་ང་བཅས་ཀྱིས་རྩིས་ཅིག་བཏོན་སྦེ་ང་བཅས་ཀྱིས་ད་ཚུན་ཚོད་བཅའ་མར་གཏོགས་མི་འདི་ཚུ་ནང་ལས་ང་བཅས་ཀྱིས་ད་ཌེ་ཊ་ཅིག་ལེན་སྦེ་བལྟ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་མ་བརྩི་བར་ར་རྒྱལ་ཁབ་74ནང་ལས་ཏེ་ང་བཅས་འབྲུགཔ་འདི་ཚུ་བཅའ་མར་གཏོགས་ནུག་ཟེར་ཞུ་ནི་ཨིན་ལགས། ད་རྒྱལ་ཁབ་ལ་ལུ་ཅིག་ང་བཅས་ཀྱིས་མིང་གོ་ར་མ་གོ་ཡི་ལགས། ཏེ་ད་མིང་མ་གོ་མི་གི་རྒྱལ་ཁབ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ཡུ་རོབ་ནང་ལུ་འདུག། ཨེ་ཕི་རི་ཀ་ནང་ལུ་འདུག། ང་བཅས་ར་གི་མི་ཌལ་ཨིསཊ་ནང་ལས་ཕར་འདུག། པ་ཀི་སི་ཐན་ཨབ་གྷ་ནི་སི་ཐན་ཅའི་ན་ར་ཤི་ཡ་ལས་འགོ་བཙུགས་ཏེ་གིས་སྦེ་ར་ཏེ་ཨ་ཛར་བའི་ཇཱན་ལོ་ཟེར་མི་འདི་ཚུ་རྒྱལ་ཁབ་ག་ཏེ་ལས་ཕར་ཡང་འདུག་ཟེར་ཞུ་ནི་ཨིན་ལགས། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་མཇུག་ཅིག་ཏེ་ལག་གི་པདྨ་གི་སྐོར་ལས་ད་ག་ཅི་ར་གསུང་ནི་རུང་ང་ནཱ་དྲི་བ་རེ་མ་ཚུད་རེ་ཡོད་པ་ཅིན་ལགས། ལགས་བཀའ་དྲིན་ཆེ་ལགས། དེ་སྦེ་གོ་སྐབས་གནང་མི་འདི་ལུ། ད་ཅི་ང་བཅས་ར་ཕྱི་རྒྱལ་ལུ་བཞུགས་མི་འདི་ཚུ་གི་ཐུགས་ཀྱི་དོགས་པ་ག་ཅི་འདུག་ཟེར་བ་ཅིན་ཁོང་ཕྱི་རྒྱལ་ཁབ་ལུ་འབད་འབདཝ་ད་ཁོང་གི་འགྲུལ་འཕྲིན་ཨང་གྲངས་འདི་ཕར་ཁོང་ར་སྡོད་ས་གི་རྒྱལ་ཁབ་ནང་ལུ་ད་དཔྱེ་བཟུམ་ཅིག་སྦེ་ཨོ་སི་ཀྲོ་ལི་ཡ་ལུ་འབད་བ་ཅིན་ཨོ་སི་ཀྲོ་ལི་ཡ་གི་ནམ་བར་ཨིན། ག་དེ་སྦེ་བཏུབ་ག་ཟེར་ཚ་གྱང་འདུག། དེ་ཐུགས་ཚ་གྱང་བཞེས་ར་མི་དགོ། ཁྱོད་ཨོ་སི་ཀྲོ་ལི་ཡ་གི་ནམ་བར་འབད་རུང་ཕར་གྱི་ནམ་བར་ར་བཙུགས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར། གལ་སྲིད་ག་དེམ་ཅིག་སྦེ་ནམ་བར་འདི་ནང་ལུ་ལྷོདཔ་ད་རུང་ནངས་པ་གི་ཨོ་ཊི་པི་རེ་མ་ལྷོདཔ་འདྲཝ་ཅིག་འབད་བ་ཅིན་མ་པ་ལྷོད་ར་ལྷོད་པས་ལགས། ག་དེམ་ཅིག་སྦེ་མ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཌི་ཇི་ཊལ་སྐྱིད་སྡུག་གི་ཏེ་ད་ཡོངས་འབྲེལ་གྱི་ད་པེཇ་འདི་ཚུ་ཡོད་པས་ལགས། ཕེསི་བུཀ་ནང་ལུ་ཨིན་སི་ཊ་གརམ་ནང་ལུ་ཊིཀ་ཊོཀ་ནང་ལུ་ཨ་ནཱ་ལུ་མེ་སེཇ་ཅིག་བྲིས་བཏང་པ་ཅིན་རོགས་ཀྱི་དཀའ་ངལ་ཚུ་དུས་ཐོག་ར་སེལ་འོང་ཟེར་ཞུ་ནི་ཨིན་ལགས། དེ་ར་གཅིག་ཁར་ད་རེས་བཟུམ་ཅིག་འབད་བ་ཅིན་ང་བཅས་ཀྱི་ལག་གི་པདྨ་འདི་ནང་ལུ་ག་དེམ་ཅིག་གིས་བཅའ་མར་གཏོགས་ནུག་ཟེར་བ་ཅིན་མི་17,206གིས་བཅའ་མར་གཏོགས་ཏེ་འདུག་ལགས། ཏེ་མང་ཤོས་ཅིག་འབད་བ་ཅིན་ང་བཅས་ཕོ་སྐྱེས་ཨིན་པས། ཏེ་10,668གིས་བཅའ་མར་གཏོགས་ནུག། ཨམ་སྲུ་གིས་འབད་བ་ཅིན་6,538གིས་ལགས། ཏེ་འདི་ནང་ལས་བཅའ་མར་གཏོགས་མི་གཞོན་ཤོས་འདི་ར་ལོ་15འབད་མི་ཨིན་མས་ཟེར་ཞུ་ནི་ཨིན་ལགས། ཏེ་རྒས་ཤོས་འདི་ར་ཏེ་ལོ་88 ཨ་ནི་ཡར་སོང་། འཕྲོ་མཐུད་དེ་ཅིག་ཞུ་དགོ་པས། དུས་ཚོད་ཅིག་ཏེ་ལེན་སྦེ། ཨ་ནི་ང་བཅས་ར་ད་ལོ་ན་ཚོད་འབད་བ་ཅིན་ད་ཆུང་ཤོས་ག་དེམ་ཅིག་དེ་ཅིག་ལས་ ཆུང་ཤོས་ར་15འདི་ཨིན་ལགས། ཨིན་ལགས་ལགས་ལགས། 15འདི། ཏེ་དེ་15འདི་ག་དེ་བཏུབ་སྨོ་ཟེར་བ་ཅིན་རོགས་ང་བཅས་ད་རེས་ཌི་ཀེ་བེངཀ་འདི་ནང་ལུ་རོགས་རྩིས་ཁྲ་ཕྱེ་ནིའི་དོན་ལུ་རྩིས་ཁྲ་ཕྱེ་ནིའི་དོན་ལུ་ལོ་15ལང་མི་ཚུ་བཏུབ་པས་ལགས། ཨ་ནིའི་དོན་ལུ་སྦེ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་རྒྱལ་ཁབ་ནང་བཟུམ་འབད་བ་ཅིན་ཏེ་ད་རེས་རྫོང་ཁག་ནང་ལས་བཅའ་མར་གཏོགས་མི་འདི་མང་སུ་ཅིག་ང་བཅས་མི་རློབས་ཡང་མང་ཤོས་འདི་ཕར་ཤར་ཕྱོགས་ཨིན། ཏེ་ཤར་ཕྱོགས་རྫོང་ཁག་བཀྲ་ཤིས་སྒང་ལས་ཨིན་ཟེར་སླབ་ཨིན། ཏེ་ཕར་ལས་མངམ་སྦེ་ཟེར་ཞུ་ནི་ཨིན་ལགས། ཏེ་ད་རེས་བཅའ་མར་གཏོགས་མི་མང་ཤོས་ཅིག་ཕར་ལས་ཨིན་པས། ཏེ་ཉུང་སུ་འདི་ར་ཏེ་ཡར་མགར་ས་རྫོང་ཁག་ལས་ཨིན་པས་ཟེར་ཞུ་ནི་ཨིན། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རེས་ལས་རིམ་ནང་ལུ་གཙོ་བོ་ར་ཏེ་ད་རེས་ང་བཅས་ར་ཏེ་རྒྱལ་ཡོངས་དུས་ཆེན་གྱི་ཉིནམ་དང་འབྲེལ་ཏེ་གིས་སྦེ་ཏེ་ལ་ཀི་པདྨ་ཟེར་མི་གི་ཁ་རྗེ་ཁ་ཐུག་གི་ཏེ་ང་བཅས་ར་གསོལ་རས་ཀྱི་ལས་རིམ་ཅིག་འགོ་འདྲེན་འཐབ་ཨིན་མས། ཏེ་འདི་ནང་ལུ་ཁག་ཆེ་ཤོས་ཏེ་ང་བཅས་ར་གི་ཏེ་རིམ་ལུགས་འདི་ཚུ་ག་ཅི་ག་ཅི་བཟུམ་ཅིག་ར་དགོཔ་སྨོ་ཟེར་བ་ཅིན་དང་པ་ཏེ་ང་བཅས་ར་མའི་བྷུ་ཊཱན་ཨེཔ་ཟེར་མི་འདི་ཕབ་ལེན་འབད་དགོ་པས་ཟེར་ཞུ་ནི་ལགས། འདི་ཚུ་ཕབ་ལེན་འབད་དེ་གིས་སྦེ་གཅིག། དེ་ལས་གཉིས་པ་འབད་བ་ཅིན་ཏེ་ང་བཅས་ར་DK་Bank ཟེར་ཏེ་DK གི་བེངཀ་ནང་ལུ་འདི་ནང་ལུ་ང་བཅས་ར་གི་རྩིས་ཁྲ་འདི་ཚུ་ཡང་ཏེ་དགོ་པས་ཟེར་ཞུ་ནི་ལགས། ཨ་ནི་གཉིས་ཡོད་པ་ཅིན་དེ་ལས་ང་བཅས་ར་གི་ཝེབ་བྲའུ་ཛར་ནང་ལུ་འགྱོ་སྦེ་དེ་ལས་ང་བཅས་ར་གི་lucky.bt ཟེར་མི་འདི་བྲའུ་ཛི་འབད་སྦེ་དེ་ལས་ཚུར་ཏེ་རིམ་པ་བཞིན་དུ་སྦེ་ཁོང་གིས་ག་ར་འདི་ཚུ་ཏེ་མཛད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་འདི་ཚུ་ང་བཅས་ག་ར་གི་ཁ་ཐུག་ལས་ཏེ་བཅའ་མར་གཏོགས་གནང་འོང་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བདུད་འཇོམས་ཁྲོས་མ་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་མི་དབང་ཡབ་སྲས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་བདུད་འཇོམས་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་ཕུན་ཚོགས་གླིང་བདུད་འཇོམས་ཁྲོས་མ་མཆོད་ཁང་ནང་ལུ་སྤྱི་ཟླ་12པའི་སྤྱི་ཚེས་10ལས་16ཚུན་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་ལོ་ལྟར་གནམ་ལྕགས་སྤུ་གྲི་གི་སྒྲུབ་ཆེན་དང་ཕུར་པའི་གཏོར་བཟློག་གནང་ནི་ཟེར་མས། སྒྲུབ་ཆེན་འདི་སྤྱི་ཚེས་16ལུ་དངོས་གྲུབ་བླང་བ་དང་བཅས་པའི་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་མས། ནམ་ཞིག་ཚེ་འཕོས་གྱུར་མ་ཐག་བདེ་བ་ཅན་དུ་སྐྱེ་གྱུར་ཅིག་ཟེར་གསུངས་དོ་བཟུམ་སྦེ་བདེ་བ་ཅན་གྱི་ཞིང་ཁམས་ལུ་སྐྱེ་ནི་གི་དོན་ལུ་སྐྱེ་བའི་རྒྱུ་བཞི་ལས་གཅིག་འདི་མགོན་པོ་འོད་དཔག་མེད་ཀྱི་ཞིང་ཁམས་ཀྱི་བཀོད་པ་སེམས་ལུ་དྲན་ནི་འདི་ཨིནམ་ལས་འོད་དཔག་མེད་ཀྱི་ཞིང་བཀོད་ཀྱི་མཐོང་གྲོལ་ཆེན་མོ་འདི་ཡར་མར་མཐོ་ཚད་ཕིཊ་35དང་ཕར་ཚུར་རྒྱ་ཚད་30ཅན་མ་འདི་སེམས་རྟོགས་ཁ་རྫོང་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་8ལས་ཁྲུས་གསོལ་དང་རབ་གནས་ཕུལ་སྦེ་ཆུ་ཚོད་10ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཇལ་ནི་གི་དང་འདོད་ཡོད་མི་ཚུ་གིས་མཇལ་ཁ་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་Cloud Servicesནང་ལུ་སྤོ་བཤུད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་ཚུད་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ལུ་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་11ལས་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་སྤྱི་ཚེས་28ལུ་འགྲུལ་འཁོར་བཱསི་གི་ཐོག་ལས་དེ་ལས་སྤྱི་ཟླ་12པའི་སྤྱི་ཚེས་29ལས་ནེ་པཱལ་ལུ་གནམ་གྲུའི་ནང་ལུ་སྦེ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་གནས་སྐོརཔ་ཚུ་སྟབས་བདེ་ནི་གི་དོན་ལུ་བཱསི་ཅིག་རྐྱངམ་ཅིག་འབག་ནི་ཟེར་ཨིན་མས། ཕོ་ཆུ་མོ་ཆུ་Tours and Trek གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་ཀྲམ་50000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་གི་ཐོག་ལས་ཏི་རུ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་ཏི་རུ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་919317533དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892626264ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77447700དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། གལ་ཏེ་སྤྱི་པའི་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་དེ་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7 ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Explore Amazing Himalaya Tours and Treks གིས་སྤྱི་ཟླ་དང་པའི་སྤྱི་ཚེས་5 ལས་ 15 ཚུན་བོག་ཊོ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་ཨ་ཇན་ཏ་དང་ཨི་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཉིན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ར་ཡོདཔ་མ་ཚད་སྣེ་ཤནཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་སངས་རྒྱས་རྡོ་རྗེ་དང་གཅིག་ཁར་ 17749861 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་པའི་སྒང་ཡོད་མི་འབྲུག་གི་ཉ་རྒྱས་ཀྱི་འགྲན་བསྡུར་གཞི་རྟེན་མཐའ་དཔྱད་འདི་སྤྱི་ཟླ་ 12 པའི་སྤྱི་ཚེས་ 7 ལུ་དང་དེ་བཟུམ་སྦེ་མཐའ་དཔྱད་འགྲན་བསྡུར་འོགམ་འདི་སྤྱི་ཚེས་ 13 ལུ་བུམ་ཐང་རྫོང་ཁག་ནང་ལུ་སྦེ་ཉིནམ་ཆུ་ཚོད་ 2 ལས་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ག་ར་གིས་ག་ནི་བ་སྤྲོ་སྣང་ཅན་གྱིས་འབྲུག་གི་ཉ་རྒྱས་འགྲན་བསྡུར་གྱི་ལས་རིམ་འདི་གཟིགས་ཏེ་ར་བཞུགས་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ 25 དེ་ཅིག་ནང་སྤྱི་ཟླ་ 12 པའི་སྤྱི་ཚེས་ 23 ལས་ཉིན་གྲངས་ 18 ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་ 13 ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་ 14 གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ 17444421 དང་ 77637657 ནང་ལུ་འབྲེལ་བ་འཐབ་གནང་ཟེར་མས། བདུད་འཇོམས་ཁྲོས་མ་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་མི་དབང་ཡབ་སྲས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་བདུད་འཇོམས་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་ཕུན་ཚོགས་གླིང་བདུད་འཇོམས་ཁྲོས་མ་མཆོད་ཁང་ནང་ལུ་སྤྱི་ཟླ་ 12 པའི་སྤྱི་ཚེས་ 10 ཐམ་ལས་ 16 ཚུན་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་ལོ་ལྟར་གནམ་ལྕགས་སྤུ་གྲི་གི་སྒྲུབ་ཆེན་དང་ཕུར་པའི་གཏོར་བཟློག་གནང་ནི་ཟེར་མས། སྒྲུབ་ཆེན་དེ་སྤྱི་ཚེས་ 16 ལུ་དངོས་གྲུབ་བླང་བ་དང་བཅས་པའི་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་མས། ནམ་ཞིག་ཚེ་འཕོས་གྱུར་མ་ཐག་བདེ་བ་ཅན་དུ་སྐྱེ་གྱུར་ཅིག་ཟེར་གསུངས་དོ་བཟུམ་སྦེ་བདེ་བ་ཅན་གྱི་ཞིང་ཁམས་ལུ་སྐྱེ་ནི་གི་དོན་ལུ་སྐྱེ་བའི་རྒྱུ་བཞི་ལས་གཅིག་འདི་མགོན་པོ་འོད་དཔག་མེད་ཀྱི་ཞིང་ཁམས་ཀྱི་བཀོད་པ་སེམས་ལུ་དྲན་ནི་འདི་ཨིནམ་ལས་འོད་དཔག་མེད་ཀྱི་ཞིང་བཀོད་ཀྱི་མཐོང་གྲོལ་ཆེན་མོ་འདི་ཡར་མར་མཐོ་ཚད་ཕིཊ་ 35 དང་ཕར་ཚུར་རྒྱ་ཚད་ 30 ཅན་མ་འདི་སེམས་རྟོགས་ཁ་རྫོང་ནང་ལུ་སྦེ་སྤྱི་ཟླ་ 12 པའི་སྤྱི་ཚེས་ 5 དྲོ་པ་ཆུ་ཚོད་ 8 ལས་ཁྲུས་གསོལ་དང་རབ་གནས་ཕུལ་སྦེ་ཆུ་ཚོད་ 10 ཐམ་ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཇལ་ནི་གི་དང་འདོད་ཡོད་མི་ཚུ་གིས་མཇལ་ཁ་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་ 12 པའི་གི་སྤྱི་ཚེས་ 27 ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ 16 ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་ 12 པའི་གི་སྤྱི་ཚེས་ 29 ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་ 13 ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ 17334744 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་ AWS ལས་གཞན་མི་ཀླའུཌ་སར་བིསི་ནང་ལུ་སྤོ་བཤུད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་ 12 པའི་སྤྱི་ཚེས་ 9 དྲོ་པ་ཆུ་ཚོད་ 10 ཐམ་དང་སྐར་མ་ 30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ 023226000 དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་རྩིས་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ 3 སི་ཊར་དང་ 4 སི་ཊར་ཟ་ཁང་ནང་ལུ་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་ 12 པའི་སྤྱི་ཚེས་ 23 དང་སྤྱི་ཟླ་དང་པའི་སྤྱི་ཚེས་ 11 ལས་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་ 12 པའི་སྤྱི་ཚེས་ 28 ལུ་འགྲུལ་འཁོར་བཱས་ཀྱི་ཐོག་ལས་དེ་ལས་སྤྱི་ཟླ་ 12 པའི་སྤྱི་ཚེས་ 29 ལས་ནེ་པཱལ་ལུ་གནམ་གྲུའི་ནང་ལུ་སྦེ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་གནས་སྐོརཔ་ཚུ་སྟབས་བདེ་ནི་གི་དོན་ལུ་བཱས་ཅིག་རྐྱངམ་ཅིག་འབག་ནི་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱས་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འགྲན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་0023226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་091748299681དང་སྨན་གཡོགམ་དང་གཅིག་ཁར་091993171539 393དེ་ལས་སྨན་བྱིན་མི་དང་གཅིག་ཁར་0918292622 642ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo, this is the English news segment of the BBS. I'm Pupke. Our main stories tonight. His Majesty the King grants audience to second Pelsup cohort in Gelephu. National Assembly passes livestock bill amid debate on meat processing facilities. And Anti-Corruption Commission exposes systemic bribery ring in Paro Engineering Cell. His Majesty the King granted an audience to the second cohort of Pelsups undergoing the Desuung training program at Pelrithang in Gelephu. The cohort consists of 350 trainees, 189 men and 161 women. They will complete their training and hold their passing out parade on Friday. Pelsung, launched by His Majesty the King in October, is the flagship youth initiative of Gelephu Mindfulness City, envisioned to prepare disciplined, capable, and purpose-driven young Bhutanese. The program begins with the Desuung Integrated training, which forms the foundational phase focused on discipline, resilience, teamwork, and national service. The first cohort has completed this phase and is now working in teams to develop solutions, visit GMC sites, and engage in workshops and mentorship as part of the innovation and GMC immersion phase. Following their passing out parade, the second cohort will enter the same phase, where they will work on practical and mindful solutions aligned with the vision of GMC. Later in the day, His Majesty also met with the GMC teams based in Gelephu. This is Sangay Chusong for BBS News. Amid widespread public debate over the introduction of meat processing facilities, the National Assembly adopted the Livestock Bill. The bill, which passed with 25 votes out of 47, underwent 2 days of vigorous deliberation. Regardless of what term is used in the bill, abattoir or processing facility, the proposal drew strong interest from members and the public. མི་སེར་གྱིས་གཅིག་ཁར་བསྟུན་གྲོས་རྐྱབ་འབདཝ་ད་ལུ་ལ་ལུ་གིས་དགོ་ཟེར་སླབ་མས། ལ་ལུ་གིས་མི་དགོ་ཟེར་སླབ་མས། ཨ་ནི་འབད་ནི་འདི་ང་བཅས་ཀྱི་ཚོགས་ཆུང་ནང་ལུ་ཐུགས་ཐག་བཅད་མ་ཚུགས་ཟེར། ཨ་ནི་འབདཝ་ད་ལུ་ང་བཅས་ར་ནཱ་སྤྱི་ཚོགས་ཀྱི་ཏེ་འཐུས་མི་ང་བཅས་ར་ཆེ་བསྟོད་ཅན་གྱི་འཐུས་མི་ག་ར་མི་སེར་གྱི་ངོ་ཚབ་འབད་བ་ལས་བརྟེན་ཏེ་སྦེ་ཏེ་རང་རང་སོ་སོ་གི་ཏེ་ཤེས་རབ་ཀྱི་ཐོག་ལས་སྦེ་ར་ཏེ་ཐུགས་ཐག་ཅིག་བཅད་གནང་ཟེར། While concerns centered on the perceived promotion of slaughter, some members clarified that proper regulation was the key objective and not the promotion of slaughter. ལེགས་ཤོམ་སྦེ་གཞུང་གིས་ཞིབ་དཔྱད་འབད་དེ་གིས་འབད་ནི་གི་ཁྲིམས་ཅིག་ཨིན་པས། ཨ་ནི་འབདཝ་ད་མངོན་མཐོང་གཟིགས་མི་ཡོད་དོ་འོང་། ཤེས་མི་འོང་མ་ཤེས་མི་འོང་གོ་བ་ཕྱི་འགྱུར་སྦེ་རྩ་ལས་ལེན་མ་ད། ད་རེས་ཀྱི་ཁྲིམས་འདི་ནང་ལུ་ང་བཅས་སྤྱི་ཚོགས་ནང་ལས་ཁྲིམས་བཟོ་སྟེ་བཏང་དོ། རྒྱལ་ཁབ་ནང་ལུ་སེམས་ཅན་བསད་ནི་གི་མེན། སེམས་ཅན་ལུ་ཏེ་འགྲོ་བ་མི་ལུ་དབང་ཆ་ཐོབ་དོ་བཟུམ་སྦེ་སེམས་ཅན་ལུ་དབང་ཆ་བྱིན་ནི་གི་ཁྲིམས་ཅིག་ཨིན་ཟེར་ང་ར་གིས་ཡང་ལས་ཡང་དུ་ཏེ་ཨ་ནི་ད་རེས་ནཱ་གསོལཝ་བཏབ་དོ་ཟེར་ཞུ་ནི། Members also debated the long-standing prohibition on selling meat during auspicious days and months. ཧེ་མ་ལས་ཡོད་མི་དུས་བཟང་སྐབས་ཤ་བཙོང་མ་ཆོག་མི་ཡང་ད་བཙོང་ཆོགཔ་སྦེ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། འདི་ག་ཅི་སྦེ་སྨོ་ཟེར་བ་ཅིན་ཁྲིམས་ནང་ཧིང་སངས་ས་སྦེ་ལེགས་ཤོམ་སྦེ་མ་བཀོད། སྒྲིག་གཞི་ལམ་ལུགས་ལུ་བརྟེན་ཏེ་གིས་བཞག་ནི་ཨིན་ཟེར་བ་ཅིན་ད་ནཱ་སྒྲིག་གཞི་ལམ་ལུགས་དང་འཁྲིལ་ཏེ་གིས་བཙོང་ཆོགཔ་སྦེ་འགྱོ་ནི་གི་ཉེན་ཁ་འདུག། ཏེ་འཐུས་མི་ང་ར་གི་ཁ་ཐུག་ལས་འདི་ཏེ་འདི་ཧེ་མ་ག་ཨིནམ་སྦེ་ར་དུས་བཟང་སྐབས་ལུ་ཏེ་ཤ་ཁང་ནང་ལས་ཕར་ཏེ་ཤ་གི་ཚོང་སྒྱུར་འདི་ཚུ་འཐབ་མི་ཆོག་ཟེར་ར་ཏེ་ཧིང་སངས་ས་སྦེ་བཀོད་ནི་ལུ་ཏེ་ད་རྒྱབ་སྐྱོར་འབད་འབདཝ་ཨིན་ཟེར་ཞུ་ནི། ཤ་ཟ་ན་མ་ཟ་ན་ཏེ་བཞག་ན་མ་བཞག་ན་ནངས་པ་གནངས་ཚེ་གི་ཤ་ད་རིས་ལས་བདེན་པས་ན་ད་འདི་ཚུ་གི་ཐད་སོངམ་ད་ང་བཅས་ཀྱིས་གསུང་གྲོས་ཕུལ་དགོཔ་མིན་འདུག། ཨིན་རུང་ད་ཨ་ནི་ནང་ལུ་འདི་ང་བཅས་ར་ཏེ་སྔར་ག་ཨིནམ་སྦེ་ཏེ་ཆོ་འཕྲུལ་གྱི་ཟླཝ་ཏེ་དེ་ལས་དུས་བཟང་འདི་ཚུ་ལུ་བཀག་ཐབས་ཡོདཔ་ཅིག་ཏེ་མཛད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། Today, the committee presented additional days based on these suggestions. The current act prohibits meat sales on the 8th, 15th, and 30th of the lunar calendar. Restrictions are also imposed on key holidays such as the first sermon of Lord Buddha, descending day of Lord Buddha, and throughout the first and fourth months of lunar calendar. ཚེས་10 དེ་ལས་ཚེས་25 དེ་བཟུམ་སྦེ་ཞབས་དྲུང་གི་སྐུ་ཆས་ད་ཨ་ནི་གསུམ་ང་བཅས་ཁ་ཐུག་ལས་ཏེ་ཧེ་མ་ཡོད་པའི་ཧེ་མ་2001གི་བཅའ་ཁྲིམས་ནང་ཡོད་པའི་གི་ཟིན་བྲིས་ཀྱི་ཐོག་ཁ་ལུ་ང་བཅས་ཀྱིས་ཐེབས་ཨ་ནི་གསུམ་བཙུགས་ཡི་ཟེར་མི་གི་ཏེ་སྙན་ཞུ་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། However, the Speaker pointed out that Zhabdrung Kuche already falls on the 10th, resulting in the approval of only two additional days. Meanwhile, the Agriculture Minister urged members to consider the long-term implications of the bill, while the Speaker reminded members that the legislation is not a new initiative. གཅིག་ནང་ལུ་ཡང་གཙོ་བོ་ར་སེམས་ཅན་གྱི་ཕན་བདེ་དང་ད་འདི་ཚུ་མ་བཏུབ་བཏུབ་སྦེ་ང་བཅས་ར་གི་ཁ་ཐུག་ལས་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ག་ར་གིས་ཐུགས་རྗེ་རྒྱ་ཆེ་ས་ལས་གནང་སྟེ་གིས་སྦེ་ཏེ་ང་བཅས་ར་རྒྱལ་ཁབ་དང་མི་སེར་གྱི་དོན་ལུ་ཏེ་ད་རེས་ཀྱི་དཔྱད་ཡིག་འདི་ཏེ་ག་ར་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་ཆ་འཇོག་གྲུབ་ནི་ཡོདཔ་ཅིག་སྦེ་མཛད་དེ་བཀའ་དྲིན་བསྐྱང་གནང་། ཁྲིམས་འདི་ཧེ་མ་ལས་འདུག་ནུག། ཏེ་ཨ་ནི་ལེགས་བཅོས་སེམས་ཅན་ལུ་སྙིང་རྗེ་གི་ཐོག་ལས་སྦེ་ཏེ་ང་བཅས་ཁ་ཐུག་ལས་འབད་དགོཔ་བྱུང་པ་ཅིན་ཟེར་གཞུང་གི་ཁ་ཐུག་ལས་ད་མི་གི་འགྲོ་བ་མིའི་དབང་ཆ་ལུ་བརྟེན་ཏེ་ད་ཨ་ནི་བཟུམ་རེ་ལག་ལེན་འཐབ་མི་འོང་པ་ཅིན་ཏེ་གཞུང་གི་ཁ་ཐུག་ལས་ལམ་ལུགས་ཚུ་སྒྲིག་གཞི་ཚུ་མ་བཏུབ་བཏུབ་སྦེ་བཟོ་སྦེ་ང་བཅས་ར་གི་བཟའ་འཐུང་གི་ཉེན་བཅོལ་དང་འཁྲིལ་ཏེ་དེ་ལས་མཛད་ནི་སྦེ་གཞུང་གི་ཁ་ཐུག་ལས་དེ་སྦེ་མས་ཟེར་ཞུ་ནི་ལགས། The bill, which has 13 chapters, encompasses crucial chapters such as animal welfare, management and protection, animal health and production services, disease prevention and control, and offence and penalty. The bill now will be forwarded to the council. This is Devika Pradhan for BBS News. The Council's Natural Resources and Environment Committee recommended introducing minimal water tariff to ensure water safety and strengthen watershed management. However, some members raised concern about its feasibility. This recommendation was part of the review report on climate resilient watershed management. Some members said that people are already paying for water and argued that there is no need for an additional cost. ད་གལ་སྲིད་ག་དེམ་ཅིག་སྦེ་ཁྲལ་དུམ་གྲ་རེ་བཀལ་ད་འགྱོ་ཅི། If a minimal tariff is imposed on the water users, sense of belonging among people would be undermined and management of the water sources remains doubtful. ཏེ་ཨ་ཙི་ཅིག་ཏེ་དོགས་པ་ཆགསཔ་མས་ཟེར་ཞུ་ནི། The committee justified that the tariff will be affordable and equitable. ཆུ་གི་རྐ་བདག་འཛིན་འབད་མི་མང་ཤོས་ཅིག་ལ་ཁ་ལུ། It is those who live on high altitudes who are looking after the water sources. However, water users are those living in the valleys. The water is utilized by those downstream, and those looking after the sources don't get anything. དང་པ་ཅིག་དམིགས་ཡུལ་དེ་ལས་བརྟེན་ཏེ་ལགས། The committee also proposed providing electricity subsidies to farmers using water pumps for irrigation. ཨ་ནི་གི་མེ་ཤིན་འདི་ཆུ་མར་ལས་བཏོན་ནི་གི་མེ་ཤིན་འདི་ཚུ་སྤྱི་འོག་རེ་རེ་གནང་སྟེ་ཡོད་ལགས་གཞུང་གི་ཁ་ཐུག་ལས། ཨ་ནི་གནང་མི་ The government provided water pumps to each Chiwogs. When they use that pump, it requires electricity and are of high voltage. Ultimately, their electricity bills come high. Some are saying 100 units is already on subsidy, but it is for the rural and general consumption. Those pumping irrigation water are not entitled to the provision. 100 འདི་ང་བཅས་ར་གི་རུ་རལ་ནང་གྲོང་གསེབ་ནང་པ་ང་བཅས་ར་སྤྱིར་བཏང་གི་ཨ་ནི་ལུ་རྐྱངམ་ཅིག་ཐོབ་ལགས། ཨ་ནི་མར་ལས་ཝ་ཊར་པམཔ་ཡར་འཐེན་མི་འདི་ལུ་འདི་མི་ཐོབ་ཟེར་ཞུ་ནི་ལགས། འདི་རྒྱལ་ཡོངས་ཀྱི་དཀའ་ངལ་སྦེ་འདུག་ག་ཟེར་ལགས། Is it a national issue? Can the committee explain how many districts, communities, households and people require electricity to pump irrigation water? འདི་ཚོགས་ཆུང་གིས་ཁུངས་སྐྱེལ་ཚུགས་ག་ཟེར་ཞུ་ནི་ལགས། The recommendations will be reviewed further. With additional information from Kezang Chophel, this is Singye Dema, BBS News. To improve disaster information sharing and emergency response, Bhutan will have a new National Emergency Operations Center. It will serve as the single command hub, coordinating resources and communication during crisis. The Home Minister said this move will address today's weak early warning systems and poor interagency coordination, as different hazards are managed separately, making joint response difficult. ལུང་བསྟན་ཕུ་ལུ་སྦེ་ཏེ་ང་བཅས་ད་ལྟོ་ཡོད་པའི་གནམ་གྲུ་ཐང་གི་ལྟག་ལུ་སྦེ་ཏེ་ས་གོ་ངོས་འཛིན་འབད་ཞིནམ་ལས་ད་ཨ་ནི་NEOC འདི་མར་ལུ་རྐྱབ་ནི་ཨིན་ཟེར་ཞུ་ནི་ཨིན་ལགས། ཤུལ་ལས་ཨ་ནི་མར་ལུ་རྐྱབ་ཚར་བའི་གི་ཤུལ་ལུ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཏེ་ད་ད་ཅི་ང་བཅས་རའི་གི་གནམ་གཤིས་ཀྱི་ད་ཨ་ནི་འགྱུར་བ་འདི་ཚུ་ང་བཅས་ཀྱིས་དུས་ཚོད་ནང་ལུ་ཐོབ་མི་ཚུགས་པས་ཟེར། གནས་ཚུལ་འདི་ཚུ་ཏེ་དུས་ཚོད་ནང་ལུ་ཐོབ་མི་ཚུགས་པས་ཟེར་མི་ཚུ་ཨ་ནི་རྐྱབ་ཚར་བའི་གི་ཤུལ་ལུ་ང་བཅས་ཀྱི་འཕྲུལ་ཆས་འདི་ཚུ་ག་ར་དེང་སང་གི་འཕྲུལ་ཆས་ལངམ་སྦེ་བཙུགས་སྦེ་འབད་བའི་གི་ཤུལ་ལུ་ཏེ་ང་བཅས་ཀྱི་གནས་ཚུལ་དང་བརྡ་དོན་འདི་ཚུ་ཏེ་དུས་འཕྲོ་ལས་ད་ཨ་ནི་ནང་ལས་ཐོབ་ཚུགས་པའི་གི་གོ་སྐབས་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། Mountain settlements across the Hindu Kush Himalayan region are facing increasing threats from climate change and rapid, often unplanned urbanization. And this is a concern for Bhutan. The whole of the country falls under the region. To seek innovative solutions, Bhutan is hosting a conference in Thimphu, bringing together experts from the region. The Hindu Kush Himalaya stretches for about 3,500 kilometers, spanning all or parts of eight countries. It is home to major rivers in Asia. It provides drinking water, irrigation, energy, industrial, and sanitation needs for more than 2 billion people in the mountains and downstream. This makes the Hindu Kush Himalayan region a global asset. But that very asset is in danger. They now face unprecedented threats from the combined pressures of climate change, urban growth, and poorly conceived development initiatives. Built-up area in the region have significantly increased by almost 75% over two decades. It has heightened risks such as landslides, flooding, and the loss of traditional architectural practices. And these experts from the region are here in Thimphu to find sustainable solutions. What we intend to do through this meeting is to bring enough knowledge and a roadmap through which we can combat problems related to climate change, problems related to rapid urbanization and out-migration, which are so essential part of the human settlements and their nature, and defined the Hindu Kush Himalaya in many ways. We have challenges that are quite similar to the challenges that are faced by our fellow countries of the Hindu Kush Himalayan region. Hence, we are delighted to host the conference in hopes of learning, having meaningful discussions, exchanges of idea, and strengthen long-term relationship. The conference is expected to generate shared insights and drive collaborative actions toward greener, safer, and more resilient mountain settlements across the region. Namgay Wangdi for BBS News. To strengthen research partnership between Bhutan and Australia, the third Australia-Bhutan Research Conference began today in Thimphu. The conference is expected to deepen knowledge exchange and highlight how collaborative research can address urgent national and global challenges. Researchers and policymakers will present around 70 research papers. It will cover fields such as happiness and well-being, climate change, higher education, technology, public policy, and leadership. We find there is, you know, a wide gap between research and policy making, between research and innovation, between research and business, research and community development, et cetera. So, as a university, it's very important for us to try and find ways and means to bridge that gap between what we find through research and actual policy making. And it's a great opportunity for both Australia and Bhutan to focus on what we can learn from each other. The other thing, of course, that this conference will achieve, apart from any individual exploration of thematic areas, is build the relationships between researchers and students. The conference, previously held in Sydney and Perth, is being hosted in Bhutan for the first time, setting the stage for deeper collaboration. This is Kinley Bidha for BBS News. The Anti-Corruption Commission has uncovered a 6-year corruption network from 2018 within the Paro District Engineering Cell. The investigation uncovered misconduct by engineers involving abuse of power, manipulation of documents, bribery, and fraudulent practices. According to the Commission's annual report 2024 to 2025, the scheme was allegedly run by a close circle of engineers and contractors to secure projects for favored firms. According to the report, the case involves six public officials and 21 private individuals, prompting the suspension of eight construction licenses. The commission aims to recover 13 million ngultrum, representing bribes and illegal gains derived from the corruption scheme. It includes 17 construction projects. The investigation intensified in April when ACC arrested two engineers and conducted simultaneous searches in Paro and Thimphu, seizing mobile phones, official documents, and other materials believed to contain evidence of contract tampering and illicit financial transactions. The case has now been forwarded to the Office of the Attorney General. For Karma Samten Wangda in Paro, Sonam Pem for BBS News. Farmers living around Denchi town in Pema Gatshel have been searching for a proper place to sell their vegetables ever since the township was shifted. Now their wait may soon be over. The district administration began constructing an integrated market shed in the core town early this year. With works progressing steadily at the site, farmers say they finally feel hopeful. The construction of the new two-story market shed in Denchi town is progressing smoothly, promising the farmers nearby of a dedicated space to sell their produce. Farmers nearby the town area grow a variety of vegetables. But without a designated space, they struggle to sell their farm produce. They are also unable to attract customers and often end up having to dry surplus vegetables or feed them to cattle. We are hoping it will be of great help if we are also given a chance to sell in the new shed. Even if we cannot be there every day, we plan to bring our produce on the weekends. We are really hoping that we will also be allotted space once the construction completes. We have land to cultivate, but because of the difficulty in selling our vegetables, much of it was left fallow. If we get customers in this new market, we can cultivate more. Earlier, we faced problems because there was no proper place to sell, and since we live in the village, we cannot travel long distances just to sell vegetables. ལམ་རིང་མོ་བུ་ལི་ལ་གོ་མ་ཆོད་ད་ཤི་ལ། ཨེ་བ་ཐ་ལོ་ཀོལ་ག་མོམ་སི་ཁེ་པུ་ཁེན་རང་བཞིན་གྱི་ཨ་ནི། We are hopeful that we will be able to take our organic vegetables there. I have already discussed with my fellow villagers that we should now cultivate more vegetables and one person could collect and take all the produce to the new shed for us. ཏུན་ཏི་ཏུར་བ་ཨ་ནི་རུག་ཏེ་མི་སེར་བ་ཀ་ད་ཏི་པ་ཅ་ཞུ་ལེ། The new structure, worth 14.5 million ngultrum, is scheduled for completion by the end of next year. Once complete, it is expected to boost local production and give town residents better access to fresh, organic vegetables. For Thinley Dorji in Pema Gatshel, Deki Lhazom for BBS News. A recap of the main stories. His Majesty the King grants audience to second Pelsup cohort in Gelephu. National Assembly passes livestock bill amid debate on meat processing facilities. And Anti-Corruption Commission exposes systemic bribery ring in Paro Engineering Cell. In the weather forecast, partly to mostly cloudy weather with drop in temperature is expected over the country during the next 3 days. Wind gusts are expected over isolated places of northern, western and central parts of the country. That ends the news from BBS. All our stories are on our website bbs.bt and our social media pages. Thank you for being with us. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Lungtenzampa Middle Secondary School invites bids from eligible bidders for operation of school canteen for the year 2026. Tender documents can be collected from the office during office hours from 8th till 25th of December 2025. For more details, please call 17639292. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag, Dungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Dungkhag administration. By 15th February 2026, the Dzongkhag Dungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 a.m., and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. For centuries, countless women have pursued the Dharma with unwavering faith. Yet, many faced barriers to full ordination, recognition, and equal opportunity. But among these women, one voice rose with extraordinary courage and clarity. A voice that challenged tradition, inspired change, and opened new possibilities for nuns across the world. Jetsunma Tenzin Palmo, a nun, teacher, author, and spiritual pioneer. At the age of 20, she left the comfort of the West to pursue the Buddha's path. In 1973, she received full bhikkhuni ordination, a rare and courageous step in the Tibetan tradition. Jetsunma spent 12 years in a remote Himalayan cave. Through harsh winters, silence, solitude, and meditation, proving that the strength of a practitioner is not defined by gender, but by devotion. Today, her voice continues to inspire the spiritual awakening of women in the world. As we have just seen, the life and work of Jetsunma stand as a testament to courage, compassion, and the relentless pursuit of wisdom. And today we are honored to have Jetsunma here in person to share her insights on the nuns' ordination and the future of Buddhist women. Thank you, Jetsunma. It's a privilege to have you here with us. Jetsunma, may I begin with your personal journey? So, what inspired you to seek full ordination in 1973, at a time when This was mostly unheard of in the Tibetan Buddhism la. Well, I went to India in '64 when I was 20 and met my Lama, Khamtrul Rinpoche, Chabje Khamtrul Rinpoche there, and received ordination. Then in '67, I went to Rumtek Monastery in Sikkim to receive Getsul or novice ordination from His Holiness the Gyalwang Karmapa. But at the time of receiving that ordination, although it was a great blessing, in my mind was how sad that one could only get that far as a novice, that one could never receive the full ordination and become part of the fourfold Sangha that the Buddha wanted. That was my only regret. Then in '73, a very important student of the Gyalwang Karmapa called Freda Bedi or Sister Khechok Palmo, she was from England also, but she was an older woman who had taken part in the partition of India at that time. She had become a nun with the Karmapa, and then she had gone to Hong Kong, because there is no full ordination in the Tibetan tradition. So then she wrote me and said, "You must come to Hong Kong and receive." And I just thought, yes, that I asked Khamtrul Rinpoche, would that be possible? And he said, "Yes, that's a good thing to do." So I went to Hong Kong and got ordained there. You lived in a monastery with 100 monks and you were the only nun. So, did that experience or that identity and the challenges that came with it shape your purpose and commitment la? Well, I mean, Khamtrul Rinpoche at that time was living in northern India in a place called Dalhousie. And he had a lay community who had come with him from Tibet. This was when the Tibetans were first coming out from Tibet after the takeover from China. And so, yeah, he had a monastery, but no nuns. And so it was all right, but many times it's one time in my life when I felt lonely, even though the monks were very kind and I worked as Rinpoche's secretary. Being usually the only Westerner and certainly the only nun, yeah, it was most, in one way, of course, a wonderful blessing to be with one's Lama, but at the same time, probably the most challenging part of my life. And then after some years, Rinpoche said, he moved then to his present place, which is called Tashi Jong in Himachal Pradesh. And at that time he said to me, "Now it's time you go away and practice." So he suggested I went to the Himalayan region of Lahul, which is also Drukpa Kagyu. And so a Lahuli friend of mine found me a nice, quiet monastery to stay in. And so then I moved to Lahul, where basically I stayed for the next 18 years. And your 12 years in retreat in a cave in the Himalayas, and of that, 3 years in a complete or strict solitary, and is really inspirational. So how did that experience shape your understanding of women's spiritual potential? One has to understand that there was a reason for that. I mean, insofar as the female birth was considered inferior, okay, but the reason why it was really a disadvantage was because of the lack of opportunities as a female. I mean, actually, otherwise, male or female, we're the same as far as our potential and our intelligence. And often women are, you know, very devoted and very focused, as well as being intelligent. But if you're not given the opportunity to study and to practice on a par with what a male practitioner could receive, then of course to be female was a disadvantage. So then either you have to think, "Okay, next time I'll come back as a male," or let's try and raise the level of study and practice for the women. Then whether you're male or female wouldn't matter. And now, turning into a broader context, what were the major doctrinal or cultural obstacles that made the full ordination of nuns challenging for so long? The problem was and is that back in the 8th century, when Guru Rinpoche, Guru Padmasambhava, was in Tibet with King Trisong Detsen and Shantarakshita, and they wanted to introduce monasticism into Tibet. And so they invited four monks from India to come and, you know, start up the monastic system. Unfortunately, they didn't invite nuns, with the result that up to the present day, no fully ordained nuns were, well, women just weren't, were given. The monks gave the novice ordination, which was very kind of them because according to Vinaya, they didn't need to do that. But they would not give the full ordination because they said there are no nuns. And so people didn't, they didn't really think about it. One thing is that nuns were not educated, usually, to the standard that the monks were. There were no Geshe-ma, right? There were no Khenmos. And so, therefore, the study of the Vinaya would have been very difficult to these women who were only semi-educated. And now, in the last 30 years maybe, the situation has changed very much. Now, the Tibetans, many Tibetans came with His Holiness the Dalai Lama into India, and girls went to school, the same as the boys. And likewise in Bhutan, gradually schools started up, and girls, boys both went to school and became educated. So education is the key. And so therefore, because the girls became educated in the secular world and went on to college and became teachers and doctors and all sorts of, just the same as the boys, therefore the question came, well, if in the secular world girls can be shown how intelligent they are, then why are the nuns being overlooked? And so therefore, in the last 25 years or so, in the monasteries, nuns were educated by the monks to the same standard as the monks now. So now we have Geshe-mas, we have Khenmos, and in our nunnery, the nuns debate the monks. And so then everything changed. The nunneries, even in Bhutan, when I first came to Bhutan, and later when we saw in Bhutan how much more highly educated and confident the nuns have become, then how improved their nunneries. And of course, in Bhutan, in India, they had the Tibetan Nuns Association, and here in Bhutan, you had the Bhutan Nuns Foundation with Doctor Tashi Zangmo, and of course, great blessings of the Queen Mother. And so as nuns became more educated, then the question came, well, now we have geshes, we have khenmos, and in our nunnery recently, now we have togdenmas or yoginis. What do they lack? And the only thing they lack is to become part of the fourfold Sangha which the Buddha intended by becoming fully ordained as bhikshuni or gelongma. So there was a lot of research, a lot of talk, a lot of going round and round. This has gone on for years. And they never could come to a decision, the Tibetans. And even His Holiness the Dalai Lama asked some of the senior Western nuns to do their research and publish their research about how to introduce the Gelongma ordination, since it had never happened yet. So the idea was there was no lineage for nuns. We have to wait for the future Buddha to come and start the ordination. And so it just kept going round and round and round, and there would be research groups, and nobody could come to a decision. And we even had a big meeting in Hamburg, and all the top Vinaya experts from around the world all looked into the situation, and they all said it can be done, because inherently there is no difference between the monk's lineage and the nun's lineage. They're the same lineage. They're ngowo chikpa. And then suddenly, the Je Khenpo announced that, "Stop talking. Let's just do it." As you said, education is key, and that the seed has been sown. So for a nun today, so what does full ordination actually change in terms of opportunity or their spiritual confidence? Well, I mean, basically, the point is that the Buddha always talked about the importance of the fourfold Sangha. The fourfold Sangha are fully ordained monks, fully ordained nuns, laymen, laywomen. He said they are like a table with four legs, very stable. And in any country where there's a fourfold Sangha, the Dharma will flourish. He never talked about a threefold Sangha or a three and a half fold Sangha, right? He always emphasized the importance. And it's something you can't, you know, you can't describe. People say, "Well, what difference does it make?" But for the person concerned, it makes an incredible difference. There's just this sense that now you really are part of the Buddhist Sangha. So, I mean, when you talk with the nuns who have just got ordained, I mean, many of them are crying because they just feel so, oh, finally, you know, that one of them said, you know, "I always used to pray that I would come back in a male body so that I could become properly ordained. Now I don't need that. I've got everything I need now in order to strive on the Buddhist path and become enlightened." So it's, and also people's attitude changes. When you're just a novice nun, and especially if you don't have much education, then, you know, people have no respect, they're not interested to really support, and you don't, you know, believe much for yourself. But when you have all the causes and conditions for enlightenment coming together, especially the fact of becoming a fully paid up member of the Sangha, then it's just, I don't know, it's like everything changes. And we are very grateful to, of course, the monks for all their help in this, in educating the nuns and raising up their status. Everything the nuns have learned has been on account of the teaching from the monks. So we're very, very grateful. And now the nuns have everything. They have good, well-run nunneries. They're fully ordained. they can study, they can practice. The whole society benefits. Because also women tend to, like, here we had nuns coming from Korea. The head nuns of Korea came, and also from Vietnam, and just to witness and to rejoice. But they themselves, back where they are in Korea and other Mahayana countries, they have started and run hospitals, schools, colleges, orphanages, old age people's homes. Nuns in general tend to have more of a social outreach also. And once they have the status of being, you know, genuinely full paid up members of the Sangha, then I think you will find that also here in the Himalaya regions, that they will reach out more and more to help their own societies and their own villages. And also, how do we ensure that such ordination continue in the future, or that how can we ensure that this genuine empowerment beyond just a ceremony? We don't really know, but we really trust that the monastic board will see the advantages of having fully ordained nuns. I mean, it is something that people talk about now. Before, they never even thought of it. Now it's on the debate schedule, you know, people talk about it. So what they need is just to really appreciate that the way the ordination is given, because there are two ways. First, you have a dual ordination with fully ordained nuns and fully ordained monks giving the ordination. But since in the Mulasarvastivada tradition of the Himalayas, there is no fully ordained nuns until now, recently. Therefore, it only could be given by fully ordained Sangha of monks. And so that's the sticking point. And, but if one reads the Vinaya, and many Vinaya scholars have pointed out that the Buddha said, "O monks, in the absence of fully ordained nuns, I allow you to ordain nuns." It's there. So it's considered that the ordaining master makes a little fault, very small, not very important. But the benefit to the nuns is enormous. So there's no question that it would not be the right thing to do. And of course, you are very fortunate in Bhutan because you have someone like the Je Khenpo who is immaculate. No one can say against him. He is a scholar, he is a very realized master, he is very, very compassionate and perfectly ethically pure. So nobody could speak ill against him as an ordaining master. So then what we are hoping is that some of the great lamas, for example, Tai Situ Rinpoche sent nuns. And this was very helpful because he's a Tibetan lama, and also he is himself of a very high status, so who can criticize him? And that's what we need, is that the, you know, really good lamas who are above any kind of criticism, that they step forward and say, "Okay, let's do it. They have done it, and we can also do it." And then it will continue on. And in 12 years, the nuns likewise can help and make a double ordination platform. And finally, what is your one message to our viewers, as well as young nuns or practitioners? What is one message that you want to leave them with, la? I think really that we should be deeply grateful to the Dharma, because in all the world there is nothing more precious than the three jewels. And also to recognize that we all are inherently capable of realizing the truth. and through that, likewise, benefiting so many beings, benefiting ourselves, benefiting others, cultivating a good heart. No other spiritual path is more clear about how to cultivate a good heart. And we should be deeply, deeply grateful that we have met with the Dharma in this lifetime and to practice so that, you know, when death comes, we have no regrets because we didn't waste this life, but we use the Dharma as a focal point in all our interactions with all beings. Well, Jetsunma la, thank you very much for those profound words and the fact that everyone, we inherently have the ability to see the truth and to cultivate good heart, and especially your words, a reminder that the path to enlightenment belongs to everyone equally, irrespective of gender. And so may your work continue to inspire generations of practitioners, and also your vision of fully empowered nuns take root in the Himalayan region and beyond. And on that note, I'd like to thank you, Jetsunma la, for your time and sharing your insights with us, and also to our viewers. Thank you very much, བཀའ་དྲིན་ཆེ་ལགས། The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Lungten Zampa Middle Secondary School invites bids from eligible bidders for operation of school canteen for the year 2026. Tender documents can be collected from the office during office hours from 8th till 25th of December 2025. For more details, please call 17639292. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag, Dungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Dungkhag administration. By 15th February 2026, the Dzongkhag Dungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Lungten Zampa Middle Secondary School invites bids from eligible bidders for operation of school canteen for the year 2026. Tender documents can be collected from the office during office hours from 8th till 25th of December 2025. For more details, please call 17639292. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours and it must be submitted within 16th of December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag, Drungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Drungkhag administration. By 15th February 2026, the Dzongkhag Drungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, this is the English news segment of the BBS. I'm Pupke. Our main stories tonight. His Majesty the King grants audience to second Pelsup cohort in Gelephu. National Assembly passes livestock bill amid debate on meat processing facilities. And Anti-Corruption Commission exposes systemic bribery ring in Paro Engineering Cell. His Majesty the King granted an audience to the second cohort of Pelsups undergoing the Desuung training program at Pelritha in Gelephu. The cohort consists of 350 trainees, 189 men and 161 women. They will complete their training and hold their passing out parade on Friday. Pelsung, launched by His Majesty the King in October, is the flagship youth initiative of Gelephu Mindfulness City, envisioned to prepare disciplined, capable, and purpose-driven young Bhutanese. The program begins with the Desuung Integrated Training, which forms the foundational phase focused on discipline, resilience, teamwork, and national service. The first cohort has completed this phase and is now working in teams to develop solutions, visit GMC sites, and engage in workshops and mentorship as part of the innovation and GMC immersion phase. Following their passing out parade, the second cohort will enter this same phase, where they will work on practical and mindful solutions aligned with the vision of GMC. Later in the day, His Majesty also met with the GMC teams based in Gelephu. This is Sangay Chezom for BBS News. Amid widespread public debate over the introduction of meat processing facilities, the National Assembly adopted the Livestock Bill. The bill, which passed with 25 votes out of 47, underwent 2 days of vigorous deliberation. Regardless of what term is used in the bill, abattoir or processing facility, the proposal drew strong interest from members and the public. མི་སེར་གྱིས་གཅིག་ཁར་བསྟུན་གྲོས་རྐྱབ་འབདཝ་ད་ལུ་ལ་ལུ་གིས་དགོ་ཟེར་སླབ་མས། ལ་ལུ་གིས་མི་དགོ་ཟེར་སླབ་མས། ཨ་ནི་འབད་ནི་དེ་གིས་ང་བཅས་ཀྱི་ཚོགས་ཆུང་ནང་ལུ་ཐུགས་ཐག་བཅད་མ་ཚུགས་ཟེར། ཨ་ནི་འབདཝ་ད་ལུ་ང་བཅས་ར་ནཱ་སྤྱི་ཚོགས་ཀྱི་ཏེ་འཐུས་མི་ང་བཅས་ར་ཆེ་བསྟོད་ཅན་གྱི་འཐུས་མི་ག་ར་མི་སེར་གྱི་ངོ་ཚབ་འབད་བ་ལས་བརྟེན་ཏེ་སྦེ་ཏེ་རང་རང་སོ་སོ་གི་ཏེ་ཤེས་རབ་ཀྱི་ཐོག་ལས་སྦེ་ར་ཏེ་ཐུགས་ཐག་ཅིག་བཅད་གནང་ཟེར། While concerns centered on the perceived promotion of slaughter, some members clarified that proper regulation was the key objective and not the promotion of slaughter. ལེགས་ཤོམ་སྦེ་གཞུང་གིས་ཞིབ་དཔྱད་འབད་དེ་གིས་འབད་ནི་གི་ཁྲིམས་ཅིག་ཨིན་པས། ཨ་ནི་འབདཝ་ད་མངོན་མཐོང་གཟིགས་མི་ཡོད་དོ་འོང་། ཤེས་མི་འོང་མ་ཤེས་མི་འོང་གོ་བ་ཕྱི་འགྱུར་སྦེ་རྩ་ལས་ལེན་མ་ད། ད་རེས་ཀྱི་ཁྲིམས་འདི་ནང་ལུ་ང་བཅས་སྤྱི་ཚོགས་ནང་ལས་ཁྲིམས་བཟོ་སྟེ་བཏང་དོ། རྒྱལ་ཁབ་ནང་ལུ་སེམས་ཅན་བསད་ནི་གི་མེན། སེམས་ཅན་ལུ་ཏེ་འགྲོ་བ་མི་ལུ་དབང་ཆ་ཐོབ་དོ་བཟུམ་སྦེ་སེམས་ཅན་ལུ་དབང་ཆ་བྱིན་ནི་གི་ཁྲིམས་ཅིག་ཨིན་ཟེར་ང་ར་གིས་ཡང་ནས་ཡང་དུ་ཏེ་ཨ་ནི་ད་རེས་ནཱ་གསོལཝ་བཏབ་དོ་ཟེར་ཞུ་ནི། Members also debated the long-standing prohibition on selling meat during auspicious days and months. ཧེ་མ་ལས་མི་དུས་བཟང་སྐབས་ཤ་བཙོང་མ་ཆོག་མི་ཡང་ད་བཙོང་ཆོགཔ་སྦེ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། འདི་ག་ཅི་སྨོ་ཟེར་བ་ཅིན་ཁྲིམས་ནང་ཧིང་སངས་ས་སྦེ་ལེགས་ཤོམ་སྦེ་མ་བཀོད། སྒྲིག་གཞི་ལམ་ལུགས་ལུ་བརྟེན་ཏེ་གིས་བཞག་ནི་ཨིན་ཟེར་བ་ཅིན་ད་ནཱ་སྒྲིག་གཞི་ལམ་ལུགས་དང་འཁྲིལ་ཏེ་གིས་བཙོང་ཆོགཔ་སྦེ་འགྱོ་ནི་གི་ཉེན་ཁ་འདུག། ཏེ་འཐུས་མི་ང་ར་གི་ཁ་ཐུག་ལས་འདི་ཏེ་འདི་ཧེ་མ་ག་ཨིནམ་སྦེ་ར་དུས་བཟང་སྐབས་ལུ་ཏེ་ཤ་ཁང་ནང་ལས་ཕར་ཏེ་ཤ་གི་ཚོང་སྒྱུར་འདི་ཚུ་འཐབ་མི་ཆོག་ཟེར་ར་ཏེ་ཧིང་སངས་ས་སྦེ་བཀོད་ནི་ལུ་ཏེ་ད་རྒྱབ་སྐྱོར་འབད་འབདཝ་ཨིན་ཟེར་ཞུ་ནི། ཤ་ཟ་ན་མ་ཟ་ན་ཏེ་བཞག་ན་མ་བཞག་ན་ནངས་པ་གནངས་ཚེ་གི་ཤ་ད་རིས་ལས་འདེམས་འབད་ན་ད་དེ་ཚུ་གི་ཐད་སོངམ་ད་ང་བཅས་ཀྱིས་གསུང་གྲོས་ཕུལ་དགོཔ་མིན་འདུག། ཨིན་རུང་ད་ཨ་ནི་ནང་ལུ་འདི་ང་བཅས་ར་ཏེ་སྔ་ར་ག་ཨིནམ་སྦེ་ཏེ་ཆོ་འཕྲུལ་གྱི་ཟླཝ་ཏེ་དེ་ལས་དུས་བཟང་འདི་ཚུ་ལུ་བཀག་ཐབས་ཡོདཔ་ཅིག་ཏེ་མཛད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། Today, the committee presented additional days based on these suggestions. The current act prohibits meat sales on the 8th, 15th, and 30th of the lunar calendar. Restrictions are also imposed on key holidays such as the first sermon of Lord Buddha, descending day of Lord Buddha, and throughout the first and fourth months of lunar calendar. ཚེས་10, དེ་ལས་ཚེས་25, དེ་བཟུམ་སྦེ་ཞབས་དྲུང་གི་སྐུ་མཆོད་ད་ཨ་ནི་གསུམ་ང་བཅས་ཁ་ཐུག་ལས་ཏེ་ཧེ་མ་ཡོད་པའི་ཧེ་མ་2001གི་བཅའ་ཁྲིམས་ནང་ཡོད་པའི་གི་ཟིན་བྲིས་ཀྱི་ཐོག་ཁ་ལུ་ང་བཅས་ཀྱིས་ཐེབས་ཨ་ནི་གསུམ་བཙུགས་ཡི་ཟེར་མི་གི་ཏེ་སྙན་ཞུ་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། However, the Speaker pointed out that Zhabdrung Kuchey already falls on the 10th, resulting in the approval of only two additional days. Meanwhile, the Agriculture Minister urged members to consider the long-term implications of the bill, while the Speaker reminded members that the legislation is not a new initiative. དཔྱད་ཡིག་ནང་ལུ་ཡང་གཙོ་བོ་ར་སེམས་ཅན་གྱི་ཕན་བདེ་དང་ད་འདི་ཚུ་མ་བཏུབ་བཏུབ་སྦེ་ང་བཅས་ར་གི་ཁ་ཐུག་ལས་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ག་ར་གིས་ཐུགས་རྗེ་རྒྱ་ཆེ་ས་ལས་གནང་སྟེ་གིས་སྦེ་ཏེ་ང་བཅས་ར་རྒྱལ་ཁབ་དང་མི་སེར་གྱི་དོན་ལུ་ཏེ་ད་རེས་ཀྱི་དཔྱད་ཡིག་འདི་ཏེ་ག་ར་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་ཆ་འཇོག་གྲུབ་ནི་ཡོདཔ་ཅིག་སྦེ་མཛད་དེ་བཀའ་དྲིན་བསྐྱང་གནང་། ཁྲིམས་འདི་ཧེ་མ་ལས་འདུག་ནུག། ཏེ་ཨ་ནི་ལེགས་བཅོས་སེམས་ཅན་ལུ་སྙིང་རྗེ་གི་ཐོག་ལས་སྦེ་ཏེ་ང་བཅས་ཁ་ཐུག་ལས་འབད་དགོཔ་བྱུང་པ་ཅིན་ཟེར་གཞུང་གི་ཁ་ཐུག་ལས་ད་མི་གི་འགྲོ་བ་མིའི་དབང་ཆ་ལུ་བརྟེན་ཏེ་ད་ཨ་ནི་བཟུམ་རེ་ལག་ལེན་འཐབ་མི་འོང་པ་ཅིན་ཏེ་གཞུང་གི་ཁ་ཐུག་ལས་ལམ་ལུགས་ཚུ་སྒྲིག་གཞི་ཚུ་མ་བཏུབ་བཏུབ་སྦེ་བཟོ་སྦེ་ང་བཅས་ར་གི་བཟའ་འཐུང་གི་ཉེན་བཅོལ་དང་འཁྲིལ་ཏེ་ དེ་ལས་མཛད་ནི་སྦེ་གཞུང་གི་ཁ་ཐུག་ལས་དེ་སྦེ་མས་ཟེར་ཞུ་ནི་ལགས། The bill, which has 13 chapters, encompasses crucial chapters such as animal welfare, management and protection, animal health and production services, disease prevention and control, and offence and penalty. The bill now will be forwarded to the council. This is Devika Pradhan for BBS News. The Council's Natural Resources and Environment Committee recommended introducing minimal water tariff to ensure water safety and strengthen watershed management. However, some members raised concern about its feasibility. This recommendation was part of the review report on climate resilient watershed management. Some members said that people are already paying for water and argued that there is no need for an additional cost. ད་གལ་སྲིད་ག་དེམ་ཅིག་སྦེ་ཁྲལ་དུམ་གྲ་རེ་བཀལ་ད་འགྱོ་ཅི། If a minimal tariff is imposed on the water users, sense of belonging among people would be undermined and management of the water sources remains doubtful. ཏེ་ཨ་ཙི་ཅིག་ཏེ་དོགས་པ་ཆགསཔ་མས་ཟེར་ཞུ་ནི། The committee justified that the tariff will be affordable and equitable. ཆུ་གི་རྐ་བདག་འཛིན་འབད་མི་མང་ཤོས་ཅིག་ལ་ཁ་ལུ། It is those who live on high altitudes who are looking after the water sources. However, water users are those living in the valleys. The water is utilized by those downstream, and those looking after the sources don't get anything. དང་པ་ཅིག་དམིགས་ཡུལ་དེ་ལས་བརྟེན་ཏེ་ལགས། The committee also proposed providing electricity subsidies to farmers using water pumps for irrigation. ཨ་ནི་གི་མེ་ཤིན་འདི་ཆུ་མར་ལས་བཏོན་ནི་གི་མེ་ཤིན་འདི་ཚུ་སྤྱི་འོག་རེ་རེ་གནང་སྟེ་ཡོད་ལགས་གཞུང་གི་ཁ་ཐུག་ལས། ཨ་ནི་གནང་མི་The government provided water pumps to each Chiwogs. When they use that pump, it requires electricity and are of high voltage. Ultimately, their electricity bills come high. Some are saying 100 units is already on subsidy, but it is for the rural and general consumption. Those pumping irrigation water are not entitled to the provision. 100 འདི་ང་བཅས་ར་གི་རུ་རལ་ནང་གྲོང་གསེབ་ནང་པ་ང་བཅས་ར་སྤྱིར་བཏང་གི་ཨ་ནི་ལུ་རྐྱངམ་ཅིག་ཐོབ་ལགས། ཨ་ནི་མར་ལས་ཝ་ཊར་པམཔ་ཡར་འཐེན་མི་འདི་ལུ་འདི་མི་ཐོབ་ཟེར་ཞུ་ནི་ལགས། འདི་རྒྱལ་ཡོངས་ཀྱི་དཀའ་ངལ་སྦེ་འདུག་ག་ཟེར་ལགས། Is it a national issue? Can the committee explain how many districts, communities, households and people require electricity to pump irrigation water? འདི་ཚོགས་ཆུང་གིས་ཁུངས་སྐྱེལ་ཚུགས་ག་ཟེར་ཞུ་ནི་ལགས། The recommendations will be reviewed further. With additional information from Kezang Chophel, this is Singye Dema, BBS News. To improve disaster information sharing and emergency response, Bhutan will have a new National Emergency Operations Center. It will serve as the single command hub, coordinating resources and communication during crisis. The Home Minister said this move will address today's weak early warning systems and poor interagency coordination, as different hazards are managed separately, making joint response difficult. ལུང་བསྟན་ཕུག་ལུ་སྦེ་ཏེ་ང་བཅས་ད་ལྟོ་ཡོད་པའི་གནམ་གྲུ་ཐང་གི་ལྟག་ལུ་སྦེ་ཏེ་ས་གོ་ངོས་འཛིན་འབད་ཞིནམ་ལས་ད་ཨ་ནི་NEOC་འདི་མར་ལུ་རྐྱབ་ནི་ཨིན་ཟེར་ཞུ་ནི་ཨིན་ལགས། ཤུལ་ལས་ཨ་ནི་མར་ལུ་རྐྱབ་ཚར་བའི་གི་ཤུལ་ལུ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཏེ་ད་ད་ཅི་ང་བཅས་རའི་གི་གནམ་གཤིས་ཀྱི་ད་ཨ་ནི་འགྱུར་བ་འདི་ཚུ་ང་བཅས་ཀྱིས་དུས་ཚོད་ནང་ལུ་ཐོབ་མི་ཚུགས་པས་ཟེར། གནས་ཚུལ་འདི་ཚུ་ཏེ་དུས་ཚོད་ནང་ལུ་ཐོབ་མི་ཚུགས་པས་ཟེར་མི་ཚུ་ཨ་ནི་རྐྱབ་ཚར་བའི་གི་ཤུལ་ལུ་ང་བཅས་ཀྱི་འཕྲུལ་ཆས་འདི་ཚུ་ག་ར་དེང་སང་གི་འཕྲུལ་ཆས་ལངམ་སྦེ་བཙུགས་སྦེ་འབད་བའི་གི་ཤུལ་ལུ་ཏེ་ང་བཅས་ཀྱི་གནས་ཚུལ་དང་བརྡ་དོན་འདི་ཚུ་ཏེ་དུས་འཕྲོ་ལས་ད་ཨ་ནི་ནང་ལས་ཐོབ་ཚུགས་པའི་གི་གོ་སྐབས་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། Mountain settlements across the Hindu Kush Himalayan region are facing increasing threats from climate change and rapid, often unplanned urbanization. And this is a concern for Bhutan. The whole of the country falls under the region. To seek innovative solutions, Bhutan is hosting a conference in Thimphu, bringing together experts from the region. The Hindu Kush Himalaya stretches for about 3,500 kilometers, spanning all or parts of eight countries. It is home to major rivers in Asia. It provides drinking water, irrigation, energy, industrial, and sanitation needs for more than 2 billion people in the mountains and downstream. This makes the Hindu Kush Himalayan region a global asset. But that very asset is in danger. They now face unprecedented threats from the combined pressures of climate change, urban growth, and poorly conceived development initiatives. Built-up area in the region have significantly increased by almost 75% over two decades. It has heightened risks such as landslides, flooding, and the loss of traditional architectural practices. And these experts from the region are here in Thimphu to find sustainable solutions. What we intend to do through this meeting is to bring enough knowledge and a roadmap through which we can combat problems related to climate change, problems related to rapid urbanization and out-migration, which are so essential part of the human settlements and their nature, and defined the Hindu Kush Himalaya in many ways. We have challenges that are quite similar to the challenges that are faced by our fellow countries of the Hindu Kush Himalayan region. Hence, we are delighted to host the conference in hopes of learning, having meaningful discussions, exchanges of idea, and strengthen long-term relationship. The conference is expected to generate shared insights and drive collaborative actions toward greener, safer, and more resilient mountain settlements across the region. Namgay Wangdi for BBS News. To strengthen research partnership between Bhutan and Australia, the third Australia-Bhutan Research Conference began today in Thimphu. The conference is expected to deepen knowledge exchange and highlight how collaborative research can address urgent national and global challenges. Researchers and policymakers will present around 70 research papers. It will cover fields such as happiness and well-being, climate change, higher education, technology, public policy, and leadership. We find there is, you know, a wide gap between research and policy making, between research and innovation, between research and business, research and community development, et cetera. So, as a university, it's very important for us to try and find ways and means to bridge that gap between what we find through research and actual policy making. And it's a great opportunity for both Australia and Bhutan to focus on what we can learn from each other. The other thing, of course, that this conference will achieve, apart from any individual exploration of thematic areas, is build the relationships between researchers and students. The conference, previously held in Sydney and Perth, is being hosted in Bhutan for the first time, setting the stage for deeper collaboration. This is Kinley Bidha for BBS News. The Anti-Corruption Commission has uncovered a six-year corruption network from 2018 within the Paro District Engineering Cell. The investigation uncovered misconduct by engineers involving abuse of power, manipulation of documents, bribery, and fraudulent practices. According to the Commission's annual report 2024 to 2025, the scheme was allegedly run by a close circle of engineers and contractors to secure projects for favored firms. According to the report, the case involves six public officials and 21 private individuals, prompting the suspension of eight construction licenses. The commission aims to recover 13 million ngultrum, representing bribes and illegal gains derived from the corruption scheme. It includes 17 construction projects. The investigation intensified in April when ACC arrested two engineers and conducted simultaneous searches in Paro and Thimphu, seizing mobile phones, official documents, and other materials believed to contain evidence of contract tampering and illicit financial transactions. The case has now been forwarded to the Office of the Attorney General. For Karma Samten Wangda in Paro, Sonam Pem for BBS News. Farmers living around Denchi town in Pema Gatshel have been searching for a proper place to sell their vegetables ever since the township was shifted. Now their wait may soon be over. The district administration began constructing an integrated market shed in the core town early this year. With works progressing steadily at the site, farmers say they finally feel hopeful. The construction of the new two-story market shed in Denchi town is progressing smoothly, promising the farmers nearby of a dedicated space to sell their produce. Farmers nearby the town area grow a variety of vegetables. But without a designated space, they struggle to sell their farm produce. They are also unable to attract customers and often end up having to dry surplus vegetables or feed them to cattle. We are hoping it will be of great help if we are also given a chance to sell in the new shed. Even if we cannot be there every day, we plan to bring our produce on the weekends. We are really hoping that we will also be allotted space once the construction completes. We have land to cultivate, but because of the difficulty in selling our vegetables, much of it was left fallow. If we get customers in this new market, we can cultivate more. Earlier, we faced problems because there was no proper place to sell, and since we live in the village, we cannot travel long distances just to sell vegetables. We are hopeful that we will be able to take our organic vegetables there. I have already discussed with my fellow villagers that we should now cultivate more vegetables and one person could collect and take all the produce to the new shed for us. The new structure, worth 14.5 million ngultrum, is scheduled for completion by the end of next year. Once complete, it is expected to boost local production and give town residents better access to fresh, organic vegetables. For Thinley Dorji in Pema Gatshel, Deki Lhazom for BBS News. A recap of the main stories. His Majesty the King grants audience to second Pelsup cohort in Gelephu. National Assembly passes livestock bill amid debate on meat processing facilities. And Anti-Corruption Commission exposes systemic bribery ring in Paro Engineering Cell. In the weather forecast, partly to mostly cloudy weather with drop in temperature is expected over the country during the next 3 days. Wind gusts are expected over isolated places of northern, western and central parts of the country. That ends the news from BBS. All our stories are on our website bbs.bt and our social media pages. Thank you for being with us. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Lungtenzampa Middle Secondary School invites bids from eligible bidders for operation of school canteen for the year 2026. Tender documents can be collected from the office during office hours from 8th till 25th of December 2025. For more details, please call 17639292. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 0232 2600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag, Drungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Drungkhag administration. By 15th February 2026, the Dzongkhag Drungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 0232 2600 during office hours or visit www.bbs.bt. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 a.m., and it will be open on the same day at 11 a.m. For further clarification, contact the procurement section at 0232 2600 during office hours or visit www.bbs.bt. For centuries, countless women have pursued the Dharma with unwavering faith. Yet, many faced barriers to full ordination, recognition, and equal opportunity. But among these women, one voice rose with extraordinary courage and clarity. A voice that challenged tradition, inspired change, and opened new possibilities for nuns across the world. Jetsunma Tenzin Palmo, a nun, teacher, author, and spiritual pioneer. At the age of 20, she left the comfort of the West to pursue the Buddha's path. In 1973, she received full Bhikshuni ordination, a rare and courageous step in the Tibetan tradition. Jetsunma spent 12 years in a remote Himalayan cave. Through harsh winters, silence, solitude, and meditation, proving that the strength of a practitioner is not defined by gender but by devotion. Today, her voice continues to inspire the spiritual awakening of women in the world. As we have just seen, the life and work of Jetsunma stand as a testament to courage, compassion, and the relentless pursuit of wisdom. And today we are honored to have Jetsunma here in person to share her insights on the nuns' ordination and the future of Buddhist women. Thank you, Jetsunma. It's a privilege to have you here with us. Jetsunma, may I begin with your personal journey? So, what inspired you to seek full ordination in 1973, at a time when this was mostly unheard of in the Tibetan Buddhism la? Well, I went to India in '64 when I was 20 and met my Lama, Khamtrul Rinpoche, Kyabje Khamtrul Rinpoche there, and received ordination. Then in '67, I went to Rumtek Monastery in Sikkim to receive Getsul or novice ordination from His Holiness the Gyalwang Karmapa. But at the time of receiving that ordination, although it was a great blessing, in my mind was how sad that one could only get that far as a novice, that one could never receive the full ordination and become part of the fourfold Sangha that the Buddha wanted. That was my only regret. Then in '73, a very important student of the Gyalwang Karmapa called Freda Bedi or Sister Khechok Palmo, she was from England also, but she was an older woman who had taken part in the partition of India at that time. She had become a nun with the Karmapa, and then she had gone to Hong Kong, because there is no full ordination in the Tibetan tradition. So then she wrote me and said, "You must come to Hong Kong and receive." And I just thought, yes, that I asked Khamtrul Rinpoche, would that be possible? And he said, "Yes, that's a good thing to do." So I went to Hong Kong and got ordained there. You lived in a monastery with 100 monks and you were the only nun. So, did that experience or that identity and the challenges that came with it shape your purpose and commitment la? Well, I mean, Khamtrul Rinpoche at that time was living in northern India in a place called Dalhousie. And he had a lay community who had come with him from Tibet. This was when the Tibetans were first coming out from Tibet after the takeover from China. And so, yeah, he had a monastery, but no nuns. And so it was all right, but many times it's one time in my life when I felt lonely, even though the monks were very kind and I worked as Rinpoche's secretary. Being usually the only Westerner and certainly the only nun, yeah, it was most, in one way, of course, a wonderful blessing to be with one's Lama, but at the same time, probably the most challenging part of my life. And then after some years, Rinpoche said, he moved then to his present place, which is called Tashi Jong in Himachal Pradesh. And at that time he said to me, "Now it's time you go away and practice." So he suggested I went to the Himalayan region of Lahul, which is also Drukpa Kagyu. And so a Lahuli friend of mine found me a nice, quiet monastery to stay in. And so then I moved to Lahul, where basically I stayed for the next 18 years. And your 12 years in retreat in a cave in the Himalayas, and of that, 3 years in a complete or strict solitary, and is really inspirational. So how did that experience shape your understanding of women's spiritual potential? One has to understand that there was a reason for that. I mean, insofar as the female birth was considered inferior, okay, but the reason why it was really a disadvantage was because of the lack of opportunities as a female. I mean, actually, otherwise, male or female, we're the same as far as our potential and our intelligence, and often women are, you know, very devoted and very focused, as well as being intelligent. But if you're not given the opportunity to study and to practice on a par with what a male practitioner could receive, then of course to be female was a disadvantage. So then either you have to think, "Okay, next time I'll come back as a male," or let's try and raise the level of study and practice for the women. Then whether you're male or female wouldn't matter. And now, turning into a broader context, what were the major doctrinal or cultural obstacles that made the full ordination of nuns challenging for so long? The problem was and is that back in the 8th century, when Guru Rinpoche, Guru Padmasambhava, was in Tibet with King Trisong Detsen and Shantarakshita, and they wanted to introduce monasticism into Tibet. And so they invited four monks from India to come and, you know, start up the monastic system. Unfortunately, they didn't invite nuns, with the result that up to the present day, no fully ordained nuns were, well, women just weren't, were given. The monks gave the novice ordination, which was very kind of them because according to Vinaya, they didn't need to do that. But they would not give the full ordination because they said there are no nuns. And so people didn't really think about it. One thing is that nuns were not educated, usually, to the standard that the monks were. There were no Geshe Ma, right? There were no Khenmos. And so, therefore, the study of the Vinaya would have been very difficult to these women who were only semi-educated. And now, in the last 30 years maybe, the situation has changed very much. Now, the Tibetans, many Tibetans came with His Holiness the Dalai Lama into India, and girls went to school, the same as the boys. And likewise in Bhutan, gradually schools started up, and girls, boys both went to school and became educated. So education is the key. And so therefore, because the girls became educated in the secular world and went on to college and became teachers and doctors and all sorts of, just the same as the boys, therefore the question came, well, if in the secular world girls can be shown how intelligent they are, then why are the nuns being overlooked? And so therefore, in the last 25 years or so, in the monasteries, nuns were educated by the monks to the same standard as the monks now. So now we have Geshemas, we have Khenmos, and in our nunnery, the nuns debate the monks. And so then everything changed. The nunneries, even in Bhutan, when I first came to Bhutan, and later when we saw in Bhutan how much more highly educated and confident the nuns have become, and how improved their nunneries. And of course, in Bhutan, in India, they had the Tibetan Nuns Association, and here in Bhutan, you had the Bhutan Nuns Foundation with Doctor Tashi Zangmo, and of course, the great blessings of the Queen Mother. And so as nuns became more educated, then the question came, well, now we have geshes, we have khenmos, and in our nunnery recently, now we have Tokdenmas or yoginis. What do they lack? And the only thing they lack is to become part of the fourfold Sangha which the Buddha intended by becoming fully ordained as bhikshuni or Gelongma. So there was a lot of research, a lot of talk, a lot of going round and round. This has gone on for years. And they never could come to a decision, the Tibetans. And even His Holiness the Dalai Lama asked some of the senior Western nuns to do their research and publish their research about how to introduce the Gelongma ordination, since it had never happened yet. So the idea was there was no lineage for nuns. We have to wait for the future Buddha to come and start the ordination. And so it just kept going round and round and round, and there would be research groups, and nobody could come to a decision. And we even had a big meeting in Hamburg, and all the top Vinaya experts from around the world all looked into the situation, and they all said it can be done, because inherently there is no difference between the monk's lineage and the nun's lineage. They're the same lineage. They're Ngowo Chikpa. And then suddenly, the Je Khenpo announced that, "Stop talking. Let's just do it." As you said, education is key and that the seed has been sown, so for a nun today, so what does full ordination actually change in terms of opportunity or their spiritual confidence? Well, I mean, basically, the point is that the Buddha always talked about the importance of the fourfold Sangha. The fourfold Sangha are fully ordained monks, fully ordained nuns, laymen, laywomen. He said they are like a table with four legs, very stable. And in any country where there's a fourfold Sangha, the Dharma will flourish. He never talked about a threefold Sangha or a three and a half fold Sangha, right? He always emphasized the importance. And it's something you can't, you know, you can't describe. People say, "Well, what difference does it make?" But for the person concerned, it makes an incredible difference. There's just this sense that now you really are part of the Buddhist Sangha. So, I mean, when you talk with the nuns who have just got ordained, I mean, many of them are crying because they just feel so, oh, finally, you know, that one of them said, you know, "I always used to pray that I would come back in a male body so that I could become properly ordained. Now I don't need that. I've got everything I need now in order to strive on the Buddhist path and become enlightened." So it's, and also people's attitude changes. When you're just a novice nun, and especially if you don't have much education, then, you know, people have no respect, they're not interested to really support, and you don't, you know, believe much for yourself. But when you have all the causes and conditions for enlightenment coming together, especially the fact of becoming a fully paid up member of the Sangha, then it's just, I don't know, it's like everything changes. And we are very grateful to, of course, the monks for all their help in this, in educating the nuns and raising up their status. Everything the nuns have learned has been on account of the teaching from the monks. So we're very, very grateful. And now the nuns have everything. They have good, well-run nunneries. They're fully ordained. They can study. They can practice. The whole society benefits. Because also women tend to, like, here we had nuns coming from Korea. The head nuns of Korea came, and also from Vietnam, and just to witness and to rejoice. But they themselves, back where they are in Korea and other Mahayana countries, they have started and run hospitals, schools, colleges, orphanages, old age people's homes. Nuns in general tend to have more of a social outreach also. And once they have the status of being, you know, genuinely full paid up members of the Sangha, then I think you will find that also here in the Himalaya regions, that they will reach out more and more to help their own societies and their own villages. And also, how do we ensure that such ordination continue in the future, or that how can we ensure that this genuine empowerment beyond just a ceremony? We don't really know, but we really trust that the monastic board will see the advantages of having fully ordained nuns. I mean, it is something that people talk about now. Before, they never even thought of it. Now it's on the debate schedule, you know, people talk about it. So what they need is just to really appreciate that the way the ordination is given, because there are two ways. First, you have a dual ordination with fully ordained nuns and fully ordained monks giving the ordination. But since in the Mulasarvastivada tradition of the Himalayas, there is no fully ordained nuns until now, recently. Therefore, it only could be given by fully ordained Sangha of monks. And so that's the sticking point. But if one reads the Vinaya, and many Vinaya scholars have pointed out that the Buddha said, "O monks, in the absence of fully ordained nuns, I allow you to ordain nuns." It's there. So it's considered that the ordaining master makes a little fault, very small, not very important. But the benefit to the nuns is enormous. So there's no question that it would not be the right thing to do. And of course, you are very fortunate in Bhutan because you have someone like the Je Khenpo who is immaculate. No one can say against him. He is a scholar, he is a very realized master, he is very, very compassionate and perfectly ethically pure. So nobody could speak ill against him as an ordaining master. So then what we are hoping is that some of the great lamas, for example, Tai Situ Rinpoche sent nuns. And this was very helpful because he's a Tibetan lama, and also he is himself of a very high status, so who can criticize him? And that's what we need, is that the, you know, really good lamas who are above any kind of criticism, that they step forward and say, "Okay, let's do it." They have done it, and we can also do it. And then it will continue on. And in 12 years, the nuns likewise can help and make a double ordination platform. And finally, what is your one message to our viewers, as well as young nuns or practitioners? What is one message that you want to leave them with, la? I think really that we should be deeply grateful to the Dharma, because in all the world there is nothing more precious than the three jewels. And also to recognize that we all are inherently capable of realizing the truth, and through that, likewise, benefiting so many beings, benefiting ourselves, benefiting others, cultivating a good heart. No other spiritual path is more clear about how to cultivate a good heart. And we should be deeply, deeply grateful that we have met with the Dharma in this lifetime, and to practice so that, you know, when death comes, we have no regrets, because we didn't waste this life, but we use the Dharma as a focal point in all our interactions with all beings. Well, Jetsunma la, thank you very much for those profound words and the fact that everyone, we inherently have the ability to see the truth and to cultivate good heart. And especially your words, a reminder that the path to enlightenment belongs to everyone equally, irrespective of gender. And so may your work continue to inspire generations of practitioners, and also your vision of fully empowered nuns take root in the Himalayan region and beyond. And on that note, I'd like to thank you, Jetsunma la, for your time and sharing your insights with us, and also to our viewers. Thank you very much, བཀའ་དྲིན་ཆེ་ལགས། The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Lungten Zampa Middle Secondary School invites bids from eligible bidders for operation of school canteen for the year 2026. Tender documents can be collected from the office during office hours from 8th till 25th of December 2025. For more details, please call 17639292. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag, Dungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Drungkhag administration by 15 February 2026. The Dzongkhag Drungkhag administration and Thromde should deposit the premium with the nearest RSCB office. Please note that RSCB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RSCB office or call 1818. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Lungten Zampa Middle Secondary School invites bids from eligible bidders for operation of school canteen for the year 2026. Tender documents can be collected from the office during office hours from 8th till 25th of December 2025. For more details, please call 17639292. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag Drungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Drungkhag administration. By 15th February 2026, the Dzongkhag Drungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I've composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. དེ་ལས་ད་རྒྱལ་ཡོངས་དང་རྒྱལ་སྤྱི་གི་གནས་ཚད་ནང་ལུ་ཏེ་ལྷན་ཁག་གྲལ་གཏོགས་ཅིག་ནང་ལུ་ལྷན་ཁག་གི་འགན་ཁུར་སྦེ་བཞག་དགོ་མི་འདི་ད་གནད་དོན་མང་ཆེ་ཤོས་ཅིག་ཏེ་ད་ཆ་མཉམ་ར་མར་ལས་ཁུངས་ཀྱི་འོག་འཇུག་སྦེ་ཡར་སོང་། དེ་ལས་ད་ལྷན་ཁག་འདི་ད་སྲིད་བྱུས་དང་ཏེ་ལམ་སྟོན་རྐྱངམ་ཅིག་སྦེ་ལུས་སོཔ་བཟུམ་ཅིག་འབད་བ་ཅིན་དེ་གི་རྒྱབ་སྣོན་དང་དེ་ཚུ་འབད་དེ་འབད་ཞུ་རུང་ར་ད་ལྟོ་ཚུན་ཚོད་ཀྱི་ལཱ་འབད་ཐངས་ཀྱི་གནས་སྟངས་ནང་འབདཝ་ད་ལུ་གྲལ་གཏོགས་མེདཔ་བཟུམ་ཆ་ཅིག་སྦེ་དེ་གི་རྗེས་ཚུལ་འདི་པུ་ར་ལས་ཁུངས་དང་ཏེ་དེ་ཚུ་ལུ་ཕོགཔ་བཟུམ་ཅིག་གི་གནས་སྟངས་སྦེ་འགྱོཝ་མས་པ་ལགས། ཨ་ནི་འབདཝ་ད་ང་བཅས་ར་གི་འགན་ཁག་གི་གྲལ་ཁར་འདི་ཡར་ལྷན་ཁག་གི་འགན་ཁག་ནང་བཙུགས་བཞག་དཔ་བཟུམ་ཅིག་འབད་བ་ཅིན་ལྷན་ཁག་ནང་ལས་འབད་ཞིནམ་ལས་བཀོད་རྒྱ་ག་དེ་སྦེ་གནང་ནི་ཨིན་ན་གྲལ་གཏོགས་ཀྱི་དབང་ཆ་ག་དེ་སྦེ་གནང་ནི་ཨིན་ན་དེ་ཚུ་ག་ར་ལྷན་ཁག་གི་ཕྱག་ལུ་ཨིན་མས་ཟེར་ཞུ་ནི། ཨ་ནི་འབདཝ་ད་གཙོ་བོ་ར་དོན་ཚན་འདི་ཡར་འཚོལ་དགོ་མི་འདི་ཏེ་དེ་ལས་ལྷན་ཁག་འདི་གྲལ་གཏོགས་གནམ་མེད་ས་མེད་མེདཔ་བཟུམ་ཅིག་སྦེ་འགྱོཝ་མས་ལགས། ཏེ་སྤྱིར་བཏང་སྲིད་བྱུས་སྤྱིར་བཏང་སྲིད་བྱུས་སྦེ་གོ་ལས་ཏེ་སྲིད་བྱུས་འདི་ག་ར་སྤྱིར་བཏང་ཅིག་སྦེ་འགྱོཝ་ཨིན་པས། ལམ་སྟོན་སྦེ་ར་དེ་སྦེ་འགྱོཝ་ཨིན་པས། ཨ་ནི་འབདཝ་ད་ལུ་ཏེ་ད་རྒྱལ་ཡོངས་དང་རྒྱལ་སྤྱི་གི་གནས་ཚད་ནང་ལྷོད་པའི་སྒོ་ལས་ཏེ་ད་གྲལ་གཏོགས་འབད་ནི་འདི་ཏེ་ད་རབ་བྱུང་པ་ཅིན་ཏེ་ལྷན་ཁག་གིས་ར་གཟིགས་གནང་ཚུགས་པ་ཅིན་ཏེ་ངོ་ཡང་འདི་ཆེ་བས་དེ་ལས་གྲལ་གཏོགས་ཡང་འདི་སྦོམ་སྦེ་ར་མཇལཝ་ཨིན་མས་ཟེར་ཞུ་ནི། དེ་ལས་དེ་དང་འཁྲིལ་ཏེ་གི་སྦེ་ད་ཏེ་ལྷན་ཁག་གིས་མཛད་ནི་གི་འོས་འབབ་ཅིག་མིན་འདུག་ཟེར་མནོ་སྟེ་གི་སྦེ་འབད་བ་ཅིན་འགན་ཁུར་འདི་ནཱ་བཙུགས་བཞག་སྟེ་དེ་སྦེ་ཞུ་རུང་ར་ད་ཅི་ཞུ་དོ་བཟུམ་སྦེ་དེ་གི་ལཱ་གི་བགོ་བཀྲམ་དང་ཏེ་བཀའ་རྒྱ་འདི་ལྷན་ཁག་ལས་གནང་ཞིནམ་ལས་ཏེ་ལས་ཁུངས་ཀྱིས་འཛོལ་བ་མ་ཐུབ་མིན་འདུག་ཟེར། གཙོ་བོ་ཏེ་ད་ལྷན་ཁག་གྲལ་གཏོགས་འབད་བཅུག་ནི་གི་ཐབས་ཤེས་ལུ་དེ་གི་ལཱ་འགན་འདི་ཡར་བཙུགས་མི་གི་གནད་དོན་འདི་དེ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་ཞབས་ཏོག་བློན་པོ་གིས་ཞུ་སྦེ་དེ་ལས་ང་བཅས་དེ་གུ་ཐག་བཅད་གེ་ལགས། ལགས་མ་པ་ཨ་ནི་གནད་དོན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་མནོ་ཡི་ལགས། ད་ད་རིས་ང་བཅས་བཅའ་ཁྲིམས་འདི་འགོ་དང་པ་གཞན་གཞན་མེན་མས། ད་ཨ་ནི་འབདཝ་ད་ལུ་ད་ལྷན་ཁག་གི་འགན་ཁུར་དང་འགན་འཁྲི་ག་ཅི་ཨིན་ན་ད་ང་བཅས་ར་གིས་གསལ་ཏོག་ཏོ་སྦེ་བཟོ་དགོཔ་འདུག་ཟེར་ལགས། ད་ཅི་སོ་ནམ་བློན་པོ་དང་ནཱ་འཐུས་མི་འདི་ཚུ་གིས་ནཱ་ལུ་ཞུ་གནང་དེ་ལགས། ད་ལྷན་ཁག་འབདཝ་ད་ལུ་ད་ང་བཅས་ར་གི་མ་པ་ལྷན་རྒྱས་གཞུང་ཚོགས་ལུ་ང་བཅས་འགན་འཁྲི་འདི་ཕོག་ལགས། དེ་འབདཝ་ད་ལུ་ངོ་མ་འདི་ནཱ་སྤྱི་ཚོགས་ནང་ལུ་ང་བཅས་ཀྱི་འགན་འཁྲི་འདི་we are answerable to the parliament ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ནང་ལུ་ལམ་ལུགས་སྲོལ་དང་སྒྲིག་གཞི་ནང་ལུ་འཐུས་ཤོར་སོང་པ་ཅིན་ང་བཅས་བློན་པོ་འཐུས་ཤོར་སོང་བའི་གྲངས་ལུ་བརྩི་འོང་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་པོ་ལི་སི་རི་ལེ་ཊེཌ་ད་ཁ་ཙ་མས་ལགས། ད་ནཱ་ལུ་ལོ་རྒྱུས་ཐོན་ཡི་ལགས། ད་ང་བཅས་ར་སྒྲིག་གཞི་དང་ལམ་ལུགས་བཟོཝ་ད་ལུ་བཅའ་ཁྲིམས་དང་འཁྲིལ་དགོ་ཟེར། ད་ག་དེམ་ཅིག་སྦེ་ཨ་ནི་མ་འཁྲིལ་བ་ཅིན་འགན་ཁུར་འདི་ཁ་བ་རི་བ་བློན་པོ་ལུ་ཕོག་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་rules, regulations, policy making, coordination ཏེ་ཨ་ནཱ་ལུ་ད་མཐོ་གཏུགས་འབད་ནི་ཅིག་ད་ང་བཅས་ནཱ་ལུ་ད་ལྷན་ཁག་ཅིག་ནང་ལུ་ད་ལས་ཁུངས་འཛག་ས་ཡོད་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་ད་མི་སེར་ལུ་སྟབས་བདེཝ་མ་བདེཝ་བྱུང་པ་ཅིན་ད་མཐོ་གཏུགས་འབད་ནི་གི་ས་གོ་ཅིག་ཡང་བཞག་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་ར་གིས་འདི་ཨ་ནི་ད་ཁ་གསལ་ཏོག་ཏོ་སྦེ་ལེགས་ཤོམ་སྦེ་དབྱེ་བ་ཕྱེ་དགོཔ་འདུག་ཟེར་ལགས། ད་ཨ་ནི་འབདཝ་ད་ལུ་ད་ག་ག་འདི་ཡར་ལྷན་ཁག་གི་འོག་ལུ་བཞག་ན་ཏེ་ད་རིས་འབད་དེ་ར་འབད་རུང་ད་ང་བཅས་ར་གི་PPCM ཟེར་ད་སྲིད་བྱུས་དང་ད་ང་བཅས་ར་གི་འཆར་གཞི་བརྩམ་མི་གི་ཁྲི་འཛིན་འདི་བློན་པོ་གིས་མཛདཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་ཨ་ནཱ་ལུ་མཛད་སོང་པ་ཅིན་འགན་ཁུར་དང་འགན་འཁྲི་འདི་བློན་པོ་ལུ་ཕོག་སྟེ་འོང་ཟེར་ཞུ་ནི་ཨིན་ལགས། ད་ང་ར་གི་ཞུ་བ་འདི་དེམ་ཅིག་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ཚོགས་ཆུང་གིས་ད་ང་བཅས་ཐག་བཅད་པ་ཅིན་ད་ཚོགས་ཆུང་གིས་ཕུལ་མི་གུ་ད་ནཱ་བུ་གིས་ད་མ་པ་བློན་པོ་གིས་སོ་ནམ་བློན་པོ་གིས་ཞུ་གནང་སྟེ་ད་ཟིན་བྲིས་འདི་འདི་ད་ཧེ་མ་ཟིན་བྲིས་དེ་དྲག་ལྟར་དུ་བཞག་གནང་པ་ཅིན་བཀའ་དྲིན་ཆེ་ནི་མས་ཟེར། ད་ཚོགས་ཆུང་གིས་ད་འདི་ནང་ལུ་དེ་རུ་གསུང་གྲོས་གནང་སྦེ་དེ་ལས་ཨ་ནི་དོན་ཚན་བཞི་པ་འདི་དེ་ད་མ་དགོཔ་སྦེ་དེ་ལས་མར་ལས་ཁུངས་ཀྱི་འོག་ལུ་བཙུགས་ནུག། དེ་ལས་ད་ལས་ཁུངས་ཀྱི་འོག་ལུ་ཡོད་མི་འདི་ད་ད་ལྟོ་ཡར་ལྷན་ཁག་གི་འོག་ལུ་སྦེ་བཙུགས་འབདཝ་ད་ལུ་ཨ་ནི་ནི་ནཱ་བུ་ཁ་ཐུག་ལས་ད་ཚོགས་ཆུང་གིས་ཕུལ་མི་གུ་ཏེ་ནཱ་བུ་གིས་ངོས་ལེན་ཡོད་པ་ཅིན་ཕྱག་ཡར་སེང་ཟེར་ཞུ་ནི།